རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་བསམ་རྩེ་རྒྱ་མཚོ་གླིང་དང་དབང་འདུས་ཕོ་བྲང་ཀོ་ཐ་ཁ་ལུ་ཡོད་པའི་རྒྱལ་སྲུང་གི་ལྟེ་བ་ཚུ་ནང་ལུ་གཟིགས་ཞིབ་གནང་སྟེ་རྒྱལ་སྲུང་གི་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་ལུ་མཇལ་འཕྲད་གནང་ཡོདཔ་ཨིན། ཏེ་རྒྱལ་ཡོངས་དུས་ཆེན་ཐེངས་112་པ་བརྩི་སྲུང་ཞུ་བའི་སྐབས་མི་དབང་མངའ་བདག་རིན་པོ་ཆེ་གིས་གསལ་བསྒྲགས་གནང་མི་འབྲུག་གི་རྒྱལ་ཡོངས་ཞབས་ཏོག་རྒྱལ་སྲུང་གི་ལས་རིམ་དེ་ཡང་ཏེ་འབྲུག་པའི་ན་གཞོན་ཚུ་ལྕོགས་གྲུབ་ཡོདཔ་སྒྲིང་སྒྲིང་དང་མགུ་ཐོམ་མནོ་བསམ་བཏང་ཤེསཔ་དང་རྩ་བ་གསུམ་ལུ་ཕྱག་ཞུ་ཚུགསཔ་སྦེ་བཟོ་ནི་གི་ཐུགས་ཀྱི་མཁྱེན་རྒྱ་ཨིན་མས། ཏེ་ལས་རིམ་འདི་གིས་ན་གཞོན་ཚུ་ཁོང་རའི་ལྕོགས་གྲུབ་དང་འཇོན་ཐབས་ཚུ་ཧ་གོ་སྟེ་རྩ་བ་གསུམ་ལུ་ཕྱག་ཞུ་ཚུགས་པའི་མི་ཁུངས་ཅིག་སྦེ་བཟོ་ཞིནམ་ལས་རྒྱལ་ཁབ་ཀྱི་སྲུང་སྐྱོབ་དང་ཞི་བདེ་ཏེ་སྤྱི་མཐུན་དང་རང་དབང་རྩ་བརྟན་བཟོ་ནི་གི་རྩིས་རྐྱབ་ཨིན་མས། སོ་ནམ་དང་སྒོ་ནོར་བློན་པོ་གིས་ཏེ་ལོ་ཐོག་དང་སྒོ་ནོར་གྱི་རྒུད་འཐུས་བློ་གཏད་མ་དངུལ་སྦེ་མེན་པར་ཏེ་ལོ་ཐོག་དང་སྒོ་ནོར་གྱི་རྒུད་འཐུས་ཀྱི་ཉེན་བཅོལ་ལམ་ལུགས་ཅིག་གཞི་བཙུགས་འགོ་བཙུགས་ནི་གི་ཏེ་གྲོས་འདོན་ཕུལ་ཡོདཔ་ཨིན། དེ་ཡང་ད་རིས་རྒྱལ་ཡོངས་ཚོགས་འདུ་ནང་ལུ་ཧེ་མའི་ཚོགས་ཐེངས་ཀྱི་ནང་ལུ་ཏེ་ལོ་ཐོག་དང་སྒོ་ནོར་གྱི་རྒུད་འཐུས་བློ་གཏད་མ་དངུལ་གཞི་བཙུགས་འབད་ནི་གི་གྲོས་ཆོད་གུ་ལུ་དང་ལེན་སྙན་ཞུ་ཕུལ་བའི་སྐབས་ལུ་ཞུ་ཡོདཔ་ཨིན། དང་ཞག་སྤྱི་ཟླ་6་པའི་ནང་གནམ་བྱཱར་གྱི་ཚོགས་ཐེངས་སྐབས་རྒྱལ་ཡོངས་ཚོགས་འདུ་གིས་གནམ་གཤིས་འགྱུར་བ་དང་རི་དྭགས་སེམས་ཅན་ཚུ་ལས་བརྟེན་ལོ་ཐོག་དང་སྒོ་ནོར་གྱི་གྱོང་གུད་ཕོག་མི་མི་སེར་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་ལོ་ཐོག་དང་སྒོ་ནོར་གྱི་རྒུད་འཐུས་བློ་གཏད་མ་དངུལ་དང་ཡང་ཅིན་ཉེན་བཅོལ་ལམ་ལུགས་གཞི་བཙུགས་འབད་ནིའི་གྲོས་འདོན་ཕུལ་ཡོདཔ་ཨིན། ཏེ་ད་རིས་ཚོགས་ཁང་ནང་གྲོས་འདོན་དེ་གུ་སྙན་ཞུ་ཕུལ་བའི་སྐབས་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་བློ་གཏད་མ་དངུལ་དང་ཕྱདཔ་ད་ཉེན་བཅོལ་གྱི་ལམ་ལུགས་དེ་གིས་མི་སེར་ཚུ་ལུ་དངུལ་གྱི་ཁེ་ཕན་དང་རྒུད་འཐུས་ཚུ་ཡང་དུས་ཚོད་ཁར་ཐོབ་ཚུགས་པའི་ཁེ་ཕན་ཡོདཔ་ལས་ལྷན་ཁག་གི་ཧོངས་ལས་ཉེན་བཅོལ་གྱི་ལམ་ལུགས་གཞི་བཙུགས་འབད་ནི་སྦེ་གདམ་ཁ་རྐྱབ་ཅི་ཟེར་ཨིན་མས། དེ་མེན་པར་བློ་གཏད་མ་དངུལ་སྦེ་བཞག་པ་ཅིན་ཡིབ་ཅིག་ལས་མ་དངུལ་མེདཔ་སྦེ་ཐོན་ནི་ཨིནམ་མ་ཚད་མི་སེར་ཚུ་ལུ་ཉེན་ཁ་འཛིན་སྐྱོང་ཡང་ཨུ་ཚུགས་བཀལ་མི་ཚུགས་ཟེར་ཨིན་མས། བློ་གཏད་མ་དངུལ་རྐྱངམ་ཅིག་སྦེ་ཊརསཊ་ཕཱནཌ་དང་ཨེན་ཌོ་མེནཊ་རྐྱངམ་ཅིག་སྦེ་འབད་བ་ཅིན་དེ་ཡུན་བརྟན་དུ་སྦེ་གནས་མི་ཚུགས་པས་ཟེར། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་ཁ་ཐུག་ལས་རབ་བྱུང་པ་ཅིན་ཡང་མཉམ་འབྲེལ་སྦེ་དེ་མེན་པ་ཅིན་ཏེ་ཡུན་བརྟན་གྱི་དོན་ལས་ང་བཅས་ར་ཐུགས་བཞེད་གནངམ་འདྲཝ་ཅིག་འབད་བ་ཅིན་ཏེ་ཉེན་བཅོལ་གྱི་ལས་རིམ་འདི་ར་ཏེ་འདི་ཏེ་ང་བཅས་ར་ལུ་ཁེ་ཕན་སྦོམ་འོང་ནི་མས་ཟེར་དེ་གིས་སྦེ་ཏེ་ང་བཅས་ར་གིས་ཨ་ནི་སྦེ་ཐུགས་བཞེད་གནང་དོ་ཟེར། ཚོགས་ཁང་ནང་ཡང་འཐུས་མི་མང་ཤོས་ཅིག་གིས་ཉེན་བཅོལ་གྱི་ལམ་ལུགས་གཞི་བཙུགས་འབད་ནི་འདི་ལུ་རྒྱབ་སྐྱོར་ཕུལ་ཡོད་རུང་འཐུས་མི་ལེ་ཤ་ཅིག་གིས་ཚ་གྱང་ཡོད་ལུགས་ཚུ་ཞུ་ཡི། ཉེན་བཅོལ་འདི་སྲིད་བྱུས་སྦེ་དེ་ལས་མི་སེར་འདི་ཚུ་ལུ་མི་སེར་འདི་ཚུ་གིས་ཏེ་དཀའ་ངལ་སེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་འབྱུང་ཁུངས་མེད་པའི་གི་ཨ་ནི་འགྱོ་འོང་ཟེར་ཞུ་དོ་ལགས། ལོ་ཐོག་གི་ཉེན་བཅོལ་ཨིང་སྐད་ནང་འབད་བ་ཅིན་པི་རི་མི་ཡམ་འདི་མཐོ་སུ་སྦེ་ སྐྱེལ་འོང་ཟེར་དེ་སྦེ་ཞུ་ནི་ལགས། མར་ས་གནས་མཐའ་འབྱོར་གྱི་མི་སེར་ཉམ་ཆུང་ཚུ་གི་ཁ་ཐུག་ལས་སྙན་ཞུ་གི་འཐུས་འདི་བསྐྱལ་ཚུགས་པས་ག། དངུལ་རྩིས་ཀྱི་ལྷན་ཁག་གི་ཁ་ཐུག་ལས་གནམ་མེད་ས་མེད་ཅིག་ཏེ་རྒྱབ་སྐྱོར་མེདཔ་བཟུམ་སྦེ་དེ་སྦེ་འཁོད་དེ་འདུག། ཏེ་ད་རེས་ཀྱི་ནང་ལུ་དངུལ་རྩིས་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་ག་དེ་སྦེ་ར་ཐོན་ཡི་ག། ངོས་ལེན་ག་དེ་སྦེ་ར་ཐོན་ཡི་ག། ཏེ་དེ་བཟུམ་སྦེ་ད་དཀྱིལ་འཁོར་ཐང་མཎྜལ་སྒང་གི་ཏེ་ཆོས་དད་ཅན་གྱི་འཐུས་མི་གིས་ཞུ་དོ་བཟུམ་སྦེ་དེ་ནང་ལུ་བརྒྱ་ཆ་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ཏེ་ཨ་ནི་སྙན་ཞུ་གི་འཐུས་འདི་ག་དེམ་ཅིག་རྒྱབ་སྐྱོར་གནང་ནི་ཨིན་ན། མཐར་འཁྱོལ་ཅན་ཅིག་དང་ཏེ་མི་སེར་ལུ་ཕན་རླབས་ཆེ་ཏོག་ཏོ་འབྱུང་དགོ་པ་ཅིན་གཙོ་བོ་ར་ང་བཅས་ར་གི་ཏེ་བློ་གཏད་ཀྱི་མ་དངུལ་ཨེན་ཌོ་མེནཊ་ཕཱནཌ་ཅིག་གཞི་བཙུགས་གནང་། དེ་ལས་མི་སེར་ཚུ་གཅིག་ཁར་ར་གྲོས་བསྟུན་འབད་དེ་གིས་ཏེ་སྙན་ཞུ་འདི་ཚུ་ཡང་ཏེ་ཁོང་ར་གཅིག་ཁར་ར་ཏེ་འབད་བ་ཅིན་ཏེ་མཐར་འཁྱོལ་ཅན་ཅིག་འབྱུང་འོང་ཟེར་ཞུ་ནི་ལགས། འཐུས་མི་ལ་ལུ་ཅིག་གིས་མི་སེར་ཚུ་ལུ་ཁེ་ཕན་ག་དེ་མང་མང་བྱིན་ནིའི་དོན་ལས་ཐབས་ལམ་གཉིས་ཆ་ར་གཞི་བཙུགས་འབད་ཚུགས་པ་ཅིན་ཟེར་བའི་གྲོས་འདེབས་ཕུལ། ལ་ལུ་ཅིག་ཏེ་དྲག་སྦེ་འབད་ཚུགས་མི་འདུག། ལ་ལུ་ཅིག་ཏེ་ད་ཞན་སྦེ་ལུས་མི་འདུག། ཨ་ནི་སྦེ་འབད་བའི་སྒོ་ལས་ད་རུང་དེ་ཚུ་གི་ཁེ་ཕན་དེ་ག་ལུ་ཐོབ་ནི་སྨོ་ཟེར་བ་ཅིན་ཏེ་ཨ་ཙི་ཅིག་དུམ་གྲ་ཅིག་ཏེ་ནན་བཅོལ་གྱི་མ་དངུལ་བཙུགས་ཚུགས་མི་ཚུ་ལུ་ཕན་ཐོགས་བྱུང་ནི་བཟུམ་ཅིག་དང་ཏེ་ནན་བཅོལ་གྱི་མ་དངུལ་བཙུགས་མ་ཚུགསཔ་བཟུམ་སྦེ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་དེ་ཚུ་གི་དོན་ལུ་སྦེ་ར་ང་བཅས་ར་གི་ཁ་ཐུག་ལས་བློ་གཏད་མ་དངུལ་ཅིག་ཟེར་ཏེ་ཞུ་བ་ཕུལ་དགོ་མི་གི་གནད་དོན་དེ་ཨ་ནི་ཨིན་ལགས། སོ་ནམ་དང་སྒོ་ནོར་ལྷན་ཁག་གིས་ལམ་ལུགས་འདི་སང་ཕོད་ལས་འགོ་བཙུགས་ནི་རྩིས་རྐྱབ་དོ་ཡོདཔ་ཨིན་མས། ཏེ་ཧེ་མ་སོ་ནམ་དང་ནགས་ཚལ་ལྷན་ཁག་གིས་སྤྱི་ལོ་2016ལས་རྒྱལ་ཡོངས་ལོ་ཐོག་དང་སྒོ་ནོར་གྱི་གི་ཐིག་ལམ་ལུགས་འགོ་བཙུགས་ཏེ་ཡོད་རུང་མ་དངུལ་ཚད་གཅིག་ལས་བརྒལ་མེདཔ་ལས་ལག་ལེན་འཐབ་མ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སོ་ནམ་དང་སྒོ་ནོར་གྱི་ཞིབ་རྩིས་སྙན་ཞུ་2023ཅན་མ་དང་འཁྲིལཝ་ད་རྒྱལ་ཁབ་ནང་ལུ་ཌེ་གཱོན་ཕུ་རུཊ་ཟེར་མི་གི་ཤིང་འབྲས་ཀྱི་ལཱ་འབད་མི་མང་སུ་ཐོན་དོ་ཡོདཔ་ཨིན་མས། ཏེ་རྫོང་ཁག་མང་ཤོས་ཅིག་ནང་ལུ་མི་ཚུ་གིས་ཌེ་གཱོན་ཕུ་རུཊ་གི་ཏེ་ལཱ་གུ་ཤུགས་བཏོན་མི་ཐོན་དོ་ཡོདཔ་ཨིན་མས། ཏེ་གསར་སྤང་བསམ་གཏན་གླིང་རྒེད་འོག་ནང་ལས་ཨམ་སྲུ་ཅིག་གིས་ཤིང་འབྲས་དེ་གི་ལཱ་ལུ་ཤུགས་བཏོན་ནི་འགོ་བཙུགས་ཏེ་འདུག། ཀ་བི་ཏ་གུ་རུང་གིས་སྤྱི་ལོ་2021ལུ་ས་ཆ་ཨེ་ཀར་3གླ་ཁར་ལེན་ཞིནམ་ལས་ཚོང་འབྲེལ་གྱི་དོན་ལུ་ཚོད་བསྲེ་གི་ལཱ་འབད་ནི་འགོ་བཙུགས་ནུག། ཨིན་རུང་ཚོང་ལམ་མེད་མི་དང་ལས་མི་ལངམ་སྦེ་མ་ཐོབ་པའི་དཀའ་ངལ་ཡོདཔ་ལས་དུས་ཅི་ལས་མོ་གིས་ཚོད་བསྲེ་གི་ལཱ་འབད་ནི་བཀོ་བཞག་སྟེ་ཌེ་གཱོན་ཕུ་རུཊ་ཟེར་མི་ཤིང་འབྲས་ཀྱི་ལཱ་འབད་ནི་འགོ་བཙུགས་ཡོདཔ་ཨིན་མས། ཏེ་ཤིང་འབྲས་དེ་གི་ལཱ་འབདཝ་ད་ལས་མི་གངམ་མ་དགོ་པའི་ཁར་མ་རྩ་ཡང་ཚར་གཅིག་ལས་བརྒལ་བཏོན་མི་དགོ་དོ་ཡོདཔ་མ་ཚད་ད་རེས་ཚོང་ལམ་ཡང་ལེགས་ཤོམ་ཡོདཔ་ཨིན་མས། ཌེ་གཱོན་ཕུ་རུཊ་ནང་འཛུལ་མི་འདི་ང་བཅས་ཧེ་མ་ལས་ར་ད་ཨེག་རི་ཀལ་ཅར་ལཱ་འདི་ཚུ་ཧེ་མ་འདི་ཚུ་ག་ར་འབད་ཚར་ཡི་པ། ཏེ་ཨ་ནི་ནང་འདི་ང་བཅས་ཀྱིས་ད་མར་ཀེ་ཊིང་མི་ཐོབ་པའི་ཅིག་སྨོ། ཨ་ནི་འབདཝ་ད་ལུ་ཧེ་མ་འདི་ཚུ་འདི་ང་བཅས་ཀྱིས་འབད་མི་ཚུགས་པས་པ། དེ་ལས་ང་བཅས་ཨ་ནི་སྦེ་འགྱོཝ་ད་ལུ་ད་ཇི་ཨེམ་སི་ཡང་འོང་ཨ་ནི་ག་ཅི་ལོ་སི་ཊཱཊ་འབད་ནི་ཨིན་ཟེར་སླབ་ད་ལུ་འདི་ད་ཧའི་ཝེ་ལུ་ཕུ་རུཊསི་ད་ཧའི་ཝེ་ལུ་ཨེག་རི་ཀལ་ཅར་ནང་འགྱོ་བ་ཅིན་དྲག་ནི་མས་ཟེར། མེན་ཨ་ནི་སི་ཊཱཊ་འབད་ནི་འདི་ད་ཨ་ནི་འདི་ཚར་གཅིག་བཙུགས་ཞིནམ་ད་ལས་སར་ཝའི་ཝལ་རེཊ་ཡང་20ཡརསི་འདུག། དེ་ལས་ཕཱསཊ་ཕུ་རུ་ཊིང་8མནཐསི་ནང་ལས་ལེགས་ཤོམ་སྦེ་ཀེར་འབད་སེབ་ལིང་ལེགས་ཤོམ་སྦེ་མེ་ཅུར་འགྱོ་ང་བཅས་ཀྱིས་ལེགས་ཤོམ་སྦེ་འབད་ཚུགས་པ་ཅིན་ཏེ་8མནཐསི་ནང་ལས་ཏེ་ཕུ་རུ་ཊིང་འབད་འོང་། ཏེ་ཨ་ནི་འདི་གཅིག་འདི་ཧའི་བི་རིཌ་ཝེ་རའི་ཊི་ཨིན། ཀ་བི་ཏ་གིས་སླབ་མི་ནང་ཤིང་འབྲས་ཀྱི་ལཱ་འབད་མི་ཚུ་ལུ་སྟབས་མ་བདེཝ་སྦོམ་ཤོས་ར་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་དང་ལས་མི་ལངམ་སྦེ་མ་ཐོབ་མི་ཚུ་ཨིན་ཟེར་བཤད་ཅི། ཏེ་ང་བཅས་ཀྱིས་ག་དེམ་ཅིག་སྦེ་ཨེ་ལི་ཕེནཊ་གི་པྲོ་ཊེཀ་ཤཱན་འབད་ཚུགསཔ་དང་ལེ་བར་འདི་ཚུ་ཡོད་པ་ཅིན་འདི་ང་བཅས་ཀྱིས་ད་ཨ་ནི་ལས་མངམ་སྦེ་འབད་ཚུགས་ནི་ཨིན་པས་ལགས། མོ་གིས་སླབ་མི་ནང་ཌེ་གཱོན་ཕུ་རུཊ་གི་ཤིང་ལ་ལུ་ཅིག་རྡོག་མ་བཏང་ནི་འགོ་བཙུགས་ཡོདཔ་ལས་སང་ཕོད་ལས་ཤིང་ག་ར་གུ་ལས་རྡོག་མ་ཚུ་བཙོང་ཚུགས་པའི་རེ་བ་ཡོད་ཟེར་ཨིན་མས། ད་རུང་མོ་གིས་ཐིམ་ཕུག་དང་སྤ་རོ་དེ་ལས་སྤུ་ན་ཁ་ལུ་ཡོད་པའི་ཟ་ཁང་སྦོམ་ཚུ་དང་གཅིག་ཁར་ཚོང་ལམ་གྱི་འབྲེལ་བ་ཡང་བཟོ་སྟེ་ཡོདཔ་ད་ད་རེས་ཟ་ཁང་དེ་ཚུ་གིས་ཤིང་འབྲས་དེ་ཕྱི་ལས་ནང་འདྲེན་འབད་དོ་ཡོདཔ་སྦེ་བཤད་ཅི། མོ་གིས་ཌེ་གཱོན་ཕུ་རུཊ་གི་ཤིང་ཚུ་དུས་ཅི་སྤྱི་ཟླ་གསུམ་པའི་ནང་བཙུགས་ནུག། ནེགསཊ་ཡར་ང་གིས་ཕུ་རུ་ཊིང་ཐོནམ་ད་ལུ་འདི་ད་མར་ཀེཊ་ལས་ཕྱདཔ་ད་ལུ་ཨ་ཙི་ཙི་ལེགས་ཤོམ་བལྟ་སྦེ་ང་བཅས་ཀྱིས་འབད་ནི་སྦེ་ཌིསི་ཀཱས་འབད་དོ། དེ་ལས་ཨ་ཙི་ཙི་པེ་ཀེ་ཇིང་འདི་ཚུ་ཡང་ལེགས་ཤོམ་སྦེ་འབད། ཏེ་ཐག་རིང་ས་བཏང་ནི་ཨིན་པ་ཅིན་ཝེ་ཀིའུམ་སིལ་འདི་ཚུ་ཡང་ག་ར་འབད་འབད། ཀ་བི་ཏ་གིས་ས་ཆ་ཨེ་ཀར་1ནང་ཌེ་གཱོན་ཕུ་རུཊ་གི་ལཱ་འབད་ནིའི་དོན་ལུ་མ་རྩ་དངུལ་ཀྲམ་འབུམ་བདུན་དེ་ཅིག་བཏང་ཡོདཔ་ད་ལྕངམ་ཚུ་ཡང་རྒྱ་གར་ཨ་སམ་ལས་ནང་འདྲེན་འབད་ནུག། ཏེ་ན་ཧིང་རྒྱལ་ཁབ་ནང་ལས་ཌེ་གཱོན་ཕུ་རུཊ་ཊཱན་4ལྷགཔ་ཅིག་བཏོན་ཡོདཔ་ད་དེ་ཡང་མང་ཤོས་ཅིག་ར་བསམ་གྲུབ་ལྗོངས་མཁར་དང་མོང་སྒར་ལས་ཐོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་ལུ་བཟོ་སྐྲུན་གྱི་ལཱ་འབད་མི་35དེ་ཅིག་ལུ་ཉེན་སྲུང་གི་གོ་བརྡ་སྤེལ་ནི་དང་ལཱ་འབད་སའི་ས་གོ་ནང་ཐུགས་འགན་མ་ཕབ་འབད་ནི་གི་དོན་ལས་ཏེ་ལཱ་གཡོག་དང་འཕྲོད་བསྟེན་ཉེན་སྲུང་གི་གཞི་རྟེན་སྦྱོང་བརྡར་ཅིག་བྱིན་ནུག། ཏེ་འབྲུག་བཟོ་སྐྲུན་ཚོགས་པ་དང་ལས་མི་ལས་ཁུངས་ཀྱིས་བྱིན་མི་སྦྱོང་བརྡར་ལས་རིམ་དེ་ད་རིས་མཇུག་བསྡུ་ཡོདཔ་ཨིན་མས། ལཱ་འབད་སའི་ས་ཁོངས་ནང་ཐུག་རྐྱེན་ཚུ་ཡང་བག་ཡངས་ཤོར་མི་དང་ཉེན་སྲུང་གི་ཐབས་ལམ་ཚུ་མེད་མི་ལུ་བརྟེན་བྱུང་དོ་ཡོདཔ་ཨིན་མས། ལས་མི་ལས་ཁུངས་ཀྱིས་བཀོད་མི་ནང་ལོ་ལྟར་བཞིན་དུ་ར་ཐུག་རྐྱེན་གྱི་གྱངས་ཁ་ཡར་སེང་འགྱོ་དོ་ཡོདཔ་མ་ཚད་གནད་དོན་མང་ཤོས་ཅིག་ར་སྙན་ཞུ་མ་འབད་བར་ལུསཔ་མས་ཟེར་ཨིན་མས། དེ་གིས་སྦེ་བཟོ་སྐྲུན་གྱི་ལཱ་འབད་མི་དང་ལྟ་རྟོག་འབད་མི་ཚུ་ལུ་ལཱ་གི་ཉེན་ཁ་ཚུ་ངོས་འཛིན་འབད་དེ་ཐུག་རྐྱེན་དང་སྟབས་མ་བདེཝ་ཚུ་སྔོན་འགོག་འབད་ནི་གི་དོན་ལས་ཉིནམ་བཞི་གི་སྦྱོང་བརྡར་ཅིག་བྱིན་ནུག། ད་རུང་ཁོང་ཆ་ཁྱབ་ལུ་ཐུག་རྐྱེན་སྙན་ཞུ་འབད་ཐངས་དང་གློ་བུར་གྱི་གནས་སྟངས་ཚུ་ལུ་ངོས་ལེན་འབད་ཐངས་ཚུ་སྟོན་བྱིན་ནུག། ལུང་ཕྱོགས་ལས་ཕར་ང་བཅས་ཀྱི་ལྟ་རྟོག་པ་ལེ་ཤ་ཡོད་པ། དེ་དང་གཅིག་ཁར་ལུ་ང་བཅས་མཉམ་རུབ་ཀྱི་ཐོག་ལས་སྦེ་ད་ལས་ཕར་སྦྱོང་བརྡར་ཐོབ་མི་གི་ཡོན་ཏན་འདི་ཚུ་ཁོང་གི་ས་གོ་ནང་ར་ཕར་ལཱ་འབདཝ་ད་ལུ་དེ་ནང་ལུ་ལྟ་རྟོག་འབད་ནི་གི་སྤྱི་རུབ་ཀྱི་ཐོག་ལས་སྦེ་ད་རིས་ང་བཅས་ཁོང་ལུ་ངོས་འཛིན་འབད་སྦེ་ལག་ཁྱེར་སྤྲོད་མི་འདི་ཁོང་ར་གི་རིག་རྩལ་ང་བཅས་ཀྱིས་སྤྲོད་མི་འདི་ཚུ་ཁོང་དང་ང་བཅས་གཅིག་ཁར་ལགཔ་མཐུད་ཞིནམ་ལས་ང་བཅས་ཀྱི་བཟོ་སྐྲུན་ནང་ལུ་སྦེ་རྐྱེན་ངན་མི་འབྱུང་ནི་གི་དོན་ལས་ཏེ་ཨ་ནི་ལས་རིམ་འདི་ཚུ་བརྩམས་ཞིནམ་སྦེ་ང་བཅས་ར་གིས་དེ་ལས་ཕར་ཞིབ་དཔྱད་འབད་དགོཔ་འདི་ཁོང་གིས་ཡང་ང་བཅས་ལུ་ཞིབ་དཔྱད་འབད་ནི་གི་གྲོགས་རམ་ཅིག་ཏེ་ཁ་བཟེད་དེ་ཡོད། ཧེ་མ་འདི་ང་བཅས་ཀྱིས་འདི་ཧེལ་མེཊ་དང་སེཕ་ཊི་བུཊ་གི་རྐྱངམ་ཅིག་དང་སེཕ་ཊི་མེ་ཞརསི་ཨ་ནི་རྐྱངམ་ཅིག་ཨིན་ཟེར་སླབ་སྦེ་ཤེས་ཅི་པ་ལགས། དེ་འབདཝ་ད་ཨ་ནི་བཟུམ་མེན་པས་ལགས། ད་ཧའུསི་ཀི་པིང་དང་ལེ་ཤ་འདུག་པ་ལགས། ཨ་ནི་ཀེ་ཊ་གོ་རི་ད་ཨེག་སི་ཌེནཊ་ད་ཕིའུ་ཅར་ནང་ཨེག་སི་ཌེནཊ་འདི་ཚུ་ག་དེ་སྦེ་ཨ་ནི་འབད་ནི་ཨིན་ན་ང་བཅས་ཀྱིས་ཨེ་ལི་མི་ནེཊ་འབད་ནི་ཨིན་ན་ཨ་ནི་འདི་ཚུ་ཤེས་ཅི་ལགས། ད་ཨིན་ཀེསི་ང་བཅས་ཀྱི་སའིཊ་ནང་ཨེག་སི་ཌེནཊ་འགྱོ་རུང་ར་ཨེམ་བུ་ལེནསི་མ་ཡོད་པ་ན་གི་ཨིན་ན་ཏེ་ག་ཅི་ར་ང་བཅས་ཀྱིས་ཨ་ནི་འབད་དགོཔ་ཨིན་ན་ཨ་ནི་འདི་ཚུ་པུ་ར། ད་རུང་གྲལ་ཁར་གཏོགས་མི་ཚུ་ལུ་སྒྲིག་གཞི་ཚུ་ལུ་གནས་ཏེ་ཁྲིམས་ལུགས་ཀྱི་ཉེན་ཁ་དང་དངུལ་འབྲེལ་གྱི་གྱོང་གུད་ཚུ་ལས་འཛེམ་དགོ་པའི་སྐོར་ལས་ཡང་གོ་བརྡ་ཚུ་སྤེལ་ནུག། ད་ད་ལས་ཕར་ང་བཅས་ས་གོ་ནང་ལུ་ཨ་ནི་ཚུ་མ་འབད་དྲགས་ཅིག་འབད་བ་ཅིན་ད་བརྒྱ་ཆ་ལས་འབད་བ་ཅིན་ཧ་ལམ་ད་90་དེ་ཅིག་ར་ང་བཅས་ལུ་ཉེན་ཁ་སྦོམ་འདུག་ཟེར་ཞུ་ནི་ལགས། ཁག་འབག་འདི་ལུ་ད་དང་པ་ཅིག་ལུ་ཅིག་ཉེས་ཁྲིམས་འདི་ཚུ་བཏབ་དགོ་པས་སྦེ། ཏེ་གཉིས་པ་ཟེར་བའི་སྒང་ལུ་སྟབས་མ་བདེཝ་ཏེ་རྐྱེན་ངན་རེ་བྱུང་སྲིད་པ་ཅིན་ཨ་ནི་མི་འདི་གི་གྱོང་གུད་འདི་ཚུ་ག་ར་ཏེ་ཚེ་སྲོག་ལུ་གནོད་ངན་བྱུང་པ་ཅིན་ཏེ་ག་ར་ང་བཅས་ཁག་འབག་གིས་འབད་དགོ་པས། ཨ་ནི་བཟུམ་གནམ་མེད་ས་མེད་ཉེན་ཁ་འདི་ཚུ་ག་ར་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི་ལགས། ཏེ་འབྲུག་བཟོ་སྐྲུན་ཚོགས་པ་དང་ལས་མི་ལས་ཁུངས་ཀྱིས་དུས་ཅི་སྤྱི་ཟླ་བདུན་པའི་ནང་ལས་རྒྱལ་ཁབ་ནང་འཁོད་ཀྱི་མི་500་དེ་ཅིག་ལུ་དེ་བཟུམ་གྱི་སྦྱོང་བརྡར་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་ལུ་གཞན་དང་མ་འདྲ་བའི་ལམ་སྲོལ་ཚུ་ཡོདཔ་ལས་འཛམ་གླིང་ནང་ལུ་ལྟ་བཤལ་འོང་ས་གི་ས་གོ་ཅིག་ཨིན་མས། ཨིན་རུང་ཏེ་ལྟ་བཤལ་འོང་མི་གི་གྱངས་ཁ་ཡར་སེང་འགྱོ་མི་དེ་གིས་ལམ་སྲོལ་ཚུ་ཉམས་ནི་གི་ཉེན་ཁ་ཡོདཔ་ལས་ཐུན་མོང་མ་ཡིན་པའི་གི་ལམ་སྲོལ་ཚུ་བདག་འཛིན་འཐབ་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་འདུག། ཏེ་གནས་སྟངས་འདི་གི་སྐོར་ལས་ལ་ཡ་གི་མི་སེར་ཚུ་གིས་ཧ་གོ་སྟེ་ཁོང་ར་གི་ལམ་སྲོལ་ཚུ་ཉམས་མ་བཅུག་པར་བཞག་ནི་ལུ་ཏེ་གཙོ་བོ་བཟུང་དོ་ཡོདཔ་ཨིན་མས། ཏེ་ཁོང་གིས་འབད་བ་ཅིན་འདི་ཏེ་ང་བཅས་ཀྱིས་འབད་བ་7000་ལགས། ཏེ་ད་ང་བཅས་ཀྱིས་ད་ ཨ་ནི་འདི་དང་ཞག་རྒྱལ་འཛིན་ལ་ཁའི་དུས་སྟོན་གྱི་སྐབས་ཨིནམ་ད་ཁོང་སློབ་ཕྲུག་ཚུ་ས་གནས་འདི་ནང་ཞྭ་མོ་ཟེར་སླབ་མི་ལ་ཡ་གི་ཨམ་སྲུ་ཚུ་གིས་བཙུགས་མི་ཞྭམོ་འདི་འཐག་པའི་སྒང་ཨིན་མས། བལ་གྱིས་འཐག་དོ་ཡོད་མི་ཞྭམོ་འདི་གིས་ལ་ཁ་མཐོ་སའི་བསིལ་དང་ཉི་མའི་འོད་ལས་བཀག་ནི་དང་གཅིག་ཁར་ལ་ཡ་གི་རང་ལུགས་ལམ་སྲོལ་ཚུ་གསལ་སྟོན་འབདཝ་ཨིན་མས། ཏེ་ཁོང་སློབ་ཕྲུག་ཚུ་གིས་ཞྭམོ་འཐག་ཐངས་ཀྱི་རིག་རྩལ་ཚུ་ལྷབ་དོ་ཡོདཔ་ད་ཞྭམོ་ཅིག་འཐག་ཚར་ཚར་ལུ་ཉིནམ་གསུམ་དེ་ཅིག་འགོར་དོ་ཡོད་རུང་རང་སོའི་རིག་རྩལ་དང་ཞྭམོ་གི་བཟོ་བཀོད་དང་འཁྲིལ་ཏེ་དུས་ཚོད་ཀྱི་ཁྱད་པར་ཆགསཔ་ཨིན་མས། མི་རྒན་ཤོས་ཚུ་དང་འཁྲིལཝ་ད་ཞྭམོ་འདི་དང་ལ་ཡ་གི་གྱོན་ཆས་འདི་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་བཟོ་བཀོད་གནང་ཡོད་པའི་ཡིད་ཆེས་བསྐྱེད་དོ་ཟེར་བཤད་ཅི། ད་ང་ཞྭམོ་འཐག་ནི་གི་གཙོ་བོ་འོང་དགོ་པའི་དོན་དག་ངོ་མ་འདི་ར་ང་བཅས་ཞྭམོ་འདི་ལས་བརྟེན་ཏེ་ང་བཅས་ལ་ཡ་གི་ལམ་སྲོལ་འདི་གནམ་མེད་ས་མེད་ཡར་འདུག་ཟེར་ཕྱི་གླིངཔ་དེ་ལས་ང་བཅས་རྒྱལ་ཁབ་ནང་ར་གནམ་མེད་ས་མེད་མིང་གཏམ་ཐོན་ཏེ་ཡོད་ལགས། དེ་འབདཝ་ད་ང་བཅས་ཀྱི་མི་སྡེ་ནང་ལུ་ཞྭམོ་འཐག་ཤེས་མི་མི་གཉིས་རྐྱངམ་ཅིག་འབདཝ་ལས་ང་ར་མ་འོངས་པ་ཨ་ནི་ཞྭམོ་ཟེར་བའི་མིང་འདི་ཆད་འགྱོ་ནི་མས་ཟེར་ང་ར་ཚ་གྱང་ཅིག་འབག་སྦེ་ཨ་ནཱ་ལས་ང་ཞྭམོ་འཐག་ནི་འདི་གཙོ་བོ་འོང་ཡི་ཟེར་ཞུ་ནི། ཞྭམོ་འཐགཔ་ད་སྤྲོ་བ་འདི་འདུག་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ཨ་ནི་ནང་ལུ་ཌི་ཛའིན་དང་ཨ་ནི་བཟུམ་ལེ་ཤ་མ་འདྲཝ་རང་གིས་མ་ཤེས་མི་ཚུ་ལེ་ཤ་ལྷབ་ནི་འདུག་ལགས། དེ་ལས་གཅིག་འདི་ང་བཅས་རའི་ཀལ་ཅར་འབད་ནི་འདི་ཨིནམ་ད་ལགས། ཨ་ནི་སྤྲོ་བ་ད་ལུ་གནམ་མེད་ས་མེད་སེམས་ཀྱི་གཏིང་ལས་ར་ཨ་ནི་ངལ་རངས་དང་ཨ་ཙི་ལྷབ་དགོ་མནོ་བའི་སེམས་ཅིག་འོང་འདུག་ཞུ་ནི་ལགས། གོང་ཚད་འབད་བ་ཅིན་6000་དང་7000་ཨ་ནེམ་ཅིག་རེ་བཙོང་ཡི་ཞུ་ནི་ལགས། ཁོ་ར་གི་ལམ་སྲོལ་ལུ་སྦྱང་ད་པ་ཅིན་ཏེ་ང་བཅས་འབྲུག་རྒྱལ་ཁབ་ལས་སྦྱང་དོ་བཟུམ་ཅིག་ཨིན། ཨ་ནི་འབད་ནི་དེ་གིས་ང་བཅས་ཁ་ཐུག་བསླབ་བྱ་དང་རྒྱབ་སྐྱོར་འདི་ག་དེ་དྲག་དྲག་ཕུལ་དོ། ཏེ་ཁོ་རའི་ཁ་ཐུག་ལས་ཚ་གྱང་ཅིག་ལང་། ཁོང་ཁ་ཐུག་ལས་རྒྱབ་སྐྱོར་ཐེབས་ཅིག་གནང་དོ་ཞུ་ནི་ལགས། ཏེ་ཞྭམོ་འཐག་ཐངས་ཀྱི་རིག་རྩལ་འདི་ཡང་སྐྱེས་ལོ་49་ལང་མི་འཆི་མེད་སྒྲོལམ་གྱིས་སྟོན་བྱིན་དོ་ཡོདཔ་ཨིན་མས། ད་རེས་ནངས་པ་འདི་རུང་ཨ་ལུ་འདི་ཚུ་ག་ར་ལྷབ་ནི་གི་སྤྲོ་བ་འདུག་ལགས། ཨ་ལུ་ཁོང་ངེ་གི་འོག་ལུ་ཁ་ཁ་ཉིནམ་ཨ་ནི་སྦེ་ལྷབ། ང་གིས་སྟོན་བྱིནམ་ད་ཨ་ལུ་བདུན་བརྒྱད་དེ་ཅིག་ཡོད་ལགས་ཁོང་། ཏེ་བརྒྱད་འབདཝ་ད་བཞི་གིས་ཏེ་ལེགས་ཤོམ་སྦེ་ར་སྦྱང་ཚར་ཡི་ལགས། ཏེ་དོ་རུང་ཨ་ལུ་འདི་ཚུ་ལྷབ་ནི་གི་སྤྲོ་བ་ཅིག་ཡོད་ཞིནམ་ལས་སེམས་དགའ་ཡི་ཟེར་ཞུ་དོ་ལགས། ཏེ་ང་བཅས་ཀྱིས་རྟེན་བྱིན་མི་གིས་འབད་རུང་ཁོང་གིས་ཨ་ནེམ་ཅིག་སྤྲོ་བ་བསྐྱེདཔ་ད་འདི་ང་བཅས་རྟེན་བྱིན་མི་འབད་རུང་གནམ་མེད་ས་མེད་དཔའ་ཉམས་ཅིག་སྐྱེཝ་མས་ལགས། ད་རེས་ཞྭམོ་ཉོ་མི་མེད་པའི་དཀའ་ངལ་མེདཔ་མ་ཚད་རྒེད་འོག་འདི་ནང་གོ་བརྡ་བསྐྱལ་མི་ཚུ་ལུ་ར་མི་ལང་པས་ཟེར་ཨིན་མས། ཏེ་ད་རེས་ནངས་པ་མཐའ་ཟུར་གྱི་གཡུས་སྒོ་ཚུ་ནང་ཡང་གོང་འཕེལ་གྱི་འགྱུར་བ་ཚུ་མཐོང་དོ་ཡོདཔ་ལས་ལམ་སྲོལ་བདག་འཛིན་འཐབ་ནི་འདི་ག་ནི་བ་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་སྦེ་ཏེ་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་རྩི་རེ་སྤུབས་ཏེ་སྦེ་ཏེ་ནུབ་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་9་པའི་ཚེས་19་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་དགོན་སྡེ་གསརཔ་བསྐྱོན་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། གཞན་ཤིང་འབེབས་མོ་རྩིས་བལྟ་ནི་དང་ཏེ་ཤིང་འབེབས་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་ཆུ་ཚོད་4་དང་སྐར་མ་49་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9་པའི་ཚེས་20་གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟང་རུང་དུས་ཚོད་ངན་པ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་དགོན་སྡེ་གསརཔ་བསྐྱོན་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལས་འབད་བསྟུན་གྲོས་འབད་ནི་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཕྱི་རུ་ཆུ་ཚོད་4་དང་སྐར་མ་49་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལས་སྤྱིར་བཏང་རྫོང་ཁ་གོང་འཕེལ་དང་དར་ཁྱབ་བཏང་ནི་དེ་ལས་དམིགས་བསལ་རྫོང་ཁ་གཅིག་མཚུངས་ལག་ལེན་གྱི་དོན་ལུ་དུས་མཐུན་འབད་ཡོད་པའི་རྫོང་ཁ་བརྡ་སྤྲོད་ཀྱི་སྲིད་བྱུས་རིམ་པ་ནང་ལུ་ད་རེས་སྲིད་བྱུས་འབད་མི་རྡོ་རྗེ་དབང་གྲགས་རང་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་དང་བཅས་ད་རེས་ང་གིས་རྫོང་ཁ་དུས་གསུམ་རྣམ་གཞག་དུས་མཐུན་འབད་ཡོད་པའི་སྐོར་ལས་སྲིད་བྱུས་འབད་ནི་ཨིན། རྫོང་ཁའི་དུས་གསུམ་རྣམ་གཞག་ཟེར་མི་འདི་རྫོང་ཁའི་བྱ་ཚིག་ཚུ་གི་ཡིག་དེབ་ཚུ་སྐབས་ཐོབ་ཀྱི་དུས་དང་བསྟུན་ཏེ་ལག་ལེན་མ་འཛོལ་བར་འཐབ་མི་ལུ་སླབ་ཨིན། དེ་ཡང་དཔེར་ན་ཡི་གུ་བྲིས་ཟེར་བའི་སྐབས་ཀྱི་བྱ་ཚིག་བྲིས་འདི་དུས་མ་འོངས་པ་ལུ་ཡིག་དེབ་བ་ར་ཏ་དྲ་དྲ་ཡི་གུ་བྲིས། དུས་ད་ལྟ་བ་ལུ་ཡིག་དེབ་འའོ་བ་ར་ཏ་དྲ་དྲ་ཡི་གུ་བྲིས། དུས་འདས་པ་ལུ་ཡིག་དེབ་བ་ར་ཏ་དྲ་དྲ་ཡི་གུ་བྲིས་ས་བྲིས། སྐུལ་ཚིག་ལུ་ཡིག་དེབ་བ་ར་ཏ་དྲ་དྲ་ཡི་གུ་བྲིས་ས་བྲིས་ཟེར་ཨ་ནེ་སྦེ་ལག་ལེན་འཐབ་དགོཔ་ཨིན། འདི་ཚུ་རང་རང་སོ་སོའི་འཇུག་ཡུལ་གྱི་ཚིག་གྲོགས་ཚུ་དང་གཅིག་ཁར་སྦྱར་ཏེ་བྲིཝ་ད་དུས་མ་འོངས་པ་ལུ་ཡིག་དེབ་བ་ར་ཏ་དྲ་དྲ་ཡི་གུ་བྲིས་རྐྱངམ་ཨིན་མས། འབྲི་ནི་འབྲི་འོང་འབྲི་གེ། དུས་ད་ལྟ་བ་ལུ་ཡིག་དེབ་སྔོན་འཇུག་འ་ཞུགས་ཏེ་ཨིན་མས། འབྲི་དོ་འབྲི་དེས། དེ་ལས་དུས་འདས་པ་ལུ་རྗེས་འཇུག་ས་ཞུགས་ཏེ་ཨིན་མས། འབྲི་ཅི་འབྲི་ཡི་འབྲི་ནུག། དེ་ལས་སྐུལ་ཚིག་ལུ་རྗེས་འཇུག་ས་ཞུགས་ཏེ་ཨིན་མས། བྲིས་ཟེར་ཨ་ནེ་སྦེ་འཇུགཔ་ཨིན། དཔེ་དེ་བཟུམ་སྦེ་རྫོང་ཁའི་བྱ་ཚིག་གཞན་མི་ཚུ་ཡང་དུས་དང་བསྟུན་ཡིག་དེབ་ཚུ་མ་འཛོལ་བར་ལག་ལེན་འཐབ་མི་ལུ་རྫོང་ཁའི་དུས་གསུམ་རྣམ་གཞག་ཟེར་སླབ་ཨིན། སྤྱིར་བཏང་རྫོང་ཁ་འབྲི་ལྷག་གཉིས་ལས་རྫོང་ཁ་འབྲི་ནིའི་ཐད་ལུ་རྫོང་ཁའི་བརྡ་སྦྱོར་ཚུ་འབྱུང་གཞི་ཆོས་སྐད་ལས་འབྱུང་ནི་དེ་གིས་རྫོང་ཁའི་བྱ་ཚིག་ཚུ་གི་ཡིག་དེབ་ཚུ་ཡང་གཞི་ཆོས་སྐད་ལུ་བཞག་སྟེ་ཡོདཔ་ཨིན། དེ་ཡང་དཔེར་ན་ཆོས་སྐད་ནང་གི་བྱ་ཚིག་སྒྲུབ་རྒྱུ་སྤྲོ་བཅུག་ལ་སོགས་པ་ཚུ་རྫོང་ཁ་དང་ཁྱད་པར་ག་ནི་ཡང་མེདཔ་ལས་འདི་ཚུ་གི་དུས་དང་བསྟུན་པའི་ཡིག་དེབ་ཚུ་ཡང་ཆོས་སྐད་ནང་ག་ཨིནམ་དེ་རྫོང་ཁ་ནང་ཡང་ཨ་ནེ་སྦེ་ར་ཡོདཔ་ཨིན། ཨིན་རུང་བྱ་ཚིག་ལ་ལུ་ཅིག་ཆོས་སྐད་དང་རྫོང་ཁའི་བར་ན་སླབ་ཐངས་ཀྱི་ཁྱད་པར་དུམ་གྲ་རེ་ཡོད་མི་ལུ་བརྟེན་འདི་ཚུ་རང་གི་སྐད་ཡིག་སླབ་ཐངས་ལུ་གཙོ་བོ་བཟུང་སྟེ་བྱ་ཚིག་ཚུ་ཡང་རྫོང་ཁ་སླབ་ཐངས་དང་འཁྲིལ་ཏེ་གཏན་འབེབས་འབད་དེ་ཡོདཔ་ཨིན། དེ་ཡང་དཔེར་ན་ཆོས་སྐད་ནང་ལུ་བཏང་བྱ་གཏོང་བྱེད་བཏང་ཐོངས་ཤིག་ཟེར་ཡོད་མི་དེ་རྫོང་ཁའི་དུས་ད་ལྟ་བ་ལུ་གཏོང་དོ་གཏོང་དེས་ཟེརཝ་དང་སྐུལ་ཚིག་ལུ་ཐོངས་ཤིག་ཟེར་སླབ་སྲོལ་མེདཔ་ལས་རྫོང་ཁའི་སླབ་ཐངས་དང་འཁྲིལ་ཏེ་དུས་ད་ལྟ་བ་ལུ་བཏང་དོ་ཡང་ན་བཏང་དེས་ཟེརཝ་དང་སྐུལ་ཚིག་ལུ་བཏང་ཤིག་ཟེར་ཨ་ནེ་སྦེ་གཏན་འབེབས་འབད་དེ་ཡོདཔ་ཨིན། དེ་སྦེ་རྫོང་ཁའི་དུས་གསུམ་གྱི་ཡིག་དེབ་ཚུ་དུས་དང་བསྟུན་ཏེ་གཅིག་མཚུངས་སྦེ་ལག་ལེན་འཐབ་དགོཔ་འདི་འགོ་ཐོག་སྤྱི་ལོ་2013་ལུ་རྫོང་ཁའི་དུས་གསུམ་རབ་གསལ་ཟེར་བའི་རྫོང་ཁའི་བྱ་ཚིག་གི་དུས་གསུམ་དཔེ་དེབ་ཅིག་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་འགོ་ཐོག་དཔེ་སྐྲུན་འབད་ཞིནམ་ལས་ཚུར་བྱུང་ནུག་ཟེར་ཞུ་ནི་ཨིན། དེ་གི་སྔོན་མ་འབད་བ་ཅིན་བྱ་ཚིག་ཚུ་གི་ཡིག་དེབ་ཚུ་ཡང་མི་ངོ་རང་གིས་གང་ཤེསཔ་ཅིག་ལག་ལེན་འཐབ་སྟེ་སྡོད་ཡོདཔ་དང་དེ་ལས་ཚུར་འབད་བ་ཅིན་བྱ་ཚིག་གི་ཡིག་དེབ་ཚུ་ཡང་ཚུལ་མཐུན་སྦེ་ ལག་ལེན་འཐབ་དགོཔ་བྱུང་ནུག་ཟེར་ཞུ་ནི་ཨིན། ཨིན་རུང་སྤྱི་ལོ་2013ལུ་དཔེ་སྐྲུན་འབད་མི་དུས་གསུམ་དཔེ་དེབ་འདི་ནང་ཡང་མ་ཐིམ་རེ་རེ་གཉིས་གཉིས་ཚུད་ཡོདཔ་ད་མ་ཐིམ་འདི་ཚུ་ཡང་དུས་གསུམ་རབ་གསལ་ཟེར་མི་ཀི་དེབ་འདི་སྤྱི་ལོ་2019ལུ་པར་ཐེངས་གཉིས་པ་དཔེ་སྐྲུན་འབདཝ་ད་ལེགས་བཅོས་དང་དུས་མཐུན་འབད་དེ་ཡོད་ཟེར་ཞུ་ནི་ཨིན། དེ་ཡང་དུས་མཐུན་དང་པ་བྱ་ཚིག་ཅིག་ལུ་དུས་ད་ལྟ་བ་དང་སྐུལ་ཚིག་གི་ཡིག་སྡེབ་ལུ་བསྒྱུར་བཅོས་འབད་མི་རིགས་ཅིག་ཡོད་ཟེར་ཞུ་ནི་ཨིན། དེ་ཡང་དཔེར་ན་རྐངམ་བརྐྱང་ནི་ཟེར་བའི་སྐབས་ཀྱི་བྱ་ཚིག་བརྐྱང་འདི་ཧེ་མའི་དུས་གསུམ་དཔེ་དེབ་ནང་དུས་མ་འོངས་པ་ལུ་ཡིག་སྡེབ་བའོ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་བརྐྱངས། དུས་ད་ལྟ་བ་ལུ་ཡིག་སྡེབ་བའོ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་བརྐྱངས། དུས་འདས་པ་ལུ་ཡིག་སྡེབ་བའོ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་ས་བརྐྱངས། སྐུལ་ཚིག་ལུ་ཡིག་སྡེབ་བའོ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་བརྐྱངས་ཟེར་དེ་སྦེ་ལག་ལེན་འཐབ་དགོཔ་སྦེ་དཔེ་དེབ་ནང་ཚུད་དེ་འདུག་ཟེར་ཞུ་ནི་ཨིན། དེ་སྦེ་ཨིནམ་ད་ལུ་འདི་ནང་མ་ཐིམ་ག་ཅི་སྡོད་ནུག་ཟེར་བ་ཅིན་རྫོང་ཁའི་བྱ་ཚིག་ཅིག་དུས་གསུམ་ལུ་ཡིག་སྡེབ་གཏན་འབེབས་འབདཝ་ད་གཞི་ཆོས་སྐད་ལུ་བཞག་དགོཔ་ད་བྱ་ཚིག་བརྐྱང་གི་དུས་གསུམ་གྱི་ཡིག་སྡེབ་ཚུ་གཞི་ཆོས་སྐད་ནང་མ་ཐིམ་པར་འདུག་ཟེར་ཞུ་ནི་ཨིན། དེ་ཡང་བྱ་ཚིག་བརྐྱང་འདི་ཆོས་སྐད་ནང་ག་དེ་སྦེ་འདུག་ཟེར་བ་ཅིན་དུས་མ་འོངས་པ་ལུ་ཡིག་སྡེབ་བའོ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་བརྐྱངས། དུས་ད་ལྟ་བ་ལུ་ཡིག་སྡེབ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ཅ་ན་རོ་ཅོ་ང་རྐྱོང་། འདས་པ་ལུ་ཡིག་སྡེབ་བའོ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་ས་བརྐྱངས། སྐུལ་ཚིག་ལུ་ཡིག་སྡེབ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ཅ་ན་རོ་ཅོ་ང་ས་རྐྱོངས་ཟེར་འདུག་ཟེར་ཞུ་ནི་ཨིན། ད་བྱ་ཚིག་འདི་རྫོང་ཁའི་ནང་ལུ་གཏན་འབེབས་འབདཝ་ད་རྫོང་ཁ་སླབ་ཐངས་དང་འཁྲིལ་དུས་མ་འོངས་པ་ལུ་བའོ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་བརྐྱངས། དུས་ད་ལྟ་བ་ལུ་དབྱངས་ན་རོ་ཏོ་སྟེ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་བརྐྱངས། འདས་པ་ལུ་བའོ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་ས་བརྐྱངས། སྐུལ་ཚིག་ལུ་དབྱངས་ན་རོ་ཏོ་སྟེ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་ས་བརྐྱངས་ཟེར་འོང་དགོ་ནི་ཨིན་པས། ཨིན་རུང་དམིགས་བསལ་དུས་འདས་པ་དང་སྐུལ་ཚིག་ལུ་ཡིག་སྡེབ་ཆོས་སྐད་དང་མ་མཐུན་པའི་ཧེ་མའི་དཔེ་དེབ་ནང་མ་འོངས་པའི་ཡིག་སྡེབ་སྦེ་ཚུད་དེ་འདུག་ཟེར་ཞུ་ནི་ཨིན། དེ་སྦེ་འབདཝ་ད་ད་རེས་ཀྱི་དུས་མཐུན་ནང་རྫོང་ཁ་སླབ་ཐངས་དང་འཁྲིལ་ཆོས་སྐད་ནང་གི་དབྱངས་ཏོ་བཞི་ནང་བྱ་ཚིག་བརྐྱང་གི་དུས་ད་ལྟ་བ་ལུ་ཡིག་སྡེབ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་བརྐྱངས་དང་སྐུལ་ཚིག་ལུ་ཡིག་སྡེབ་ར་ཀ་བཏགས་རྐ་ཀ་ཡ་བཏགས་རྐྱ་ང་ས་བརྐྱངས་ཟེར་ཨ་ནེ་སྦེ་གཏན་འབེབས་འབད་དེ་ཡོད་ཟེར་ཞུ་ནི་ཨིན། དེ་བཟུམ་སྦེ་བྱ་ཚིག་ཅིག་ལུ་དུས་ད་ལྟ་བ་དང་སྐུལ་ཚིག་གི་ཡིག་སྡེབ་ལུ་བསྒྱུར་བཅོས་འབད་ཡོད་མི་དཔེ་གཞན་ཡང་བྱ་ཚིག་རྐང་རྐངམ་རྐྱབ་དགྲ་བགྱང་ལ་སོགས་པ་ཚུ་ཨིན་ཟེར་ཞུ་ནི་ཨིན། དེ་ལས་དུས་མཐུན་གཉིས་པ་བྱ་ཚིག་ཅིག་ལུ་སྐུལ་ཚིག་རྐྱངམ་ཅིག་གི་ཡིག་སྡེབ་ལུ་བསྒྱུར་བཅོས་འབད་ཡོད་མི་རིགས་ཅིག་ཡོད་ཟེར་ཞུ་ནི་ཨིན། དེ་ཡང་དཔེར་ན་དགེ་བ་བསྔོ་ནི་ཟེར་བའི་སྐབས་ཀྱི་བྱ་ཚིག་བསྔོ་འདི་ཧེ་མའི་དུས་གསུམ་དཔེ་དེབ་ནང་དུས་མ་འོངས་པ་ལུ་ཡིག་སྡེབ་བའོ་ས་ང་བཏགས་སྔ་ང་ན་རོ་སྔོ། དུས་ད་ལྟ་བ་ལུ་ཡིག་སྡེབ་ས་ང་བཏགས་སྔ་ང་ན་རོ་སྔོ། དུས་འདས་པ་ལུ་ཡིག་སྡེབ་བའོ་ས་ང་བཏགས་སྔ་ང་ན་རོ་སྔོ། སྐུལ་ཚིག་ལུ་ཡིག་སྡེབ་བའོ་ས་ང་བཏགས་སྔ་ང་ན་རོ་སྔོ་ཟེར་དེ་སྦེ་ལག་ལེན་འཐབ་དགོཔ་སྦེ་ཚུད་དེ་འདུག་ཟེར་ཞུ་ནི་ཨིན། དེ་ཡང་གོང་ལུ་ཞུ་དོ་བཟུམ་རྫོང་ཁའི་དུས་གསུམ་ལུ་ཡིག་སྡེབ་གཏན་འབེབས་འབདཝ་ད་གཞི་ཆོས་སྐད་དང་མ་མཐུན་པར་འདུག་ཟེར་ཞུ་ནི་ཨིན། དེ་ཡང་བྱ་ཚིག་བསྔོ་འདི་ཆོས་སྐད་ནང་ག་དེ་སྦེ་འདུག་ཟེར་བ་ཅིན་དུས་མ་འོངས་པ་ལུ་ཡིག་སྡེབ་བའོ་ས་ང་བཏགས་སྔ་ང་ན་རོ་སྔོ། དུས་ད་ལྟ་བ་ལུ་ཡིག་སྡེབ་ས་ང་བཏགས་སྔ་ང་ན་རོ་སྔོ། དུས་འདས་པ་ལུ་ཡིག་སྡེབ་བའོ་ས་ང་བཏགས་སྔ་ང་ན་རོ་སྔོ་ས་བསྔོས། སྐུལ་ཚིག་ལུ་ཡིག་སྡེབ་ས་ང་བཏགས་སྔ་ང་ན་རོ་སྔོ་ས་སྔོས་ཟེར་འདུག་ཟེར་ཞུ་ནི་ཨིན། ད་བྱ་ཚིག་འདི་རྫོང་ཁའི་དུས་གསུམ་ལུ་གཏན་འབེབས་འབདཝ་ད་རྫོང་ཁ་སླབ་ཐངས་དང་འཁྲིལ་དུས་མ་འོངས་པ་ལུ་ཡིག་སྡེབ་བའོ་ས་ང་བཏགས་སྔ་ང་ན་རོ་སྔོ། དུས་ད་ལྟ་བ་ལུ་ཡིག་སྡེབ་ས་ང་བཏགས་སྔ་ང་ན་རོ་སྔོ། འདས་པ་ལུ་ཡིག་སྡེབ་རྫོང་ཁ་སླབ་ཐངས་དང་འཁྲིལ་ཆོས་སྐད་ནང་གི་རྗེས་འཇུག་ས་བཏོག་སྟེ་ཡིག་སྡེབ་བའོ་ས་ང་བཏགས་སྔ་ང་ན་རོ་སྔོ། སྐུལ་ཚིག་ལུ་ཡང་རྫོང་ཁ་སླབ་ཐངས་དང་འཁྲིལ་རྗེས་འཇུག་ས་བཏོག་སྟེ་ཡིག་སྡེབ་ས་ང་བཏགས་སྔ་ང་ན་རོ་སྔོ་ཟེར་ཨ་ནེ་སྦེ་འོང་དགོ་ནི་ཨིན་པས་ཟེར་ཞུ་ནི་ཨིན། ཨིན་རུང་དམིགས་བསལ་སྐུལ་ཚིག་ལུ་ཡིག་སྡེབ་ཆོས་སྐད་དང་མ་མཐུན་པའི་ཧེ་མའི་དཔེ་དེབ་ནང་ཚུད་དེ་ཡོད་མི་ལུ་བརྟེན་ད་རེས་ཀྱི་དུས་མཐུན་ནང་ཧེ་མ་སྐུལ་ཚིག་ལུ་སྔོན་འཇུག་ཡོད་མི་འདི་བཏོག་ཞིནམ་ལས་བྱ་ཚིག་བསྔོ་གི་སྐུལ་ཚིག་ལུ་ཡིག་སྡེབ་ས་ང་བཏགས་སྔ་ང་ན་རོ་སྔོ་ཟེར་ཨ་ནེ་སྦེ་གཏན་འབེབས་འབད་དེ་ཡོདཔ་ཨིན། དེ་བཟུམ་སྦེ་བྱ་ཚིག་ཅིག་ལུ་སྐུལ་ཚིག་རྐྱངམ་གཅིག་གི་ཡིག་སྡེབ་ལུ་བསྒྱུར་བཅོས་འབད་མི་དཔེ་གཞན་ཡང་བྱ་ཚིག་སྐུ་རྒྱན་བསྔོ་ལྔ་ལྟ་ལ་སོགས་པ་ཚུ་ཨིན་ཟེར་ཞུ་ནི་ཨིན། ད་བསྒྱུར་བཅོས་དང་དུས་མཐུན་ཟེར་རུང་དོན་ཚན་དེ་གཉིས་ཀྱི་ཐོག་ལུ་འབད་དེ་ཡོད་ཟེར་ཞུ་ནི་ཨིན། དེ་སྦེ་བསྒྱུར་བཅོས་འབད་དགོ་མི་འདི་ཡང་རྫོང་ཁའི་བརྡ་སྦྱོར་གྱི་གཞི་ཆོས་སྐད་ལུ་བཞག་དགོ་པའི་རྒྱུ་མཚན་གྱིས་གཅིག་དང་དེ་ལས་རྒྱུ་མཚན་གཉིས་པ་འདི་ཆོས་སྐད་ལྷབ་མི་ཅིག་གིས་རྫོང་ཁའི་དུས་གསུམ་ལག་ལེན་འཐབ་པའི་སྐབས་ལུ་ཆོས་སྐད་དང་རྫོང་ཁའི་དུས་གསུམ་ལུ་སླབ་ཐངས་ཀྱི་ཁྱད་པར་མ་གཏོགས་ཅིག་ལས་གཞན་ཁྱད་པར་ག་ནི་ཡང་མེད་པར་དུས་གསུམ་གྱི་ཡིག་སྡེབ་འཇམ་ཏོང་ཏོ་སྦེ་རིགས་བསྒྲེས་ཏེ་ཧ་གོ་ཚུགས་ཐབས་ལུ་དམིགས་ཏེ་ཨིན་ཟེར་ཞུ་ནི་ཨིན། ད་རྫོང་ཁའི་དུས་གསུམ་རྣམ་གཞག་དུས་མཐུན་གྱི་སྐོར་ལས་ནེ་ཅིག་སྦེ་ཞུ་ཚརཝ་དང་གཅིག་ཁར་ད་རེས་ང་གིས་རྫོང་ཁ་དུས་གསུམ་རྣམ་གཞག་གི་སྤྱིར་བཏང་གོ་དོན་གཅིག། རྫོང་ཁའི་དུས་གསུམ་རྣམ་གཞག་འདི་གཞི་ཆོས་སྐད་ལུ་བཞག་མི་གི་གཉིས། རྫོང་ཁའི་དུས་གསུམ་དང་ཆོས་སྐད་ཀྱི་དུས་གསུམ་གྱི་ཁྱད་པར་དང་གསུམ། དེ་ལས་ཧེ་མའི་རྫོང་ཁ་འདི་ཚུ་དཔེ་དེབ་ལས་ད་རེས་དུས་མཐུན་འབད་བའི་རྫོང་ཁ་འདི་ཚུ་རྣམ་གཞག་འབདཝ་ད་དོན་ཚན་བཞི་གི་ཐོག་ལུ་གསལ་ཞུ་འབད་ཡི་ཟེར་ཞུ་ནི་ཨིན། འདི་ཚུ་ན་བུ་གིས་ལེགས་ཤོམ་སྦེ་ར་གསན་ཚུགས་ཡོད་པའི་རེ་བ་དང་བཅས་ད་རེས་ཀྱི་དུས་མཐུན་འདི་ན་བུ་གིས་ཐུགས་ཁར་བསྣམས་ཏེ་ལག་ལེན་ག་དེ་དྲག་དྲག་མཛད་གནང་ཟེར་ཞུ་ནི་ཨིན། བཀའ་དྲིན་ཆེ། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིན་པ་ཅིན་དམིགས་བསལ་གྱི་ལས་རིམ་ཅིག་ཨིན་ཟེར་ཞུ་ནི། དམིགས་བསལ་གྱི་ལས་རིམ་ཟེར་ཞུ་དགོ་མི་འདི་ད་ལྟོ་ཚུན་ཚོད་སྐུ་མགྲོན་ཨ་ནི་བཟུམ་དང་གཅིག་ཁར་ང་བཅས་ཆེམ་ཅིག་དྲི་ལན་འབད་ནི་གི་གོ་སྐབས་ཆེམ་ཅིག་ཞུ་ནི་མེད། ཐོབ་ཡང་མ་ཐོབ་ཟེར་ཞུ་ནི་ལགས། ད་རེས་དམིགས་བསལ་གྱི་ལས་རིམ་འདི་ནང་ལུ་གནད་དོན་འདི་ག་ཅི་སྐོར་ལས་གྲོས་བསྡུར་འབད་ནི་སྨོ་ཟེར་བ་ཅིན་ང་བཅས་ར་བཙག་འཐུ་ལས་གྲུབ་པའི་གི་གཞུང་གི་འཆར་གཞི་དང་སྲིད་བྱུས་ལས་རིམ་དང་ཁས་བླངས་ཚུ་ག་ཅི་ར་ཡོད་དེ་གི་སྦེ་འབད་རུང་ཧ་ཟེར་རྒྱུ་མིན་འདུག་ཟེར། དེ་དངོས་སུ་སྦེ་ལག་ལེན་འཐབ་མི་འདི་ང་བཅས་ཞི་གཡོགཔ་ཚུ་ཨིནམ་ལས་བརྟེན་ཏེ་གི་སྦེ་དེ་གནང་མི་དང་འཁྲིལ་ཏེ་གི་སྦེ་དོན་སྒྲུབ་དགོ་པ་ཅིན་ཁག་ཆེ་མི་ཆེ་འདི་ཞི་གཡོགཔ་གི་ལྕོགས་གྲུབ་ཁྱད་རིག་ཉམས་མྱོང་དང་འཇོན་ཐང་ཚུ་ལུ་རག་ལས་ནི་ཨིན་པས་ཟེར། གཞི་འདི་གུ་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་འབད་དེ་གི་སྦེ་ཕུལ་ནི་ཨིན་ཟེར། ད་ཞི་གཡོག་ལྷན་ཚོགས་ཟེར་བའི་སྒང་ལས་མཁྱེན་མི་ཅ་ཅིག་མ་མཁྱེན་མི་ཅ་ནི་འབདཝ་ད་ལུ་སྟབས་བདེཝ་དང་མ་བདེཝ་ག་ཅི་ཡོད་ག། སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཕྱག་ལཱ་ག་ཅི་གནང་དོ་ག་ཧིང་སངས་ས་ཅིག་ཧ་མི་གོ་བས་ཟེར་ང་བཅས་ལུ་ཉམས་མྱོང་བརྡུང་མི་ལེ་ཤ་ཅིག་ར་ཐོནམ་ཨིན་པས་ལགས། ཨ་ནི་འབདཝ་ད་ལུ་ད་རེས་ལྷན་ཚོགས་བཞི་པའི་གི་ལྷན་འཛིན་ནི་ང་ར་གི་སྐུ་མགྲོན་སྦེ་ནཱ་བཞུགས་ཏེ་གི་སྦེ་ཡོད། ནཱ་ནི་གི་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ནཱ་ང་ར་གི་གཡོན་ཁ་ཐུག་ལས་བཞུགས་མི་ཨིན་པ་ཅིན་ལྷན་འཛིན་ཀུན་ལེགས་ཚེ་རིང་བྱོན་གནང་མི་ལུ་བཀའ་དྲིན་ཆེ། དུས་ཚོད་བཏོན་གནང་མི་ལུ་ཡང་བཀའ་དྲིན་ཆེ་ལགས། དེ་བཟུམ་སྦེ་ནཱ་ལྷན་འཛིན་གཉིས་པ་འདི་ཨིན་པ་ཅིན་བློ་བཟང་རྡོ་རྗེ། ནཱ་གཉིས་ཆ་ར་གིས་ད་རེས་ཐུགས་མཐུན་ཁྲིམས་གཙང་གི་སྒོ་ལས་ཁ་མཐུན་སེམས་མཐུན་གྱི་སྒོ་ལས་སྦེ་ང་བཅས་ལས་རིམ་ནང་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་ལགས། ལྷན་འཛིན་གྱི་བདག་རྐྱེན་བཞེས་ཞིནམ་ལས་ད་རེས་རྒྱང་མཐོང་གི་ལས་རིམ་ནང་འགོ་དང་པ་བྱོན་མི་བྱོན་པ་ལེགས་སོ་ཡོད། དེ་བཟུམ་སྦེ་ལྷན་ཚོགས་བཞི་པའི་གི་ཁྲི་འཛིན་གྱིས་གཙོས་པའི་གི་ལྷན་འཛིན་བཞི་ལུ་ཡང་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར། ནཱ་ལས་ཕར་ཕྱག་ལཱ་ག་ཅི་ར་གནང་རུང་ལེགས་ཤོམ་སྦེ་འགྱོ་ཚུགས་པའི་རེ་བ་དང་གཅིག་ཁར་ནཱ་ལས་ཕར་ལྷན་འཛིན་བཞི་དང་ཁྲི་འཛིན་གྱི་ཁ་ཐུག་ལས་འཆར་སྣང་འདི་ཚུ་ནཱ་ལས་ཕར་གྱི་སྟབས་མ་བདེཝ་ཚུ་སེལ་ནི་གུ་གཞི་བཟུང་སྟེ་གི་སྦེ་དྲི་ལན་གྱི་གོ་སྐབས་ཞུ་གེ་ཟེར། ཨ་ནི་འབདཝ་ད་དང་པ་ར་ང་ནཱ་ལྷན་འཛིན་ཀུན་ལེགས་ཚེ་རིང་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ག་ནི་བ་རྩ་ཆེ་བའི་གི་བདག་རྐྱེན་ཅིག་ཞུ་འབད་ཞིནམ་ད་ལས་ནཱ་ལས་ཕར་ཕྱག་ལཱ་གནངམ་ད་ལུ་ཨ་ནི་སྦེ་བཟོ་ནི་ཨིན་ཟེར་ཨ་ནི་སྦེ་འབད་ནི་ཨིན་ཟེར་གྱི་དམིགས་གཏད་ཅིག་བཞག་དགོ་པས། དེ་དང་བསྟུན་ཏེ་སྦེ་གི་འཆར་སྣང་ཅིག་དགོ་པས་ཟེར། དང་པ་ཅིག་ཨ་ནི་ཅིག་ལས་སྦེ་བཀའ་དྲིན་བསྐྱང་གནང་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ཕུན་ཚོགས། ཏེ་ད་རིས་འབྲུག་མི་ཡོངས་ག་ར་འབྲུག་རྒྱང་བསྒྲགས་ལས་འཛིན་ཚད་ཀྱི་ལས་རིམ་གཟིགས་བཞུགས་མི་ཚུ་ག་ར་ལུ་ཏེ་ཕྱི་དྲོ་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ང་ར་དང་ང་རའི་གི་ལྷན་འཛིན་མཉམ་རོགས་བློ་བཟང་རྡོ་རྗེ་ཏེ་ད་རྒྱལ་ཡོངས་ཞི་གཡོག་ལྷན་ཚོགས་ཀྱི་ཏེ་ངོ་ཚབ་བཟུམ་ཅིག་སྦེ་ད་རིས་ནཱ་ལུ་ཏེ་བཅར། དེ་ལས་ང་བཅས་ཀྱི་ཞི་གཡོག་ལྷན་ཚོགས་ཀྱི་ཏེ་ནཱ་ལས་ཕར་འཆར་གཞི་འདི་ཚུ་ག་ཅི་བརྩམས་ཏེ་ཡོདཔ་ཨིན་ན། དེ་ལས་ནཱ་ལས་ཕར་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན། ཨ་ནི་གསལ་ཏེ་གིས་ཞུ་ནི་གི་གོ་སྐབས་གནང་མི་འདི་ལུ་འབྲུག་རྒྱང་བསྒྲགས་ལས་འཛིན་ཚད་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། མ་གཞི་ང་བཅས་སྤྱི་ཁྱབ་ག་ར་ཏེ་ལྷན་ཚོགས་ཐེངས་བཞི་པ་གི་གདམ་བསྐོ་གནང་ཞིནམ་ལས་ཏེ་ང་བཅས་ནཱ་བཅར་ནི་སྦེ་ར་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་རུང་ར་ཏེ་ད་ཟླཝ་བཞི་ལྔ་དེ་ཅིག་ཡར་སོ་ཡི་ལགས། ཨ་ནི་ནང་འཁོད་ནང་ལུ་ང་བཅས་ཀྱིས་གོ་སྐབས་ཅིག་ལེན་མ་ཚུགས། ཏེ་ལེན་མ་ཚུགསཔ་ཅིག་གི་བར་ན་ར་འབྲུག་རྒྱང་བསྒྲགས་ལས་འཛིན་ཚད་ཀྱིས་ང་བཅས་ད་རིས་ནཱ་ལུ་ཏེ་འོང་སྟེ་སྦེ་ཨ་ནི་ཅིག་ཞུ་གནང་ཟེརཝ་ད་གནམ་མེད་ས་མེད་སེམས་དགའ་ཡི། བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཏེ་ང་བཅས་ཀྱི་ལྷན་ཚོགས་ཐེངས་བཞི་པ་གི་ཏེ་དམིགས་དོན་ཁག་ཆེ་དྲགས་ཡོད་ཟེར་ཞུ་ནི་སྦེ་ཨིན་ལགས། མ་མཁྱེནམ་དང་མ་མཇལཝ་ག་ཡང་མེད། ཏེ་འཆར་གཞི་13པའི་ནང་ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་དམིགས་དོན་ནི་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ལྡན་མི་གི་ཏེ་དཔལ་འབྱོར་དང་ལྡན་པའི་རྒྱལ་ཁབ་འདི་ཡར་དྲག་བཏང་ནི་སྦེ་ཏེ་དམིགས་དོན་འདི་ཨ་ནི་སྦེ་ཧིང་སངས་ས་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་དམིགས་དོན་གྱི་སྒྲུབ་ཐབས་ལུ་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ལྡན་པའི་གི་རྒྱལ་ཁབ་སྨོ་ལགས། ཨ་ནི་བཟོ་ནི་གི་དོན་དག་ལས་ཏེ་ད་ང་བཅས་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་རུང་ར་ཏེ་ད་ཞི་གཡོགཔ་འདི་ཚུ་ག་ར་ལྕོགས་གྲུབ་ཅན་བཟོ་ཞིནམ་ད་ལས་ཏེ་ང་བཅས་རྒྱལ་ཁབ་འདི་ཏེ་ག་དེམ་ཅིག་གོང་འཕེལ་འགྱོ་ཚར་བའི་གི་རྒྱལ་ཁབ་ལོ་ངོ་5་དང་10་གྱི་རིང་ལུ་བཟོ་ནི་འདི་ང་བཅས་ཀྱི་དམིགས་འདུན་ངོ་མ་འདི་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་དམིགས་འདུན་འདི་སྒྲུབ་ཐབས་ཀྱི་དོན་དག་ལས་ང་བཅས་ཀྱི་གཙོ་རིམ་འདི་ཏེ་ཁག་གསལ་ཏེ་སྦེ་ཞུ་བ་ཅིན་ལགས། ཁག་ལྔ་དེ་ཅིག་གུ་ཏེ་ང་བཅས་ཀྱིས་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་གཙོ་རིམ་དང་པ་འདི་ནང་ལུ་ཏེ་ཞུ་བ་ཅིན་ལགས། ཏེ་ང་བཅས་འགོ་ཁྲིདཔ་ཆ་ཁྱབ་ལགས། ཏེ་ད་ལྟོ་ཡང་ཕྱག་ལཱ་མཛད་དང་མཛད་བཞིན་དུ་ར་ཡོད་ལགས། ཏེ་ནཱ་ལས་ཕར་འབད་རུང་ར་འགོ་ཁྲིདཔ་འདི་ཚུ་ལྕོགས་གྲུབ་ཧེ་མ་བ་ཏེ་དྲག་སྦེ་ལྕོགས་གྲུབ་ཅན་གྲུབ་འབྲས་འདི་ཚུ་སྤུས་ཚད་སྦེ་སྟོན་ཚུགས་མི་གི་འགོ་ཁྲིདཔ་བཟོ་ནི་ལུ་ང་བཅས་ཀྱིས་གཙོ་བོ་ར་ཨ་ནི་གུ་གཙོ་རིམ་ཅིག་ཨ་ནི་གུ་བཞག་དོ་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ང་བཅས་ཀྱིས་ལྕོགས་གྲུབ་ཅན་གྱི་ཞི་གཡོགཔ་བཟོ་ནི་འདི་ལགས། ཏེ་ད་ཁོང་གི་མཁས་མཆོག་ལས་འབད་རུང་འདྲ། ཏེ་མནོ་བསམ་བཏང་ཐངས་ལས་འབད་རུང་འདྲ། ཏེ་ད་ང་བཅས་ཀྱི་competent workforce ཟེར། ཏེ་ཨ་ནི་ནང་ལུ་ལྕོགས་གྲུབ་ཅན་བཟོ་ནི་འདི་ང་བཅས་ཀྱི་གཙོ་རིམ་གཉིས་པ་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། གཙོ་རིམ་གསུམ་པ་ཟེརཝ་ད་ལུ་ཏེ་ང་བཅས་ཀྱི་ཏེ་ཞི་གཡོགཔ་གི་ཕྱག་ལཱ་མཛདཔ་ད་ལུ་ཏེ་སྟབས་བདེ་ཏོག་ཏོ་སྦེ་བཟོ་ནི་གི་ལགས། ཏེ་དཔེར་ན་འབད་བ་ཅིན་ཏེ་ང་བཅས་ཀྱི་ང་བཅས་ལས་ང་བཅས་ཀྱི་ཨ་ནི་ཕུལཝ་ད་ལུ་ད་ག་ཅི་གི་ཐོག་ལས་འབད་རུང་ར་ཏེ་ད་འཆར་གཞི་འབད་རུང་འདྲ་ལས་རིམ་འབད་རུང་འདྲ་ཨ་ནི་འདི་ཚུ་ག་ར་སྟབས་བདེ་ཏོག་ཏོ་བཟོ་ནི་འདི་ང་བཅས་ཀྱི་གཙོ་རིམ་གསུམ་པ་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་རིམ་བཞི་པ་གི་ཐད་ཁར་སོངམ་ད་ལུ་ང་བཅས་ཀྱི་ཏེ་ད་ང་བཅས་ཀྱི་ཞི་གཡོགཔ་འདི་ཚུ་ཏེ་ད་ག་ཅི་གི་ཐད་ལས་འབད་རུང་ལགས། འཁྲུག་རིས་ཀྱི་ཐད་ལས་འབད་རུང་གནས་སྐབས་འདྲ་མ་འདྲ་གི་ཐད་ལས་འབད་རུང་བརྟེན་སའི་གི་ས་གོ་ཏེ་བརྟེན་དགོཔ་སྦེ་འཕྲུལ་རིག་འདི་ཚུ་ཡང་འདྲ་མ་འདྲ་འཛམ་གླིང་དང་འགྱུར་བ་དང་བསྟུན་ཏེ་འཕྲུལ་རིག་འདྲ་མ་འདྲ་ལེ་ཤ་འདུག་ལགས། ཨ་ནི་འདི་ཚུ་ཡང་ང་བཅས་ཀྱི་ཞི་གཡོགཔ་འདི་ཚུ་གིས་ཏེ་ག་ར་ལག་ལེན་འཐབ་ཞིནམ་ད་སྦེ་ཏེ་གནས་སྐབས་འདྲཝ་མ་འདྲཝ་ཏེ་ཊེཀ་ནོ་ལོ་ཇི་འབད་རུང་ར་འདྲཝ་མ་འདྲཝ་བརྟེན་ཞིནམ་ད་ཨ་ནི་བརྟེན་སའི་གི་ས་གོ་འདི་བདེ་ཏོག་ཏོ་སྦེ་བཟོ་ནི་གི་གནས་སྐབས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མཇུག་ར་ང་བཅས་ཀྱིས་ཞུ་དགོ་མི་འདི་ཏེ་ད་ང་བཅས་ཀྱི་མི་སེར་ལུ་ང་བཅས་ཀྱི་ཕྱག་ལཱ་འདི་ཚུ་ཞི་གཡོགཔ་འདི་ཚུ་གིས་ཕུལཝ་ད་ལུ་ཕར་ལས་ལེན་མི་འབད་རུང་སྟབས་བདེ་ཏོག་ཏོ་ནཱ་ལས་ཕར་ཕུལ་མི་འབད་རུང་སྟབས་བདེ་ཏོག་ཏེ་གཙོ་རིམ་ལྔ་དེ་ཅིག་གུ་སྦེ་ང་བཅས་ཀྱིས་ཤུགས་བཏོན་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ནཱ་ལས་རིགས་བསྒྲེས་ཏེ་གིས་སྦེ་ར་ང་ལྷན་འཛིན་བློ་བཟང་རྡོ་རྗེ་ལུ་ཞུ་དགོ་ནི་མས་ཟེར། ད་རེས་འདས་པའི་གི་འཆར་གཞི་ཚུ་དང་འཁྲིལ་འབདཝ་ད་ད་རེས་འཆར་གཞི་13་འདི་འཆར་དངུལ་ལས་བཅད་རུང་དམིགས་ཡུལ་ལས་བཅད་ཚུགས་རུང་གནམ་མེད་ས་མེད་སྦོམ་གཞན་དང་མ་འདྲཝ་ཅིག་ཨིན་པས་ཟེར། ད་འཆར་གཞི་གི་གྲུབ་འབྲས་འདི་བཅུད་བསྐྱེད་དགོཔ་འདྲཝ་ཅིག་འབད་བ་ཅིན་རྟགས་གསལ་བསྐྱེད་དགོཔ་འདྲཝ་ཅིག་འབད་བ་ཅིན་ཕྱག་ལཱ་གནང་མི་ངོ་མ་ཅིག་ཞི་གཡོགཔ་ཨིནམ་ལས་བརྟེན་ཏེ་གིས་སྦེ་ཞི་གཡོག་པའི་གི་གྲ་སྒྲིག་ལུ་གནམ་མེད་ས་མེད་ཁག་ཆེ་ནི་ཨིན་པས་ཟེར། ཨ་ནི་འབདཝ་ད་ལུ་ལྷན་འཛིན་ད་རེས་ལྷན་ཚོགས་བཞི་པའི་གི་ལྷན་འཛིན་སྦེ་བྱོན་འབདཝ་ད་ལུ་ཕྱག་ལཱ་གནང་ནི་གི་དམིགས་གཏད་དང་འགན་ཁུར་འདི་ཏེ་འཆར་གཞི་13་འདི་སྦེ་འབདཝ་ད་ལུ་འདི་ནང་ལུ་འཆར་གཞི་13་འདི་ང་བཅས་ཀྱི་ཁ་ཐུག་ལས་རྟགས་གསལ་བསྐྱེད་ཚུགས་པའི་གི་གྲ་སྒྲིག་ཅིག་ང་བཅས་ཚུད་ཚུད་ཡི་ཟེར་བའི་གི་ཕོ་ཚོད་ཅིག་ག་དེ་སྦེ་ཡོད་ག་ཟེར། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ཨ་ནི་ད་ཅི་ད་ང་རའི་གི་མཉམ་རོགས་ལྷན་འཛིན་གྱིས་ཞུ་དོ་བཟུམ་སྦེ་ཏེ་ད་རིས་ང་བཅས་ལྷན་ཚོགས་ཐེངས་བཞི་པ་འདི་འདེམས་བསྐོ་གནང་ཞིནམ་ད་ལས་ཚུར་ཏེ་གཙོ་རིམ་ག་ཅི་ར་སྒྲིག་སྟེ་ཡོད་ག་གི་སྐོར་ལས་ལེགས་ཤོམ་སྦེ་གསུངས་གནང་ཡི་ལགས། ཏེ་ད་ལྟོ་ནཱ་གི་སྐབས་སུ་བབ་པ་ནཱ་གི་དྲི་བ་འདི་ད་ཨ་ནི་འཆར་གཞི་13་པ་འདི་གནམ་མེད་ས་མེད་འཆར་གཞི་སྦོམ་སྦེ་ཏེ་ཨ་རྟག་གི་འཆར་གཞི་དང་མ་འདྲ་བར་ཏེ་ང་བཅས་ཀྱི་རྒྱལ་ཁབ་འདི་ཡར་རྒྱས་འགྱོ་ཚར་བའི་གི་རྒྱལ་ཁབ་ཀྱི་གནས་ཚད་ནང་ལུ་བསྐྱལ་ནི་གི་ཏེ་འཆར་གཞི་ཐུན་མོང་མ་ཡིན་པ་ཅིག་ཨིན་པས་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ཏེ་ཨ་ནི་བཟུམ་མའི་གི་འཆར་གཞི་ཐུན་མོང་མ་ཡིན་པ་འདི་གྲུབ་འབྲས་ཅན་སྦེ་ཏེ་ལོ་ལྔ་གི་རྒྱབ་ལས་ང་བཅས་རྒྱབ་ལོག་བལྟཝ་ད་ཏེ་གྲུབ་འབྲས་སྟོན་ཚུགས་ཅི་ག་མ་ཚུགས་ག་ང་བཅས་རྗེས་སུ་ཡི་རང་སྦེ་བསྐྱེད་ཚུགས་ག་མི་ཚུགས་ག་གི་གཞི་རྟེན་ཅིག་འདི་ཏེ་ང་བཅས་མི་སྟོབས་འདི་ཨིན་ཟེར་ཞུ་ནི་ལགས། ཏེ་མི་སྟོབས་ཟེརཝ་ད་ལུ་ཏེ་མི་སྟོབས་ཟེརཝ་ད་ལུ་ཁག་གཉིས་སྦེ་ཏེ་མི་སྟོབས་ཀྱི་གྱངས་ཁ་དེ་ལས་ང་བཅས་ར་གི་ཞི་གཡོགཔ་གི་ལྕོགས་གྲུབ་ཨ་ནི་གཉིས་ལུ་རག་ལས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་འཆར་གཞི་13་པ་འདི་བཟོ་བའི་གི་ནམ་དུས་ལས་ར་ཏེ་གཞུང་དང་གཅིག་ཁར་ཏེ་ཞི་གཡོག་ལྷན་ཚོགས་ཀྱི་ང་བཅས་ཀྱི་ཧེ་མ་གི་ཞི་གཡོག་ལྷན་ཚོགས་ལས་འགོ་བཙུགས་ཏེ་གིས་སྦེ་ད་རེས་ཚུན་ཚོད་ཀྱི་ད་རེས་ང་བཅས་ཀྱི་སྐབས་ལུ་ཡང་ཏེ་འཆར་གཞི་13་པ་འདི་བཟོ་བའི་སྐབས་ལས་ར་ཏེ་ང་བཅས་ཀྱི་མི་སྟོབས་འདི་དང་གཅིག་ཁར་གཅིག་ཁར་ར་ཏེ་མཉམ་འབྲེལ་གྱི་ཐོག་ལས་ར་ཏེ་གཞི་བཙུགས་འབད་དེ་གིས་འཆར་གཞི་འདི་ཚུ་བརྩམས་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་འདི་ག་ཅི་ཡོད་ཟེར་བ་ཅིན་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ཁག་གཉིས་སྦེ་ཏེ་དང་པ་འདི་ང་བཅས་ཀྱི་གྱངས་ཁ་ལས་འབད་རུང་ལངམ་སྦེ། ཏེ་གཉིས་པ་འདི་གྱངས་ཁ་འདི་ལངམ་སྦེ་ཡོད་པ་གིས་མ་དོ་བར་ཏེ་ཡོད་མི་འདི་ཚུ་ཡང་ཏེ་ལྕོགས་གྲུབ་ཅན་བཟོ་ནི་གི་ཐབས་ལམ་འདི་ཚུ་དེ་སྦེ་སྒྲིག་ནི་གི་ ཏེ་ལས་འགུལ་འདི་ཚུ་བརྩམས་ཏེ་གི་སྦེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་དང་པ་གྱངས་ཁ་གི་ཐད་ཁར་ལྷོདཔ་ད་ཏེ་འདི་ང་བཅས་ཀྱིས་གདམ་འཐུ་འབད་དེ་གི་སྦེ་བཙག་འཐུ་འབད་དེ་གི་སྦེ་ཞི་གཡོག་ནང་ལུ་བཙུགས་ནི་གི་ཐབས་ལམ་དང་ཞི་གཡོག་ནང་ལུ་གཟིགས་ནི་གི་སྒོ་འདི་ཚུ་ཏེ་ཡངས་སུ་ཙམ་ཅིག་སྦེ་ཏེ་ང་བཅས་ཀྱིས་གདམ་འཐུ་འདི་ཚུ་འབད་ནི་གི་ལོ་ལྟར་བཞིན་དུ་ད་ཧེ་མ་འབད་བ་ཅིན་ལོ་རེ་རུ་ཚར་རེ་ཙམ་ཅིག་ཨིན་པས། ད་ནཱ་ལས་ཕར་འབད་བ་ཅིན་ང་བཅས་ཀྱིས་ལོ་གཅིག་ཏེ་ནམ་ར་འབད་རུང་འབད་ཆོག་ཆོག་སྦེ་ཏེ་ཨ་ནི་སྦེ་བཟོ་སྟེ་གི་སྦེ་ཡོད་ཟེར་ཞུ་ནི། ཏེ་གྱངས་ཁ་འདི་ཨ་ནི་སྦེ་ཡོད་པའི་གི་ཐོག་ཁར་ཏེ་ང་བཅས་ར་གི་ལྕོགས་གྲུབ་གོང་འཕེལ་ག་དེ་སྦེ་བཏང་ནི་ཨིན་ན། ཏེ་ང་བཅས་ར་གི་ཞི་གཡོགཔ་འདི་ཚུ་གི་འཕྲོ་མཐུད་ཀྱི་ཤེས་ཡོན་འཕྲོ་མཐུད་ཀྱི་སྦྱོང་བརྡར་ཏེ་ཁོང་གི་ལྕོགས་གྲུབ་ཁོང་ར་གི་ཐད་ཀར་དུ་ཁོང་དང་ལཱ་དང་འབྲེལ་བའི་གི་ལྕོགས་གྲུབ་ཁྱད་རིག་འདི་ཚུ་ག་ཅི་དགོ་ག། ཏེ་ཨ་ནི་འདི་ཚུ་ངོས་འཛིན་འབད་དེ་གི་སྦེ་ཏེ་ཀོམ་པི་ཊེན་སི་ཕེརེམ་ཝརཀ་ཟེར་ཀོམ་པི་ཊེན་སི་བེསཌ་ཕེརེམ་ཝརཀ་ཟེར་དེ་སྦེ་ཞུཝ་ཨིན་པས། ཏེ་ཨ་ནི་ལུ་གཞི་བཞག་སྟེ་སྦེ་ང་བཅས་ཀྱིས་ཊེ་ལེནཊ་མེ་ནེཇ་མེནཊ་ཕེརེམ་ཝརཀ་ཟེར་ཏེ་རིག་རྩལ་འདི་ཚུ་དང་པ་ངོས་འཛིན་འབད་ཏེ་གཉིས་པ་འདི་གོང་འཕེལ་བཏང་སྟེ་གི་སྦེ་འདི་རྒྱུན་སྐྱོང་འཐབ་ནི་གི་ཐབས་ལམ་འདི་ཚུ་དེ་སྦེ་བཏོན་ཏེ་ཡོད་ཟེར་ཞུ་ནི། ཏེ་འདི་ཚུ་ལག་ལེན་འཐབ་ནི་གི་དོན་ལུ་ཏེ་མ་དངུལ་འདི་རུ་རག་ལས་མས། ཏེ་མ་དངུལ་གྱི་ཐད་ཁར་ལྷོད་དེ་ར་འབད་རུང་ཏེ་ད་རེས་གཞུང་གིས་ཏེ་ང་བཅས་ཀྱི་ཞི་གཡོག་འདི་གནམ་མེད་ས་མེད་གལ་ཆེཝ་ཨིནམ་གཟིགས་ཏེ་གི་སྦེ་ཏེ་མ་དངུལ་འདི་ཚུ་ཡང་ཏེ་མ་ལངམ་ལངམ་སྦེ་ཏེ་ཧ་ལམ་ཐེར་འབུམ་བཞི་དེ་ཅིག་ལྷགཔ་ཅིག་ཏེ་ང་བཅས་ལུ་གནང་སྟེ་གི་སྦེ་ཡོད་ཟེར་ཞུ་ནི། ཏེ་འདི་ཚུ་ག་ར་ང་བཅས་ཀྱིས་མང་ཤོས་ཅིག་ཏེ་ང་བཅས་ཀྱི་ཤེས་ཡོན་འདི་ཚུ་ཕུལ་ནི་གི་སྦྱོང་བརྡར་འདི་ཚུ་ཕུལ་ནི་གི་ལྕོགས་གྲུབ་གོང་འཕེལ་བཏང་ནི་གི་ཏེ་ཨ་ནི་འདི་ཚུ་འདི་ནང་ཚུད་དེ་གི་སྦེ་ཡོད་ཟེར་ཞུ་ནི། ཏེ་ད་ལྟོ་ཏེ་ད་གྱངས་ཁ་གི་ཐད་ཁར་ལྷོདཔ་ད་ཏེ་ཝརཀ་ཕོརསི་པི་ལེ་ནིང་ཟེར་ཏེ་ང་བཅས་འཆར་གཞི་12པ་གི་མི་སྟོབས་ཀྱི་འཆར་གཞི་འདི་ཚུ་ཧེ་མ་གི་ཡོད་པ་ལགས། ཏེ་ཨ་ནི་འདི་བསྐྱར་ཞིབ་འབད་དེ་གི་སྦེ་ཏེ་ད་ང་བཅས་ལྷན་ཁག་དེ་ལས་ལས་ཁུངས་ལས་སྡེ་འདི་ཚུ་གཅིག་ཁར་ལུ་ད་ལྟོ་ང་བཅས་ཀྱི་མི་སྟོབས་འགོ་དཔོན་དང་ཏེ་ལྷན་ཁག་དང་ལས་ཁུངས་ཀྱི་འགོ་ཁྲིདཔ་དབུ་ཁྲིདཔ་འདི་ཚུ་དང་གཅིག་ཁར་ལུ་ཏེ་ད་ལྟོ་ཕྱག་ལཱ་འདི་ཚུ་གནང་སྟེ་གི་སྦེ་ཡོད་ཟེར་ཞུ་ནི། སོ་ནེ་ཤ་ནཱལ་ཝརཀ་ཕོརསི་པི་ལེ་ནིང་ཟེར་ཏེ་ང་བཅས་དབྱིན་ཟླ་དང་པ་གི་ནང་འཁོད་ནང་ལུ་ཏེ་ང་བཅས་ཀྱི་མི་སྟོབས་འབད་བ་ཅིན་གྱངས་ཁ་འབད་བ་ཅིན་ག་དེམ་ཅིག་དགོ་ནི་མས་ག། དེ་ལས་དེ་གི་ལྕོགས་གྲུབ་འབད་བ་ཅིན་ག་བཟུམ་དགོ་ནི་མས་ག། ཏེ་འདི་ཚུ་ག་ར་ད་ཧ་ལམ་འཆར་གཞི་གི་ལས་འགུལ་འདི་ཚུ་བརྩམས་ཏེ་གི་སྦེ་ད་ཧ་ལམ་མཇུག་བསྡུ་ཁམས་ཅིག་ཁར་ལྷོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་གསལ་ཏོག་ཏོ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ད་ཅི་འདི་ཞི་གཡོག་ལྷན་ཚོགས་ནང་ལུ་སྟབས་བདེཝ་མ་བདེཝ་གི་ལོ་རྒྱུས་ཐོན་འབདཝ་ད་ལུ་ང་བཅས་ར་ཞི་གཡོགཔ་ཚུ་དང་གཅིག་ཁར་གདོང་སྐོར་རྐྱབ་སྡོད་དེ་གི་སྦེ་ར་ལོ་རྒྱུས་སླབ་ཅི་ཟེར། ལ་ལུ་ཅིག་གནས་སོར་འོངམ་ད་ལུ་ནི་ཞི་གཡོག་གི་སྒྲིག་བཀོད་སུ་པར་སི་ཊག་ཅར་གྱི་ཐད་ཁར་ལྷོདཔ་ད་ལུ་ལམ་ལུགས་འདི་གནམ་མེད་ས་མེད་སྟབས་མ་བདེཝ་ཡོད་ཟེར་བཤད་མི་ལེ་ཤ་ཐོན་ཡི་ལགས། ག་དེ་སྦེ་ཐོནམ་སྨོ་ཟེརཝ་ད་ལུ་ཁོང་དཔེ་འབད་བ་ཅིན་ནགས་ཚལ་གླིང་འཛིན་འགོ་དཔོན་ཅིག་སྦེ་སྡོད་སྦེ་འདི་ནང་ཁྱད་རིག་གི་སྡེ་ཚན་ཨིན་པས་ལགས། ནཱ་ལས་བདག་སྐྱོང་ཅིག་གི་ས་གོ་ནང་འོངམ་ད་ལུ་ཁོང་གིས་ནི་གོ་གནས་གཞི་བཀོད་འདི་སྒྲིག་བཀོད་འདི་བསྒྱུར་བཅོས་མེད་པས་ཟེར་ལམ་ལུགས་ཀྱི་མ་འབདཝ་ལས་བརྟེན་ཏེ་གི་སྦེ་ཁོང་ལུ་གནོད་པ་འདི་ག་ཅི་འདུག་ཟེར་བ་ཅིན་སྦྱོང་བརྡར་འདི་ཚུ་མི་ཐོབ་པས་ཟེར། སྦྱོང་བརྡར་ཐོབ་ད་ལུ་ཁྱེད་ཁྱད་རིག་གི་ཨིན་ཟེར་ལོག་ཅིག་ཁར་ཅིག་ཁྲེ་ཁྲེ་ཁར་བདག་སྐྱོང་གི་ཨིན་ཟེར་ལོག་ཅིག་ཁར་ཅིག་སྟེ་གི་སྦེ་ཁོང་ལུ་སྦྱོང་བརྡར་གྱི་གོ་སྐབས་མི་ཐོབ་པས། དེ་ལས་ཁོང་ལས་ཀྱི་སྦེ་ར་སེམས་ཤུགས་ཉམས་སྦེ་སྦེ་ཏེ་ཕྱག་ལཱ་འབད་ནི་ཕྱག་ཞུ་ནི་ནང་ལུ་དུམ་གྲ་རེ་སྟབས་མ་བདེཝ་ཐོནམ་མས་ཟེར་གྱི་ལོ་རྒྱུས་བཤད་མི་ལེ་ཤ་འདུག་ལགས། ཨ་ནི་འབདཝ་འདི་ཚུ་ཡང་ཧེ་མ་ལས་སྟབས་མ་བདེཝ་ཐོན་ཏེ་གི་སྦེ་འདུག། ད་རེས་ལྷན་ཚོགས་བཞི་པའི་གི་ཁ་ཐུག་ལས་འདི་ཚུ་ཅིག་ག་དེ་སྦེ་གཟིགས་དོ་ག་ཟེར། ལགས་ལགས། ད་མ་པ་ནཱ་གིས་གསུངས་དོ་བཟུམ་སྦེ་སུ་པར་སི་ཊག་ཅར་ཟེར་གསུངས་ཏེ་འབདཝ་སྨོ་ལགས། སུ་པར་སི་ཊག་ཅར་ནང་ལུ་ཏེ་མ་འདྲཝ་ལེ་ཤ་ཡོད་ལགས། ཏེ་དཔེ་བཟུམ་ཅིག་སྦེ་ཞུ་བ་ཅིན་ད་ཅི་བདག་སྐྱོང་གི་ཟེར་གསུངས་ཏེ་འབདཝ་ཨེཌ་མི་ནིས་ཊེ་ཊིབ་སར་བིསི། ཏེ་ཁྱད་ཆོས་ཀྱི་འབད་བ་ཅིན་ཊེཀ་ནི་ཀཱལ་སར་བིསི། ལགས། ཏེ་ད་ང་བཅས་ཡང་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ལགས། ད་ང་བཅས་རྒྱལ་ཁབ་འདི་ཏེ་གོང་འཕེལ་གཏང་དགོ་པ་ཅིན་ཏེ་ཁྱད་ཆོས་ཀྱི་ཊེཀ་ནི་ཀཱལ་སར་བིསི་འདི་གནམ་མེད་ས་མེད་ང་བཅས་ཀྱིས་ཤུགས་བཏོན་དགོ་ལགས། ཏེ་ཁྱད་ཆོས་ཡོད་པའི་གི་མི་འདི་ཚུ་ཏེ་ཁྱད་ཆོས་ཀྱི་ལས་རིམ་ནང་ར་བཞག་ཞིནམ་ལས་ཏེ་ཨ་ནི་ནང་ར་ཤུགས་བཏོན་ཚུགས་པ་ཅིན་དྲག་ཤོས་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཀྱི་ཁྱད་ཆོས་ཀྱི་མི་འདི་ཚུ་བཙག་འཐུ་རྐྱབ་ད་ལུ་ལགས། ད་མ་དངུལ་གྱི་ཐད་ལས་འབད་རུང་ར་ཏེ་ང་བཅས་ཀྱིས་འདི་ཁར་ཁོང་སྦྱོང་བརྡར་རྐྱབ་ད་ལུ་ཏེ་ད་མ་དངུལ་ཡང་མང་སུ་ཅིག་སྦེ་གཏང་དགོ་ཟེར་ཞུ་ནི་ལགས། ཏེ་རིན་ཆེ་འདི་ཏེ་མ་དངུལ་མངམ་སྦེ་བཏང་མི་འདི་ཏེ་ཁྱད་ཆོས་ཅིག་འབག་ཐོན་འོང་། ཏེ་ཁྱད་ཆོས་འདི་ཡོད་མི་གི་མི་འདི་ཚུ་གིས་ཏེ་ཁྱད་ཆོས་ནང་ར་ཏེ་བཞུགས་ཚུགས་པ་ཅིན་ཏེ་རྒྱལ་ཁབ་ལུ་ཏེ་ཨ་ནི་གིས་མངམ་ཕན་མི་ཐོགས་ག་སྨོ་ཟེར། ཏེ་ང་བཅས་ལས་ད་ལྟོ་འབད་རུང་མ་པ་འཆར་གཞི་འདི་དེ་སྦེ་ར་ཨིན་ཟེར་ཞུ་ནི་ལགས། ཏེ་གཉིས་པ་སོངམ་ད་ལུ་ལགས། ད་ཕར་བདག་སྐྱོང་ནང་ལུ་ཟེར་ཡོད་ག་ལས་ཏེ་བདག་སྐྱོང་གི་ལཱ་འདི་ཁག་མི་ཆེ་ཟེར་ཞུ་ནི་མེད་ལགས། བདག་སྐྱོང་གི་ལཱ་འདི་གནམ་མེད་ས་མེད་ཁག་ཆེ་དྲགས་ཨིན། ཏེ་ཁྱད་ཆོས་ཀྱི་མི་གིས་བདག་སྐྱོང་གི་ལཱ་འདི་འབད་མི་ཚུགས་ག་ཟེར་བ་ཅིན་འབད་མ་ཚུགསཔ་ཅིག་ནི་མི་འོང་ཟེར་མནོཝ་མས་ལགས། ད་བདག་སྐྱོང་གི་མི་གིས་ཏེ་ད་བ་ཡོ་ཊེཀ་ནོ་ལོ་ཇི་དཔེ་བཟུམ་ཅིག་འབད་བ་ཅིན་དྲུང་འཚོ་གི་སྨོ་ལགས། ཨ་ནི་འདི་ཚུ་མཛད་ཚུགས་ག་ཟེར་བ་ཅིན་ནི་ཕྱག་ཞུ་མི་ཚུགས་ཟེར། ཨ་ནི་འབདཝ་ལས་བརྟེན་ཏེ་ང་བཅས་ར་ནཱ་ལས་ཕར་རིན་ཆེ་འདི་འབད་བ་ཅིན་ཏེ་ད་ང་བཅས་ཀྱི་ཨ་ནི་ཁྱད་ཆོས་ཡོད་མི་གི་མི་འདི་ཚུ་གིས་ཌིཔ་ཨེགསི་པར་ཊིསི་ཨ་ནི་ནང་ར་ཏེ་ད་སྦྱོང་བརྡར་གོ་སྐབས་ལེན་ནི་ཡོད་རུང་ཨ་ནཱ་ར་ལེན། དེ་ལས་གོ་གནས་ཡར་སེང་འབད་རུང་འདི་ནང་ར་འགྱོ། ཏེ་ཨ་ནི་སྦེ་སྡོད་ཚུགས་པ་ཅིན་སྟབས་བདེ་ཤོས་ཅིག་ཨ་ནི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ག་དེམ་ཅིག་སྦེ་ཚུར་བདག་སྐྱོང་ནང་ལུ་འཛུལ་ཏེ་འཐོན་ཚུགས་པ་ཅིན་ལགས། འདི་དང་བསྟུན་བསྟུན་མི་གི་ཏེ་ད་ང་བཅས་ཀྱི་ལི་ཌར་ཤིབ་ཀྱི་ཀེ་པ་སི་ཊི་བིལ་ཌིང་ཡང་ཏེ་ད་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་ད་ཅི་ཞུ་དོ་བཟུམ་སྦེ་ར་ཏེ་ད་ཁྱད་ཆོས་ཡོད་མི་གི་མི་འདི་ཚུ་ལོ་མང་ཉུང་ཙམ་ཅིག་ཕྱག་དཔེ་གཟིགས། དེ་ལས་ཤེས་ཚད་ཀྱི་ཐད་ལས་འབད་རུང་ལཱ་ཁག་དྲགས་འདི་ག་ལག་ལེན་འཐབ། ཏེ་རྒྱལ་ཁབ་ལུ་འབད་རུང་ད་ནཱ་ལས་ཕར་ལུ་མངམ་སྦེ་ར་ཕན་ཐོགས་འོང་ཟེར་ང་བཅས་ར་གིས་མནོ་བསམ་འདི་ཨ་ནི་སྦེ་ར་བཏང་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ནཱ་ལས་ལྷན་འཛིན་གྱིས་ག་ཅི་གསོལ་འདེབས་ཞུཝ་སྨོ་ཟེར་བ་ཅིན་སྡོད་ས་གཅིག་ཁར་ར་སྡོད་སྦེ་ཕྱག་ཞུ་གནང་ཟེར་བཅུད་འདི་ཨ་ནི་ཨིན་པས་ཟེར། ཏེ་ཡར་མར་མཆོངས་པ་ཅིན་ཡར་ཅིག་མར་ཅིག་མི་འདི་ཞི་གཡོགཔ་རང་ལུ་ཡང་སྐྱོན་ཡོདཔ་སྦེ་ཚོར་ཡི་ལགས། ད་ལྟོ་ནཱ་ལས་གསུངས་འབདཝ་ད་ཅིག་ད་ཅི་ནཱ་ལྷན་འཛིན་བློ་བཟང་རྡོ་རྗེ་གི་ཁ་ཐུག་ལས་མི་སྟོབས་གུ་གནམ་མེད་ས་མེད་ཁག་ཆེཝ་སྦེ་གཙོ་བོ་བཏོན་ཏེ་གི་སྦེ་གསུངས་གནང་སྟེ་ཟེར་རིགས་བསྒྲེས་ཏེ་གི་སྦེ་ང་ར་མི་སྟོབས་སྐོར་ར་ཞུ་ནི་ཨིན་ལགས། ནཱ་ས་གནས་གཞུང་གི་གནས་ཚད་ཁར་ཕྱག་ལཱ་གནང་མི་ཨིན་ཟེར་མ་ཧེང་བཟོ་ཅིག་གིས་གསུངས་ཡི། ང་ར་གིས་ཤེས་ལགས། ཨ་ནི་འབདཝ་ད་ས་གནས་གཞུང་ནང་ལུ་སྟབས་བདེཝ་མ་བདེཝ་ག་ཅི་ཡོད་ག་མ་པ་ང་གསལ་ཞུ་དགོཔ་མེད་ལགས། ཨིན་རུང་ཡང་ད་ལྟོ་དྲི་བ་ཞུཝ་ད་ལུ་རྒྱབ་ཁུངས་དུམ་གྲ་ཅིག་གསལ་ཞུ་དགོ་ནི་མས་ཟེར། ད་ས་གནས་གཞུང་ནང་ལུ་དགོས་མཁོ་དང་བསྟུན་པའི་གི་མི་སྟོབས་མེད་ནི་དེ་གིས་སྟབས་མ་བདེཝ་དེ་ག་ཅི་ཐོནམ་སྨོ་ཟེར་བ་ཅིན་ལོ་ལྟར་བཞིན་དུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་ནང་ལུ་བདག་སྐྱོང་དང་འབྲེལ་བའི་གི་རྙོག་གཞི་མཐོ་ཤོས་ཅིག་ས་གནས་གཞུང་ནང་ལས་ཐོནམ་མས་ཟེར། ལོགས་གཅིག་ཁ་ལས་ས་གནས་གཞུང་ནང་ལུ་མི་སྟོབས་ཀྱི་ལྕོགས་གྲུབ་དང་ཁྱད་རིག་དེ་ལངམ་སྦེ་མེདཔ་ལས་བརྟེན་ཏེ་གི་སྦེ་འཆར་དངུལ་ནཱ་གཞུང་ལྟེ་བ་ལས་བགོ་བཀྲམ་གནང་མི་དེ་སྤྱོད་མ་ཚུགས་པར་ལོ་མཇུག་རྩིས་ལོ་མཇུག་བསྡུཝ་ད་ར་ལོག་གཞུང་ལྟེ་བ་ལུ་བཏང་མི་དེ་དེ་ར་ཐོནམ་མས་ཟེར། ཨ་ནི་འབདཝ་ད་ལུ་ནཱ་ད་རེས་འདི་ལྷན་འཛིན་གཉིས་དེ་ཅིག་ས་གནས་གཞུང་ནང་ཉམས་མྱོང་ཡོད་མི་ཡོད་ཟེར་རེ་བ་རེ་ཆེ་བསྐྱེད་མི་ལེ་ཤ་འདུག་ལགས། ཨ་ནི་འབདཝ་ད་ས་གནས་གཞུང་གི་ས་གོ་ནང་ལུ་མི་སྟོབས་ཀྱི་དཀའ་ངལ་སེལ་ནི་གི་ཐབས་ཤེས་ཅིག་ཐུགས་བཞེད་ག་དེ་སྦེ་གནང་དོ་ག་ཟེར། ལགས། ད་ནི་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་ཨིན་པས་ཁ། ཏེ་ང་ར་གི་ཉམས་མྱོང་ལུ་གཞི་བཞག་སྟེ་གི་སྦེ་ནཱ་གིས་དེ་སྦེ་གསུངས་གནངམ་ཨིན་པས་ལགས། ད་ནི་འབདཝ་ད་ད་ཨ་ནི་འདི་ང་བཅས་ཀྱིས་ཨ་ཙི་ཅིག་ལེགས་ཤོམ་སྦེ་ར་ཧ་གོ་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་འདི་ག་ཏེ་ང་བཅས་ར་གི་དབང་ཚད་ཕྱིར་སྤེལ་གྱི་སྲིད་བྱུས་འདི་འགོ་བཙུགས་སྦེ་འབདཝ་ད་ཏེ་དང་པ་ང་བཅས་དབང་ཚད་ཕྱིར་སྤེལ་གྱི་སྲིད་བྱུས་འདི་འགོ་བཙུགསཔ་ད་ལུ་གཙུག་སྡེ་གི་ཁ་ཐུག་ལས་རྐྱངམ་ཅིག་དབང་ཚད་ཕྱིར་སྤེལ་ཡར་སོ་ཡི་ཟེར་ཞུ་ནི། Institutional Decentralization འདི་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ཏེ་འགྲིག་གི་འགྲིག་གི་སྦེ་ཏེ་ང་བཅས་ཀྱི་རྫོང་ཁག་གི་གནས་ཚད་ནང་ལུ་རྒེད་འོག་གི་གནས་ཚད་ནང་ལུ་ཏེ་དབང་ཚད་ཕྱིར་སྤེལ་གྱི་སྲིད་བྱུས་དང་ལམ་ལུགས་ཏེ་འདི་གི་ནང་ལུ་འབྲེལ་བ་འཐབ་སྟེ་གི་སྦེ་ལག་ལེན་འཐབ་སྟེ་གི་སྦེ་ཉམས་མྱོང་ཐོབ་ཅི་ཐོབ་ཅི་དེ་ལས་འགྲིག་གི་སྦེ་ད་ཅི་དེ་ལས་ང་བཅས་ཀྱི་དངུལ་འབྲེལ་གྱི་དབང་ཚད་ཕྱིར་སྤེལ་ཏེ་ Financial Decentralization ཟེར་ད་ཨ་ནི་སྦེ་ཟེར་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལོ་ལྟར་བཞིན་དུ་ཏེ་མང་སུ་མང་སུ་སྦེ་ཏེ་མཇུག་ར་ཏེ་ང་བཅས་ཀྱི་ Human Resource Decentralization ཟེར་ང་བཅས་ར་གི་མི་སྟོབས་ཀྱི་དབང་ཚད་ཕྱིར་སྤེལ་གྱི་སྲིད་བྱུས་དང་འཁྲིལ་ཏེ་གི་སྦེ་ཏེ་རྒེད་འོག་རྫོང་ཁག་དེ་ཚུ་ནང་ལས་ཕར་ཏེ་མི་སྟོབས་འདི་ལོ་ལྟར་བཞིན་དུ་ཏེ་སྡེ་པའི་གི་ལོ་ངོ་ལྔའི་འཆར་གཞི་མང་རབས་ཅིག་ཏེ་ང་བཅས་ཀྱིས་ཨ་ནི་སྦེ་བལྟ་བ་ཅིན་ཏེ་འཆར་གཞི་ལས་འཆར་གཞི་ལོ་ལྟར་ལས་ལོ་ལྟར་སྦེ་ཏེ་ས་གནས་གཞུང་ནང་ལུ་མི་སྟོབས་འདི་གོང་འཕེལ་འདི་འགྱོ་འགྱོ་ས་ར་ཡོད་ཟེར་ཞུ་ནི། ཏེ་ད་རེས་ཀྱི་གནས་ཚད་བཟུམ་ཅིག་ནང་འབད་བ་ཅིན་ཏེ་ཧ་ལམ་རྫོང་ཁག་དེ་ལས་ཁྲོམ་སྡེ་དེ་ལས་རྒེད་འོག་25་དེ་ཚུ་ནང་འབདཝ་ད་ཧ་ལམ་མི་སྟོབས་སྟོང་ཕྲག་གསུམ་ལངམ་མ་ལངམ་ཅིག་ཡོད་ཟེར་ཞུ་ནི་ལགས། ཏེ་ད་རེས་ང་བཅས་ཀྱི་ཏེ་མི་སྟོབས་མ་ལང་པའི་གི་དཀའ་ངལ་ཟེརཝ་ད་ལུ་འདི་ནང་ལུ་མ་ལང་མི་ག་དེམ་ཅིག་དེ་ཅིག་ཡོད་ག། ཏེ་ང་བཅས་གྱངས་ཁ་ལས་བཅད་པ་ཅིན་ཧ་ལམ་500་དེ་ཅིག་གི་རྩིས་ར་ཨིན་པས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ཏེ་བརྒྱ་ཆ་ལས་ཕབ་པ་ཅིན་ཏེ་བརྒྱ་ཆ་16་དེ་ཅིག་མ་ལང་པའི་གི་ཏེ་འདི་རྒཔོ་མ་ཚུད་པའི་གི་ཏེ་གནས་དུས་འདི་ཨ་ནི་སྦེ་ད་ལྟོ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ནཱ་ལས་ཕར་ཏེ་འདི་ང་བཅས་ཀྱི་ཏེ་མི་སྟོབས་འདི་བཏངམ་ད་ལུ་ཏེ་ཕར་ད་ང་བཅས་ཀྱི་གཙུག་སྡེ་དང་འཁྲིལ་འཁྲིལ་སྦེ་བཏང་དགོ་པས་ལགས། ད་ལྟོ་འབད་བ་ཅིན་ཏེ་རྫོང་ཁག་རེ་རེ་ནང་ལུ་མི་སྟོབས་ཨ་ནི་རེ་ཐོབ། དེ་ལས་རྒེད་འོག་རེ་རེ་ནང་ལུ་ཨ་ནི་སྦེ་ཐོབ། སྨན་ཁང་རེ་རེ་ནང་ལུ་ཨ་ནི་སྦེ་ཐོབ། དེ་ལས་སློབ་གྲྭ་རེ་རེ་ནང་ལུ་ཨ་ནི་སྦེ་ཐོབ་ཟེར་ཧེ་མ་ལས་ཚད་གཞི་ཅིག་བཟོ་བཞག་སྟེ་གི་སྦེ་འདུག་པ་ལགས། དེ་འབདཝ་ད་ལུ་ད་ང་བཅས་ཀྱི་ས་གནས་ཁ་ལས་བལྟ་སྦེ་འབད་བ་ཅིན་ཏེ་འདི་ནང་ལུ་ཏེ་མི་སྟོབས་ཀྱི་ང་བཅས་ཀྱི་ཚད་གཞི་དང་འཁྲིལ་ཏེ་གི་སྦེ་སྒྲིག་གཞི་དང་འཁྲིལ་ཏེ་གི་སྦེ་ཕར་བཏང་དགོཔ་སྦེ་འབདཝ་ད་ཏེ་ང་བཅས་ལོགས་གཅིག་ཁ་ལས་བལྟ་བ་ཅིན་ཏེ་འདི་གི་ལཱ་གི་འབོར་ཚད་འདི་ཚུ་ཡང་ཏེ་ལངམ་མ་ལངམ་དེ་སྦེ་ཡོད་ག་མེད་ག་ཏེ་ང་བཅས་ཀྱིས་གཟིགས་དགོཔ་འདུག་ཟེར་ལགས། ཏེ་ཨ་ནི་འདི་ཚུ་གཟིགས་སྦེ་འབད་བ་ཅིན་ཏེ་ཨ་ཙི་ཅིག་ང་བཅས་ཀྱི་སྟབས་བདེཝ་མ་བདེཝ་ཚུ་དེ་སྦེ་སེལ་ཚུགས་ནི་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི། ཏེ་ཨིན་རུང་ད་རིས་ང་བཅས་ཀྱི་ད་ས་གནས་གཞུང་གི་མི་སྟོབས་འདི་ཚུ་ལངམ་མ་ལངམ་གྱི་སྐོར་ལས་གསུང་གྲོས་གནངམ་ད་ཏེ་ང་བཅས་ལཱ་འབད་སའི་གི་ས་གོ་འདི་ངོ་མ་འདི་ཏེ་མར་ས་གནས་གཞུང་ནང་རྫོང་ཁག་ནང་ལས་ཕར་རྒེད་འོག་ནང་ལས་ཕར་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་མར་གྱི་རྒེད་འོག་དང་འཁྲིལ་ཏེ་གིས་སྦེ་ཏེ་ནཱ་ལས་མར་རྒེད་འོག་སྦོམ་ཆུང་དང་འཁྲིལ་ཏེ་གིས་སྦེ་རྫོང་ཁག་སྦོམ་ཆུང་དང་འཁྲིལ་ཏེ་གིས་སྦེ་ཏེ་མར་གྱི་ལཱ་གི་འབོར་ཚད་དང་འཁྲིལ་ཏེ་གིས་སྦེ་ཏེ་མི་སྟོབས་འདི་ཚུ་ཏེ་ད་རེས་ང་བཅས་འཆར་གཞི་འདི་ཚུ་དེ་སྦེ་བརྩམས་ཏེ་གིས་སྦེ་ཏེ་རྒྱབ་སྐྱོར་ཕུལ་ནི་གི་འཆར་གཞི་འདི་ཚུ་དེ་སྦེ་ཡོད་ཟེར་ཞུ་ནི་ལགས། དགོས་མཁོ་དང་འཁྲིལ་ཏེ་གིས་སྦེ་གནང་ནི་གི་ལོ་རྒྱུས་ཨིན་པས། བཀའ་དྲིན་ཆེ་ལགས། ད་ཅི་འདི་ད་ཞི་གཡོག་པའི་གི་ལོ་རྒྱུས་ཅིག་སླབ་འབདཝ་ད་ལུ་འདས་པའི་ལོ་ཚུ་ནང་ལུ་ཞི་གཡོགཔ་དགོངསམ་ཞུ་འགྱོ་ཚརཝ་མས་ཟེར་ག་ར་བརྗེད་གེ་ཤོར་མི་ཙང་ཙང་ཨིན་ལགས། དཔྱེ་བཟུམ་ཅིག་སྦེ་ཞུ་བ་ཅིན་2021ལུ་བརྒྱ་ཆ་ལས་བཅད་སོང་པ་ཅིན་བརྒྱ་ཆ་7སྤར་མ་ལངམ་ཅིག་ཡར་སོང་འདུག། གྱངས་ཁ་ལས་བཅད་སོང་པ་ཅིན་3000ཡང་མ་མིན་འདུག་ལགས། 2646ཨིན་པས་ཟེར། ཨིནམ་ད་ལུ་2023ལུ་ཨིན་པ་ཅིན་ལོག་ལྟབ་སྦེ་ཡར་སེང་ཡར་སོང་འདུག་ཟེར། བརྒྱ་ཆ་ལས་བཅད་སོང་པ་ཅིན་བརྒྱ་ཆ་16ལྷགཔ་ཅིག་ཨིན་པས་ལགས། གྱངས་ཁ་ལས་བཅད་སོང་པ་ཅིན་5000སྤར་མ་ལངམ་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་ཧེ་མའི་གི་ལོ་ཚུ་དང་ཕྱདཔ་ད་ད་རེས་འདི་གནམ་མེད་ས་མེད་ལེགས་ཤོམ་འགྱོ་དོ། དགོངས་ཞུ་འགྱོ་མི་གནམ་མེད་ས་མེད་མར་ཕབ་འགྱོ་སྟེ་གིས་སྦེ་ཡོད་ཟེར། ཨ་ནི་འབདཝ་ད་ད་རེས་ཀྱི་གནས་སྟངས་ཅིག་ག་དེ་སྦེ་ཡོད་ག་ཟེར། དང་པ་ཅིག་ད་རེས་ཀྱི་གནས་སྟངས་དགོངས་ཞུ་འགྱོ་མི་གི་གནས་སྟངས་ཅིག་ཏེ་མར་ཕབ་འགྱོ་མི་གི་གནད་དོན་ཅིག་ག་ཅི་ལས་བརྟེན་ཏེ་གིས་སྦེ་ཐོན་སོངམ་ཨིན་ན་ཟེར་མི་ཅིག་ལགས། ལགས་ལགས། བཀའ་དྲིན་ཆེ། ད་མ་པ་ནཱ་གིས་གསུངས་མི་འདི་བདེན་ལགས། ཏེ་ང་བཅས་དུས་ཅི་གི་ལོ་བཟུམ་ཅིག་ནང་འབད་བ་ཅིན་ཏེ་ད་བརྒྱ་ཆ་ལས་བརྩི་བ་ཅིན་ལགས། 4.7 དེམ་ཅིག་གུ་མར་ཕབ་སྟེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་གྱངས་ཁ་ལས་བཅད་པ་ཅིན་ཏེ་1400 དེམ་ཅིག་ཏེ་དགོངས་ཞུ་འབད་དེ་བྱོན་སོང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་གིས་གསུངས་དོ་བཟུམ་སྦེ་ན་ཧིང་དང་གཞེས་ཧིང་དང་ཕྱདཔ་ད་ཏེ་གནམ་མེད་ས་མེད་ཀྱི་མར་ཕབ་སྟེ་ར་ཡར་སོ་ཡི་ཟེར། ཏེ་ད་རེས་དབྱིན་ཟླ་10པའི་ནང་ལུ་ང་བཅས་ཀྱིས་བལྟ་སྟེ་ར་བལྟ་སྟེ་འབདཝ་ད་ལུ་ལགས། དབྱིན་ཟླ་10པའི་ནང་ལུ་མི་70 དེ་ཅིག་ང་བཅས་ཀྱི་ཞི་གཡོགཔ་དགོངས་ཞུ་འབད་བྱོན་སོང་ནུག་ལགས། ཏེ་ན་ཧིང་བཟུམ་ཅིག་འབད་བ་ཅིན་200 ལྷགཔ་སྦེ་ཏེ་དགོངས་ཞུ་འབད་དེ་བྱོན་སོ་ཡི་ཟེར། སོ་དུས་ཅི་གི་ལོ་ནང་ལུ་འདི་ཏེ་མ་པ་ནཱ་ང་བཅས་མི་སེར་ཡོངས་ལུ་ཞུཝ་ད་ལུ་སེམས་དགའ་ཏོག་ཏོ་སྦེ་ཞུ་ནི་ཡོད་ལགས། བརྒྱ་ཆ་ལས་ཚེག་4.7 དེམ་ཅིག་མར་ཕབ་སྟེ་ཡར་སོང་ནུག་ཟེར། ཏེ་མར་ཕབ་འགྱོ་མི་གི་གནད་དོན་ནི་ཏེ་མ་པ་ཁག་འདྲ་མ་འདྲ་ལེ་ཤ་ར་འདུག་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་ཆ་ཁྱབ་ཀྱིས་བཀའ་དྲིན་བསམ་དགོ་ལགས། ཏེ་ང་བཅས་ར་གི་གཞུང་གིས་ང་བཅས་ར་གི་ནང་ལས་ཏེ་དངུལ་ཕོགས་འདི་ཚུ་ཡར་སེང་འབད་དེ་ཕུལ་མི་འདི་གིས་ཕན་ཐོགས་ནུག་ཟེར་ཏེ་ང་བཅས་ཞིབ་འཚོལ་འབད་བལྟཝ་ད་ལུ་འདི་གིས་ཏེ་མི་ཕྱི་ཁར་འཐོན་འགྱོ་མི་འདི་མར་ཕབ་འགྱོ་མི་འདི་ལུ་ཕན་ནུག་ཟེར་ཞུ་ནི་སྦེ། ཏེ་གཉིས་པ་ཟེརཝ་ད་ལུ་ཏེ་ད་ང་བཅས་ནད་ཡམས་ཀྱི་སྐབས་ལུ་འབད་བ་ཅིན་ང་བཅས་དཔལ་འབྱོར་འདི་ཏེ་ཨ་ཙི་ཙི་མར་ཉམས་ཏེ་ར་འགྱོ་ཡི་སྨོ་ལགས། ད་ད་ལྟོ་བཟུམ་ཅིག་སྦེ་ཏེ་ནཱ་བུ་གིས་གཟིགས་པ་ཅིན་ལགས། དཔལ་འབྱོར་འདི་ཏེ་ཨ་ཙི་ཙི་སྟབས་བདེ་ཏོག་ཏོ་འགྱོ། དེ་ལས་འདི་དང་བསྟུན་པའི་གི་ང་བཅས་ར་གི་ཏེ་ལས་འགུལ་ཏེ་མི་དབང་མངའ་བདག་རྒྱལ་པོ་གི་ཏེ་ལས་འགུལ་འདྲ་མ་འདྲ་ཏེ་ཐུགས་བསམ་རྒྱ་ཆེ་དྲགས་ལས་གནང་སྟེ་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་ཟེར་མི་གི་ལས་རིམ་བཟུམ་གནམ་མེད་ས་མེད་ཁག་ཆེ་དྲགས་བརྩམས་གནངམ་ལས་བརྟེན་ཏེ་ཏེ་ང་བཅས་ར་གི་མི་སེར་འདི་ཚུ་ལུ་ཏེ་ད་ཞི་གཡོགཔ་འདི་ཚུ་ལུ་ཏེ་ད་སྡོད་པ་ཅིན་ཏེ་ད་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་མནོ་སྟེ་ཏེ་གྱངས་ཁ་འདི་མར་ཕབ་འགྱོ་མི་གི་དོན་དག་ཅིག་ཨ་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་བཞི་པ་ཟེརཝ་ད་ཏེ་ད་ང་བཅས་ར་གི་དབང་ཚད་ནང་མེད་མི་གི་རོགས་རྒྱལ་ཁབ་གཞན་གྱི་ཏེ་འཆར་གཞི་འགྱུར་བ་ལས་བརྟེན་ཏེ་ཏེ་ང་བཅས་ཞི་གཡོགཔ་འདི་ཚུ་དགོངསམ་ཞུ་འབད་འགྱོ་ནི་འདི་ཨ་ཙི་ཙི་བློ་མ་བདེ་ཁག་ཁ་བཟོ་དཔ་ལས་བརྟེན་ཏེ་འདི་གིས་མར་ཕབ་ཡར་སོང་ནུག་ཟེར། སོ་ཁག་སྦེ་ཕྱེ་བ་ཅིན་བཞི་དེ་ལྔ་དེ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ལགས་སོ། ནཱ་མར་ཕབ་འགྱོ་མི་གི་ཁུངས་འདི་ནཱ་ལས་མར་བཏུབ་བཏུབ་སྦེ་གསུངས་དེས་ཟེར། དེ་འབདཝ་ད་གཅིག་འདི་དུས་ཚོད་མ་རནམ་ལས་དགོངས་ཞུ་འབད་མི་ཅིག་འདུག་པ་ལགས། ཨ་ནི་དུས་ཚོད་མ་རན་མི་འདི་ང་ནཱ་ལྷན་འཛིན་བློ་བཟང་རྡོ་རྗེ་ལུ་བཀའ་དྲིན་བསྐྱང་དགོ་ནི་མས་ཟེར། ལགས། ད་ཨ་ནི་འདི་མ་པ་འཕྲོ་མཐུད་དེ་ཕར་ར་ཞུ་བ་ཅིན་ཏེ་ད་ཨིན་ད་ང་ལུ་ཨིན་མས་ལགས། ལགས། ད་ཨ་ནི་ད་ང་བཅས་ད་འདི་སྒང་གི་གནས་སྟངས་དང་ད་རེས་ནངས་པ་གི་གནས་སྟངས་ཨ་ཙི་མི་འདྲ་ཡོདཔ་སྨོ་ལགས། ད་འདི་སྒང་བཟུམ་ཅིག་འབད་བ་ཅིན་ད་ཞི་གཡོགཔ་ཟེརཝ་ད་ལུ་ཏེ་ག་ར་གིས་ཏེ་འདི་ནང་ལུ་གཟིགས་ཏེ་གིས་སྦེ་ཏེ་གཟིགས་ས་ཅིག་ཁ་ལས་གཟིགས་ཐོན་ས་ཅིག་ཁ་ལས་ཐོན་སྦེ་ཏེ་རང་གི་མི་ཚེ་གཅིག་ཏེ་རང་གི་དུས་ཡུན་རིངམོ་སྦེ་ཏེ་འདི་ནང་ལུ་ཕྱག་ཞུ་ནི་གི་མནོ་བསམ་བཏང་། ཏེ་ལཱ་ཡང་འདི་ནང་འབད་ཕྱག་ཡང་འདི་ནང་ཞུ་སྦེ་ཏེ་ཐོན་ས་ཅིག་ཁ་གཟིགས་ས་ཅིག་ཁ་ལས་གཟིགས་ཏེ་ཐོན་ས་ཅིག་ཁ་ལས་ཐོན་སྦེ་ཏེ་འགྱོ་ནི་གི་མནོ་བསམ་མ་གཏོགས་ཏེ་གཞན་མིན་འདུག་པ་ལགས། འདི་སྒང་འབད་བ་ཅིན། ཏེ་དེ་སྦེ་ཨིན་མི་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་འདི་སྒང་ལུ་ཏེ་ཁྱོད་ཡོན་ཏན་ད་ཚཝ་ཅིག་དེ་ལས་ཏེ་ལཱ་དང་གཡོག་ཅིག་འབད་དགོ་པ་ཅིན་ཏེ་ཞི་གཡོགཔ་ལས་ཀྱི་ཕྱི་ཁར་ཏེ་ཞི་གཡོག་ལས་ལྷག་སྟེ་གིས་སྦེ་ཏེ་གོ་སྐབས་གཞན་ཁར་གནམ་མེད་ས་མེད་མེད་ནི་འདི་གིས་ཏེ་འདི་སྒང་ཡུན་རིངམོ་སྦེ་སྡོད་མི་འདི་འདི་ལས་བརྟེན་ཏེ་གིས་སྦེ་ཨིན་མས་པ་ལགས། ཏེ་ད་དེང་སང་གི་གནས་སྟངས་འདི་ལྟཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་གཞུང་ཞབས་བཀའ་དྲིན་ཆེ་སྟེ་གིས་སྦེ་ཏེ་ང་བཅས་ར་གི་ན་གཞོན་མེན་མ་ཤེས་ཡོད་ཚད་ཅིག་ཏེ་ག་ར་ཤེས་ཡོན་ལས་ ཐད་རི་འབད་རུང་ལྕོགས་གྲུབ་ཀྱི་ཐད་ལས་འབད་དེ་འབད་རུང་ཏེ་ང་བཅས་ར་གི་ནཱ་རྒྱལ་ཁབ་ནང་འཁོད་ནང་ལུ་ཆོས་ཡོན་ཏན་ལྟཝ་མ་ཚད་ཏེ་ཕྱི་རྒྱལ་ཁབ་ནང་ལས་ཕར་གཞུང་གི་སློབ་ཡོན་གྲོགས་རམ་འདི་ཚུ་གནང་སྟེ་རང་གིས་འཚོལ་ཏེ་གོ་སྐབས་འཚོལ་ཏེ་གིས་སྦེ་ཏེ་ཕྱི་ཁ་ལས་ཕར་འགྱོ། ཏེ་ཨ་ནི་འབད་བའི་སྒང་ལས་ཏེ་ལྟ་རྒྱ་མཐོང་རྒྱ་མངམ་སྦེ་དེ་ལས་གོ་སྐབས་འདི་ཚུ་ཡང་མངམ་སྦེ་འཚོལ་ཐོབ། ཏེ་ཨ་ནི་འབདཝ་ད་ལུ་ཏེ་འདི་ག་ང་བཅས་ཀྱི་འདི་ག་སྐབས་འབད་བ་ཅིན་ཏེ་ང་བཅས་ར་ནཱ་རྒྱལ་ཁབ་ནང་འཁོད་ནང་རྐྱངམ་ཅིག་ཏེ་ལཱ་འགོ་ཐོནམ་གི་ཡུན་དང་རིངམོ་མ་ཤེས་པར་ཏེ་དེ་སྦེ་ར་ལུས་སོ་ནུག་པ་ལགས། ཏེ་ད་རེས་ནངས་པ་གི་གནས་སྟངས་དང་འཁྲིལཝ་ད་འདི་ཏེ་ང་བཅས་ག་ར་ཏེ་ག་ར་འཛམ་བུ་གླིང་གནམ་ནངས་པའི་གི་དུས་ཚོད་ལུ་ཨིན་མས། ཏེ་མི་འདི་དང་འདྲཝ་སྦེ་མི་གི་བསམ་པ་སེམས་བསྐྱེད་ཏེ་ལྕོགས་གྲུབ་དེ་ལས་ཡོན་ཏན་ག་ཅི་ལས་ཐད་ཀྱི་འབད་དེ་འབད་རུང་ད་འཛམ་བུ་གླིང་གི་ཡོན་ཏན་ཏེ་འཛམ་བུ་གླིང་གི་མི་སེར་བཟུམ་ཅིག་སྦེ་ཡར་སོ་ནུག་པ་ལགས། ཏེ་གོ་ལོ་བཱལ་སི་ཊི་ཛེན་དེ་ལས་ནོ་ལེཇ་བེསཌ་སོ་སའི་ཊི་ཟེར་ཏེ་ང་བཅས་ཀྱི་ཤེས་ཡོན་དང་ལྡན་པའི་གི་ཏེ་མི་སྡེ་འབད་ནི་དེ་གིས་ཏེ་འདི་དང་གཅིག་ཁར་ཏེ་ལྕོགས་གྲུབ་ཡང་ཡོདཔ་ལས་བརྟེན་ཏེ་གིས་སྦེ་ཏེ་རོགས་ཏེ་ཞི་གཡོགཔ་ལས་ལྷག་སྟེ་གིས་སྦེ་ཏེ་གོ་སྐབས་གཞན་ཁར་འཚོལ་ཏེ་གིས་སྦེ་ཏེ་ཨ་ནི་སྦེ་འགྱོ་ནི་གི་གོ་སྐབས་ཡོད་ནི་དེ་གིས་ཏེ་འདི་མེན་ན་ཟེར་ཏེ་དེ་སྦེ་མནོཝ་མས་ཟེར་ཞུ་ནི། ཏེ་ཅིག་འདི་ཏེ་ད་དུས་ཚོད་མ་རནམ་ལས་ཐོན་འགྱོ་མི་འདི་ཏེ་ཡང་ཅིན་ཏེ་ཁོང་ར་གི་མནོ་མི་འདི་མནོ་དོན་འདི་ནཱ་འགྲུབ་མ་ཚུགས། ཡང་ཅིན་ཏེ་དངུལ་ཕོགས་ཀྱི་བཟུམ་ཅིག་ཡང་ཅིན་ཏེ་ང་བཅས་ར་གི་པེན་ཤཱན་གྱི་གནས་སྟངས་བཟུམ་ཅིག་ཏེ་ཨ་ནི་བཟུམ་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ལཱ་འདི་ཞི་གཡོགཔ་ཅིག་འབད་དེ་ར་འབད་རུང་ཚོང་ཅིག་རྐྱབ་སྟེ་ར་འབད་རུང་སོ་ནམ་གྱི་ལཱ་ཅིག་འབད་དེ་ར་འབད་རུང་ཏེ་འདི་ང་བཅས་ཀྱི་མི་ཚེ་གཅིག་གི་རེ་བ་འདི་ག་ཅི་སྨོ་ཟེར་བ་ཅིན་ཏེ་རང་གི་མི་ཚེ་གཅིག་སྟབས་བདེ་ཏོག་ཏོ་བཟོ་ནི་ཟེར། ཏེ་བུ་གཞི་ཅིག་ཡོད་དེ་འབད་རུང་འདི་ཚུ་ཏེ་རྐང་ཐང་དྲངས་ཏེ་གིས་སྦེ་ཆོས་ཡོན་ཏན་ཅིག་སྤྲོད་ནི་ཟེར། ཏེ་ལཱ་འདི་བཟོ་སྦེ་ཏེ་དགོངས་ཞུ་ཅིག་འབད་བའི་གི་གནས་སྐབས་ལུ་ཡང་ཏེ་རང་སྟབས་བདེ་ཏོག་ཏོ་ཅིག་བཟོ་ནི་ཟེར་བའི་གི་ཏེ་ང་བཅས་ར་གི་མི་ཚེ་གཅིག་གི་རེ་བ་འདི་ཨ་ནི་འདུག་པ་ལགས། ཏེ་ཨ་ནི་བཟུམ་མའི་གི་རེ་བ་འདི་ཚུ་ཏེ་རང་གིས་ལཱ་འབད་མི་གིས་བརྟེན་ཏེ་གིས་སྦེ་ཏེ་བསྐང་མ་ཚུགསཔ་ད་ཏེ་ང་བཅས་ར་གི་མི་གིས་ཏེ་གོ་སྐབས་གཞན་ཁ་ལས་ཕར་འཚོལ། དེ་ལས་ཨ་ནི་སྦེ་འབད་དེ་གིས་སྦེ་ཏེ་དེ་སྦེ་མེན་ན་ཟེར་ཏེ་དེ་སྦེ་མནོཝ་མས་ཟེར། ཡར་རྒྱས་གོང་འཕེལ་གྱི་འགྱུར་བ་ལས་བརྟེན་འཕྲུལ་རིག་དང་ཚན་རིག་གི་ལྟ་རྒྱ་མཐོང་རྒྱ་ལས་བརྟེན་གོ་སྐབས་ལེན་མི་གཞན་ཐོན་དོ་ཟེར། ད་ཅི་ནཱ་ནི་དཔེ་ར་ཞུ་དགོ་ནི་མས་ལགས། ད་ནཱ་ལས་སྦེ་མཇུག་བསྡུ་དགོ་ནི་མས། ད་ནི་ཞི་གཡོགཔ་དགོངས་ཞུ་འབད་མི་ལས་བརྟེན་ཏེ་གིས་སྦེ་ལས་སྡེ་ཁག་ནང་ལས་ཕར་མི་སྟོབས་མ་ལང་པའི་གི་དཀའ་ངལ་ཐོན་དོ་ཟེར་མི་གིས་ཨ་ནི་ཅིག་སླབ་ནི་ཐོན་ཡི་ལགས། དེ་ཚུ་སྙན་ཞུ་ཡང་ང་བཅས་ཀྱིས་བསྡུ་སྒྲིག་འབད་དེ་གིས་སྦེ་ཕུལ་ཡི། དེ་ལས་མི་མང་ཞབས་ཏོག་ཚུ་དུས་ཚོད་ཁར་ལུ་གནང་མི་ཚུགས་པས་ཟེར། དེ་ལས་ཕྱག་ཞུ་མི་ནཱ་ལུས་མི་ཚུ་ཕྱག་ཞུ་སྟེ་གིས་སྦེ་ར་ནཱ་ལུས་མི་ཚུ་ལཱ་གིས་རྩ་མ་ཚུགས་པར་གནམ་མེད་ས་མེད་འོ་བརྒྱལ་དོ་ཟེར་བྱེལ་སྐད་ཤོར་མི་ལེ་ཤ་ཐོན་ཡི་ལགས། འདི་ད་རེས་དེ་སྦེ་ར་ཡོད་ག་ཟེར་ཡང་ཅིན་འདི་བདེན་རྫུན་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ནཱ་ལས། ལགས་ལགས། ད་མ་པ་ད་ཅི་གི་དྲི་བ་ནཱ་གིས་བཀོད་གནང་ཡི་སྨོ་ལགས། 2022དང་2023ནང་ལུ་ཏེ་ང་བཅས་ཀྱི་ཞི་གཡོགཔ་འདི་ཚུ་མང་སུ་ཅིག་ཏེ་ཐོན་འགྱོཝ་ལས་བརྟེན་ཏེ་ཏེ་ནཱ་ལུ་ཕྱག་ཞུ་སྟེ་བཞུགས་མི་ཚུ་ལུ་ཏེ་འགན་ཁུར་ཐེབས་སྦེ་འདི་ཏེ་མ་ཕོག་ག་ཟེར་བ་ཅིན་ནི་མི་བདེན། འགན་ཁུར་ཐེབས་སྦེ་ཕོག་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་འགན་ཁུར་ཐེབས་སྦེ་ཕོག་ཡང་ཕོག་ཅི། ཏེ་འགན་ཁུར་འདི་ཚུ་ཏེ་ང་བཅས་ར་གི་ཞི་གཡོགཔ་འདི་ཚུ་གིས་རྩ་འགེངས་ཏེ་ལེན་སྦེ་གྲུབ་འབྲས་འདི་ཚུ་ཡང་ཏེ་ལེགས་ཤོམ་སྦེ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ད་ལཱ་གི་མང་ཉུང་གི་ཐོག་ལས་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་མང་ཉུང་འདི་ཏེ་ཨ་ཙི་ཅིག་མང་སུ་ཅིག་སྦེ་འགྱོ་སྟེ་བདེན་ར་བདེན་ལགས། ཏེ་མི་ཉུང་སུ་ཅིག་གིས་ཧེ་མ་མི་མང་སུ་ཅིག་གིས་འབད་སྡོད་མི་འདི་ཏེ་འབདཝ་ད་ལཱ་མ་པ་ལས་མངམ་དེ་མ་ཏེ་སྨོ་ཤིག་ལགས། ཨིན་དེ་ར་འབད་རུང་ད་རེས་ང་བཅས་ཀྱིས་ཨ་ནི་སྦེ་སྟབས་མ་བདེཝ་ད་ཀི་རི་ཊི་ཀལ་སེཀ་ཊར་ཟེར་ཞུ་གེ་སྨོ་ལགས། ད་སྟབས་མ་བདེཝ་སྦོམ་སྦེ་ཏེ་ག་ཏེ་བྱུང་ཡི་ཟེར་བ་ཅིན་ཏེ་ང་བཅས་ཀྱི་གསོ་བའི་གི་ལས་རིམ་དང་དེ་ལས་ང་བཅས་ཀྱི་ཤེས་རིག་ནང་ལུ་ཏེ་སྟབས་མ་བདེཝ་ལེ་ཤ་བྱུང་ཡི་ཟེར་ཞུ་ནི་སྦེ། ཏེ་གསོ་བའི་གི་བཟུམ་ཅིག་འབད་བ་ཅིན་ད་གསོ་བའི་གི་མི་ཏེ་མང་ཤོས་ཅིག་ར་ཐོན་འགྱོ་ཅི། ཏེ་ནཱ་ལུས་མི་ཆ་ཁྱབ་ལུ་ཏེ་ལཱ་ཐེབས་མ་སྤྲོད་པར་ཏེ་ཕྲང་ཕྲང་ས་ཏེ་ད་ཁག་འབག་ནང་བཙུགས་རུང་འདྲ་སྨོ་ལགས། ཏེ་ཕྲང་ཕྲང་ས་མི་བཟོ་སྦེ་བཙུགས་མི་བཏུབ་པས་པ་ལགས། ག་སྨོ་ཟེར་བ་ཅིན་ཁྱད་ཆོས་ཁྱད་མི་འདྲ། ཏེ་དུས་ཡུན་གྱི་ཐོག་ལས་འབད་རུང་ར་ཏེ་ང་བཅས་ཀྱིས་དྲུང་འཚོ་ཅིག་བསྟེན་དགོ་པ་ཅིན་ལོ་བདུན་བརྒྱད་དེ་རེ་འགོརཝ་མས་ལགས། ལྔ་དྲུག་བདུན་བརྒྱད་དེ་རེ་འགོརཝ་མས་ལགས། ཏེ་ང་བཅས་ར་གི་སྨན་པ་ཅིག་འབད་བ་ཅིན་ལོ་གསུམ་བཞི་དེ་རེ་འགོརཝ་མས། ཏེ་གཞན་གྱིས་འབད་ཚུགས་ག་ཟེར་བ་ཅིན་གཞན་གྱིས་འབད་མི་ཚུགས་པས་ལགས། ང་བཅས་སློབ་རིམ་15བལྟ་སྦེ་སྦེ་ཏེ་དྲུང་འཚོ་དང་སྨན་པ་གི་ལཱ་ཕྱག་ཞུ་ཚུགས་པ་ཟེར་བ་ཅིན་ཞུ་མི་ཚུགས་པས། ཨ་ནི་འབདཝ་ལས་བརྟེན་ཏེ་ང་བཅས་ཕྲང་ཕྲང་ས་ར་ཏེ་སྟབས་བདེ་ཏོག་ཏོ་འདི་བཟོ་མ་ཚུགས་ཟེར། ད་འདི་ནང་ལས་ཕར་འདི་ཏེ་ཨ་ཙི་རེ་འཐུས་མ་ཤོར་བ་ཟེར་བ་ཅིན་ཏེ་ཤོར་སྡོད་ནི་མས་ཟེར་བདེན་ཟེར་ཞུ་ནི་སྦེ་ཨིན་ལགས། ག་སྨོ་ཟེར་བ་ཅིན་ཧེ་མ་ཡོད་མི་གི་གྱངས་ཁ་འདི་གུ་ང་བཅས་ཀྱིས་ཕྲང་ཕྲང་ས་སྲིང་སྟེ་ཕུལ་མ་ཚུགས་ཟེར། ད་ཤེས་རིག་བཟུམ་ཅིག་ནང་འབད་བ་ཅིན་ཏེ་སློབ་དཔོན་འདི་ཚུ་བྱོན་ཚུགསཔ་ད་ལུ་ཏེ་འདི་གི་ད་ཐབས་ལམ་གནས་སྐབས་འདྲ་མ་འདྲ་ལེ་ཤ་སྒྲིག་དགོ་པས་སྨོ་ལགས། ཏེ་གཅིག་འདི་ཁག་འབག་གི་སློབ་དཔོན་ཏེ་ཧེ་མ་དགོངསམ་ཞུ་སྟེ་སྦེ་ཏེ་དགོངསམ་ཞུ་ནི་གི་ལོ་ཚད་མ་རན་མི་ཚུ་ཡང་ཏེ་ལོག་སྟེ་བྱོན་ནི་ཟེར་མི་ཚུ་ཡང་བཙུགས་གནང་། དེ་ལས་ང་བཅས་ཀྱི་སློབ་རིམ་15གཟིགས་སྦེ་བཞུགས་མི་ཆ་ཁྱབ་སྦེ་ཏེ་ང་བཅས་ཀྱི་ཀོན་སོ་ལི་ཌེ་ཊེཌ་ཀོན་ཊེཀཊ་ཁག་འབག་གི་སློབ་དཔོན་ནང་ལུ་བྱོན་གནང་ཟེར། ཏེ་ག་ཏེ་དྲག་དྲག་ ཏེ་ད་ང་བཅས་དང་ཡར་ཤེས་རིག་ལྷན་ཁག་མཉམ་འབྲེལ་གྱི་ཐོག་ལས་སྦེ་ཏེ་རྩ་འགེངས་ཏེ་སྦེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ད་མ་གཞི་ང་བཅས་ཀྱིས་ད་རེས་ང་བཅས་ཀྱིས་ག་ཅི་ཧ་གོ་ཡི་ཟེར་བ་ཅིན་ཏེ་རོགས་མཁས་མཆོག་འདི་ཚུ་གིས་གསུངམ་མས་ལགས། ང་བཅས་མི་འདི་ཚུ་ཏེ་འབད་བ་ཅིན་ཏེ་ཐེབས་འབད་ཚུགས་པའི་གི་གོ་སྐབས་གནམ་མེད་ས་མེད་ཡོད་ཟེར། ཏེ་ང་བཅས་ར་འབྲུག་མི་ཡོངས་ཀྱིས་ཧ་གོ་དགོཔ་འདི་ཏེ་ང་བཅས་མི་ཉུང་སུ་ཅིག་གིས་ཏེ་ཕྱག་འགན་འདི་ཐེབས་འབག་སྟེ་སྦེ་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ང་བཅས་ལུ་སྨོ་ལགས་ཏོ་ལོབ་དངུལ་ཕོགས་ཀྱི་ཐོག་ལས་འབད་རུང་ཏེ་ཨ་ནི་སྲོག་སྐྱབས་འབད་དེ་བཞག་མི་འདི་ལགས། ཏེ་ད་རུང་ལོག་སྟེ་ར་ཏེ་བཀྲམ་སྤེལ་འབད་འབད་འབད་ང་བཅས་ཞི་གཡོགཔ་འདི་ཚུ་ལུ་ང་བཅས་ཀྱིས་དངུལ་ཕོགས་འདི་ཡར་སེང་སྦེ་ཕུལ་ཚུགས་པའི་གི་གོ་སྐབས་གནམ་མེད་ས་མེད་མཇལཝ་མས་ཟེར་ཞུ་ནི་སྦེ་ཨིན། ཏེ་ང་བཅས་ཀྱི་འབྲུག་མི་ཡོངས་ཀྱིས་ཕྱག་ད་ལྟོ་རྩ་འགེངས་ཏེ་ཞུ་ཡང་ཞུ་ཡི། ནཱ་ལས་ཕར་ཡང་ཞུ་ནི་གི་རེ་ཆེ་གནམ་མེད་ས་མེད་ཡོད། ཞུ་ཡང་ཞུ་ཚུགས་པས་ལགས། ཏེ་ཨིན་དེ་ར་འབད་རུང་ར་ཏེ་ང་བཅས་ཞི་གཡོག་ལྷན་ཚོགས་ཀྱི་ནང་ལུ་ཟེར་ཞུ་དགོ་པས། སྟབས་མ་བདེཝ་ངེས་ཏིག་ཡོད་མི་གི་ས་གོ་ནང་ང་བཅས་ཀྱིས་ཡར་སེང་སྟེ་ཕུལ་ར་ཕུལ་དགོ་ལགས། ཕུལ་ཕུལ་དོ་ཕུལ་ཕུལ་འོང་ལགས། ལགས་སོ་ལགས་སོ། ད་ལྟོ་ཨམ་ཅིག་སྦེ་བཞག་སྦེ་ད་མ་གོ་སྐབས་འཕྲོ་མཐུད་དེ་ཕུལ་དགོ་ནི་མས་ལགས། གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་འགྱོ་དོ། ད་ལྟོ་བཟུམ་ཅིག་འབད་བ་ཅིན་སྤྱིར་བཏང་གི་སྟབས་མ་བདེཝ་གུ་གསུང་གྲོས་གནང་ནི་གི་གོ་སྐབས་ཕུལ་ཡི་ལགས། ད་མ་ཡིན་པ་ཅིན་དམིགས་བསལ་གྱི་སྟབས་མ་བདེཝ་རེ་རེ་གཉིས་གཉིས་སྦོམ་སྦེ་ཡོད་མི་ཚུ་གུ་ང་བཅས་གོ་སྐབས་ཞུ་དགོ་ནི་མས་ཟེར། ལས་རིམ་འདི་འཕྲོ་མཐུད་དེ་གནས་ཚུལ་གྱི་ཤུལ་ལས་ཕུལ་འོང་ལགས། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་མི་མང་ལུ་བརྡ་འཕྲིན་སྤེལ་ནི་འདི་ཡང་བསམ་གྲུབ་ལྗོངས་མཁར་གྱི་ཁྲོམ་སྡེ་ཚོགས་སྡེ་མ་བརྩི་བར་གཞན་ཐིམ་ཕུག་ཕུན་ཚོགས་གླིང་དང་དགེ་ལེགས་ཕུག་གི་ཁྲོམ་སྡེ་ཚོགས་སྡེ་ཚུ་གི་ད་ལྟོའི་འཐུས་མི་ཚུ་ཡི་ལོ་ལྔའི་གནས་ཡུན་འདི་སྤྱི་ལོ་2026སྤྱི་ཟླ་ལྔ་པའི་ནང་ལུ་ཚང་ནི་ཨིནམ་ད་འབྲུག་གི་རྩ་ཁྲིམས་ཆེན་མོ་དང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དགོངས་དོན་དང་འཁྲིལ་འབྲུག་གི་བཙག་འཐུ་ལྷན་ཚོགས་ཀྱིས་གོང་འཁོད་ཁྲོམ་སྡེ་གསུམ་ནང་ས་གནས་གཞུང་བཞི་པའི་བཙག་འཐུ་གོ་རིམ་དང་པ་འདི་སྤྱི་ལོ་2026ལུ་འགོ་འདྲེན་འཐབ་ནི་ཨིན་པས། བཙག་འཐུའི་ནང་བྱ་སྟབས་མ་བདེཝ་ག་ནི་ཡང་མ་ཐོན་པར་བཅའ་མར་གཏོགས་ཚུགས་ནི་གི་དོན་ལུ་ད་ལྟོ་ལས་གྲ་སྒྲིག་འབད་ནི་འགོ་བཙུགས་ཏེ་སྤྱི་ལོ་2025སྤྱི་ཟླ་ལྔ་པའི་སྤྱི་ཚེས་30ལུ་དང་ཡང་ན་དེའི་སྔ་གོང་ལས་མཇུག་བསྡུ་དགོ་པའི་དྲན་གསོ་ཕུལཝ་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཇའི་པྲ་ཀཱཤ་ཨེ་སོ་སི་ཨེཊསི་ལི་མི་ཊེཌ་གིས་སྦེ་སྤྱི་ཟླ་11པའི་སྤྱི་ཚེས་19ལས་ས་གནས་ཚེར་སྒོམ་ལུ་ཉིན་མ་ཆུ་ཚོད་12དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་དེ་ལས་ཕྱི་རུ་ཆུ་ཚོད་5ལས་6ཚུན་ཉིནམ་རེའི་ནང་ལུ་རྫས་བམ་གྱི་ལཱ་ཚར་གཉིས་རེ་འབད་ནི་ཟེར་ཨིན་མས། ལཱ་འདི་འབད་བའི་སྐབས་ལུ་སྣུམ་འཁོར་དང་འགྲུལ་པ་ཚུ་རྒྱུན་འགྲུལ་འཐབ་ནི་ལས་བཀག་བཞག་ནི་དང་དེ་ཡང་ཟླ་ངོ་བཞི་དང་ཡང་ན་ལཱ་ག་འགྱོ་མི་འདི་ལུ་རག་ལས་འོང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་15གི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་དང་དྲིན་ཅན་ཕམ་གྱི་ཉིནམ་བརྩི་སྲུང་དང་བསྟུན་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་དགུ་པའི་ཚེས་22ལས་24ཚུན་ཉིན་གྲངས་གསུམ་གྱི་རིང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དང་ཚོགས་ཀྱི་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་གཉིས་ཀྱི་དབུ་བཞུགས་ཐོག་འཕགས་པའི་གནས་བརྟན་16གི་གསུང་ཆོས་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་གསར་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་འབདཝ་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17837738 དང་17999959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱས་དེ་བཟུམ་སྦེ་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་བསམ་རྩེ་དང་དབང་འདུས་ཕོ་བྲང་གི་རྒྱལ་སྲུང་ལྟེ་བ་ཚུ་ནང་གཟིགས་ཞིབ་གནང་ཡི། རྒྱལ་ཁབ་ནང་གི་སོ་ནམ་པ་ཚུ་གིས་ཏེ་སང་ཕོད་ལས་ལོ་ཐོག་དང་སྒོ་ནོར་གྱི་རྒུད་འཐུས་ཉེན་བཅོལ་ཐོབ་ནི་ཨིན་པས། འབྲུག་པའི་ཀྲི་ཀེཊ་སྡེ་ཚན་གྱིས་ཏེ་ ICC Men's T20 World Cup Asia Sub Regional Qualifier གི་གོ་སྐབས་འགྲན་བསྡུར་ནང་ལུ་ཏེ་ནངས་པ་ UAE དང་གཅིག་ཁར་ལུ་རྩེད་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རིས་བསམ་རྩེ་རྒྱ་མཚོ་གླིང་དང་ཏེ་དབང་འདུས་ཕོ་བྲང་ཁོ་ཐང་ཁ་ལུ་ཡོད་པའི་རྒྱལ་སྲུང་གི་ལྟེ་བ་ཚུ་ནང་ལུ་གཟིགས་ཞིབ་གནང་སྟེ་རྒྱལ་སྲུང་གི་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་ལུ་མཇལ་འཕྲད་གནང་ཡོདཔ་ཨིན། ཏེ་རྒྱལ་ཡོངས་དུས་ཆེན་ཐེངས་ 112 པ་བརྩི་སྲུང་ཞུ་བའི་སྐབས་མི་དབང་མངའ་བདག་རིན་པོ་ཆེ་གིས་གསལ་བསྒྲགས་གནང་མི་འབྲུག་གི་རྒྱལ་ཡོངས་ཞབས་ཏོག་རྒྱལ་སྲུང་གི་ལས་རིམ་འདི་ཡང་ཏེ་འབྲུག་པའི་ན་གཞོན་ཚུ་ 16 ཡོདཔ་སྒྲིང་སྒྲིང་དང་མགུ་འཐོམ་མནོ་བསམ་བཏང་ཤེསཔ་རྩ་བ་གསུམ་ལུ་ཏེ་ཕྱག་ཞུ་ཚུགསཔ་སྦེ་བཟོ་ནི་གི་ཐུགས་ཀྱི་མཁྱེན་རྒྱ་ཨིན་མས། ཏེ་ལས་རིམ་འདི་གིས་ན་གཞོན་ཚུ་ཁོང་རའི་ལྕོགས་གྲུབ་དང་འཇོན་ཐབས་ཚུ་ཧ་གོ་སྟེ་རྩ་བ་གསུམ་ལུ་ཕྱག་ཞུ་ཚུགས་པའི་ཏེ་མི་ཁུངས་ཅིག་སྦེ་བཟོ་ཞིནམ་ལས་རྒྱལ་ཁབ་ཀྱི་སྲུང་སྐྱོབ་དང་ཞི་བདེ་ཏེ་སྤྱི་མཐུན་དང་རང་དབང་རྩ་བརྟན་བཟོ་ནི་གི་རྩིས་རྐྱབ་ཨིན་མས། རྒྱལ་ཡོངས་ཚོགས་སྡེ་གིས་ཏེ་ད་རིས་ཚོགས་ཁང་ནང་ལུ་དམིགས་བསལ་ཚོགས་ཆུང་གིས་གྲོས་འདེབས་གསུམ་ཕུལ་མི་གི་གྲས་ལས་ཏེ་གྲོས་འདེབས་ཁག་གཉིས་འདི་བསྐྱར་ཞིབ་འབད་དགོ་པའི་བཀོད་རྒྱ་གནང་ཡི། ཏེ་ཚོགས་ཆུང་འདི་གིས་ཤེས་རིག་དང་འབྲེལ་བའི་གི་ཁྲིམས་ལུགས་ཀྱི་ཏེ་བསྐྱར་ཞིབ་སྙན་ཞུ་གུ་ལུ་གསལ་ཞུ་ཕུལ་ཡོདཔ་ཨིན། ཚོགས་ཆུང་གིས་སྲིད་བྱུས་ལག་ལེན་གྱི་ཐད་ཁར་ཤེས་རིག་ལྷན་ཁག་དང་འབྲེལ་ཡོད་གཙུག་སྡེ་ཚུ་གི་བར་ན་མཉམ་འབྲེལ་ཡར་དྲག་གཏང་དགོ་པའི་གྲོས་འདེབས་ཕུལ་མི་འདི་ཆ་འཇོག་འབད་ནུག། ཨིན་རུང་ཁྲིམས་ལུགས་ཆ་ཚང་གི་བཞེངས་ནི་དང་བསྟར་སྤྱོད་དང་ལྟ་རྟོག་གི་ལམ་ལུགས་ཀྱི་ཐད་ཁར་གྲོས་འདེབས་ཕུལ་མི་འདི་ད་རུང་བསྐྱར་ཞིབ་འབད་དགོཔ་འདུག་ཟེར་ཨིན་མས། དེ་ཡང་གྲོས་འདེབས་དང་འཁྲིལཝ་ད་འབྲུག་ལུ་ཤེས་རིག་གི་བཅའ་ཁྲིམས་ཅིག་ཆ་འཇོག་དགོ་མི་དང་རྒྱལ་ཡོངས་ཀྱི་སྲིད་བྱུས་ 2024 ཅན་མ་འདི་ཆ་འཇོག་གནང་སྟེ་ལག་ལེན་འཐབ་ནི་ལུ་གཙོ་རིམ་བཟུང་དགོཔ་འདུག་ཟེར་ཨིན་མས། ད་རུང་གྲོས་འདེབས་འདི་ནང་ཤེས་རིག་གི་སྲིད་བྱུས་ལམ་སྟོན་དང་གཞན་མི་ཐབས་བྱུས་ཡིག་ཆ་ལག་ལེན་ཚུ་ལྟ་རྟོག་འབད་ནི་གི་དོན་ལས་གཙུག་སྡེ་སོ་སོ་ཅིག་ར་ངོས་འཛིན་འབད་དགོ་པའི་སྐོར་ལས་ཡང་ཚུད་དེ་འདུག། གྲོས་འདེབས་ནང་ཨིན་པ་ཅིན་ཏེ་ངོ་མ་འདི་གསུམ་ཡན་ལག་གཅིག་བཀལ་འབདཝ་ད་ལུ་བཞི་འདུག་ཟེར་ཞུ་ནི། ད་ང་ར་གི་བསམ་འཆར་འདི་མར་གྲོས་འབུལ་ཁག་གསུམ་དང་ཡན་ལག་གཅིག་བཀལ་འབདཝ་ད་བཞི་གི་འདི་ཡར་ལུ་གནམ་མེད་ས་མེད་ཐུགས་ཀྱི་ཚ་གྱང་མཐོང་སྣང་ཡོད་མི་འདི་ཚུ་འདི་བཀབ་མ་ཚུགས་ཟེར་ཞུ་ནི་ཨིན། ཡང་ང་བཅས་ར་གི་ཤེས་རྟོགས་དང་ཞིབ་རྟོག་གི་སྡེ་ཚན་ནང་ལུ་གྲོས་འདེབས་གནམ་མེད་ས་མེད་ལེགས་ཤོམ་འདི་ཚུ་འདུག་ལགས། དེ་ནང་ལུ་དེ་འབདཝ་ད་ལུ་ང་བཅས་ར་ནཱ་ཚོགས་ཁང་ནང་ལས་གཞུང་ལུ་འགྱོ་བའི་གི་སྐབས་ལུ་འདི་ནཱ་གི་ང་བཅས་ར་གི་མཇུག་གི་གྲོས་འདེབས་རྐྱངམ་ཅིག་འགྱོཝ་མས་པ་ལགས། ཨ་ནི་འབད་ནི་དེ་གིས་ང་ར་ཁ་ཐུག་ལས་ནཱ་ལུ་གྲོས་འདེབས་ཟེར་རུང་ཏེ་ཡར་གྱི་གྲོས་འདེབས་འདི་ཚུ་ཡང་ནཱ་ལུ་ལོག་སྟེ་གི་ར་ཚར་གཅིག་ནང་གི་གསུང་གྲོས་ནང་བཀབ་སྦེ་ཏེ་ནཱ་ལུ་གྲོས་འདེབས་འདི་ཚུ་ཡར་ཡོད་མི་འདི་ཚུ་ཡང་མར་ལུ་བཀབ་སྟེ་གི་སྦེ་གཅིག་ཁར་སྦེ་ཕུལ་བ་ཅིན་འདི་ག་དེ་སྦེ་འཚམ་ག་ཟེར། ད་རུང་འཐུས་མི་ལ་ལུ་ཅིག་གིས་ཞུ་མི་ནང་སློབ་གྲྭ་ཚུ་གཅིག་ཁར་བསྡམ་མི་ལས་བརྟེན་སྟབས་མ་བདེཝ་ཐོན་མི་ཚུ་སེལ་ནི་གི་དོན་ལས་ཡང་གྲོས་འདེབས་སོ་སོ་ཅིག་ར་ཕུལ་དགོཔ་འདུག་ཟེར་ཨིན་མས། ཏེ་ཚོགས་ཆུང་འདི་གིས་གྲོས་འདེབས་འདི་ཚུ་ད་རུང་བསྐྱར་ཞིབ་འབད་དེ་ཆ་འཇོག་གི་དོན་ལུ་ཤུལ་མའི་ཟླཝ་ནང་གསལ་ཞུ་ཕུལ་ནི་ཨིན་མས། ད་རེས་སྲིད་བྱུས་ཀྱི་བཅའ་ཁྲིམས་ཅིག་མེདཔ་ལས་སྲིད་བྱུས་དང་ལམ་སྟོན་ཚུ་ལུ་སྟབས་མ་བདེཝ་ཚུ་ཡོདཔ་ཨིན་མས། དེ་མ་ཚད་རྒྱལ་ཡོངས་ཀྱི་ཤེས་རིག་སྲིད་བྱུས་འདི་ཡང་ཟིན་བྲིས་བཏབ་སྟེ་ལོ་ 10 ཐམ་ལྷགཔ་ཅིག་ལང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གསོ་བའི་ལྷན་ཁག་གིས་ཏེ་ནད་གཞི་ངོས་འཛིན་གྱི་ཅ་ཆས་གསརཔ་དང་ཡུན་རིངམོ་སྦེ་སྨན་བཅོས་འབད་དགོ་མི་ནདཔ་ཚུ་གི་དོན་ལུ་འཛིན་སྐྱོང་གི་ལྟེ་བ་ཅིག་རྐྱབ་ནི་ལཱ་འགོ་ཡོདཔ་ཨིན་པས། ཏེ་འཆར་གཞི་འདི་ཚུ་ཡང་ད་རེས་རྒྱལ་ཡོངས་ཚོགས་འདུ་ནང་ལུ་གསོ་བའི་བློན་པོ་གིས་རྒྱལ་ཁབ་ནང་གསོ་བའི་ཞབས་ཏོག་ཡར་དྲག་གཏང་ནི་གི་ལས་རིམ་ཚུ་གི་སྐོར་ལས་གསལ་ཞུ་ཕུལ་བའི་སྐབས་ཞུ་ཡོདཔ་ཨིན། ཏེ་གསོ་བའི་བློན་པོ་གིས་སྤྱི་ཚོགས་བཞི་པའི་ཚོགས་ཐེངས་དང་པའི་གི་སྐབས་གྲོས་ཆོད་བཏོན་ཡོད་མི་ཚུ་གུ་ལུ་ཏེ་ལག་ལེན་དང་དང་ལེན་གྱི་གནས་ཚད་དང་ཏེ་ཤུལ་མའི་འཆར་གཞི་ཚུ་གི་སྐོར་ལས་ལྷན་ཁག་གིས་སྙན་ཞུ་ཕུལ་ཡི། གཞུང་གིས་འབྲུག་ལུ་ཡོད་པའི་འཛམ་གླིང་གསོ་བའི་ཚོགས་པ་གི་ཡིག་ཚང་ལུ་རྒྱལ་ཡོངས་གཙོ་བསྟེན་སྨན་ཁང་གི་དོན་ལས་སི་ཊི་སི་ཀེན་དང་ཨེམ་ཨར་ཨའི་གི་འཕྲུལ་ཆས་ཐེབས་ཉོ་ནིའི་གྲོས་འདེབས་ཕུལ་ཡོདཔ་ཨིན་མས། བློན་པོ་གིས་འཕྲུལ་ཆས་དེ་ཚུ་གི་ཞབས་ཏོག་དགོ་མི་ནད་པའི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་ད་རེས་ཡོད་མི་འཕྲུལ་ཆས་ཚུ་གིས་མི་ལང་པས་ཟེར་ཞུ་ཡི། ད་ཨ་ནི་འཕྲུལ་ཆས་དེ་ཚུ་ལངམ་སྦེ་མེད་པ་ལས་བརྟེན་ཏེ་དང་པ། གཉིས་པ་ཚུ་ནང་ལ་ལུ་ཅིག་རྙིངམ་གནམ་མེད་ས་མེད་ཡར་སོང་སྟེ་གིས་ད་ཨ་ནི་ཨེམ་ཨར་ཨའི་དེ་འབད་བ་ཅིན་གོང་སྦོམ་ནི་དེ་གིས་ཏེ་ད་ཡུདཔ་ཅིག་ལོ་ 15 དེ་ཅིག་ལང་དེས་ལགས། ད་ཨ་ནི་སྦེ་འབད་ནི་དེ་གིས་ཏེ་ད་ལྟོ་ཏེ་ང་བཅས་ཀྱི་བརྟག་དཔྱད་འདི་དུས་ཚོད་ཁར་བྱིན་ནི་ལུ་ཏེ་ཐོ་ཕོག་སྟེ་ལ་ལུ་ཅིག་ཕར་འགྱངས་སྦེ་ལུས་ཌི་ལེ་སྦེ་ལུས་ཏེ་ཡོད། ད་ཨ་ནི་འབད་ནི་དེ་གིས་ཏེ་ང་བཅས་ར་འབད་རུང་དེ་གུ་ཚ་གྱང་ཡོད། ད་རུང་ལྷན་ཁག་གིས་ནད་ཡུན་རིངམོ་སྦེ་ན་མི་ཚུ་གི་དོན་ལས་ཐིམ་ཕུག་ལུ་འཛིན་སྐྱོང་གི་ལྟེ་བ་ཅིག་ཡང་རྐྱབ་ནི་སྦེ་འདུག། དེ་ལས་སྤྱི་ཚོགས་བཞི་པའི་ཚོགས་ཐེངས་དང་པའི་གྲོས་ཆོད་དང་ལེན་གྱི་སྙན་ཞུ་ཕུལ་བའི་སྐབས་བློན་པོ་གིས་ཞུ་མི་ནང་ལྷན་ཁག་གི་ཁ་ཐུག་ལས་རྫོང་ཁག་གི་གནས་ཚད་ལུ་གསོ་བའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་བྱིན་ཚུགས་པའི་ཐབས་ལུ་བདག་སྐྱོང་གི་ལཱ་འགན་ཚུ་རྫོང་ཁག་གསོ་བའི་འགོ་དཔོན་ཚུ་གིས་འབད་དགོཔ་སྦེ་ཞུ་ཡི། གནམ་བྱཱར་གྱི་ཚོགས་ཐེངས་སྐབས་གཞུང་སྐྱོང་ལེགས་ལྡན་ཚོགས་ཆུང་གིས་གསོ་བའི་ལྷན་ཁག་ལུ་མཁས་རིག་ཅན་གྱི་གསོ་བའི་ལཱ་འབད་མི་ཚུ་ལུ་བདག་སྐྱོང་གི་ལཱ་འགན་བཀལ་ནི་མེདཔ་སྦེ་བཟོ་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ཏེ་ད་སི་ཨེམ་ཨོ་གིས་འབད་རུང་ཁོ་རའི་གི་ཏེ་ད་སྨན་བཅོས་ཀྱི་ལཱ་འདི་གུ་ཤུགས་བཏོན་ཚུགསཔ་ཅིག་སྦེ་ཏེ་དེ་ལས་ཏེ་ང་བཅས་ར་མི་མང་གསོ་བའི་གི་ནང་ལུ་ཕྱག་ལཱ་མཛད་མི་གི་པབ་ལིག་ཧེལཐ་ཨོ་ཕི་སར་འདི་ཚུ་ཁོང་གི་ནད་གཞི་བཀག་ནི་གུ་ཤུགས་བཏོན་ཚུགསཔ་ཅིག་སྦེ་ཏེ་རྫོང་ཁག་རེ་རེ་ནང་ལུ་ཏེ་ད་རྫོང་ཁག་ཧེལཐ་ཨོ་ཕི་སར་ཟེར་ཏེ་འགོ་དཔོན་ཅིག་ཚུ་ཏེ་བདག་སྐྱོང་དང་འབྲེལ་བའི་གི་ཕྱག་ལཱ་འདི་ཁོ་གིས་མཛད་ནི་སྦེ་ཏེ་ང་བཅས་ཀྱིས་ལམ་ལུགས་བཅའ་ནི་སྦེ་བཟོ་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་གཞུང་གིས་རྒྱལ་ཁབ་ནང་འཁོད་ལུ་སྨན་དང་སྨན་ཆས་ཚུ་མ་ཆད་པར་བཀྲམ་ཚུགས་ནིའི་དོན་ལས་བསམ་གྲུབ་ལྗོངས་མཁར་དང་སྤ་རོ་ལུ་སྨན་གྱི་མཛོད་ཁང་རེ་རེ་རྐྱབ་ནིའི་ལཱ་འགོ་ཡོདཔ་ཨིན་མས། གསོ་བའི་བློན་པོ་གིས་ཞུ་མི་ནང་གསོ་བའི་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ནིའི་དོན་ལུ་གསོ་བའི་ལྷན་ཁག་གིས་འབྲེལ་བ་ཡོད་པའི་ལས་སྡེ་ཚུ་དང་མཉམ་འབྲེལ་གྱི་སྒོ་ལས་ལཱ་ཚུ་འབད་འོང་ཟེར་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། སོ་ནམ་དང་སྒོ་ནོར་བློན་པོ་གིས་ལོ་ཐོག་དང་སྒོ་ནོར་གྱི་ཏེ་རྒུད་འཐུས་བློ་གཏད་མ་དངུལ་སྦེ་མེན་པར་ལོ་ཐོག་དང་སྒོ་ནོར་གྱི་ཏེ་རྒུད་འཐུས་ཀྱི་སྔོན་ཆད་ལམ་ལུགས་ཅིག་འགོ་བཙུགས་ནི་གི་གྲོས་འདེབས་ཕུལ། ཏེ་ད་རེས་རྒྱལ་ཡོངས་ཚོགས་འདུ་གི་ནང་ལུ་ཏེ་ཧེ་མའི་ཚོགས་ཐེངས་ནང་ལུ་ལོ་ཐོག་དང་སྒོ་ནོར་གྱི་རྒུད་འཐུས་བློ་གཏད་མ་དངུལ་གཞི་བཙུགས་འབད་ནི་གི་ཏེ་གྲོས་ཆོད་གུ་ལུ་དང་ལེན་སྙན་ཞུ་ཕུལ་བའི་སྐབས་ཞུ་ཡོདཔ་ཨིན། དང་ཞག་སྤྱི་ཟླ་དྲུག་པའི་ནང་གནམ་བྱཱར་གྱི་ཚོགས་ཐེངས་སྐབས་རྒྱལ་ཡོངས་ཚོགས་འདུ་གིས་གནམ་གཤིས་འགྱུར་བ་དང་རི་དྭགས་སེམས་ཅན་ཚུ་ལས་བརྟེན་ལོ་ཐོག་དང་སྒོ་ནོར་གྱི་གྱོང་གུད་ཕོག་མི་མི་སེར་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་ལོ་ཐོག་དང་སྒོ་ནོར་གྱི་རྒུད་འཐུས་བློ་གཏད་མ་དངུལ་དང་ཡང་ཅིན་ཉེན་བཅོལ་ལམ་ལུགས་གཞི་བཙུགས་འབད་ནིའི་གྲོས་འདེབས་ཕུལ་ཡོདཔ་ཨིན། ཏེ་ད་རེས་ཚོགས་ཁང་ནང་གྲོས་འདེབས་འདི་གུ་སྙན་ཞུ་ཕུལ་བའི་སྐབས་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་བློ་གཏད་མ་དངུལ་དང་ཕྱདཔ་ད་ཉེན་བཅོལ་གྱི་ལམ་ལུགས་འདི་གིས་མི་སེར་ཚུ་ལུ་དངུལ་གྱི་ཁེ་ཕན་དང་རྒུད་འཐུས་ཚུ་ཡང་དུས་ཚོད་ཁར་ཐོབ་ཚུགས་པའི་ཁེ་ཕན་ཡོདཔ་ལས་ལྷན་ཁག་གི་ཧོངས་ལས་ཉེན་བཅོལ་གྱི་ལམ་ལུགས་གཞི་བཙུགས་འབད་ནི་སྦེ་གདམ་ཁ་རྐྱབ་ཅི་ཟེར་ཨིན་མས། དེ་མེན་པར་བློ་གཏད་མ་དངུལ་སྦེ་བཞག་པ་ཅིན་ཡིབ་ཅིག་ལས་མ་དངུལ་མེདཔ་སྦེ་ཐོན་ནི་ཨིནམ་མ་ཚད་མི་སེར་ཚུ་ལུ་ཉེན་ཁ་འཛིན་སྐྱོང་ཡང་ཨུ་ཚུགས་བཀལ་མི་ཚུགས་ཟེར་ཨིན་མས། བློ་གཏད་མ་དངུལ་རྐྱངམ་ཅིག་སྦེ་ཊརསཊ་ཕཱནཌ་དང་ཨེན་ཌོ་མེནཊ་རྐྱངམ་ཅིག་སྦེ་འབད་བ་ཅིན་དེ་ཡུན་བརྟན་དུ་སྦེ་གནས་མི་ཚུགས་པས་ཟེར། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་ཁ་ཐུག་ལས་རབ་བྱུང་པ་ཅིན་ཡང་མཉམ་འབྲེལ་སྦེ་དེ་མེན་པ་ཅིན་ཏེ་ཡུན་བརྟན་གྱི་དོན་ལས་ང་བཅས་ར་ཐུགས་བཞེད་གནངམ་འདྲཝ་ཅིག་འབད་བ་ཅིན་ཏེ་ཉེན་བཅོལ་གྱི་ལས་རིམ་འདི་ར་ཏེ་འདི་ཏེ་ང་བཅས་ར་ལུ་ཁེ་ཕན་སྦོམ་འོང་ནི་མས་ཟེར་དེ་གིས་སྦེ་ཏེ་ང་བཅས་ར་གིས་ཨ་ནི་སྦེ་ཐུགས་བཞེད་གནང་དོ་ཟེར། ཚོགས་ཁང་ནང་ཡང་འཐུས་མི་མང་ཤོས་ཅིག་གིས་ཉེན་བཅོལ་གྱི་ལམ་ལུགས་གཞི་བཙུགས་འབད་ནི་འདི་ལུ་རྒྱབ་སྐྱོར་ཕུལ་ཡོད་རུང་འཐུས་མི་ལེ་ཤ་ཅིག་གིས་ཚ་གྱང་ཡོད་ལུགས་ཚུ་ཞུ་ཡི། ཉེན་བཅོལ་འདི་གཞི་བཙུགས་འབད་དེ་ལས་མི་སེར་འདི་ཚུ་ལུ་མི་སེར་འདི་ཚུ་གིས་ཏེ་དཀའ་ངལ་སེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་འབྱུང་ཁུངས་མེད་པའི་གི་ཨ་ནི་འགྱོ་འོང་ཟེར་ཞུ་དོ་ལགས། ལོ་ཐོག་གི་ཉེན་བཅོལ་ཨིང་སྐད་ནང་འབད་བ་ཅིན་པི་རི་མི་ཡམ་འདི་མཐོ་སུ་སྦེ་བཀལ་འོང་ཟེར་དེ་སྦེ་ཞུ་ནི་ལགས། མར་ས་གནས་མཐའ་འབྱོར་གྱི་མི་སེར་ཉམ་ཆུང་ཚུ་གི་ཁ་ཐུག་ལས་ཉེན་བཅོལ་གྱི་འཐུས་འདི་བཀལ་ཚུགས་པས་ག། དངུལ་རྩིས་ཀྱི་ལྷན་ཁག་གི་ཁ་ཐུག་ལས་གནམ་མེད་ས་མེད་ཅིག་ཏེ་རྒྱབ་སྐྱོར་མེདཔ་བཟུམ་སྦེ་དེ་སྦེ་ཏེ་བཀོད་དེ་འདུག། ཏེ་ད་རེས་ཀྱི་ནང་ལུ་དངུལ་རྩིས་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་ག་དེ་སྦེ་ར་ཐོན་ཡི་ག། ངོས་ལེན་ག་དེ་སྦེ་ར་ཐོན་ཡི་ག། ཏེ་དེ་བཟུམ་སྦེ་ད་དཀྱིལ་འཁོར་ཐང་མཎྜལ་སྒང་གི་ཏེ་ཆེ་བསྟོད་ཅན་གྱི་འཐུས་མི་གིས་ཞུ་དོ་བཟུམ་སྦེ་དེ་ནང་ལུ་བརྒྱ་ཆ་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ཏེ་ཨ་ནི་ཉེན་བཅོལ་གྱི་འཐུས་འདི་ག་དེམ་ཅིག་རྒྱབ་སྐྱོར་གནང་ནི་ཨིན་ན། མཐར་འཁྱོལ་ཅན་ཅིག་དང་ཏེ་མི་སེར་ལུ་ཕན་རླབས་ཆེ་ཏོག་ཏོ་འབྱུང་དགོ་པ་ཅིན་གཙོ་བོ་ར་ང་བཅས་ར་གི་ཏེ་བློ་གཏད་ཀྱི་མ་དངུལ་ཨེན་ཌོ་མེནཊ་ཕཱནཌ་ཅིག་གཞི་བཙུགས་གནང་། དེ་ལས་མི་སེར་ཚུ་གཅིག་ཁར་ར་གྲོས་བསྟུན་འབད་དེ་གིས་ཏེ་ཉེན་བཅོལ་འདི་ཚུ་ཡང་ཏེ་ཁོ་ར་གཅིག་ཁར་ར་ཏེ་འབད་བ་ཅིན་ཏེ་མཐར་འཁྱོལ་ཅན་ཅིག་འབྱུང་འོང་ཟེར་ཞུ་ནི་ལགས། འཐུས་མི་ལ་ལུ་ཅིག་གིས་མི་སེར་ཚུ་ལུ་ཁེ་ཕན་ག་དེ་མང་མང་བྱིན་ནིའི་དོན་ལས་ཐབས་ལམ་གཉིས་ཆ་ར་གཞི་བཙུགས་འབད་ཚུགས་པ་ཅིན་ཟེར་བའི་གྲོས་འདེབས་ཕུལ། ལ་ལུ་ཅིག་ཏེ་དྲག་སྦེ་འབད་ཚུགས་མི་འདུག། ལ་ལུ་ཅིག་ཏེ་ད་ཞན་སྦེ་ལུས་མི་འདུག། ཨ་ནི་སྦེ་འབད་བའི་སྒོ་ལས་ད་རུང་དེ་ཚུ་གི་ཁེ་ཕན་དེ་ག་ལུ་ཐོབ་ནི་སྨོ་ཟེར་བ་ཅིན་ཏེ་ཨ་ཙི་ཅིག་དུམ་གྲ་ཅིག་ཏེ་ཉེན་བཅོལ་གྱི་མ་དངུལ་བཙུགས་ཚུགས་མི་ཚུ་ལུ་ཕན་ཐོགས་བྱུང་ནི་བཟུམ་ཅིག་དང་ཏེ་ཉེན་བཅོལ་གྱི་མ་དངུལ་བཙུགས་མ་ཚུགསཔ་བཟུམ་སྦེ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་དེ་ཚུ་གི་དོན་ལུ་སྦེ་ར་ང་བཅས་ར་གི་ཁ་ཐུག་ལས་བློ་གཏད་མ་དངུལ་ཅིག་ཟེར་ཏེ་ཞུ་བ་ཕུལ་དགོ་མི་གི་གནད་དོན་དེ་ཨ་ནི་ཨིན་ལགས། སོ་ནམ་དང་སྒོ་ནོར་ལྷན་ཁག་གིས་ལམ་ལུགས་འདི་སང་ཕོད་ལས་འགོ་བཙུགས་ནི་རྩིས་རྐྱབ་དོ་ཡོདཔ་ཨིན་མས། ཏེ་ཧེ་མ་སོ་ནམ་དང་ནགས་ཚལ་ལྷན་ཁག་གིས་སྤྱི་ལོ་2016ལས་རྒྱལ་ཡོངས་ལོ་ཐོག་དང་སྒོ་ནོར་གྱི་གི་ཐིག་ལམ་ལུགས་འགོ་བཙུགས་ཏེ་ཡོད་རུང་མ་དངུལ་ཚད་གཅིག་ལས་བརྒལ་མེདཔ་ལས་ལག་ལེན་འཐབ་མ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སོ་ནམ་དང་སྒོ་ནོར་གྱི་ཞིབ་རྩིས་སྙན་ཞུ་2023ཅན་མ་དང་འཁྲིལཝ་ད་རྒྱལ་ཁབ་ནང་ཌེ་གོན་ཕུ་རུཊ་ཟེར་མི་འདི་ཤིང་འབྲས་ཀྱི་ལཱ་འབད་མི་མང་སུ་ཐོན་དོ་ཡོདཔ་ཨིན་པས། ཏེ་རྫོང་ཁག་མང་ཤོས་ཅིག་ནང་ལུ་མི་ཚུ་གིས་ཌེ་གོན་ཕུ་རུཊ་གི་ལཱ་ལུ་ཤུགས་བཏོན་མི་ཐོན་དོ་ཡོདཔ་ད་ཏེ་གསར་སྤང་ལུ་འབད་བ་ཅིན་བསམ་གཏན་གླིང་རྒེད་འོག་ནང་ལས་ཨམ་སྲུ་ཅིག་གིས་ཤིང་འབྲས་འདི་གི་ཏེ་ལཱ་ལུ་ཤུགས་བཏོན་ནི་འགོ་བཙུགས་ཏེ་འདུག། ཀ་བི་ཏ་གུ་རུང་གིས་སྤྱི་ལོ་2021ལུ་ས་ཆ་ཨེ་ཀར་3གླ་ཁར་ལེན་ཞིནམ་ལས་ཚོང་འབྲེལ་གྱི་དོན་ལུ་ཚོད་བསྲེ་གི་ལཱ་འབད་ནི་འགོ་བཙུགས་ནུག། ཨིན་རུང་ཚོང་ལམ་མེད་མི་དང་ལས་མི་ལངམ་སྦེ་མ་ཐོབ་པའི་དཀའ་ངལ་ཡོདཔ་ལས་དུས་ཅི་ལས་མོ་གིས་ཚོད་བསྲེ་གི་ལཱ་འབད་ནི་བཀོ་བཞག་སྟེ་ཌེ་གོན་ཕུ་རུཊ་ཟེར་མི་ཤིང་འབྲས་ཀྱི་ལཱ་འབད་ནི་འགོ་བཙུགས་ཡོདཔ་ཨིན་མས། ཏེ་ཤིང་འབྲས་དེ་གི་ལཱ་འབདཝ་ད་ལས་མི་གངམ་མ་དགོ་པའི་ཁར་མ་རྩ་ཡང་ཚར་གཅིག་ལས་བརྒལ་བཏོན་མི་དགོ་དོ་ཡོདཔ་མ་ཚད་ད་རེས་ཚོང་ལམ་ཡང་ལེགས་ཤོམ་ཡོདཔ་ཨིན་མས། ཌེ་གོན་ཕུ་རུཊ་ནང་འགྱོ་མི་འདི་ང་བཅས་ཧེ་མ་ལས་ར་ད་ཨེག་རི་ཀལ་ཅར་ལཱ་འདི་ཚུ་ཧེ་མ་འདི་ཚུ་ག་ར་འབད་ཚར་ཡི་པ། ཏེ་ཨ་ནི་ནང་འདི་ང་བཅས་ཀྱིས་ད་མར་ཀེ་ཊིང་མི་ཐོབ་པའི་ཅིག་སྨོ། ཨ་ནི་འབདཝ་ད་ལུ་ཧེ་མ་འདི་ཚུ་འདི་ང་བཅས་ཀྱིས་འབད་མི་ཚུགས་པས་པ། དེ་ལས་ང་བཅས་ཨ་ནི་སྦེ་འགྱོཝ་ད་ལུ་ད་GMC ཡང་འོང་ཨ་ནི་ག་ཅི་ལོ་སི་ཊཱཊ་འབད་ནི་ཨིན་ཟེར་སླབ་ད་ལུ་འདི་ད་ཧའི་ཝེ་ལུ་ཕུ་རུཊསི་ད་ཧའི་ཝེ་ལུ་ཨེག་རི་ཀལ་ཅར་ནང་འགྱོ་བ་ཅིན་དྲག་ནི་མས་ཟེར། མེན་ཨ་ནི་སི་ཊཱཊ་འབད་ནི་འདི་ད་ཨ་ནི་འདི་ཚར་གཅིག་བཙུགས་ཞིནམ་ད་ལས་སར་ཝའི་ཝལ་རེཊ་ཡང་20 ཡརསི་འདུག། དེ་ལས་ཕཱསཊ་ཕུ་རུ་ཊིང་8་མནཐསི་ནང་ལས་ལེགས་ཤོམ་སྦེ་ཀེར་འབད་སེབ་ལིང་ལེགས་ཤོམ་སྦེ་མེ་ཅུར་འགྱོ་ང་བཅས་ཀྱིས་ལེགས་ཤོམ་སྦེ་འབད་ཚུགས་པ་ཅིན་ཏེ་8་མནཐསི་ནང་ལས་ཏེ་ཕུ་རུ་ཊིང་འབད་འོང་། ཏེ་ཨ་ནི་འདི་གཅིག་འདི་ཧའི་བི་རིཌ་ཝེ་རའི་ཊི་ཨིན། ཀ་བི་ཏ་གིས་སླབ་མི་ནང་ཤིང་འབྲས་ཀྱི་ལཱ་འབད་མི་ཚུ་ལུ་སྟབས་མ་བདེཝ་སྦོམ་ཤོས་ར་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་དང་ལས་མི་ལངམ་སྦེ་མ་ཐོབ་མི་ཚུ་ཨིན་ཟེར་བཤད་ཅི། ཏེ་ང་བཅས་ཀྱིས་ག་དེམ་ཅིག་སྦེ་ཨེ་ལི་ཕེནཊ་གི་པོརོ་ཊེཀ་ཤཱན་འབད་ཚུགསཔ་དང་ལེ་བར་འདི་ཚུ་ཡོད་པ་ཅིན་འདི་ང་བཅས་ཀྱིས་ད་ཨ་ནི་ལས་མངམ་སྦེ་འབད་ཚུགས་ནི་ཨིན་པས་པ་ལགས། མོ་གིས་སླབ་མི་ནང་ཌེ་གོན་ཕུ་རུཊ་གི་ཤིང་ལ་ལུ་ཅིག་རྡོག་མ་བཏང་ནི་འགོ་བཙུགས་ཡོདཔ་ལས་སང་ཕོད་ལས་ཤིང་ག་ར་གུ་ལས་རྡོག་མ་ཚུ་བཙོང་ཚུགས་པའི་རེ་བ་ཡོད་ཟེར་ཨིན་མས། ད་རུང་མོ་གིས་ཐིམ་ཕུག་དང་སྤ་རོ་དེ་ལས་སྤུ་ན་ཁ་ལུ་ཡོད་པའི་ཟ་ཁང་སྦོམ་ཚུ་དང་གཅིག་ཁར་ཚོང་ལམ་གྱི་འབྲེལ་བ་ཡང་བཟོ་སྟེ་ཡོདཔ་ད་ད་རེས་ཟ་ཁང་དེ་ཚུ་གིས་ཤིང་འབྲས་དེ་ཕྱི་ལས་ནང་འདྲེན་འབད་དོ་ཡོདཔ་སྦེ་བཤད་ཅི། མོ་གིས་ཌེ་གོན་ཕུ་རུཊ་གི་ཤིང་ཚུ་དུས་ཅི་སྤྱི་ཟླ་གསུམ་པའི་ནང་བཙུགས་ནུག། ནེགསཊ་ཡར་ང་གིས་ཕུ་རུ་ཊིང་ཐོནམ་ད་ལུ་འདི་ད་མར་ཀེཊ་ལས་ཕྱདཔ་ད་ལུ་ཨ་ཙི་ཙི་ལེགས་ཤོམ་བལྟ་སྦེ་ང་བཅས་ཀྱིས་འབད་ནི་སྦེ་ཌིསི་ཀཱས་འབད་དོ། དེ་ལས་ཨ་ཙི་ཙི་པེ་ཀེ་ཇིང་འདི་ཚུ་ཡང་ལེགས་ཤོམ་སྦེ་འབད། ཏེ་ཐག་རིང་ས་བཏང་ནི་ཨིན་པ་ཅིན་ཝེ་ཀིའུམ་སིལ་འདི་ཚུ་ཡང་ག་ར་འབད་འབད། ཀ་བི་ཏ་གིས་ས་ཆ་ཨེ་ཀར་1ནང་ཌེ་གོན་ཕུ་རུཊ་གི་ལཱ་འབད་ནིའི་དོན་ལུ་མ་རྩ་དངུལ་ཀྲམ་འབུམ་བདུན་དེ་ཅིག་བཏང་ཡོདཔ་ད་ལྕངམ་ཚུ་ཡང་རྒྱ་གར་ཨ་སམ་ལས་ནང་འདྲེན་འབད་ནུག། ཏེ་ན་ཧིང་རྒྱལ་ཁབ་ནང་ལས་ཌེ་གོན་ཕུ་རུཊ་ཊཱན་4ལྷགཔ་ཅིག་བཏོན་ཡོདཔ་ད་དེ་ཡང་མང་ཤོས་ཅིག་ར་བསམ་གྲུབ་ལྗོངས་མཁར་དང་མོང་སྒར་ལས་ཐོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་ལུ་བཟོ་སྐྲུན་གྱི་ལཱ་འབད་མི་35དེ་ཅིག་ལུ་ཏེ་ཉེན་སྲུང་གི་གོ་བརྡ་སྤེལ་ནི་དང་ལཱ་འབད་སའི་ས་གོ་ནང་ལུ་ཐུགས་འགན་མ་ཕོགཔ་འབད་ནི་གི་དོན་ལས་ཏེ་ལཱ་གཡོག་དང་འཕྲོད་བསྟེན་ཉེན་སྲུང་གི་གཞི་རྟེན་སྦྱོང་བརྡར་ཅིག་བྱིན་ནུག། ཏེ་འབྲུག་བཟོ་སྐྲུན་ཚོགས་པ་དང་ལས་མི་ལས་ཁུངས་ཀྱིས་བྱིན་མི་སྦྱོང་བརྡར་ལས་རིམ་འདི་ད་རིས་མཇུག་བསྡུ་ཡོདཔ་ཨིན་མས། ལཱ་འབད་སའི་ས་གོ་ནང་ཐུགས་འགན་ཚུ་ཡང་བག་ཡངས་ཤོར་མི་དང་ཉེན་སྲུང་གི་ཐབས་ལམ་ཚུ་མེད་མི་ལུ་བརྟེན་བྱུང་དོ་ཡོདཔ་ཨིན་མས། ལས་མི་ལས་ཁུངས་ཀྱིས་བཀོད་མི་ནང་ལོ་ལྟར་བཞིན་དུ་ར་ཐུགས་འགན་གྱི་གྱངས་ཁ་ཡར་སེང་འགྱོ་དོ་ཡོདཔ་མ་ཚད་གནད་དོན་མང་ཤོས་ཅིག་ར་སྙན་ཞུ་མ་འབད་བར་ལུསཔ་མས་ཟེར་ཨིན་མས། དེ་གིས་སྦེ་བཟོ་སྐྲུན་གྱི་ལཱ་འབད་མི་དང་ལྟ་རྟོག་འབད་མི་ཚུ་ལུ་ལཱ་གི་ཉེན་ཁ་ཚུ་ངོས་འཛིན་འབད་དེ་ཐུགས་འགན་དང་སྟབས་མ་བདེཝ་ཚུ་སྔོན་འགོག་འབད་ནི་གི་དོན་ལས་ཉིནམ་བཞི་གི་སྦྱོང་བརྡར་ཅིག་བྱིན་ནུག། ད་རུང་ཁོང་ཆ་ཁྱབ་ལུ་ཐུགས་འགན་སྙན་ཞུ་འབད་ཐངས་དང་གློ་བུར་གྱི་གནས་སྟངས་ཚུ་ལུ་ངོས་ལེན་འབད་ཐངས་ཚུ་སྟོན་བྱིན་ནུག། ལུང་ཕྱོགས་ལས་ཕར་ང་བཅས་ཀྱི་ལྟ་རྟོག་པ་ལེ་ཤ་ཡོད་པ། དེ་དང་གཅིག་ཁར་ལུ་ང་བཅས་མཉམ་རུབ་ཀྱི་ཐོག་ལས་སྦེ་ད་ལས་ཕར་སྦྱོང་བརྡར་ཐོབ་མི་གི་ཡོན་ཏན་འདི་ཚུ་ཁོང་གི་ས་གོ་ནང་ར་ཕར་ལཱ་འབདཝ་ད་ལུ་དེ་ནང་ལུ་ལྟ་རྟོག་འབད་ནི་གི་སྤྱི་རུབ་ཀྱི་ཐོག་ལས་སྦེ་ད་རིས་ང་བཅས་ཁོང་ལུ་ངོས་འཛིན་འབད་སྦེ་ལག་ཁྱེར་སྤྲོད་མི་འདི་ཁོང་ར་གི་རིག་རྩལ་ང་བཅས་ཀྱིས་སྤྲོད་མི་འདི་ཚུ་ཁོང་དང་ང་བཅས་གཅིག་ཁར་ལགཔ་མཐུད་ཞིནམ་ལས་ང་བཅས་ཀྱི་བཟོ་སྐྲུན་ནང་ལུ་སྦེ་རྐྱེན་ངན་མི་འབྱུང་ནི་གི་དོན་ལས་ཏེ་ཨ་ནི་ལས་རིམ་འདི་ཚུ་བརྩམས་ཞིནམ་སྦེ་ང་བཅས་ར་གིས་དེ་ལས་ཕར་ཞིབ་དཔྱད་འབད་དགོཔ་འདི་ཁོང་གིས་ཡང་ང་བཅས་ལུ་ཞིབ་དཔྱད་འབད་ནི་གི་གྲོགས་རམ་ཅིག་ཏེ་ཁ་བཟེད་དེ་ཡོད། ཧེ་མ་འདི་ང་བཅས་ཀྱིས་འདི་ཧེལ་མེཊ་དང་སེཕ་ཊི་བུཊ་གི་རྐྱངམ་ཅིག་དང་སེཕ་ཊི་མེ་ཞརསི་ཨ་ནི་རྐྱངམ་ཅིག་ཨིན་ཟེར་སླབ་སྦེ་ཤེས་ཅི་པ་ལགས། དེ་འབདཝ་ད་ཨ་ནི་བཟུམ་མེན་པས་ལགས། ད་ཧའུསི་ཀི་པིང་དང་ལེ་ཤ་འདུག་པ་ལགས། ཨ་ནི་ཀེ་ཊ་གོ་རི་ད་ཨེག་སི་ཌེནཊ་ད་ཕིའུ་ཅར་ནང་ཨེག་སི་ཌེནཊ་འདི་ཚུ་ག་དེ་སྦེ་ཨ་ནི་འབད་ནི་ཨིན་ན་ང་བཅས་ཀྱིས་ཨེ་ལི་མི་ནེཊ་འབད་ནི་ཨིན་ན་ཨ་ནི་འདི་ཚུ་ཤེས་ཅི་ལགས། ད་ཨིན་ཀེསི་ང་བཅས་ཀྱི་སའིཊ་ནང་ཨེག་སི་ཌེནཊ་འགྱོ་རུང་ར་ཨེམ་བུ་ལེནསི་མ་ཡོད་པ་ན་གི་ཨིན་ན་ཏེ་ག་ཅི་ར་ང་བཅས་ཀྱིས་ཨ་ནི་འབད་དགོཔ་ཨིན་ན་ཨ་ནི་འདི་ཚུ་པུ་ར། ད་རུང་གྲལ་ཁར་གཏོགས་མི་ཚུ་ལུ་སྒྲིག་གཞི་ཚུ་ལུ་གནས་ཏེ་ཁྲིམས་ལུགས་ཀྱི་ཉེན་ཁ་དང་དངུལ་འབྲེལ་གྱི་གྱོང་གུད་ཚུ་ལས་འཛེམ་དགོ་པའི་སྐོར་ལས་ཡང་གོ་བརྡ་ཚུ་སྤེལ་ནུག། ད་ད་ལས་ཕར་ང་བཅས་ས་ཁོངས་ནང་ལུ་ཨ་ནི་ཚུ་མ་འབད་འགྱོ་ཅིག་འབད་བ་ཅིན་ད་བརྒྱ་ཆ་ལས་འབད་བ་ཅིན་ཧ་ལམ་ད་90་དེ་ཅིག་ར་ང་བཅས་ལུ་ཉེན་ཁ་སྦོམ་འདུག་ཟེར་ཞུ་ནི་ལགས། ཁག་འབག་འདི་ལུ་ད་དང་པ་ཅིག་ལུ་ཅིག་ཉེས་ཁྲིམས་འདི་ཚུ་ཡང་བཏབ་དགོ་པས་པས། ཏེ་གཉིས་པ་ཟེར་བའི་སྒང་ལུ་སྟབས་མ་བདེཝ་ཏེ་རྐྱེན་ངན་རེ་བྱུང་སྲིད་པ་ཅིན་ཨ་ནི་མི་འདི་གི་གྱོང་གུད་འདི་ཚུ་ག་ར་ཏེ་ཚེ་སྲོག་ལུ་གནོད་ངན་བྱུང་པ་ཅིན་ཏེ་ག་ར་ང་བཅས་ཁག་འབག་གིས་འབད་དགོ་པས། ཨ་ནི་བཟུམ་གནམ་མེད་ས་མེད་ཉེན་ཁ་འདི་ཚུ་ག་ར་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི་ལགས། ཏེ་འབྲུག་བཟོ་སྐྲུན་ཚོགས་པ་དང་ལས་མི་ལས་ཁུངས་ཀྱིས་དུས་ཅི་སྤྱི་ཟླ་བདུན་པའི་ནང་ལས་རྒྱལ་ཁབ་ནང་འཁོད་ཀྱི་མི་500་དེ་ཅིག་ལུ་དེ་བཟུམ་གྱི་སྦྱོང་བརྡར་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་ལུ་གཞན་དང་མ་འདྲ་བའི་ལམ་སྲོལ་ཚུ་ཡོདཔ་ལས་འཛམ་གླིང་ནང་ལྟ་བཤལ་འོང་སའི་ས་གོ་ཅིག་ཨིན་མས། ཨིན་རུང་ཏེ་ལྟ་བཤལ་འོང་མི་གི་གྱངས་ཁ་ཡར་སེང་འགྱོ་མི་དེ་གིས་ལམ་སྲོལ་ཚུ་ཉམས་ནི་གི་ཉེན་ཁ་ཡོདཔ་ལས་ཐུན་མོང་མ་ཡིན་པའི་ལམ་སྲོལ་ཚུ་བདག་འཛིན་འཐབ་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་འདུག། ཏེ་གནས་སྟངས་འདི་ཚུ་གི་སྐོར་ལས་ལ་གི་མི་སེར་ཚུ་གིས་ཧ་གོ་སྟེ་ཁོང་ར་གི་ལམ་སྲོལ་ཚུ་ཉམས་མ་བཅུག་པར་ཏེ་བཞག་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཏེ་ཁོང་གིས་འབད་བ་ཅིན་ཏེ་ང་བཅས་ཀྱིས་འབད་བ་7000་ལགས། ཏེ་ད་ང་བཅས་ཀྱིས་ད་ ཨ་ནི་འདི་དང་ཞག་རྒྱལ་འཛིན་ལ་ཁའི་དུས་སྟོན་གྱི་སྐབས་ཨིནམ་ད་ཁོང་སློབ་ཕྲུག་ཚུ་ས་གནས་འདི་ནང་ཞྭ་མོ་ཟེར་སླབ་མི་ལ་ཡ་གི་ཨམ་སྲུ་ཚུ་གིས་བཙུགས་མི་ཞྭམོ་འདི་ཐག་པའི་སྒང་ཨིན་མས། སྦ་གིས་འཐག་དོ་ཡོད་མི་ཞྭམོ་འདི་གིས་ལ་ཁ་མཐོ་སའི་བསིལ་དང་ཉི་མའི་འོད་ལས་བཀག་ནི་དང་གཅིག་ཁར་ལ་ཡ་གི་རང་ལུགས་ལམ་སྲོལ་ཚུ་གསལ་སྟོན་འབདཝ་ཨིན་མས། ཏེ་ཁོང་སློབ་ཕྲུག་ཚུ་གིས་ཞྭམོ་འཐག་ཐངས་ཀྱི་རིག་རྩལ་ཚུ་ལྷབ་དོ་ཡོདཔ་ད་ཞྭམོ་ཅིག་འཐག་ཚར་ཚར་ལུ་ཉིནམ་གསུམ་དེ་ཅིག་འགོར་དོ་ཡོད་རུང་རང་སོའི་རིག་རྩལ་དང་ཞྭམོ་གི་བཟོ་བཀོད་དང་འཁྲིལ་ཏེ་དུས་ཚོད་ཀྱི་ཁྱད་པར་ཆགསཔ་ཨིན་མས། མི་རྒན་ཤོས་ཚུ་དང་འཁྲིལཝ་ད་ཞྭམོ་འདི་དང་ལ་ཡ་གི་གྱོན་ཆས་འདི་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་བཟོ་བཀོད་གནང་ཡོདཔ་སྦེ་ཡིད་ཆེས་བསྐྱེད་དོ་ཟེར་བཤད་ཅི། ད་ང་ཞྭམོ་འཐག་ནི་གི་གཙོ་བོ་འོང་དགོ་པའི་དོན་དག་ངོ་མ་འདི་ར་ང་བཅས་ཞྭམོ་འདི་ལས་བརྟེན་ཏེ་ང་བཅས་ལ་ཡ་གི་ལམ་སྲོལ་འདི་གནམ་མེད་ས་མེད་ཡར་འདུག་ཟེར་ཕྱི་གླིངཔ་དེ་ལས་ང་བཅས་རྒྱལ་ཁབ་ནང་ར་གནམ་མེད་ས་མེད་མིང་གཏམ་ཐོན་ཏེ་ཡོད་ལགས། དེ་འབདཝ་ད་ང་བཅས་ཀྱི་མི་སྡེ་ནང་ལུ་ཞྭམོ་འཐག་ཤེས་མི་མི་གཉིས་རྐྱངམ་ཅིག་འབདཝ་ལས་ང་ར་མ་འོངས་པ་ཨ་ནི་ཞྭམོ་ཟེར་བའི་མིང་འདི་ཆད་འགྱོ་ནི་མས་ཟེར་ང་ར་ཚ་གྱང་ཅིག་འབག་སྦེ་ཨ་ནཱ་ལས་ང་ཞྭམོ་འཐག་ནི་འདི་གཙོ་བོ་འོང་ཡི་ཟེར་ཞུ་ནི། ཞྭམོ་འཐགཔ་ད་སྤྲོ་བ་འདི་འདུག་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ཨ་ནི་ནང་ལུ་ཌི་ཛའིན་དང་ཨ་ནི་བཟུམ་ལེ་ཤ་མ་འདྲཝ་རང་གིས་མ་ཤེས་མི་ཚུ་ལེ་ཤ་ལྷབ་ནི་འདུག་ལགས། དེ་ལས་གཅིག་འདི་ང་བཅས་རའི་ཀལ་ཅར་འབད་ནི་འདི་ཨིནམ་ད་ལགས། ཨ་ནི་སྤྲོ་བ་ད་ལུ་གནམ་མེད་ས་མེད་སེམས་ཀྱི་གཏིང་ལས་ར་ཨ་ནི་ངལ་རངས་དང་ཨ་ཙི་ལྷབ་དགོ་མནོ་བའི་སེམས་ཅིག་འོང་འདུག་ཞུ་ནི་ལགས། གོང་ཚད་འབད་བ་ཅིན་6000དང་7000ཨ་ནི་ཅིག་བཙོང་ཡི་ཞུ་ནི་ལགས། ཁོ་ར་གི་ལམ་སྲོལ་ལུ་སྦྱང་ད་པ་ཅིན་ཏེ་ང་བཅས་འབྲུག་རྒྱལ་ཁབ་ལས་སྦྱང་དོ་བཟུམ་ཅིག་ཨིན། ཨ་ནི་འབད་ནི་དེ་གིས་ང་བཅས་ཁ་ཐུག་བསླབ་བྱ་དང་རྒྱབ་སྐྱོར་འདི་ག་དེ་དྲག་དྲག་ཕུལ་དོ་ཏེ་ཁོ་རའི་ཁ་ཐུག་ལས་ཚ་གྱང་ཅིག་ལང་། ཁོང་ཁ་ཐུག་ལས་རྒྱབ་སྐྱོར་ཐེབས་ཅིག་གནང་དོ་ཞུ་ནི་ལགས། ཏེ་ཞྭམོ་འཐག་ཐངས་ཀྱི་རིག་རྩལ་འདི་ཡང་སྐྱེས་ལོ་49ལང་མི་འཆི་མེད་སྒྲོལམ་གྱིས་སྟོན་བྱིན་དོ་ཡོདཔ་ཨིན་མས། ད་རེས་ནངས་པ་འདི་རུང་ཨ་ལུ་འདི་ཚུ་ག་ར་ལྷབ་ནི་གི་སྤྲོ་བ་འདུག་ལགས། ཨ་ལུ་ཁོང་ངེ་གི་འོག་ལུ་ཁ་ཁ་ནི་མ་ནི་སྦེ་ལྷབ། ང་གིས་སྟོན་བྱིནམ་ད་ཨ་ལུ་བདུན་བརྒྱད་དེ་ཅིག་ལགས་ཁོང་། ཏེ་བརྒྱད་འབདཝ་ད་བཞི་གིས་ཏེ་ལེགས་ཤོམ་སྦེ་ར་སྦྱང་ཅི་ལགས། ཏེ་དོ་རུང་ཨ་ལུ་འདི་ཚུ་ལྷབ་ནི་གི་སྤྲོ་བ་ཅིག་ཡོད་ཞིནམ་ལས་སེམས་དགའ་ཡི་ཟེར་ཞུ་དོ་ལགས། ཏེ་ང་བཅས་ཀྱིས་སྟོན་བྱིན་མི་གིས་འབད་རུང་ཁོང་གིས་ཨ་ནེམ་ཅིག་སྤྲོ་བ་བསྐྱེདཔ་ད་འདི་ང་བཅས་སྟོན་བྱིན་མི་འབད་རུང་གནམ་མེད་ས་མེད་དཔའ་ཉམས་ཅིག་བསྐྱེདཔ་མས་ལགས། ད་རེས་ཞྭམོ་ཉོ་མི་མེད་པའི་དཀའ་ངལ་མེདཔ་མ་ཚད་རྒེད་འོག་འདི་ནང་གོ་བརྡ་བསྐྱལ་མི་ཚུ་ལུ་ར་མི་ལང་པས་ཟེར་ཨིན་མས། ཏེ་ད་རེས་ནངས་པ་མཐའ་ཟུར་གྱི་གཡུས་སྒོ་ཚུ་ནང་ཡང་གོང་འཕེལ་གྱི་འགྱུར་བ་ཚུ་མཐོང་དོ་ཡོདཔ་ལས་ལམ་སྲོལ་བདག་འཛིན་འཐབ་ནི་འདི་ག་ནི་བ་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་པའི་ཕོ་སྐྱེས་ཀྱི་རྒྱལ་ཡོངས་ཀྲི་ཀེཊ་སྡེ་ཚན་འདི་ICC Men's T20 World Cup Asia Sub-Regional Qualifier B གི་ཏེ་གོ་སྐབས་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་ཀ་ཊར་ལུ་ཡོདཔ་ཨིན་མས། ཏེ་འགྲན་བསྡུར་འདི་གི་རྩེད་འགྲན་དང་པ་འདི་འབྲུག་དང་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་གི་བར་ན་ལུ་ནངས་པ་རྩེད་ནི་ཨིན་པས། ཏེ་འབྲུག་པའི་སྡེ་ཚན་འདི་གིས་ཀ་ཊར་ལུ་མ་འགྱོ་བའི་ཧེ་མ་ཏེ་རྒྱ་གར་གྱི་ས་གནས་གྲེ་ཊར་ནོའི་ཌ་ལུ་སྦེ་ཏེ་སྦྱང་བ་གི་རྩེད་འགྲན་ཚར་གསུམ་འབད་ནུག། ཏེ་གོ་སྐབས་འགྲན་བསྡུར་འདི་ནང་ལུ་འབྲུག་དང་ཀ་ཊར་དེ་ལས་བྷ་རེན་དང་ཀེམ་བོ་ཌི་ཡ་དེ་བཟུམ་སྦེ་སའུ་དི་ཨ་རེ་བི་ཡ་དང་ཐའི་ལེནཌ་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་ཚུ་བརྩིས་ཏེ་རྒྱལ་ཁབ་བདུན་གྱིས་དོ་འགྲན་འབད་ནི་ཨིན་པས། ཏེ་འགྲན་བསྡུར་འདི་ནང་ལས་དྲག་ཤོས་ཐོན་མི་སྡེ་ཚན་གཉིས་ཀྱིས་ཏེ་ཤུལ་མའི་སྐོར་ཐེངས་ཀྱི་ནང་ལུ་ལྷོད་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་བསམ་རྩེ་དང་དབང་འདུས་ཕོ་བྲང་གི་རྒྱལ་སྲུང་ལྟེ་བ་ཚུ་ནང་ལུ་གཟིགས་ཞིབ་གནང་ཡི། རྒྱལ་ཁབ་ནང་གི་སོ་ནམ་པ་ཚུ་གིས་ཏེ་སང་ཕོད་ལས་ལོ་ཐོག་དང་སྒོ་ནོར་གྱི་རྒུད་འཐུས་ཉེན་བཅོལ་འདི་ཐོབ་ནི་ཨིན་མས། འབྲུག་པའི་ཀྲི་ཀེཊ་སྡེ་ཚན་གྱིས་ཏེ་ ICC Men's T20 World Cup Asia Sub Regional Qualifier གི་གོ་སྐབས་འགྲན་བསྡུར་ནང་ལུ་ཏེ་ནངས་པ་ UAE དང་གཅིག་ཁར་ལུ་རྩེད་ནི་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ས་སྨུག་ཨ་ཙི་རེ་སྤུབས་ཏེ་ནུབ་དང་ཏེ་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་9 པའི་ཚེས་19གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་གཤིན་པའི་མོ་རྩིས་བལྟ་ནི་དང་གཤིན་པའི་ལཱ་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་ཆུ་ཚོད་4དང་སྐར་མ་49ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9 པའི་ཚེས་20གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟང་རུང་དུས་ཚོད་ངན་པ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ས་ཐག་རིང་སར་ལམ་འགྲུལ་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་ཕྱི་རུ་ཆུ་ཚོད་4དང་སྐར་མ་49ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། དུས་ཅི་གནམ་ལོ་ཤིང་འབྲུག་འདི་གི་ལོ་ལུ་གཞུང་གྲྭ་ཚང་གི་དབུ་འདྲེན་གྱི་ཐོག་ལུ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་འབྲུག་ལོ་དུས་མཆོད་ཟེར་ང་བཅས་ར་གི་དཔལ་ཡེ་ཤེས་མགོན་པོ་གི་ཆོ་ག་གི་སྒོ་ལས་སྦེ་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་སྦོམ་ཅིག་དང་པ་ཕར་སྤུ་ན་ཁ་ལུ་ཉིནམ་བདུན་གནང་ཡི། དེ་ལས་ང་བཅས་ནཱ་བཀྲ་ཤིས་རྫོང་གི་རྟེན་འབྲེལ་ཐང་ནང་སྦེ་ཉིནམ་ལྔ་འབད་མི་ཅིག་གནང་ཡི། ད་ང་བཅས་ས་མཚམས་ཁ་ལུ་ད་རེས་འབྲུག་ལོ་དུས་མཆོད་དུས་ཅི་ཚར་གཅིག་གནང་ཚུགས་པ་ཅིན་ཟེར་ཏེ་ད་ང་བཅས་མར་ཕུན་ཚོགས་གླིང་བསང་གཏོར་དཔལ་རི་ས་གོ་ནང་ལུ་སྦེ་འབྲུག་ལོ་དུས་མཆོད་ཅིག་གནང་ནི་སྦེ། དེ་ཡང་གུ་རུ་རིན་པོ་ཆེ་གི་ལུང་བསྟན་ནང་ལུ་ང་བཅས་ར་གི་གནམ་ལོ་2030འདི་ལྕགས་ཁྱི་གི་ལོ་ཕོགཔ་ཨིན་པས། ཨ་ནི་ནང་ལུ་འཛམ་གླིང་ནང་དམག་ཆེན་སྦོམ་སྦེ་འབྱུང་ནི་གི་ཉེན་ཁ་ཡོད། ཨ་ནི་དམག་ཆེན་གྱི་འཇིགས་པ་འདི་བཟློག་ནི་གི་བཟློག་ཐབས་འདི་དུས་ཅི་གི་ཤིང་འབྲུག་གི་ལོ་ལུ་མཛད་ཚུགས་པ་ཅིན་བར་ཆད་འདི་ཚུ་བཟློག་ཚུགས་ཟེར་ལུང་བསྟན་ཡོད། ཨ་ནི་ལུང་བསྟན་འདི་དང་འཁྲིལ་ཏེ་སྦེ་གནམ་ལོ་2030གི་བར་ཆད་འདི་ཚུ་བཟློག་ནི་གི་ཐབས་ལུ་གཙོ་བོ་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་ད་རེས་ཕུན་ཚོགས་གླིང་དང་ས་གོ་ཨ་ནི་ཚུ་ནང་ལུ་འབྲུག་ལོ་དུས་མཆོད་བཏང་ནི་སྦེ་ཐག་བཅད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ང་བཅས་ར་ག་ར་གིས་དེ་ནང་ལུ་ཐུགས་སྨོན་དང་སྙན་དར་འདི་ཚུ་གནང་སྟེ་སྦེ་མཛད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བུམ་ཐང་ཆུ་སྨད་ཆོས་སྡེ་སྤུངས་གྲྭ་ཚང་ནང་ལུ་སྟང་རིན་པོ་ཆེ་དབུ་བཞུགས་ཐོག་བླ་སྤྲུལ་མཁན་སློབ་དགེ་འདུན་འདུས་པ་ཡོངས་ཀྱིས་རྒྱལ་བ་ལྷ་ལས་བབས་པའི་དུས་ཆེན་རང་ཟླ་9པའི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལུ་སྤྱིར་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཤིང་གང་ན་སུ་བཞུགས་པའི་སྐྱེས་ཆེན་རྣམས་ཀྱི་སྐུ་ཚེ་བརྟན་པའི་ཕྱིར་དང་དུས་ངན་ལྕགས་ཁྱིའི་འཇིགས་པ་ཞི་ཐབས། ལྷག་ཏུ་དཔལ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་སྲསམོ་ལྕམ་སོགས་ཀྱི་སྐུ་ཚེ་བར་ཆད་བཟློག། ཐུགས་ཀྱི་བཞེད་དོན་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་བརྒྱུད་ཀྱི་བསྟན་པ་ཡུན་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་བཟློག་པའི་ཆེད་དུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་རྒྱལ་སྤྱིའི་སྐུ་རིམ་ཕུར་པའི་སྒྲུབ་མཆོད་དང་གེ་སར་གསོལ་སྒྲུབ་ཆེན་མོ་སོགས་གནང་ནི་དང་འབྲེལ་ཚེས་20ལས་22ཚུན་ཉིན་གྲངས་གསུམ་གྱི་རིང་ལུ་གླིང་བྲོ་བདེ་ཆེན་རོལ་མོ་གེ་སར་གྱི་སྐུ་འཆམ། 22རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་གུ་རུ་མཚན་བརྒྱད་ཀྱི་སྐུ་འཆམ་མཇལ་ཁ་དང་ཚེ་འདས་གཤིན་པོ་ཚུ་གི་མིང་བྱང་གསལ་གནང་ནི་དང་མི་མང་ལུ་བཀའ་དབང་གནང་ཐོག་ལས་གྲོལ་ནི་ཨིནམ་ལས་དད་ལྡན་ཚུ་དུས་ཐོག་ཏུ་ཐུགས་སྨོན་གནང་བ་དང་སྐུ་འཆམ་མཇལ་བར་བྱོན་གནང་ཟེར་རྒྱུན་ལས་ཡིག་ཚང་གིས་ཞུ་བ་ཕུལཝ་ཨིན་མས། ལྕོག་གསར་རྫོང་ཁག་ཏང་སྲིད་ཀྱི་རྒེད་འོག་བདག་སྐྱོང་དང་དཔྱོད་ལྡན་གྱི་བསམ་པ་ལྷུན་གྲུབ་སྐྱིད་ཚོགས་ཀྱི་འགོ་འདྲེན་ཐོག་སྤྱིར་མཁའ་ཁྱབ་ཀྱི་སེམས་ཅན་ཐམས་ཅད་ཀྱི་དོན་ལུ་དམིགས་ཏེ་ རང་ཟླ་9་པའི་ཚེས་19་ལས་23་ཚུན་ཙན་དན་གྱི་མཆོད་རྟེན་ནང་ལུ་སྒང་སྟེང་དགོན་པ་ལས་མཁན་ཆེན་གྱིས་དབུ་གཙོས་དགེ་སློང་ཞལ་གྲངས་60་དང་ཙན་དན་གྱི་དགེ་སློང་ཞལ་གྲངས་30་དེ་ཅིག་གིས་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་ཀྱི་སྨོན་ལམ་གནང་ནི་དང་22་རྒྱལ་བ་ལྷ་ལས་བབས་པའི་དུས་ཆེན་ལུ་སྒང་སྟེང་སྤྲུལ་སྐུ་རིན་པོ་ཆེ་དབུ་བཞུགས་མཛད་དེ་རྟ་ཕྱག་ཁྱུང་གསུམ་གྱི་དབང་གནང་ནི་ཨིནམ་ལས་བསམ་པ་ལྷུན་གྲུབ་བསག་ནི་གི་ཐུགས་འདོད་ཡོད་མི་ཚུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་དད་ལྡན་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་778-856-8561དང་17616813་ཡང་ཅིན་1792362་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། ཆོས་འཁོར་གཞི་ཚོགས་ཀྱི་འགོ་འདྲེན་ཐོག་ལུ་རང་ཟླ་9་པའི་21་ལས་25་ཚུན་ཉིན་གྲངས་ལྔའི་རིང་ལུ་དགེ་བསྙེན་ཁག་བཀྲ་ཤིས་བདེ་ལྡན་གླིང་གྲྭ་ཚང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་མཆོག་སྤྲུལ་འཇམ་དཔལ་བསྟན་པའི་འཁོར་ལོའི་དབུ་བཞུགས་ཐོག་དགེ་འདུན་ཞལ་གྲངས་30་ལྷག་ཙམ་གྱིས་འཇའ་ཚོན་གཏེར་བྱོན་དཀོན་མཆོག་སྤྱི་འདུས་ཀྱི་སྒོ་ལས་ཚོགས་འབུམ་བསགས་གནང་ནི་ཨིནམ་ལས་དེའི་སྐབས་ལུ་དད་ལྡན་ཡོངས་ཀྱིས་གསོལ་ཚོགས་རེ་དྲང་འདོད་ཡོད་པ་ཅིན་དབུ་འཛིན་འཇིགས་མེད་ཆོས་རྒྱལ་དང་གཅིག་ཁར་17772268་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12་པའི་སྤྱི་ཚེས་3་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་9་པའི་གི་22་རྒྱལ་བ་ལྷ་ལས་བབས་པའི་གི་དུས་ཆེན་དང་འབྲེལ་སྤ་རོ་རྫོང་ཁག་རྡོ་དཀར་རྒེད་འོག་ཕུག་གྲུ་དགོན་པ་ལུ་མར་མེ་འབུམ་གྱི་སྡེ་ཚན་གྱིས་སྦེ་སྦྱིན་བདག་མཛད་ཐོག་ལས་སྦེ་ལོ་ལྟར་ཕུལ་སྲོལ་ཡོད་པའི་གི་དཔལ་ཆེན་རྡོ་རྗེ་ཕུར་པའི་གི་མཐོང་གྲོལ་ཆེན་མོ་དང་དགོན་པ་འདི་ནང་ལུ་བཞུགས་ཡོད་པའི་གི་ནང་རྟེན་བྱིན་ཅན་འདི་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་གཅིག་ཁར་ཁ་གསལ་གྱི་དོན་ལུ་17759332་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་འབྲུག་པའི་ལོ་འཁོར་ལྷན་ཚོགས་ཐེངས་10་པ་འདི་སྤྱི་ཟླ་12་པའི་སྤྱི་ཚེས་27་ལས་སྤྱི་ལོ་2025་སྤྱི་ཟླ་དང་པའི་སྤྱི་ཚེས་1་ཚུན་ཚོད་ནེ་པཱལ་འབྲུག་ཨ་མི་ཏཱ་བྷ་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་ལས་རིམ་བརྩི་སྲུང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་འཛིན་སྐྱོང་དང་འབྲེལ་བའི་བཅའ་སྒྲིག་གི་དོན་ལུ་ཐོ་བཀོད་ངེས་པར་དུ་མཛད་དགོ་ཟེར་ཨིནམ་ད་ཐོ་བཀོད་དེ་སྤྱི་ཟླ་12་པའི་སྤྱི་ཚེས་1་གི་ནང་འཁོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17357388་དང་17118600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་annualdrukpacouncil@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་ཅི་གི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ལྷན་འཛིན་གཉིས་དང་གཅིག་ཁར་དྲི་ལན་གྱི་ལས་རིམ་འདི་འཕྲོ་མཐུད་དེ་གི་སྦེ་ར་ཕུལ་གེ་ཟེར་ཞུ་ནི་ལགས། ད་ད་ལྟོ་ལྷན་འཛིན་བློ་བཟང་རྡོ་རྗེ་ལས་སྦེ་འགོ་བཙུགས་དགོ་ནི་མས་ཟེར། ད་དགོངསམ་ཞུ་མི་ཚུ་ཐལ་ས་དགོངསམ་མ་ཞུ་མི་ཚུ་གི་བློ་གཏད་ཡིད་ཆེས་དེ་ལས་རེ་བ་རེ་ཆེ་ཚུ་བདག་འཛིན་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ད་ལྟོ་ཕྱག་ཞུ་བཞིན་པ་ཡོད་མི་གི་མཁས་རིག་ཅན་གྱི་ཞི་གཡོགཔ་ཉམས་མྱོང་ཅན་གྱི་ཞི་གཡོགཔ་ལྕོགས་གྲུབ་ཡོད་མི་འཇོན་ཐབས་ཡོད་མི་ཚུ་བདག་འཛིན་འབད་ནི་གནམ་མེད་ས་མེད་ཁག་ཆེཝ་སྦེ་ང་བཅས་ཨ་ནི་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་ལུ་ད་རེས་དགོངས་ཞུ་མ་འབད་བར་བཞག་ནི་གི་དོན་ལུ་ཁོང་གི་སེམས་ཤུགས་ཉམས་མ་བཅུག་པར་བཞག་དགོ་པས་ཟེར། དེ་གི་དོན་ལུ་ཐབས་ཤེས་ཅིག་ད་ལས་ཕར་ག་ཅི་སྟོན་ནི་སྨོ་ཟེར་ཨ་ནི་ཨིན་ལགས། ལགས། ད་མ་པ་ང་བཅས་ཀྱི་ཞི་གཡོགཔ་ཡོད་མི་འདི་ཚུ་བདག་འཛིན་འཐབ་ནི་གི་འདི་གནམ་མེད་ས་མེད་ཀྱི་གུ་སྦོམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་འདི་ང་བཅས་ཀྱི་ཁོང་འདི་ཚུ་འདི་ནཱ་ཡོད་མི་འདི་ཚུ་ཏེ་འཕྲོ་མཐུད་དེ་ར་ཏེ་ཁོང་ར་གི་ཕྱག་ཞབས་ཏོག་ཏེ་ཐགས་དམ་ཚིག་བསྐྱེད་དེ་གི་སྦེ་ཏེ་ཕྱག་ཞུ་ནི་གི་དོན་ལུ་ཏེ་ཕྱག་ལཱ་འདི་ཚུ་གནང་མི་གི་གྲས་ལས་ཏེ་ཁོང་གི་སྦྱོང་བརྡར་འདི་ཚུ་ལྕོགས་གྲུབ་ཡར་རྒྱས་གཏང་ནི་གི་ཐབས་ལམ་འདི་ཚུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་འདི་ཚུ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི། དེ་ལས་གཉིས་པ་འདི་ད་ང་བཅས་ར་གི་དགོངས་ཞུ་གི་གནས་ཡུན་ད་ལོ་ཚད་འདི་ཡང་ཏེ་ང་བཅས་ཀྱི་བཀོད་ཁྱབ་འདི་ཚུ་འབད་བ་ཅིན་ཏེ་གོང་ཚད་ཀྱི་ཨ་ནི་འདི་ཚུ་ཡང་དགོངས་ཞུ་གི་ཨ་ནི་འདི་ཡང་ཏེ་ཧེ་མ་ལོ་58་ཡོད་མི་འདི་ལོ་60་གུ་བཀལ། ཏེ་ཧེ་མ་60་ཡོད་མི་འདི་63་གུ་ལུ་བཀལ་ཡི་ཟེར་ཞུ་ནི་སྦེ། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་ཏེ་དགོངས་ཞུ་འགྱོ་མི་གི་ཚབ་འདི་ཚུ་ཡང་ཏེ་ང་བཅས་དགོངས་ཞུ་ཧེ་མ་ལས་དགོངས་ཞུ་འགྱོ་སྟེ་ར་ཡོད་དེ་ར་འབད་རུང་ཏེ་ཁོང་ར་ང་བཅས་ཀྱི་ད་ལྟོ་གི་གནས་སྐབས་ཀྱི་ཏེ་མ་ལང་མི་འདི་བསུབ་ནི་གི་དོན་ལུ་ཏེ་འདི་ཁོང་རྙིངམ་འདི་ཚུ་ཡང་ཏེ་ང་བཅས་ཀྱིས་ལོག་སྟེ་ལེན་དོ་ཟེར་ཞུ་ནི། ཏེ་ང་བཅས་ཀྱི་ཆོས་རྒྱུགས་ཀྱི་ལམ་ལུགས་འདི་ཚུ་ཡང་བསྒྱུར་བཅོས་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཧེ་མ་འབད་བ་ཅིན་ཏེ་ང་བཅས་ཀྱི་ལོ་ལྟར་ཞི་གཡོག་གི་ཆོས་རྒྱུགས་འདི་ཚུ་ཡང་ཏེ་ཚར་གཅིག་ཚར་གཉིས་དེ་ཅིག་ལས་བརྒལ་ཏེ་ཁོང་གིས་བཅའ་མར་གཏོགས་མི་ཆོག་པས། ཏེ་ད་ནཱ་ལས་ཕར་འདི་ཏེ་ཚར་ག་དེམ་ཅིག་ར་གཏོགས་རུང་ཏེ་ང་བཅས་ཀྱིས་ཚད་གཞི་མེདཔ་སྦེ་དེ་བཟུམ་གཏོགས་ནི་གི་ཐབས་ལམ་དེ་ཚུ་སྦེ་སྒྲིག་སྟེ་སྦེ་ཡོད་ཟེར་ཞུ་ནི། ད་དེ་ལས་ང་བཅས་ཀྱི་ཁོང་གི་ད་ང་བཅས་ཀྱི་ཞི་གཡོག་གི་ནང་ལུ་ ཏེ་གཏན་འཇགས་ཀྱི་ཞི་གཡོགཔ་དང་དེ་ལས་ང་བཅས་ཀྱི་ཁག་འབག་གི་ཞི་གཡོག་ཟེར་ཁག་གཉིས་སྦེ་ཡོད་མི་འདི་ཏེ་གཏན་འཇགས་ཀྱི་ཞི་གཡོག་འདི་དེ་སྦེ་ར་མས་ལགས། ཏེ་ང་བཅས་ཀྱི་ཁག་འབག་གི་ཞི་གཡོགཔ་འདི་ཚུ་ཡང་ཏེ་ཧེ་མ་ཁོང་གི་ཁག་འབག་གི་གནས་ཡུན་འདི་ལོ་གསུམ་ཡོད་མི་འདི་ལོ་ལྔ་ཏེ་ཨ་ནི་སྦེ་འདི་ཚུ་བཟོ་ཏེ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་འདི་ཐོག་ཁར་ཏེ་ང་བཅས་ར་གི་གཙུག་སྡེ་འདི་ཚུ་གིས་ཁོང་ར་གི་དང་ང་བཅས་ར་གི་ལྷན་ཁག་ལས་ཁུངས་ཏེ་རྫོང་ཁག་འདི་ཚུ་གིས་ཏེ་མི་སྟོབས་འདི་ཚུ་མང་ལམ་སྦེ་ཡོད་པ་ཅིན་ཏེ་འདི་ལམ་སྦེ་བཟོ་ནི་གི་དོན་ལུ་འདི་བཙག་འཐུ་འབད་ནི་གི་དབང་ཆ་འདི་ཚུ་ཡང་ཕར་ང་བཅས་ཀྱིས་ཕྱིར་སྤེལ་འབད་དེ་གིས་སྦེ་ ཨ་ནི་གུ་ར་འཕྲོ་སྣོནམ་འདི་ཞུ་དགོ་པས་ལགས། ཨ་ནཱ་དུམ་གྲ་ཅིག་ཁ་གསལ་རྐྱབ་གནང་ཟེར། ལགས། ད་ཅི་ནཱ་ལས་ས་གནས་གཞུང་ནང་ལུ་མི་སྟོབས་ཀྱི་སྟབས་མ་བདེཝ་ཡོད་ཟེར་ང་ར་གིས་དེ་སྦེ་ཞུཝ་ད་ལུ་ང་བཅས་ཀྱིས་ནཱ་ལས་བཏང་མི་གུ་ཁོང་ར་གི་ཁག་འབག་གི་ཐོག་ལུ་ལེན་ནི་གི་དབང་ཚད་ཡོདཔ་སྦེ་དབང་ཚད་ཕྱིར་སྤེལ་གྱི་སྲིད་བྱུས་ཀྱི་ཐོག་ལས་གནང་སྟེ་ཡོདཔ་སྦེ་གསུངས་མས། དེ་འབདཝ་ད་ང་བཅས་ཀྱིས་ཨ་ནི་སྦེ་མཇལཝ་ད་ལུ་ག་གིས་བཙུགས་ས་མ་མཐོང་ལགས། རྫོང་ཁག་རེ་རེ་གཉིས་གཉིས་ཀྱིས་འདི་ལག་ལེན་འཐབ་སྟེ་གིས་སྦེ་འདུག། མང་ཤོས་ཅིག་གིས་མ་མཁྱེན་པ་ལུས་སོ་ག་ཡང་ཅིན་མ་མཁྱེན་ཏེ་འབད་རུང་ཡང་ཁོང་ར་གིས་ཐབས་ཤེས་གནས་སྐབས་ཅིག་མ་སྟོན་པ་ལུས་སོ་ག་ཅིག། ལགས། ད་མ་པ་ཁོང་གིས་མཁྱེན་ནི་འདི་མཁྱེན་ཟེར་ཞུ་ནི་ལགས། ད་ཁོང་ར་ལུ་ལྷན་ཚོགས་ཀྱི་དབང་ཚད་ཕྱིར་སྤེལ་འབད་དེ་གིས་ཡོད། བཙག་འཐུ་འབད་ནི་གདམ་འཐུ་འབད་ནི་གི་དབང་ཚད་འདི་ཕྱིར་སྤེལ་འབད་དེ་གིས་ཡོད་ཟེར་ཁོང་གིས་མཁྱེན་འོང་ལགས། ད་ཨ་ནི་འབདཝ་ད་ལུ་ད་མ་པ་ཁོང་ལས་རིགས་འདི་ཚུ་གིས་གདམ་འཐུ་འབད་ནི་གི་ཐབས་ལམ་འདི་འགྲིག་དོ་འོང་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་འཕྲལ་འཕྲལ་སྐབས་ཁོང་གིས་ད་གདམ་འཐུ་འབད་དགོ་པས་ཟེར་ཏེ་ཨ་ནི་སྦེ་ཁྱབ་བསྒྲགས་འདི་ཚུ་བཏང་སྟེ་ར་འབད་རུང་ཡང་ཅིན་མི་མ་ལངམ་མི་ལངམ་སྦེ་ཏེ་འདི་ནང་ལུ་ཞུ་ཚིག་བཀོད་མི་དང་འདོད་བཀོད་མི་མ་ཐོན། ཏེ་ཐོན་ཏེ་ར་འབད་རུང་ཏེ་འདི་ཁྱད་གཞི་འདི་ཚད་གཞི་འདི་ཚུ་མ་ཚངམ་སྦེ་ཏེ་ཨ་ནི་སྦེ་ཡོད་དོ་འོང་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ད་དབང་ཚད་འདི་ཏེ་ཁོང་ར་གི་ལག་པར་ར་ཡོད་ཟེར་ཞུ་ནི། ཏེ་གྱངས་ཁ་མ་ལངམ་ལས་བརྟེན་ཏེ་སྦེ་འཕྲལ་འཕྲལ་སྐབས་འབད་མི་ཚུགས་དོ། ཏེ་གཉིས་པ་འདི་ཏེ་ད་འཕྲལ་འཕྲལ་སྐབས་ང་བཅས་ཀྱི་ཨ་ནི་དམིགས་བསལ་གྱི་ངལ་འཚོ་ནང་འགྱོ་མི་འདི་ཚུ་འདུག་པ་ལགས། ཏེ་དུས་མིན་གྱི་ངལ་འཚོ་ཨེགསི་ཊ་ཨོར་ཌི་ན་རི་ལིབ་ཟེར་སླབ་མི། ཏེ་ཨ་ནི་འདི་ཚུ་འགྱོ་མི་དེ་ལས་ཆོས་ཡོན་ཏན་ལྟ་བར་འགྱོ་མི་ཏེ་ཡུན་རིངམོ་སྦེ་ལོ་གཉིས་ལོ་གསུམ་དེ་ཅིག་གི་རིང་ལུ་ཏེ་དཔེ་ཆ་ལྷབ་པར་འགྱོ་མི་འདི་ཚུ་གི་ས་སྟོང་འདི་ཚུ་ཡང་ཏེ་དེ་སྦེ་ར་བཞག། ཏེ་དེ་གི་ཚབ་མ་བཙུགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཕར་ཤོག་ཀོ་ནང་བལྟ་བ་ཅིན་ཏེ་ང་བཅས་ཀྱི་འཆར་གཞི་ནང་བལྟ་བ་ཅིན་ཏེ་མི་གི་ས་གོ་འདི་ཡོདཔ་སྦེ་ཏེ་མི་འདི་ཡོདཔ་སྦེ་དེ་འབདཝ་ད་ཨ་ནི་མི་འདི་ངོ་མ་སྦེ་ཕར་ཞབས་ཏོག་ཕུལ་ས་གི་ས་གོ་ནང་ལཱ་འབད་ས་གི་ས་གོ་ནང་མེདཔ་སྦེ་འབདཝ་ད་ལུ་ཏེ་གནས་སྐབས་ཅིག་གི་རིང་ལུ་ཏེ་ཨ་ནི་བཟུམ་སྦེ་གི་སྟབས་བདེཝ་མ་བདེཝ་འདི་ཚུ་ཐོནམ་མས་པ་ལགས། ཏེ་ད་མི་འདི་ངལ་འཚོ་ནང་འགྱོ་ཅི་དེ་གི་ཚབ་འདི་བཙུགས། ཏེ་ཆོས་ཡོན་ཏན་ལྟ་བར་འགྱོ་ཅི་དེ་གི་ཚབ་འདི་ཚུ་བཙུགས། དེ་ལས་ཁག་འབག་གི་ནང་ལུ་བཙུགས་ནི་གི་དབང་ཚད་ཡོད་མི་འདི་ཚུ་བཅོས། ཏེ་ཨ་ནི་སྦེ་འབད་བ་ཅིན་འདི་གནམ་མེད་ས་མེད་དཀའ་ངལ་སྦོམ་སྦེ་ཐོན་དགོཔ་ཅིག་མེད་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་མར་འཕྲོ་སྣོནམ་འདི་གིས་སྦེ་གོ་སྐབས་ལོག་ཕུལ་གེ་ལགས། ད་ལྟོ་ནཱ་ལྷན་འཛིན་ཀུན་ལེགས་ཚེ་རིང་ལུ་ཅིག་ཨ་ནི་ཞུ་དགོ་ནི་མས་ཟེར། ད་ཁག་འབག་གི་ཐོག་ལས་ལཱ་འབད་མི་ཡོདཔ་སྨོ་ལགས། ཞི་གཡོགཔ་གི་གྲལ་ཁར་ལུ་ཡོདཔ་ཅིག་བརྒྱ་ཆ་ལས་བཅད་སོང་པ་ཅིན་ཞི་གཡོག་གི་འགན་ཁུར་ཅིག་ཡོད་འདུག། བརྒྱ་ཆ་ལས་ཨ་ནེམ་ཅིག་བཞག་དགོ་ཟེར་མི་ཅིག། ད་ལྟོ་ཡོད་མི་ESP་ནང་ཕྱག་ལཱ་གནང་མི་GSB་ནང་ཕྱག་ལཱ་གནང་མི་གཞུང་གི་ལོགས་ཅིག་ཁ་ལས་གཏན་འཇགས་སྦེ་བཟོ་གེ་ཟེར་གྱི་ཁས་བླངས་ཅིག་གནང་། གཞུང་གི་ཁ་ཐུག་ལས་ཞུ་བ་ཅིག་རྒྱལ་གཞུང་དངུལ་ལས་དབང་འཛིན་ལུ་བཏང་། ནཱ་ལས་ལན་གསལ་ཅིག་བཏང་སྦེ་སྦེ་དེ་གི་གྲོས་གཞི་ཅིག་ཐོན་ནི་ར་མེད་པར་ག་ར་བུ་སྒམ་སུ་ཅིག་སྦེ་ཁོང་ལུ་བརྡབ་གསིག་བྱུང་དོ་ཟེར། ཨིན་པ་ཨིན་མེན་པ་མེན་པའི་གྲོས་གཞི་ཅིག་ནཱ་ཐད་ར་བྱུང་རན་ཡི་ཟེར། ཨ་ནི་འབདཝ་ད་ཁག་འབག་ནང་ལཱ་འབད་མི་ཚུ་གཞུང་གི་འཆར་གཞི་དང་འཁྲིལ་གཏན་འཇགས་སྦེ་བཟོ་ནི་ནང་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འོས་འབབ་ཅིག་ཐབས་ཤེས་ཅིག་ག་ཅི་སྒྲིག་དོ་ག་ཟེར། ལགས་སོ་ལགས། ད་ཨ་ནི་ང་བཅས་ཁག་འབག་གི་ཞི་གཡོགཔ་འདི་ཚུ་ལགས་གཏན་འཇགས་སྦེ་བཟོ་ནི་གི་ཏེ་ད་ཅི་གསུང་དོ་བཟུམ་སྦེ་ར་ལགས། གཞུང་དང་ཏེ་ང་བཅས་རྒྱལ་ཡོངས་ཞི་གཡོག་ལྷན་ཚོགས་ཏེ་གསུང་གྲོས་གནང་གནང་ས་ར་ཡོད་ཟེར་ཞུ་ནི་སྦེ་ཨིན་ལགས། གནང་སྟེ་ར་ཡོད་ཟེར། ཏེ་ཨིན་དེ་ར་འབད་རུང་ར་ཏེ་ནཱ་གི་དྲི་བ་དང་བསྟུན་ཏེ་སྦེ་ཏེ་ལན་དུམ་གྲ་ཅིག་ཞུ་གེ་ལགས། ད་ང་བཅས་ཀྱི་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་གཞི་རྩ་ཅིག་ཏེ་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཞི་རྩ་འདི་འབད་བ་ཅིན་ཏེ་གཏན་འཇགས་ཀྱི་ཞི་གཡོགཔ་འདི་བརྒྱ་ཆ་ལས་70་དེམ་ཅིག། ཏེ་ཁག་འབག་གི་ཞི་གཡོགཔ་འདི་བརྒྱ་ཆ་ལས་30་དེ་ཅིག་སྦེ་བཞག་ཚུགས་པ་ཅིན་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་རུང་རྒྱལ་ཁབ་གཞན་ཁར་ལུ་མ་འབད་བའི་གི་ལཱ་འདི་ང་བཅས་ནཱ་འབདཝ་ཨིན་ར་མེན་ཟེར། རུང་རྒྱལ་ཁབ་གཞན་ཁར་ཏེ་ཡིག་ཚང་སྦོམ་ལ་ལུ་ནང་ལས་ཕར་འདི་ཏེ་གཏན་འཇགས་ཀྱི་འདི་བརྒྱ་ཆ་40 50། དེ་ལས་ཁག་འབག་འདི་40 50་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་གཞི་རྩ་འདི་དེ་སྦེ་བཞག་དགོ་མི་གི་དོན་དག་ངོ་མ་འདི་ར་ཏེ་གཡོག་གི་ས་སྟོང་ཡོདཔ་མེདཔ་ག་ར་ཏེ་ང་བཅས་གཏན་འཇགས་ཀྱི་སྦེ་ཏེ་བསུབ་བཏང་སྨོ་ལགས། བུང་བཏང་སའི་གི་ས་གོ་ཡང་མེདཔ་སྦེ་བཟོ་ད་པ་ཅིན་ཏེ་སྟབས་མ་བདེཝ་དུམ་གྲ་ཅིག་ཐོན་འོང་ཟེར། ཏེ་ག་ཅི་སྦེ་ཐོན་འོང་ཟེར་བ་ཅིན་ད་ཅི་འདི་ཨ་ནི་ལགས། ད་ང་བཅས་མ་འོངས་པ་ནང་ལས་ཕར་མི་གཅིག་བ་གཅིག་མཁསཔ་མཁས་དྲགས་ཡོད་མི་འདི་ཚུ་བཙུགས་ནི་གི་ས་གོ་ཡང་ཏེ་གནམ་མེད་ས་མེད་བཞག་མི་ཚུགས་པས་པ་ལགས། གཉིས་པ་ཟེརཝ་ད་ལུ་ང་བཅས་ར་གི་ཏེ་ནང་འཁོད་ནང་ར་ཏེ་གོ་གནས་ཡར་སེང་འབད་རུང་ར་ཏེ་ས་སྟོང་ཡོདཔ་མེདཔ་ག་ར་བསུབ་བཏང་ད་རུང་འདི་ནང་ལུ་ཐོ་ཕོག་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལཱ་ལ་ལུ་ ཏེ་བརྟན་རྐྱང་སྦེ་དགོཔ་སྦེ་ར་མེད་ལགས། ཏེ་དཔེར་ན་ལས་འགུལ་གྱི་ལཱ་འདི་ཚུ་ཏེ་དུས་ཚོད་ཟླཝ་གསུམ་འགོར་མི་ལོ་གཅིག་འགོར་མི་ལོ་གསུམ་འགོར་མི་འདི་ཚུ་འདི་ཏེ་ཁག་འབག་གི་ལཱ་གཡོགཔ་གིས་སྦེ་ར་ཕྱག་ཞུ་ཚུགས་པ་ཅིན་སྟབས་བདེ་ཤོས་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། སོ་ཨ་ནི་འབད་ནི་འདི་གིས་ཏེ་ད་ལྟོ་ང་བཅས་ར་གི་གཞི་རྩ་འདི་ནཱ་ལུ་སེལ་ཞུ་དགོ་མི་གི་དམིགས་དོན་ངོ་མ་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས། ནཱ་ལུ་ར་འཕྲོ་ནེམ་འདི་ཞུ་དགོ་ནི་མས་ལགས། ང་བཅས་ཁག་འབག་གི་ལཱ་འབད་མི་ཚུ་བརྟན་རྐྱང་སྦེ་བཟོ་ནི་ཟེར་མི་འདི་གི་ཐད་ཁར་ལུ་གཞུང་དང་གཅིག་ཁར་ཞལ་འཛོམས་ཚོགས་ས་ཅིག་ང་བཅས་དྲི་བ་བཀོད་ནི་ཡོད་ཟེར། གཞུང་གི་ཁ་ཐུག་ལས་ཁོང་ལུ་ཁེ་གྱོང་བཏུབ་ཅིག་འདི་མགྱོགས་པ་ར་ཐོན་འོང་ཟེར་གྱི་ལན་གསལ་གནང་གནང་ས་ཡོད་ལགས། ཨ་ནི་འབདཝ་ད་འདི་གི་མཇུག་མཐའ་འདི་ང་བཅས་ཀྱི་རྒྱལ་གཞུང་ཞི་གཡོག་ལྷན་ཚོགས་ནང་ཡོད་དོ་བཟུམ་སྦེ་ཚོརཝ་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འཕྲལ་དང་འཕྲལ་སྦེ་ར་ཁོང་ལུ་ཁོང་གི་ཐུགས་ཁར་ཚུདཔ་ཅིག་ཁོང་ལུ་ཁེ་གྱོང་བཏུབ་ཅིག་འདི་ཐོན་འོང་ག་ཟེར་མི་ཅིག་ལགས། ལགས་ལགས། ད་ང་བཅས་ཀྱི་ད་ཁག་འབག་གི་ཞི་གཡོགཔ་ཟེར་ག་ལས་ད་ང་ཁག་གཉིས་སྦེ་ཟེར་ཏེ་ཞུ་གེ་སྨོ་ལགས། ད་གཞུང་དང་གཅིག་ཁར་ཏེ་ང་བཅས་ཀྱིས་ལོ་རྒྱུས་འདི་ཚུ་ཏེ་མ་བཏུབ་བཏུབ་སྦེ་ཞུ་སྟེ་འབདཝ་ལས་བརྟེན་ཏེ་ང་བཅས་ཀྱིས་ད་ཞུ་བ་ཕུལ་ཏེ་ཅིག་འདི་པེ་ར་རེ་གུ་ལར་ཟེར་ལགས། བརྟན་རྐྱང་གི་ཁག་འབག་ཟེར་སླབ་དོ་བཟུམ་ཅིག་མས་པ་སྨོ་ལགས། ཏེ་ཨ་ནི་འདི་ཏེ་ད་ལོ་ངོ་ལས་བཅད་པ་ཅིན་ཏེ་ལོ་ངོ་ཡང་ཨ་ཙི་ཙི་ཡར་སེང་རྐྱབ་སྟེ་སྦེ་ཏེ་ལོ་ངོ་ལྔ་དེམ་ཅིག་ཁར་ཕུལ། ཏེ་ཁོང་ལུ་ཐོབ་ཐང་ད་དཔེ་བཟུམ་ཅིག་འབད་བ་ཅིན་ལགས་དགོངས་ཞུ་ཟུར་ཕོགས་ཀྱི་ཐོབ་ཐང་འདི་ཚུ་པེན་ཤཱན་པྲོ་བི་ཌེནཊ་ཕཱནཌ་འདི་ཚུ་ག་ར་ཏེ་བརྟན་རྐྱང་གི་ཞི་གཡོགཔ་བཟུམ་སྦེ་ར་ཏེ་ཐོབ་བཟོ་ཚུགསཔ། དེ་ལས་ལོ་ལྔ་གུ་ཟིན་ད་པ་ཅིན་ལགས། དེ་ལས་ང་བཅས་ཀྱི་ཨ་ནི་བུ་ལོན་འདི་ཚུ་འཚོལ་དགོ་རུང་ར་ཏེ་ཐོབ་ཚུགསཔ་སྦེ། སོ་ཨ་ནི་འདི་ཚུ་ག་ར་འོས་འབབ་ཡོདཔ་སྦེ་ཏེ་བཟོ་སྟེ་ཕུལ་བ་ཅིན་ཏེ་པེ་ར་རེ་གུ་ལར་ཟེར་འབད་བ་ཅིན་སྟབས་བདེ་ཏོག་ཏོ་འོང་ཟེར་ཨ་ནི་མནོཝ་མས་ལགས། སྐྱིན་འགྲུལ་ཐོབ་སྦེ། སྐྱིན་འགྲུལ་ཐོབ། དེ་ལས་ང་བཅས་ཀྱི་འོང་ལགས། ཏེ་ཨ་ནི་པེན་ཤཱན་དང་པྲོ་བི་ཌེནཊ་ཕཱནཌ་གི་བེ་ནི་ཕིཊསི་པརཀསི་པི་རི་ཝི་ལེ་ཇེསི་འདི་ཚུ་ག་ར་ཐོབ་སྦེ་བཟོ་ནི་གི་འཆར་གཞི་ཨ་ནི་སྦེ་ཡོད་ཟེར་ཞུ་ནི། ད་དཔེར་ན་ESP དང་GSP ཟེར་གསུངས་དེས་པ་སྨོ་ད་ཅི། ད་ཁོང་གི་སྟེང་ཁར་སོངམ་ད་ལུ་ཏེ་ལོ་གསུམ་ལས་ལོ་ལྔ་གུ་ལུ་བསྲིང་སྟེ་ཕུལ་ད་ཡི་ཟེར་ཞུ་ནི་ལགས། སོ་ནཱ་ལས་ཕར་ཏེ་སྟབས་བདེ་ཏོག་ཏོ་སྦེ་ར་འབྱུང་། ཏེ་གཞུང་དང་ཞི་གཡོག་ལྷན་ཚོགས་ཀྱི་ལོ་རྒྱུས་འདི་ཚུ་སྟབས་བདེ་ཏོག་ཏོ་སྦེ་ར་འབྱུང་ནི་ཡོད་ཀྱི་རེ་བ་དང་སྨོན་ལམ་སྦོམ་ཡོད་ཟེར་ཞུ་ནི་ལགས། ད་ལྟོ་ཁག་འབག་ནང་ཡོད་མི་ཚུ་བསམ་པ་རྫོགས་ཏོག་ཏོ་སྦེ་ར་ཐོན་འོང་ཟེར་བཅུད་འདི་ཨ་ནི་ཨིན་ན། བཅུད་འདི་ཨ་ནི་ར་ཨིན་ལགས། ད་རྩ་བ་ར་ད་ཁོང་ལུ་དགོཔ་འདི་ག་ཅི་ཨིན་ན། དེ་འབདཝ་ད་ནམ་ཐག་བཅད་འོང་ག་ཟེར་མི་ཅིག་འདུག་ལགས། ཏེ་འདི་མགྱོགས་པ་ར་ཐག་བཅད་འོང་ལགས། ད་འདི་གནམ་མེད་ས་མེད་དུས་གནམ་མེད་ས་མེད་ཕར་འགྱངས་སྦེ་མི་བཞག་ཟེར་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཞི་གཡོགཔ་གི་སྟབས་མ་བདེཝ་ར་ཞུ་དགོ་ནི་མས་ལགས། ནཱ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་འབདཝ་ད་ལྷན་འཛིན་བློ་བཟང་རྡོ་རྗེ་ལུ་ཞི་གཡོགཔ་དབྱེ་ཞིབ་ཀྱི་ལམ་ལུགས་འདི་ཞི་གཡོགཔ་ཆེ་ས་ཅིག་གི་ཉོག་བཤད་བཀོད་མི་འདི་ཨ་ནི་ར་ཨིན་པས་ཟེར། རེ་རེ་གཉིས་གཉིས་འདི་རོགས་བསམ་པ་རྫོགས་མི་འདུག་ལགས། ཕྲང་སྟེ་ར་ཞུ་དགོ། དེ་འབདཝ་ད་བརྒྱ་ཆ་ལས་ཡོདཔ་ཅིག་60་70་ཅིག་གིས་འདི་ང་བཅས་ལུ་ཉོག་བཤད་ར་བཀོདཔ་ཨིན་པས་ཟེར། ཨ་ནི་འབདཝ་ད་ཉོག་བཤད་འདི་ག་དེ་སྦེ་བཀོདཔ་སྨོ་ཟེར་བ་ཅིན་འདི་ཉོག་བཤད་བཀོད་མི་འདི་ཁོང་རྐྱངམ་ཅིག་མེན་པས་ལགས། སྤྱི་ཚོགས་ཀྱི་འཐུས་མི་ཚུ་ལས་འགོ་བཟུང་སྟེ་གིས་སྦེ་ཐེམ་ཐེ་ཁ་ལས་ཕར་ཡང་མི་འདི་ཨ་ནི་ར་འདུག་མས་ལགས། IWP འདི་ལགས། མེགསི་མོ་ཌི་རེ་ཤཱན་འདི། ཨ་ནི་གི་ལམ་ལུགས་འདི་དེ་སྦེ་ར་བཞག་ནི་ཨིན་ན་ཟེར། ཡང་ཅིན་བསྒྱུར་བཅོས་ཅིག་འབད་དེ་གིས་སྦེ་ལག་ལེན་འཐབ་ནི་ཨིན་ན། ཡང་ཅིན་རྩ་བ་ལས་ར་འདི་བཞག་ཚུགསཔ་ཅིག་སྦེ་བཞག་ཚུགས་པའི་གི་ཐབས་ཤེས་ཅིག་ག་དེ་སྦེ་གཟིགས་དོ་ག་ཟེར་ལགས། ལགས་ལགས། ད་ཨ་ནི་དྲི་བ་འདི་ག་ར་གི་ཐུགས་ཁར་ཡོད་མི་དྲི་བ་ཅིག་ཨིན་པས་སྨོ་ལགས། ལགས། ད་ང་བཅས་ད་ཨ་ཙི་ཅིག་རྒྱབ་ལོགས་བལྟ་དགོ་པས་ལགས། ད་མི་གལ་ཆེ་གལ་ཆེ་གཏམ་མང་ལཱ་གལ་ཆེ་གལ་ཆེ་རའུ་རིང་ཟེར་ཏེ། ལགས། འདི་གི་ཧེ་མ་གི་ལོ་རྒྱུས་ཨ་ཙི་ཅིག་ཞུ་དགོ་ནི་མས་ལགས། ལགས། ད་ང་བཅས་ཞི་གཡོགཔ་ཟེར་ཏེ་གི་ལོ་རྒྱུས་འདི་ཚུ་སླབ་སྦེ་འབདཝ་ད་ཏེ་ཞི་གཡོག་འདི་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་ཀྱི་ཕྱག་ཞུ་མི་གི་གཙུག་སྡེ་རྙིང་ཤོས་ཅིག་ང་བཅས་ཞི་གཡོགཔ་འདི་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་གཞུང་གི་འཆར་གཞི་ལས་རིམ་ག་ཅི་བརྩམས་ཏེ་ར་འབད་རུང་དེ་བསྟར་སྤྱོད་འབད་ནི་གི་ཕྱག་ཞབས་ཏོག་ཞུ་མི་འདི་ཞི་གཡོགཔ་འདི་ཚུ་ཨིན། ཏེ་གྲུབ་འབྲས་ར་འབད་རུང་ཁོང་གིས་སྟོན་དགོ། ཏེ་གྲུབ་འབྲས་འདི་ལེགས་ཤོམ་སྦེ་སྟོན་དགོ་པ་ཅིན་ཏེ་ཁོང་གི་ལྕོགས་གྲུབ་དེ་ལས་ཁོང་གི་བསམ་པ་སེམས་བསྐྱེད་དེ་ལས་ཁོང་གི་རིག་རྩལ་ཏེ་ཨ་ནི་ཚུ་ལུ་རག་ལསཔ་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་ལཱ་འདི་འབད་འབད་འབད་འགྱོཝ་ད་ཏེ་འབད་མ་འབད་ཤུལ་ལུ་བལྟ་ཟ་མ་ཟ་གདོང་ལུ་བལྟ་ཟེར། ཏེ་ང་བཅས་ཀྱིས་ལཱ་འདི་གྲུབ་འབྲས་འདི་སྟོནམ་ད་ལུ་སྟོན་པ་གིས་མ་དོ་བར་ཏེ་ག་དེ་སྦེ་སྟོན་དོ་ག། ཏེ་འདི་གིས་ཕན་པ་ག་དེམ་ཅིག་ཐོགས་ཅི་ག། ཏེ་མཆོག་ཏུ་གྱུར་པ་སྦེ་སྟོནམ་ཨིན་ན། ཏེ་ཧ་ལམ་ཅིག་སྦེ་སྟོནམ་ཨིན་ན། ཏེ་ཡང་ཅིན་གྲུབ་འབྲས་འདི་ཏེ་ཆབ་ཆོབ་ཙམ་ཅིག་སྦེ་ཏེ་འདི་གནམ་མེད་ས་མེད་ལེགས་ཤོམ་སྦེ་སྟོན་མ་ཚུགས། ཏེ་ག་ཏེ་ལས་འཐུས་ཤོར་ག། ག་གིས་ཚ་ཁ་ཚུད་ཅི་ག། ཏེ་ཨ་ནི་འདི་ཚུ་གི་དབྱེ་བ་འདི་ཚུ་དཔྱད་དགོཔ་འདི་གལ་ཆེ་ནི་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཞི་གཡོག་གི་གྲུབ་འབྲས་ཀྱི་དབྱེ་ཞིབ་འདི་ད་ཅི་ང་བཅས་ཀྱི་པར་ཕོར་མེནསི་མེ་ནེཇ་མེནཊ་སིསི་ཊེམ་ཟེར་སླབ་ཨིན་པས། འདི་ཨ་ནི་ད་རེས་ནངས་པ་གསརཔ་བཙུགས་བཙུགསཔ་རྩ་དང་པོ་ལས་མེན་ཟེར་ཞུ་ནི་ལགས། འདི་ཧེ་མ་ལས་ར་ཡོད་ལགས། ཡོད་ནི་འདི། ཏེ་ཡོད་དེ་ར་འབད་རུང་འདི་ང་བཅས་ཀྱིས་གནམ་མེད་ས་མེད་འདི་ཁོ་གི་ད་ གྲུབ་འབྲས་ཀྱི་རིང་ལུགས་ཏེ་པར་ཕོར་མེནསི་མེ་ནེཇ་མེནཊ་སིས་ཊེམ་གྱི་གཞི་རྩ་ཏེ་ཁོ་གི་དམིགས་ཡུལ་འདི་སྒྲུབ་ནི་གི་ཕྱག་ལཱ་འདི་ང་བཅས་ཀྱིས་གནང་མ་ཚུགས་པས་ལགས། ལགས། ཏེ་ཨ་ནི་གནང་མ་ཚུགས་འདི་ག་ཅི་ལུ་བརྟེན་ཏེ་སྨོ་ཟེར་བ་ཅིན་ཏེ་ང་བཅས་ར་གི་ད་ལྟོ་ཞི་གཡོག་གི་ནང་ན་ལུ་འདི་སྲོལ་གནམ་མེད་ས་མེད་མིན་འདུག་ལགས། ཏེ་དང་པ་ཏེ་འགོ་དཔོན་དང་ཏེ་དེ་གི་འོག་ལས་ལཱ་འབད་མི་གཉིས་གཅིག་ཁར་སྡོད་དེ་གིས་སྦེ་ཏེ་ལོ་ངོ་གཅིག་གི་ནང་འཁོད་ནང་ལུ་འཆར་གཞི་འདི་ཚུ་ཨ་ནི་སྦེ་བརྩམ་ནི་ཟེར། ད་ཁྱོད་ཀྱིས་ལཱ་ཨ་ནི་བཟུམ་ཅིག་འབད་དགོ། གྲུབ་འབྲས་ཨ་ནི་བཟུམ་ཅིག་སྟོན་དགོ་ཟེར་ཏེ་ཧེ་མ་སྡོད་དེ་གིས་སྦེ་ཏེ་འདི་ཏེ་ང་བཅས་ཀྱི་ལོ་མཆོད་ཀྱི་བསྐྱར་ཞིབ་ཏེ་ལོ་མཇུག་གི་བསྐྱར་ཞིབ་འདི་ཚུ་འབད་ནི་གི་སྲོལ་འདི་ཚུ་གནམ་མེད་ས་མེད་ཏེ་ཕར་སྒྲིག་གཞི་དང་ལམ་ལུགས་བཅའ་ཁྲིམས་འདི་ཚུ་ནང་ཏེ་ཡོདཔ་མས། དེ་འབདཝ་ད་ཨ་ནི་ང་བཅས་ཀྱི་སྲོལ་ངོ་མ་སྦེ་ཏེ་ཞི་གཡོག་གི་ནང་ལུ་འདི་འགྱོ་མ་ཚུགས་པས་ལགས། ཏེ་ཨ་ནི་འབད་མ་ཚུགསཔ་ད་ལུ་ཏེ་སྐྱོན་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ལཱ་འབད་མི་དང་མ་འབད་མི་ཅོག་ར་འཐད། འབད་རུང་ར་དེམ་ཅིག་མ་འབད་རུང་ར་དེམ་ཅིག། ཏེ་ཨ་ནི་འབདཝ་ད་ལུ་ཏེ་འདི་ཨ་ཙི་ཅིག་མི་བཏུབ་ནི་མས་པ་ལགས། ལགས། ཏེ་ཨ་ནི་འབདཝ་ད་ཏེ་ད་རིས་ཞི་གཡོག་གི་ད་གྲུབ་འབྲས་ཀྱི་རིང་ལུགས་འདི་ཏེ་པར་ཕོར་མེནསི་མེ་ནེཇ་མེནཊ་སིས་ཊེམ་ཟེར་སླབ་མས། ཏེ་ཨ་ནི་འདི་ད་རིས་ང་བཅས་ཀྱི་ཞི་གཡོག་འདི་འགོ་བཙུགས་ཏེ་གིས་སྦེ་ད་ཅི་ང་གིས་གོང་ལས་སྙན་ཞུ་ཅིག་ཨིན་ཟེར་ཞུ་ཡི་སྨོ་ལགས། ཏེ་ཨ་ནི་འབདཝ་ད་ཏེ་དུས་ཚོད་ཨ་ནེམ་ཅིག་ཁར་ཡང་ཏེ་ང་བཅས་དེང་སང་གི་ད་དུས་རབས་21པ་ལུ་ལྷོདཔ་མས། ཏེ་ཨ་ནི་འབདཝ་ད་ང་བཅས་ཀྱི་ལཱ་འབད་ཐངས་འདི་ཚུ་ཡང་ལམ་སྲོལ་འདི་ཚུ་ཡང་གསོ་དགོ་ནི་མས་པ་ལགས། ཏེ་ཕྱི་གསལ་ནང་གསལ་འབད་དགོཔ་འདི་གལ་ཆེ། ཏེ་འདི་ལཱ་འབད་མི་དང་མ་འབད་མི་དང་ཏེ་ག་ར་སླ་བསྲེ་ཀོ་བསྲེ་སྦེ་མེན་པར་འབད་ཞིན་ན་འདི་ལགས། ཧིང་སངས་ས་སྦེ་ཕྲ་ཞིང་ཕྲ་བ་སྦེ་ཏེ་ག་གིས་ལེགས་ཤོམ་འབདཝ་ཨིན་ན་མ་འབདཝ་ཨིན་ན་ཨ་ནི་འདི་ཚུ་དབྱེ་ཞིབ་འདི་མཛད་ར་མཛད་དགོ་ནི་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རིས་མོ་ཌ་རེ་ཤཱན་འདི་ནཱ་གིས་གསུང་མི་འདི་ཏེ་སྤྱི་ཚོགས་ནང་ལུ་ཡང་གསུངས་ཏེ་གནང་ཡི་ཟེར་གསུང་མི་འདི་ཨ་ནི་བེལ་ཀརབ་ཀྱི་ལོ་རྒྱུས་ཨིན་སྨོ་ནི་སྨོ་ལགས། ཏེ་ཨ་ནི་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བེལ་ཀརབ་འདི་ཡང་མ་པ་ང་བཅས་ར་གི་ད་མི་ག་ར་གིས་ཚ་ཁ་ཚུད་འོང་ག་ཟེར་བ་ཅིན་འདི་གིས་ག་ར་ཡང་ཚ་ཁ་མི་ཚུད་སྨོ་ལགས། ཏེ་ག་ར་མཆོག་ཏུ་གྱུར་པ་ཨིན་ན་ཟེར་བ་ཅིན་ག་ར་ཡང་མཆོག་ཏུ་གྱུར་པ་མེན། ཏེ་ག་ར་གིས་ཚ་ཁ་མ་ཚུདཔ་ཨིན་ན་ཟེར་བ་ཅིན་ཏེ་འདི་ག་ར་ཚ་ཁ་མ་ཚུདཔ་འདི་མེན་པ་མེད་པ་སྨོ་ལགས། ཏེ་ཨ་ནི་འབདཝ་ད་ང་བཅས་ཀྱིས་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་དབྱེ་བ་ཕྱེ་དགོཔ་འདི་གལ་ཆེ་ནི་མས་པ་ལགས། ལགས། ཏེ་ད་རིས་ཀྱི་ཨ་ནི་བེལ་ཀརབ་ཟེར་ཨ་ནི་སྦེ་བཟོ་མི་འདི་ཡང་ཏེ་ཨ་ནི་འདི་ཚུ་ལུ་དམིགས་ཏེ་གིས་སྦེ་ཏེ་ཚ་ཁ་ཚུདཔ་དང་མ་ཚུདཔ་ཀྱི་དབྱེ་བ་ཕྱེ་ནི་གི་མེན་པར་འབད་ཞིན་ན་ཏེ་ང་བཅས་ཞི་གཡོགཔ་སྤྱིར་བཏང་གི་ལཱ་འབད་ཐངས་གྲུབ་འབྲས་སྟོན་ཐངས་ཏེ་འབད་བཞག་བྱ་བཞག་བསམ་བློ་ཏེ་ཀུན་སློང་ཀུན་སྤྱོད་འདི་ཚུ་འདི་གི་ལྕོགས་གྲུབ་འདི་ཚུ་རིག་རྩལ་འདི་ཚུ་གོང་འཕེལ་བཏང་སྟེ་གིས་སྦེ་ང་བཅས་ཀྱི་སྤྱིར་བཏང་གི་འཆར་གཞི་གི་གོང་འཕེལ་གྱི་དམིགས་ཡུལ་འདི་ཚུ་སྒྲུབ་ནི་གི་ཐབས་ལམ་དེ་ལས་མི་སེར་གྱི་ཞབས་ཏོག་ར་འབད་རུང་དེ་བ་དྲགཔ་ཅིག་སྦེ་ཕུལ་ཚུགས་ནི་གི་ཐབས་ལམ་འདི་ཚུ་བསྟན་ཏེ་ཨིན་ཟེར་ཞུ་ནི། ལགས། ཨ་ནི་གུ་འཕྲོ་ནེམ་འདི་ར་ང་ཆུང་ཀུ་ཅིག་ཞུ་དགོ་ནི་མས་ལགས། ད་དབྱེ་ཞིབ་འདི་འབད་དགོ་ཟེར་མི་འདི་ངོས་ལེན་ཕུལ་འོང་ཟེར་ཁོང་གིས་ཨ་ནི་སྦེ་གསུངས་ལགས། ལགས། དེ་འབདཝ་ད་དབྱེ་ཞིབ་ཀྱི་རིམ་པ་ནང་ལུ་མཆོག་གྱུར་རབ་འབྲིང་ཐ་མ་སྦེ་བཟོ་བའི་སྒང་ལས་ནིཌ་ཨིམ་པུརུབ་མེནཊ་ནང་ལུ་བརྒྱ་ཆ་ཨམ་ཅིག་ཚུད་དགོ་ཟེར་གྱི་ཚད་གཞི་ཅིག་བཟོ་བཞག། ཏེ་ཨ་ནི་ནང་ཚུད་པའི་སྒང་ལས་དོན་ངོ་མ་འདི་སྦྱོང་བརྡར་རེ་བྱིན་དེ་བ་དྲགཔ་ཅིག་འབད་དགོ་ཟེར་མི་འདི་ཨིན་པས་ཟེར། སྦྱོང་བརྡར་འདི་ཐོབ་ནི་མིན་འདུག། དུས་ཅི་ཨ་ནི་ནང་ཚུད་ཐ་མ་གྲལ་ཁར་ཚུད་སང་ཕོད་ཚུད་པ་ཅིན་ཡོདཔ་ཅིག་ཁ་ལས་གོ་གནས་ཡར་སེང་ཡང་མེད། དེ་ལས་ཐོབ་རིམ་པ་ཚུ་ཡང་བཀག་སྦེ་ཨ་ནི་བཟུམ་མའི་གི་ཉེན་ཁ་ཐོན་དོ། དེ་ལས་སེམས་ཤུགས་བཅག་དོ་ཟེར་ཨ་ནི་བཟུམ་མའི་གི་ཉམས་མྱོང་ཅིག་འདུག་ལགས། ལགས། ད་ཨ་ནི་འདི་ད་ཁྱོད་བདེན་ཁྱོད་མི་བདེན་ཟེར། ལགས། ཞུ་ནི་འདི། ད་ད་རིས་ཀྱི་ཉོགས་བཤད་འདི་ང་བཅས་ཀྱི་མངམ་ར་ཏེ་ཨ་ནི་མ་ཚ་ཁ་མ་ཚུད་པའི་གི་ས་གོ་ནང་ལུ་བཙུགས་མི་འདི་ཚུ་གི་ཨིན་པས་པ་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཏེ་ག་ར་གིས་ཨ་ནི་གྲུབ་འབྲས་འདི་བལྟ་སྦེ་འབདཝ་ད་ཏེ་ཚ་ཁ་མ་ཚུད་མི་འདི་མ་ཚུད་པའི་གི་གནས་སྟངས་ནང་ར་བཙུགས་དགོ་པས་པ་སྨོ་ལགས། ཏེ་ཨ་ནི་འབདཝ་ད་ལུ་ད་ཁོང་གིས་དེ་སྦེ་ར་བཞག་ནི་མེན་པར་ང་བཅས་ཀྱིས་ཁོང་ད་ཁོང་ར་གི་འགོ་ཁྲིདཔ་འདི་ཚུ་གིས་སྦེ་ད་ཁོ་ཚ་ཁ་མ་ཚུད་པ་ཅིན་ཏེ་ག་ཅི་ལས་བརྟེན་ཏེ་གིས་སྦེ་མ་ཚུདཔ་ཨིན་ན། ཡང་ཅིན་ཁོ་ར་གི་རིག་རྩལ་ལས་བརྟེན་ཏེ་གིས་སྦེ་མ་ཚུདཔ་ཨིན་ན། ཡང་ཅིན་ཁོ་ར་གི་བསམ་པ་བསམ་སྤྱོད་ཏེ་སྤྱོད་པ་ལས་བརྟེན་ཏེ་གིས་མ་ཚུདཔ་ཨིན་ན། ཏེ་ང་བཅས་ཀྱི་མའིནཌ་སེཊ་ཟེར་སི་ཀིལ་སེཊ་ཟེར་ཨ་ནི་སྦེ་ཡོད། ཏེ་ཨ་ནི་འབདཝ་ད་ལུ་འདི་ག་ཅི་ལས་བརྟེན་ཏེ་གིས་སྦེ་ཚ་ཁ་མ་ཚུདཔ་ཨིན་ན། ཏེ་ཁོ་ཨ་ནི་ལེགས་བསྒྱུར་འབད་ནི་གི་ཐབས་ལམ་འདི་ཚུ་སྒྲིག་སྟེ་གིས་སྦེ་ཏེ་འབད་དགོ་ཟེར་དེ་སྦེ་ཡོད་ཟེར་ཞུ་ནི་སྦེ། ཏེ་ད་ལྟོ་ཏེ་ནཱ་གིས་ད་དེ་སྦེ་ར་བཞག་ནི་ཨིན་ན་ཟེར་མི་ཅིག་གསུངས་ཡི་སྨོ་ལགས། གསུངས་ཏེ། ད་ཨ་ནི་ད་ང་བཅས་ད་འདི་གྲུབ་འབྲས་ཀྱི་དབྱེ་ཞིབ་འབད་དགོཔ་འདི་ཏེ་ག་ར་གིས་ཁས་ལེན་མས། དེ་འབདཝ་འབད་ཐངས་ཀྱི་ཐད་ཁར་ལྷོདཔ་ད་ཨ་ཙི་ཅིག་ཏེ་སེམས་དང་མ་ལྡནམ་སྦེ་ཨིན་པས་པ་སྨོ་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ཏེ་ང་བཅས་ཞི་གཡོགཔ་གི་གྲུབ་འབྲས་དེ་ལས་ལཱ་འབད་ཐངས་འདི་ཚུ་ཨ་ཙི་ཅིག་ད་གོང་འཕེལ་བཏང་མ་ཚུགས་ཚུན་ཚོད་ཏེ་ང་བཅས་ཀྱི་ཨ་ནི་པར་ཕོར་མེནསི་མེ་ནེཇ་མེནཊ་སིསི་ཊེམ་དེ་ལས་འདི་གི་པརེཀ་ཊིསི་འདི་གི་སྲོལ་འདི་ང་བཅས་ཀྱིས་ད་ལྟོ་ཞི་གཡོགཔ་ནང་ལུ་སྒྲིང་སྒྲི་སྦེ་ཏེ་ར་བལྟ་མ་ཚུགས་ཚུན་ཚོད་ལགས། ཏེ་ཞི་གཡོགཔ་གི་ལྕོགས་གྲུབ་དེ་ལས་ཞི་གཡོགཔ་གི་གྲུབ་འབྲས་སྟོན་ཐངས་འདི་ཚུ་ཨ་ཙི་ཅིག་གོང་འཕེལ་བཏང་མ་ཚུགས་ཚུན་ཚོད་འདི་ཏེ་ད་ལྟོ་གནས་སྐབས་ཅིག་ཏེ་དེ་སྦེ་ར་བཞག་དགོ་ནི་མས་ཟེར་དེ་སྦེ་མནོཝ་མས་ལགས། ཏེ་ཨིན་དེ་ར་འབད་རུང་ཏེ་ད་ལྟོ་གཙུག་སྡེ་ནང་ལས་ཕར་གསུང་གྲོས་གནང་སྟེ་སྤྱི་ཚོགས་ནང་ལས་ཕར་གསུང་གྲོས་གནང་སྟེ་ཏེ་སྤྱི་ཚོགས་ཀྱིས་གསུང་གྲོས་གནང་དགོ། ག་ཅི་སྨོ་ཟེར་བ་ཅིན་ཏེ་སྤྱི་ཚོགས་ཟེར་མི་འདི་ང་བཅས་འབྲུག་པའི་མི་ག་ར་གི་ཏེ་ངོ་ཚབ་ཏེ་ལྟ་བའི་མིག་ཏོ་ཨིན། སླབ་པའི་ཁ་ཨིན། ཉན་པའི་རྣམ་ཅོ་ཨིན། ཏེ་ཨ་ནི་འབདཝ་ད་ལུ་ཏེ་ཞི་གཡོག་གི་སྐོར་ལས་འབད་རུང་ག་ཅིའི་སྐོར་ལས་འབད་དེ་འབད་རུང་གསུང་གྲོས་གནང་ས་གི་ས་གོ་འདི་ཕར་ཨིན་ཟེར་ཞུ་ནི། དེ་འབདཝ་ད་ད་ཨ་ནི་ལམ་ལུགས་འདི་མི་བཏུབ་པས་ཟེར་ཏེ་འདི་གིས་ཨ་ཙི་ཅིག་ཁྱོད་ཀྱིས་མི་བཏུབ་པས་ཟེར་འདི་ག་ར་གིས་དེ་སྦེ་ར་གསུངམ་མས། ཏེ་ང་བཅས་ར་ཞི་གཡོགཔ་འདི་ཚུ་གིས་མང་ཤོས་ཀྱིས་ར་དེ་སྦེ་སེམས་ཁ་ལུ་དེ་སྦེ་ཚོརཝ་ཨིན་པས། དེ་འབདཝ་ད་ད་ལྟོ་གནས་སྐབས་ཅིག་ཏེ་འདི་བ་དྲག་པའི་གི་ཐབས་ལམ་གཞན་ཅིག་ག་ཅི་ཡོད་ག་ཟེར། ཏེ་ཨ་ནི་འདི་ང་བཅས་ག་ར་གིས་འཚོལ་དགོ་ནི་མས་པ་ལགས། ད་འདི་བ་དྲག་པའི་གི་ཐབས་ལམ་ཅིག་ཐོན། ཏེ་འདི་མེན་པར་ཏེ་ང་བཅས་ར་གི་སྤྱིར་བཏང་གི་ད་ཞི་གཡོགཔ་ནང་ར་ཏེ་ཨ་ནི་གྲུབ་འབྲས་ཀྱི་བསྐྱར་ཞིབ་འབད་ནི་གི་ལམ་ལུགས་འཆར་གཞི་བཟོ་ནི་གི་ལམ་ལུགས་འདི་ཚུ་ག་ར་ཏེ་སྒྲིང་སྒྲིང་སྦེ་འགྱོ་དགོ་པ་ཅིན་ཏེ་ད་ལྟོ་གནས་སྐབས་ཅིག་ཏེ་ཨ་ནི་གུ་ར་གནས་པ་ཅིན་མི་དྲག་ག་ཟེར། ཏེ་ད་ལྟོ་ལོག་སྟེ་ར་ཞུ་བ་ཅིན་ད་ཨ་ནི་གི་དམིགས་ཡུལ་ངོ་མ་འདི་ད་འཚང་ཁ་མ་ཚུད་མི་འདི་ཕར་བཏོན་ནི་གི་དོན་ལུ་མེན་པར་འབད་ཞིན་ན་སྤྱིར་བཏང་གི་ང་བཅས་ཀྱི་ད་ཞི་གཡོགཔ་གི་ལྕོགས་གྲུབ་འབད་རུང་ཞི་གཡོགཔ་གི་གྲུབ་འབྲས་སྟོན་ཐངས་འབད་རུང་ལཱ་འབད་ཐངས་འབད་རུང་གོང་འཕེལ་བཏང་ནི་གི་དམིགས་པ་འདི་ཨ་ནི་ཨིན་ཟེར་ཞུ་ནི་ཨིན། ཉོགས་བཤད་དང་སྐྱོན་བརྗོད་ལས་ལྷག་པའི་གི་ཐབས་ཤེས་ཅིག་སྟོན་ནི་ཨིན་པ་ཅིན་ལག་ལེན་འཐབ་ནི་ཟེར་ཞུ་ཡི། ཏེ་ཨ་ནི་སྦེ་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ནཱ་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ད་ཞི་གཡོག་ནང་ལུ་རྫོང་ཁ་གི་ལག་ལེན་འདི་དཀའ་ངལ་འདུག་ཟེར་ག་ར་གིས་དེ་སྦེ་ར་གསུངམ་ཨིན་པས་ལགས། ལོགས་ཅིག་ཁ་ལས་རྒྱལ་ཡོངས་སྐད་ཡིག་ཨིན་ཟེར་རྫོང་ཁ་འདི་ང་བཅས་ར་གི་ངོ་རྟགས་ཨིན་ཟེར་ག་ར་གིས་ལག་ལེན་འཐབ་དགོ། འདི་དཔེ་སྟོན་དགོ་པ་ཅིན་ཆེ་མཐོ་གི་དཔོན་ཁག་ཚུ་གིས་ལག་ལེན་འཐབ་དགོ་ཟེར། གོ་ས་གོ་གནས་ཡོད་མི་ཡིག་ཚང་གི་འགོ་བདག་ཚུ་གིས་འདི་དཔེ་སྟོན་ཏེ་གིས་སྦེ་ལག་ལེན་འཐབ། ང་བཅས་ར་གི་རྒྱལ་ཡོངས་སྐད་ཡིག་འདི་རྒྱུན་སྐྱོང་འབད་དགོ་ཟེར། ལོགས་ཅིག་ཁ་ལས་ཞི་གཡོག་ནང་གི་སྟབས་མ་བདེཝ་ཅིག་སླབ་འབདཝ་ད་ལམ་ལུགས་ཀྱིས་ར་རྫོང་ཁ་འདི་ལག་ལེན་མེདཔ་སྦེ་འགྱོ་དོ་མེན་ན་ཟེར་བའི་གི་དོགས་པ་རེ་ཡང་ཆགསཔ་ཨིན་པས། ག་ཅི་སྨོ་ཟེར་བ་ཅིན་ཞི་གཡོག་ནང་ལས་སྡེ་རིམ་དང་པ་P1ནང་ལས་བཀོད་ཁྱབ་ཀྱི་གནས་རིམ་ནང་དཔེ་འབད་བ་ཅིན་P2ནང་ལས་སྡེ་རིམ་གཉིས་པ་ནང་ལས་སྡེ་རིམ་དང་པ་P1ནང་ལུ་འགྱོ་དགོཔ་ད་ལུ་སའི་ཀོ་མེ་ཊིག་ཊེསཊ་ཟེར་མི་ཅིག་རྐྱབ་ནི་འདུག་ལགས། ཨ་ནི་ནང་ལུ་རྫོང་ཁ་འདི་རྐྱབ་མི་དགོ་པས་ཟེར། དེ་དང་ཅོག་ར་འཐདཔ་སྦེ་P1ནང་ལས་EXནང་འགྱོ་བ་ཅིན་བཀོད་ཁྱབ་ཀྱི་སྡེ་རིམ་ནང་འགྱོ་དགོ་རུང་ཨ་ནི་ཆོས་རྒྱུགས་འདི་རྐྱབ་དགོ་པས། འདི་ནང་རྫོང་ཁ་འདི་མིན་འདུག་ཟེར། ཨ་ནི་འབདཝ་ད་ལམ་ལུགས་ཀྱིས་འབདཝ་ད་ར་རྫོང་ཁ་གི་ལག་ལེན་འདི་མ་དགོཔ་སྦེ་བཟོཝ་མེན་ན་ཟེར། ད་རེས་འདི་གཞུང་གི་སྲིད་བྱུས་ཀྱི་ལེགས་བསྒྱུར་ཅིག་ག་ཅི་གནངམ་སྨོ་ཟེར་བ་ཅིན་རྫོང་ཁ་འདི་ལག་ལེན་འཐབ་དགོ་ཟེར་བའི་གི་བཀོད་ཁྱབ་བཀའ་རྒྱ་ཅིག་གནང་ཡི་ལགས། གཞི་འདི་གུ་བཟུང་འབད་ཞིན་ཨ་ནི་བཟུམ་མའི་གི་ལམ་ལུགས་ནང་ལུ་ད་ལས་ཕར་རྫོང་ཁ་ལག་ལེན་ཡོདཔ་སྦེ་བཟོ་ནི་གི་དུས་ཚོད་ཅིག་མ་རན་པས་ག་ཟེར་ལགས། ལགས་ལགས། ལགས་ཕུན་ཚོགས། ད་མ་པ་རོགས་མི་སེར་གྱིས་ཞུ་དེས་ནཱ་གིས་གསུངས་དེས། ཏེ་ང་བཅས་ར་གི་རྒྱལ་ཡོངས་ཀྱི་སྐད་ཡིག་རྫོང་ཁ་འདི་ཏེ་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་ག་ར་གིས་ཤེསཔ་ཨིན་ཟེར་ཞུ་ནི་ཨིན་ལགས། ཤེསཔ་སྦེ་ར་ཨིན་ཟེར། ཨིན་དེ་ར་འབད་རུང་ར་ཏེ་ད་ཅི་ད་དཔེ་འདི་གུ་སྦེ་ཞུ་ད་གེ་ལགས། ང་གིས་ཏེ་P2ནང་ལས་P1ནང་ལུ་འགྱོཝ་ད་ལུ་དེ་ལས་P1ནང་ལས་ཡར་ཨེག་ཛི་ཀིའུ་ཊིབ་ནང་འགྱོཝ་ད་ལུ་ཏེ་ཨ་ནཱ་ལས་ཕར་ཏེ་སའི་ཀོ་མེ་ཊིག་ཊེསཊ་ནང་ལས་ཕར་ང་བཅས་ཀྱི་སྐད་ཡིག་རྫོང་ཁ་ནང་ལུ་མིན་འདུག་ཟེར། ཏེ་རྫོང་ཁ་འདི་གནམ་མེད་ས་མེད་ཁག་མ་ཆེཝ་ཅིག་སྦེ་བརྩིཝ་འདྲས་མེན་ན་ཟེར་གསུངས་མི་གི་དྲི་བ་འདི་ལུ་ང་ར་གིས་གསལ་ཞུ་བ་ཅིན་ལགས། ད་ང་བཅས་ཞི་གཡོག་ནང་ལུ་འཛུལཝ་ད་ལུ་ཏེ་མར་ཞི་གཡོགཔ་གསརཔ་སྦེ་ཆོས་རྒྱུགས་རྐྱབ་ད་ལུ་ཏེ་ང་བཅས་ར་གི་སྐད་ཡིག་གི་ཏེ་ག་དེམ་ཅིག་སྒྲིང་སྒྲིང་ཡོདཔ་ཨིན་ན་མེདཔ་ཨིན་ན་ང་བཅས་འདི་ནང་ལུ་ཞིབ་འཚོལ་འབད་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ར་གི་ཞི་གཡོགཔ་གི་ལག་ལེན་འཐབ་ཐངས་ཕར་དང་ཚུར་ཡི་གུ་འབྲི་ཐངས་འདི་ཚུ་ནང་ལས་ཕར་ཏེ་ད་ཡར་རོགས་ང་བཅས་ཀྱི་ནང་སྲིད་ལྷན་ཁག་གིས་སྦེ་ཏེ་ཤུལ་བཏོན་ཏེ་སྦེ་ལག་ལེན་ཧ་ལམ་ཅིག་འཐབ་དེས་ཟེར་ཞུ་ནི་སྦེ་ཨིན་ལགས། ད་ཨེ་སེསི་མེནཊ་ཟེར་མས་པ་ལགས། ད་P2ལས་P1 P1ལས་ཨེག་ཛི་ཀིའུ་ཊིབ་གུ་འགྱོ་ནི་གི་ཐད་ཁར་སོངམ་ད་ལུ་ད་ཨ་ནི་ནང་འབད་བ་ཅིན་ཏེ་ང་བཅས་སྐད་ཡིག་གི་རྒྱུགས་ལེན་མེན་ཟེར། ད་ཨ་ནེམ་ཅིག་ནང་ལུ་ས་གོ་ཨ་ནེམ་ཅིག་ནང་ལུ་ལྷོད་པའི་སྒང་ལས་འདི་ཏེ་ང་བཅས་ར་གི་རྒྱལ་ཡོངས་ཀྱི་སྐད་ཡིག་རྫོང་ཁ་འདི་ཏེ་ཡོདཔ་སྦེ་ཆ་བཞག་པས་ཟེར་ཞུ་ནི་སྦེ་ཨིན་ལགས། འདི་ནང་ལས་ལྕོགས་གྲུབ་ཀྱི་ཐོག་ལས་འབད་རུང་ཤེས་ཡོན་གྱི་ཐད་ལས་འབད་རུང་སླབ་དགོ་རུང་ཉན་དགོ་རུང་འབྲི་དགོ་རུང་ཏེ་ཡོདཔ་ཅིག་ཧ་ལམ་ཅིག་འགྲེམ་ཏག་ཏག་སྦེ་མི་འགྲེམ་ཏག་ཏག་སྦེ་མི་ཨིན། ཤེས་མཐོངམ་ཨིན་ཟེར། ཏེ་འདི་ནང་ལུ་ཏེ་ད་ང་བཅས་ཀྱི་རྩ་བ་ར་ཏེ་འགོ་ཁྲིདཔ་བཙག་འཐུ་རྐྱབ་ཨིན་མས་ལགས། ཏེ་འགོ་ཁྲིདཔ་དང་དེ་ལས་ཨ་ནི་འཛིན་སྐྱོང་ལག་ལེན་འཐབ་མི་འདི་ཚུ་གི་རྒྱུགས་ལེན་ནི་འདི་གིས་ཏེ་ཨ་ནི་ནང་ལུ་འབད་བ་ཅིན་ཏེ་སའི་ཀོ་མེ་ཊིག་ལོ་ཀོག་ནི་ཊིབ་ལོ་ཟེར་མི་ཚུ་བལྟ་དགོཔ་གལ་ཆེ་ཟེར་མནོ་སྟེ་ཏེ་ཨ་ནི་འདི་ཚུ་རྒྱུགས་ཨིང་སྐད་ནང་སྦེ་ལེན་མི་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། འབད་བཏུབ་བཏུབ་སྦེ་གསུངས་དེས་ལགས། མར་ལས་འགོ་བཙུགསཔ་ད་ལུ་རྫོང་ཁ་གི་བརྟག་དཔྱད་འབད་ནི་ཡོད་ཟེར། ནཱ་ཏེ་ཡར་འགྲེམ་ཁུགཔ་ད་ལུ་འདི་འགྲེམ་ལོགས་སུ་སྦེ་བཙུགས་དགོ་མི་འདི་རང་བཞིན་གྱི་འགན་ཁུར་སྦེ་འབག་སྟེ་གིས་སྦེ་ང་བཅས་ར་གི་རྒྱལ་ཡོངས་སྐད་ཡིག་རྫོང་ཁ་བདག་འཛིན་འབད་དགོ། ངོ་རྟགས་འདི་ཨིནམ་རང་གིས་མཁྱེན་དགོ་ཟེར་ནཱ་ལས་བཅུད་འདི་ཨིན་པས། བཀའ་དྲིན་ཆེ་ལགས། ད་གྲོས་བསྡུར་འབད་དགོ་ལེ་ཤ་འདུག་ལགས། ཨིན་རུང་ཡང་དུས་ཚོད་རྫོགས་དོ་ཟེར། ཨ་ནི་འབདཝ་ད་ངེ་གི་ཁ་ཐུག་ལས་དང་པ་ར་ནཱ་མཇུག་བསྡུ་ནི་གི་གོ་སྐབས་ཅིག་ལྷན་འཛིན་བློ་བཟང་རྡོ་རྗེ་ལུ་སྦེ་གནང་གེ་ལགས། ནཱ་ལས་ཕར་ད་རེས་ཕྱག་ལཱ་གསརཔ་སྦེ་འགོ་བཙུགསཔ་ཅིག་མས་ལགས། ད་འོ་བཞི་ལྔ་ཅིག་བ་གིས་མ་ལྕོགས་ལགས། ལྷན་འཛིན་སྦེ་བྱོན་ཏེ་གིས་སྦེ་ནཱ་ལས་ཕར་ཞི་གཡོགཔ་ཚུ་གི་རེ་བ་དང་རེ་ཆེ་བདག་འཛིན་འབད་ནི་གི་དོན་ལུ་ཁ་སྐོང་བསླབ་བྱ་ག་ནི་ག་ཅི་གནང་ནི་ཡོད་རུང་སྐར་མ་གཅིག་གཉིས་ཀྱི་གོ་སྐབས་ཅིག། ལགས་སོ་ལགས། ད་ང་བཅས་ཀྱི་ད་ཅི་གོང་ལས་ནཱ་གིས་ང་བཅས་ཀྱི་དམིགས་གཏད་ཀྱི་གཙོ་རིམ་ལྔ་དེ་ཅིག་ཡོད་ཟེར་ནཱ་ལས་གསུངས་གནང་སྟེ། ཏེ་ད་ ཁོང་བདག་འཛིན་འཐབ་ནི་གི་དོན་ལུ་ང་བཅས་ར་གི་ཞི་གཡོགཔ་འདི་ཚུ་བདག་འཛིན་འཐབ་ནི་གི་དོན་ལུ་ཏེ་ང་བཅས་ཀྱི་ཞི་གཡོག་གི་བཅའ་ཁྲིམས་ཏེ་འདི་གི་སྒྲིག་གཞི་འདི་ཚུ་ཡང་ཏེ་བསྒྱུར་བཅོས་འདི་ཚུ་འབད་དེ་གིས་སྦེ་ཏེ་སྟབས་བདེ་ཏོག་ཏོ་བཟོ་ཡི་ཟེར་ཞུ་ནི་དག་པ་ཅིག། ཏེ་ད་ནཱ་ལས་ཕར་ཡང་བསྐྱར་ཞིབ་འཕྲོ་མཐུད་དེ་ར་ག་དེ་དྲག་དྲག་ཏེ་ང་བཅས་ཀྱི་བཅའ་ཁྲིམས་འདི་ཞི་གཡོགཔ་འདི་ཚུ་བདམ་ནི་གི་མེན་པར་ལཱ་འབད་དགོ་བདེ་ཏོག་ཏོ་གུ་ཡངས་ཏོག་ཏོ་ཏེ་བཟོ་ནི་གི་ཐབས་ལམ་འདི་ཚུ་སྟོན་འོང་ཟེར་ཞུ་ནི། ཏེ་དཔེར་ན་བཟུམ་ཅིག་དཔྱེ་བཟུམ་ཅིག་སྦེ་ཞུ་བ་ཅིན་ཏེ་ཁ་ཙ་ཁ་ཉིནམ་ཙམ་ཅིག་ཏེ་ང་བཅས་ར་གི་ལོ་ལྟར་གྱི་ངལ་འཚོ་ཉིནམ་21ཐོབ་མི་འདི་ཏེ་ངེས་པར་དུ་འབག་དགོ་ཟེར། ཏེ་འདི་བསགས་འཇོག་འབད་དེ་བཞག་མི་ཆོག་ཟེར་དེ་སྦེ་ཡོདཔ་སྨོ་ལགས། ཏེ་འདི་ད་རིས་ལས་ཏེ་ང་བཅས་ཀྱི་ཨ་ནི་ཞི་གཡོགཔ་གི་ལོ་ལྟར་གྱི་ངལ་འཚོ་འདི་ཡང་ཏེ་རང་གིས་ལེན་པ་ཅིན་ལེན་ནི། ཏེ་འདི་མེན་པ་ཅིན་ཏེ་སང་ཕོད་ཀྱི་དོན་ལུ་བསགས་འཇོག་འདི་འབད་ཆོག་ཟེར་ཏེ་ང་བཅས་ཀྱི་ལྷན་ཚོགས་ཀྱིས་དེ་སྦེ་ཐག་བཅད་དེ་གིས་སྦེ་ཡོད་ཟེར་ཞུ་ནི། དེ་ལས་ང་བཅས་ཀྱི་གཅིག་འདི་ད་སྐྱེད་མེད་ཀྱི་ངལ་འཚོ་ཏེ་ཟླཝ་དྲུག་ཐོབ་ནི་ཡོད་སྨོ་ལགས། ཏེ་ཨ་ནི་ཟླཝ་དྲུག་ཐོབ་མི་འདི་ཏེ་ཨ་ནི་ཨ་ལུ་སྐྱེས་ཞིནམ་ལས་རྐྱངམ་ཅིག་ཏེ་རྩིཝ་ཨིན་པས། ཏེ་འདི་གི་ཧེ་མ་ཨ་ལུ་མ་སྐྱེཝ་གི་བར་ན་ཏེ་བདུན་ཕྲག་གཉིས་ཀྱི་རིང་ལུ་ཏེ་པི་རི་མེ་ཊར་ནི་ཊི་ལིབ་ཟེར་ཏེ་ང་བཅས་ཀྱི་ཏེ་ཨ་ལུ་སྐྱེ་ནི་ཡོད་མི་གི་ཏེ་ཞི་གཡོགཔ་འདི་ཚུ་ལུ་ཏེ་འདི་པི་རི་མེ་ཊར་ནི་ཊི་ལིབ་ཟེར་བདུན་ཕྲག་གཉིས་ཀྱི་རིང་ལུ་དེ་སྦེ་ཐོབ་ཟེར་ཨ་ནི་བཟུམ་འདི་ཚུ་ཨ་ཙི་རེ་ཨ་ཙི་རེ་ང་བཅས་ཀྱིས་བསྒྱུར་བཅོས་འདི་ཚུ་འབད་ར་ཏེ་འགྱོ་དོ་ཟེར་ཞུ་ནི། ཏེ་ད་ནཱ་ལས་ཕར་ཏེ་མ་འོངས་པ་ལུ་འདི་ཏེ་ང་བཅས་ར་གི་གཙོ་བོ་བསྟེན་དགོཔ་འདི་ཏེ་ང་བཅས་ཀྱི་ཞི་གཡོགཔ་ཡོད་མི་འདི་ཚུ་གི་ལྕོགས་གྲུབ་གོང་འཕེལ་བཏང་ནི། དེ་ལས་ཁོང་གིས་སྦེ་ཏེ་ད་ང་བཅས་ཀྱི་གཞུང་གི་གྲུབ་འབྲས་འདི་ཚུ་ལེགས་ཤོམ་སྦེ་སྟོན་ཚུགས་པའི་གི་ཏེ་པར་ཕོར་མེནསི་ཨེག་སི་ལེ་རེ་ཤཱན་ཟེར་སླབ་ཨིན་པས། ཏེ་པར་ཕོར་མེནསི་ཨེ་ལི་ཝེ་ཤཱན་ཟེར་སླབ་ཨིན་པས། ཏེ་ད་རིས་ང་བཅས་ཀྱིས་འབད་མི་ལཱ་འདི་དེ་བ་ལྷག་སྟེ་གིས་སྦེ་ཏེ་ང་བཅས་ཀྱིས་རྩ་འགེངས་ཏེ་གིས་སྦེ་ཏེ་འབད་ནི་གི་ཐབས་ལམ་འདི་ཚུ་སྟོན་དགོ་པས། ཏེ་འདི་ཐོག་ཁར་ང་བཅས་ར་གི་ཏེ་ཞི་གཡོགཔ་འདི་ཚུ་གི་སེམས་ཁ་ལུ་ཏེ་ད་ང་བཅས་ཚོང་པ་བཟུམ་ཅིག་སྦེ་མནོ་བསམ་བཏང་དགོཔ་འདི་གལ་ཆེ་བས་ལགས། ཏེ་གཞུང་གི་ཏི་རུ་འདི་ཟེར་རུང་ད་ཏེ་འདི་ནང་ལས་ག་ཅི་ཐོབ་དོ་ག་གུ་ཅི་ཐོབ་དོ་ག་འདི་ཚུ་ད་ལྟོ་ང་བཅས་གནམ་མེད་ས་མེད་བལྟ་ནི་མིན་འདུག་པ་ལགས། ཏེ་ཨ་ནི་འདི་ཚུ་ཨེན་ཊར་པི་རི་ནི་ཡར་མའིནཌ་སེཊ་ཟེར་སླབ་ཨིན་པས། དེ་ལས་ང་བཅས་ཀྱི་ཀོར་པོ་རེཊ་ཀལ་ཅར་འདི་ཚུ་ཏེ་ང་བཅས་ཀྱི་སི་བིལ་སར་བིསི་ཏེ་གཞུང་གཡོགཔ་འདི་ནང་ལུ་འབག་འོང་དགོ་ནི་མས། ཏེ་ཨ་ནི་བཟུམ་འདི་ཚུ་ད་སྦྱོང་བརྡར་གྱི་ཐོག་ལས་སློབ་སྟོན་གྱི་ཐོག་ལས་ཏེ་ཨ་ནི་སྦེ་ཉམས་མྱོང་གི་ཐོག་ལས་ར་ཏེ་ཨ་ནི་འདི་ཚུ་འགྱོ་དགོཔ་མེན་ན་ཟེར། ཏེ་ད་ག་ཅི་སྨོ་ཟེར་བ་ཅིན་ད་ང་བཅས་རྒྱལ་ཁབ་འདི་གནམ་མེད་ས་མེད་དུས་ཚོད་སྦོམ་ཅིག་ནང་ལས་ཕར་འགྱོ་དོ། ལམ་རྒྱ་རམ་ཅིག་ནང་ལས་ཕར་འགྱོ་དོ། ཏེ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་ཀྱི་ཁ་ཐུག་ལས་འབད་དེ་ར་འབད་རུང་ད་རྒྱལ་ཁབ་འདི་ད་ཇི་ཨེམ་སི་འདི་ཚུ་འོང་མས། ཏེ་ད་རྒྱལ་ཁབ་གནམ་མེད་ས་མེད་གོང་འཕེལ་བཏང་ནི་གི་འཆར་གཞི་འདི་ཚུ་ཨིན་པས། ཏེ་ཨ་ནི་འབདཝ་ད་ཏེ་ང་བཅས་ཧེ་མ་འབད་མི་དང་ཅོག་ར་འཐདཔ་སྦེ་འབད་སྡོད་པ་ཅིན་ཏེ་ཨ་ཙི་སྟབས་མི་བདེ་ནི་མས། ཏེ་ད་ང་བཅས་ག་ར་གིས་རྩ་འགེངས་ཏེ་གིས་སྦེ་ཏེ་ཕྱག་ལཱ་ཧེ་མ་གནང་མི་ལས་ལྷག་སྟེ་གིས་སྦེ་ཏེ་ཨ་ནི་གནང་ནི་གི་ཐབས་ལམ་འདི་ཚུ་སྒྲིག་ནི་གི་ཏེ་སེམས་ཤུགས་འདི་ཚུ་བསྐྱེད་བཅུག་ནི་གི་ཏེ་རེ་བ་འདི་ཨ་ནི་སྦེ་ར་བསྐྱེད་དོ་ཟེར་ཞུ་ནི་ལགས། ལགས་སོ་ལགས་སོ་ལགས། ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ནཱ་ལས་ཕར་ལོ་ཕྱེད་དང་བཞི་དེ་ཅིག་གི་རིང་ལུ་འགན་ཁུར་སྦོམ་ཤོས་འདི་འཆར་གཞི་13འདི་བཅུད་བསྐྱེད་ནི་འདི་ཨིན་པས་ཟེར། འཆར་གཞི་13འདི་ལགཔ་གཅིག་ཁར་མཐུད་དེ་གིས་སྦེ་འཆམ་ཏོག་ཏོ་མཐུན་ཏོག་ཏོ་སྦེ་ཞི་གཡོགཔ་ག་ར་གི་འགན་ཁུར་ས་ཆ་དང་འགན་ཁུར་ནཱ་ལས་གསུངས་དོ་བཟུམ་སྦེ་ཐེབས་སྦེ་འབག་སྟེ་གིས་སྦེ་ཕྱག་ཞུ་གེ་གྲུབ་འབྲས་སྟོན་གེ་ཟེར་མི་གི་དྲན་གསོ་ཅིག་ནཱ་ལས་བཀའ་དྲིན་བསྐྱང་གནང་ཟེར། ལགས་ལགས། བཀའ་དྲིན་ཆེ་ཕུན་ཚོགས། ད་མཇུག་ར་ཏེ་གོ་སྐབས་ཅིག་ལེན་སྦེ་ཞུ་གེ་ལགས། ཏེ་ཞི་གཡོགཔ་མ་ལང་མི་གི་ཚ་གྱང་འདི་ཏེ་ག་ར་གིས་གསུངམ་མས་སྨོ་ལགས། ཏེ་ང་བཅས་ར་གིས་ནཱ་ལས་མར་གསལ་ཏེ་ཞུ་གེ་ལགས། ཏེ་དབྱིན་ལོ་2022བཟུམ་ཅིག་ནང་འབད་བ་ཅིན་བརྒྱ་ཆ་30000ལྷགཔ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་2024ནང་འབད་བ་ཅིན་ང་བཅས་ཀྱིས་30100ལྷགཔ་ཅིག་ཡོད་ཟེར་ཞུ་ནི། ཏེ་ད་རེས་དབྱིན་ཟླ་དང་པའི་ནང་ལུ་ང་བཅས་1200ལྷགཔ་ཅིག་བཙུགས་དོ་ལགས། ད་རུང་ཞི་གཡོགཔ་ནང་ལུ། ཨ་ནི་འབད་བའི་སྒང་ལས་31300ལྷག་ཙམ་ཅིག་ཏེ་ང་བཅས་ཀྱིས་མ་དངུལ་གྱི་ཐོག་ལས་འབད་བ་ཅིན་ཏེ་ཧེ་མ་ནད་ཡམས་མ་ཐོན་མི་གི་སྐབས་ཀྱི་མ་དངུལ་བཟུམ་ཅིག་གུ་བསྐྱེད་ད་ཡི་ཟེར་ཞུ་ནི་ལགས། ཏེ་ད་ནཱ་ལས་ཕར་འབད་བ་ཅིན་ཏེ་ད་སྟོང་ཕྲག་སྟོང་ཕྲག་སྦེ་འདི་ང་བཅས་ཀྱིས་ཏེ་སྲིང་སྟེ་ཕུལ་ད་པ་ཅིན་ཏེ་མི་ཉུང་སུ་གིས་ཟ་ནི་འདི་གནམ་མེད་ས་མེད་རྒྱ་གྲམ་སྦེ་དེ་སྦེ་བཞེས་དགོཔ་ཐོན་ནི་མས་ཟེར། ཏེ་ད་རྩ་བ་ར་ང་བཅས་ཀྱིས་ནཱ་ལུ་ཞུ་དགོ་མི་འདི་ལགས། ང་བཅས་ཀྱི་ལྷན་ཁག་འབད་རུང་འདྲ། ཏེ་མར་ས་གནས་གཞུང་འབད་རུང་འདྲ། ཏེ་ཞབས་ཏོག་ཕུལ་མ་དགོ་མི་ས་གོ་ཚུ་ནང་ལུ་ཏེ་མི་རློབས་འདི་ཚུ་མར་ཨ་ནི་ཞི་གཡོགཔ་འདི་ཚུ་མར་ཕབ་འབད་དགོཔ་ཁག་ཆེ་ལགས། ཁག་ཆེ་བའི་གི་ལས་རིམ་ནང་ལས་ཕར་ཞི་གཡོགཔ་འདི་ཚུ་ཡར་སེང་སྟེ་ཕུལ་དགོཔ་ཁག་ཆེ་ཟེར། ཏེ་མཉམ་འབྲེལ་གྱི་ཐོག་ལས་ཏེ་ད་རེ་ཤ་ན་ལའི་ཛེ་ཤཱན་སྤྱི་བདེ་འབད་དགོ་མི་ས་གོ་ཡོད་པ་ཅིན་ཏེ་ཨ་ནི་འདི་ཚུ་ཡང་སྤྱི་བདེ་འབད། ཏེ་ང་བཅས་ར་གི་ཞི་གཡོགཔ་འདི་ཚུ་མ་དངུལ་རན་ཏོག་ཏོ་ཐོབ་ཐང་འདི་ཚུ་ཡང་འབོར་ཆེ་ཏོག་ཏོ་སྦེ་ལེན་ནི་ཡོདཔ་ཅིག། ཏེ་ཞབས་ཏོག་འདི་ཚུ་ཁག་ཆེ་ཏོག་ཏོ་ཚུ་སྤུས་ཚད་སྦེ་ཕུལ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ནི་གི་དུས་ཚོད་བཏོན་ད་རིས་མ་བཏུབ་བཏུབ་སྦེ་གསུང་གནང་ཡི་ཟེར། ནཱ་ལས་ཕར་ཡང་ང་བཅས་ཀྱིས་གོ་སྐབས་ཞུཝ་ད་བཀའ་དྲིན་བསྐྱང་དགོ་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་མི་མང་ལུ་བརྡ་འཕྲིན་སྤེལ་ནི་འདི་ཡང་བསམ་གྲུབ་ལྗོངས་མཁར་གྱི་ཁྲོམ་སྡེ་ཚོགས་སྡེ་མ་བརྩི་བར་གཞན་ཐིམ་ཕུག་ཕུན་ཚོགས་གླིང་དང་དགེ་ལེགས་ཕུག་གི་ཁྲོམ་སྡེ་ཚོགས་སྡེ་ཚུ་གི་ད་ལྟོའི་འཐུས་མི་ཚུ་ཡི་ལོ་ལྔའི་གནས་ཡུན་འདི་སྤྱི་ལོ་2026སྤྱི་ཟླ་ལྔ་པའི་ནང་ལུ་ཚང་ནི་ཨིནམ་ད་འབྲུག་གི་རྩ་ཁྲིམས་ཆེན་མོ་དང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དགོངས་དོན་དང་འཁྲིལ་འབྲུག་གི་བཙག་འཐུ་ལྷན་ཚོགས་ཀྱིས་གོང་འཁོད་ཁྲོམ་སྡེ་གསུམ་ནང་ས་གནས་གཞུང་བཞི་པའི་བཙག་འཐུ་གོ་རིམ་དང་པ་འདི་སྤྱི་ལོ་2026ལུ་འགོ་འདྲེན་འཐབ་ནི་ཨིན་པས། བཙག་འཐུའི་ནང་བྱ་སྟབས་མ་བདེཝ་ག་ནི་ཡང་མ་ཐོན་པར་བཅའ་མར་གཏོགས་ཚུགས་ནི་གི་དོན་ལུ་ད་ལྟོ་ལས་གྲ་སྒྲིག་འབད་ནི་འགོ་བཙུགས་ཏེ་སྤྱི་ལོ་2025སྤྱི་ཟླ་ལྔ་པའི་སྤྱི་ཚེས་30ལུ་དང་ཡང་ན་དེའི་སྔ་གོང་ལས་མཇུག་བསྡུ་དགོ་པའི་དྲན་གསོ་ཕུལཝ་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཇའི་པྲ་ཀཱཤ་ཨེ་སོ་སི་ཨེཊསི་ལི་མི་ཊེཌ་གིས་སྦེ་སྤྱི་ཟླ་11པའི་སྤྱི་ཚེས་19ལས་ས་གནས་ཚེར་སྒོམ་ལུ་ཉིན་མ་ཆུ་ཚོད་12དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་དེ་ལས་ཕྱི་རུ་ཆུ་ཚོད་5ལས་6ཚུན་ཉིནམ་རེའི་ནང་ལུ་རྫས་བམ་གྱི་ལཱ་ཚར་གཉིས་རེ་འབད་ནི་ཟེར་ཨིན་མས། ལཱ་འདི་འབད་བའི་སྐབས་ལུ་སྣུམ་འཁོར་དང་འགྲུལ་པ་ཚུ་རྒྱུན་འགྲུལ་འཐབ་ནི་ལས་བཀག་བཞག་ནི་དང་དེ་ཡང་ཟླ་ངོ་བཞི་དང་ཡང་ན་ལཱ་ག་འགྱོ་མི་འདི་ལུ་རག་ལས་འོང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་15གི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་དང་དྲིན་ཅན་ཕམ་གྱི་ཉིནམ་བརྩི་སྲུང་དང་བསྟུན་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་དགུ་པའི་ཚེས་22ལས་24ཚུན་ཉིན་གྲངས་གསུམ་གྱི་རིང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དང་ཚོགས་ཀྱི་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་གཉིས་ཀྱི་དབུ་བཞུགས་ཐོག་འཕགས་པའི་གནས་བརྟན་16གི་གསུང་ཆོས་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་འབདཝ་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17837738 དང་17999959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམ་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་ག་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་77663311དང་@SeoulCosmeticLove Facebook, Instagram, TikTok ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་14གི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80གི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ད་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་20གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་འདི་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་777160177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1777-52དང་77463503གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་བསམ་རྩེ་དང་དབང་འདུས་ཕོ་བྲང་གི་རྒྱལ་སྲུང་ལྟེ་བ་ཚུ་ནང་གཟིགས་ཞིབ་གནང་ཡི། རྒྱལ་ཁབ་ནང་གི་སོ་ནམ་པ་ཚུ་གིས་ཏེ་སང་ཕོད་ལས་ལོ་ཐོག་དང་སྒོ་ནོར་གྱི་རྒུད་འཐུས་ཉེན་བཅོལ་ཐོབ་ནི་ཨིན་པས། འབྲུག་པའི་ཀྲིག་ཀེཊ་སྡེ་ཚན་གྱིས་ཏེ་ ICC Men's T20 World Cup Asia Sub Regional Qualifier གི་གོ་སྐབས་འགྲན་བསྡུར་ནང་ལུ་ཏེ་ནངས་པ་ UAE དང་གཅིག་ཁར་ལུ་རྩེད་ནི་ཨིན་པས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རིས་བསམ་རྩེ་རྒྱ་མཚོ་གླིང་དང་ཏེ་དབང་འདུས་ཕོ་བྲང་ཁོ་ཐང་ཁ་ལུ་ཡོད་པའི་རྒྱལ་སྲུང་གི་ལྟེ་བ་ཚུ་ནང་ལུ་གཟིགས་ཞིབ་གནང་སྟེ་རྒྱལ་སྲུང་གི་སྦྱོང་བརྡར་འབད་བའི་སྒང་ཡོད་མི་རྒྱལ་སྲུངཔ་ཚུ་ལུ་མཇལ་འཕྲད་གནང་ཡོདཔ་ཨིན། ཏེ་རྒྱལ་ཡོངས་དུས་ཆེན་ཐེངས་ 112 པ་བརྩི་སྲུང་ཞུ་བའི་སྐབས་མི་དབང་མངའ་བདག་རིན་པོ་ཆེ་གིས་གསལ་བསྒྲགས་གནང་མི་འབྲུག་གི་རྒྱལ་ཡོངས་ཞབས་ཏོག་རྒྱལ་སྲུང་གི་ལས་རིམ་འདི་ཡང་ཏེ་འབྲུག་པའི་ན་གཞོན་ཚུ་ལྕོགས་གྲུབ་ཡོདཔ་སྒྲིང་སྒྲིང་དང་མགུ་འཐོམ་མནོ་བསམ་བཏང་ཤེསཔ་རྩ་བ་གསུམ་ལུ་ཏེ་ཕྱག་ཞུ་ཚུགསཔ་སྦེ་བཟོ་ནི་གི་ཐུགས་ཀྱི་མཁྱེན་རྒྱ་ཨིན་མས། ཏེ་ལས་རིམ་འདི་གིས་ན་གཞོན་ཚུ་ཁོང་རའི་ལྕོགས་གྲུབ་དང་འཇོན་ཐབས་ཚུ་ཧ་གོ་སྟེ་རྩ་བ་གསུམ་ལུ་ཕྱག་ཞུ་ཚུགས་པའི་ཏེ་མི་ཁུངས་ཅིག་སྦེ་བཟོ་ཞིནམ་ལས་རྒྱལ་ཁབ་ཀྱི་སྲུང་སྐྱོབ་དང་ཞི་བདེ་ཏེ་སྤྱི་མཐུན་དང་རང་དབང་རྩ་བརྟན་བཟོ་ནི་གི་རྩིས་རྐྱབ་ཨིན་མས། རྒྱལ་ཡོངས་ཚོགས་སྡེ་གིས་ཏེ་ད་རིས་ཚོགས་ཁང་ནང་ལུ་དམིགས་བསལ་ཚོགས་ཆུང་གིས་གྲོས་འདེབས་གསུམ་ཕུལ་མི་གི་གྲས་ལས་ཏེ་གྲོས་འདེབས་ཁག་གཉིས་འདི་བསྐྱར་ཞིབ་འབད་དགོ་པའི་བཀོད་རྒྱ་གནང་ཡི། ཏེ་ཚོགས་ཆུང་འདི་གིས་ཤེས་རིག་དང་འབྲེལ་བའི་གི་ཁྲིམས་ལུགས་ཀྱི་ཏེ་བསྐྱར་ཞིབ་སྙན་ཞུ་གུ་ལུ་གསལ་ཞུ་ཕུལ་ཡོདཔ་ཨིན། ཚོགས་ཆུང་གིས་སྲིད་བྱུས་ལག་ལེན་གྱི་ཐད་ཁར་ཤེས་རིག་ལྷན་ཁག་དང་འབྲེལ་ཡོད་གཙུག་སྡེ་ཚུ་གི་བར་ན་མཉམ་འབྲེལ་ཡར་དྲག་གཏང་དགོ་པའི་གྲོས་འདེབས་ཕུལ་མི་འདི་ཆ་འཇོག་འབད་ནུག། ཨིན་རུང་ཁྲིམས་ལུགས་ཆ་ཚང་གི་ཤེས་ནི་དང་བསྟར་སྤྱོད་དང་ལྟ་རྟོག་གི་ལམ་ལུགས་ཀྱི་ཐད་ཁར་གྲོས་འདེབས་ཕུལ་མི་འདི་ད་རུང་བསྐྱར་ཞིབ་འབད་དགོཔ་འདུག་ཟེར་ཨིན་མས། དེ་ཡང་གྲོས་འདེབས་དང་འཁྲིལཝ་ད་འབྲུག་ལུ་ཤེས་རིག་གི་བཅའ་ཁྲིམས་ཅིག་ཆ་འཇོག་དགོ་མི་དང་རྒྱལ་ཡོངས་ཀྱི་སྲིད་བྱུས་2024 ཅན་མ་འདི་ཆ་འཇོག་གནང་སྟེ་ལག་ལེན་འཐབ་ནི་ལུ་གཙོ་རིམ་བཟུང་དགོཔ་འདུག་ཟེར་ཨིན་མས། ད་རུང་གྲོས་འདེབས་འདི་ནང་ཤེས་རིག་གི་སྲིད་བྱུས་ལམ་སྟོན་དང་གཞན་མི་ཐབས་བྱུས་ཡིག་ཆ་ལག་ལེན་ཚུ་ལྟ་རྟོག་འབད་ནི་གི་དོན་ལས་གཙུག་སྡེ་སོ་སོ་ཅིག་ར་ངོས་འཛིན་འབད་དགོ་པའི་སྐོར་ལས་ཡང་ཚུད་དེ་འདུག། གྲོས་འདེབས་ནང་ཨིན་པ་ཅིན་ཏེ་ངོ་མ་འདི་གསུམ་ཡན་ལག་ཅིག་བཀལ་འབདཝ་ད་ལུ་བཞི་འདུག་ཟེར་ཞུ་ནི། ད་ང་ར་གི་བསམ་འཆར་འདི་མར་གྲོས་འབུལ་ཁག་གསུམ་དང་ཡན་ལག་ཅིག་བཀལ་འབདཝ་ད་བཞི་གི་འདི་ཡར་ལུ་གནམ་མེད་ས་མེད་ཐུགས་ཀྱི་ཚ་གྱང་མཐོང་སྣང་ཡོད་མི་འདི་ཚུ་འདི་འགབ་མ་ཚུགས་ཟེར་ཞུ་ནི་ཨིན། ཡང་ང་བཅས་ར་གི་ཤེས་རྟོགས་དང་ཞིབ་རྟོག་གི་སྡེ་ཚན་ནང་ལུ་གྲོས་འདེབས་གནམ་མེད་ས་མེད་ལེགས་ཤོམ་འདི་ཚུ་འདུག་ལགས། དེ་ནང་ལུ་དེ་འབདཝ་ད་ལུ་ང་བཅས་ར་ནཱ་ཚོགས་ཁང་ནང་ལས་གཞུང་ལུ་འགྱོ་བའི་གི་སྐབས་ལུ་འདི་ནཱ་གི་ང་བཅས་ར་གི་མཇུག་གི་གྲོས་འདེབས་རྐྱངམ་ཅིག་འགྱོཝ་མས་པ་ལགས། ཨ་ནི་འབད་ནི་དེ་གིས་ང་ར་ཁ་ཐུག་ལས་ནཱ་ལུ་གྲོས་འདེབས་ཟེར་རུང་ཏེ་ཡར་གྱི་གྲོས་འདེབས་འདི་ཚུ་ཡང་ནཱ་ལུ་ལོག་སྟེ་གི་ར་ཚར་གཅིག་ནང་གི་གསུང་གྲོས་ནང་འགབ་སྦེ་ཏེ་ནཱ་ལུ་གྲོས་འདེབས་འདི་ཚུ་ཡར་ཡོད་མི་འདི་ཚུ་ཡང་མར་ལུ་འགབ་སྟེ་གི་སྦེ་གཅིག་ཁར་སྦེ་ཕུལ་བ་ཅིན་འདི་ག་དེ་སྦེ་འཚམ་ག་ཟེར། ད་རུང་འཐུས་མི་ལ་ལུ་ཅིག་གིས་ཞུ་མི་ནང་སློབ་གྲྭ་ཚུ་གཅིག་ཁར་བསྡམ་མི་ལས་བརྟེན་སྟབས་མ་བདེཝ་ཐོན་མི་ཚུ་སེལ་ནི་གི་དོན་ལས་ཡང་གྲོས་འདེབས་སོ་སོ་ཅིག་ར་ཕུལ་དགོཔ་འདུག་ཟེར་ཨིན་མས། ཏེ་ཚོགས་ཆུང་འདི་གིས་གྲོས་འདེབས་འདི་ཚུ་ད་རུང་བསྐྱར་ཞིབ་འབད་དེ་ཆ་འཇོག་གི་དོན་ལུ་ཤུལ་མའི་ཟླཝ་ནང་གསལ་ཞུ་ཕུལ་ནི་ཨིན་མས། ད་རེས་སྲིད་བྱུས་ཀྱི་བཅའ་ཁྲིམས་ཅིག་མེདཔ་ལས་སྲིད་བྱུས་དང་ལམ་སྟོན་ཚུ་ལུ་སྟབས་མ་བདེཝ་ཚུ་ཡོདཔ་ཨིན་མས། དེ་མ་ཚད་རྒྱལ་ཡོངས་ཀྱི་ཤེས་རིག་སྲིད་བྱུས་འདི་ཡང་ཟིན་བྲིས་བཏབ་སྟེ་ལོ་ 10 ཐམ་ལྷགཔ་ཅིག་ལང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གསོ་བའི་ལྷན་ཁག་གིས་ཏེ་ནད་གཞི་ངོས་འཛིན་གྱི་ཅ་ཆས་གསརཔ་དང་ཡུན་རིངམོ་སྦེ་སྨན་བཅོས་འབད་དགོ་མི་ནདཔ་ཚུ་གི་དོན་ལུ་འཛིན་སྐྱོང་གི་ལྟེ་བ་ཅིག་རྐྱབ་ནི་ལཱ་འགོ་ཡོདཔ་ཨིན་པས། ཏེ་འཆར་གཞི་འདི་ཚུ་ཡང་ད་རེས་རྒྱལ་ཡོངས་ཚོགས་འདུ་ནང་ལུ་གསོ་བའི་བློན་པོ་གིས་རྒྱལ་ཁབ་ནང་གསོ་བའི་ཞབས་ཏོག་ཡར་དྲག་གཏང་ནི་གི་ལས་རིམ་ཚུ་གི་སྐོར་ལས་གསལ་ཞུ་ཕུལ་བའི་སྐབས་ཞུ་ཡོདཔ་ཨིན། ཏེ་གསོ་བའི་བློན་པོ་གིས་སྤྱི་ཚོགས་བཞི་པའི་ཚོགས་ཐེངས་དང་པའི་གི་སྐབས་གྲོས་ཆོད་བཏོན་ཡོད་མི་ཚུ་གུ་ལུ་ཏེ་ལག་ལེན་དང་དང་ལེན་གྱི་གནས་ཚད་དང་ཏེ་ཤུལ་མའི་འཆར་གཞི་ཚུ་གི་སྐོར་ལས་ལྷན་ཁག་གིས་སྙན་ཞུ་ཕུལ་ཡི། གཞུང་གིས་འབྲུག་ལུ་ཡོད་པའི་འཛམ་གླིང་གསོ་བའི་ཚོགས་པ་གི་ཡིག་ཚང་ལུ་རྒྱལ་ཡོངས་གཙོ་བསྟེན་སྨན་ཁང་གི་དོན་ལས་སི་ཊི་སི་ཀེན་དང་ཨེམ་ཨར་ཨའི་གི་འཕྲུལ་ཆས་ཐེབས་ཉོ་ནིའི་གྲོས་འདེབས་ཕུལ་ཡོདཔ་ཨིན་མས། བློན་པོ་གིས་འཕྲུལ་ཆས་དེ་ཚུ་གི་ཞབས་ཏོག་དགོ་མི་ནད་པའི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་ད་རེས་ཡོད་མི་འཕྲུལ་ཆས་ཚུ་གིས་མི་ལང་པས་ཟེར་ཞུ་ཡི། ད་ཨ་ནི་འཕྲུལ་ཆས་དེ་ཚུ་ལངམ་སྦེ་མེད་པ་ལས་བརྟེན་ཏེ་དང་པ། གཉིས་པ་ཚུ་ནང་ལ་ལུ་ཅིག་རྙིངམ་གནམ་མེད་ས་མེད་ཡར་སོང་སྟེ་གིས་ད་ཨ་ནི་ཨེམ་ཨར་ཨའི་དེ་འབད་བ་ཅིན་གོང་སྦོམ་ནི་དེ་གིས་ཏེ་ད་ཡོདཔ་ཅིག་ལོ་ 15 དེ་ཅིག་ལང་དེས་ལགས། ད་ཨ་ནི་སྦེ་འབད་ནི་དེ་གིས་ཏེ་ད་ལྟོ་ཏེ་ང་བཅས་ཀྱི་བརྟག་དཔྱད་དེ་དུས་ཚོད་ཁར་བྱིན་ནི་ལུ་ ཏེ་ཐོ་ཕོག་ཏེ་ལ་ལུ་ཅིག་ཕར་འགྱངས་སྦེ་ལུས་ཌི་ལེ་སྦེ་ལུས་ཏེ་ཡོད། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་འབད་རུང་དེ་གུ་ཚ་གྱང་ཡོད། ད་རུང་ལྷན་ཁག་གིས་ནད་ཡུན་རིངམོ་སྦེ་ན་མི་ཚུ་གི་དོན་ལས་ཐིམ་ཕུག་ལུ་འཛིན་སྐྱོང་གི་ལྟེ་བ་ཅིག་ཡང་རྐྱབ་ནི་སྦེ་འདུག། དེ་ལས་སྤྱི་ཚོགས་བཞི་པའི་ཚོགས་ཐེངས་དང་པའི་གྲོས་ཆོད་དང་ལེན་གྱི་སྙན་ཞུ་ཕུལ་བའི་སྐབས་བློན་པོ་གིས་ཞུ་མི་ནང་ལྷན་ཁག་གི་ཁ་ཐུག་ལས་རྫོང་ཁག་གི་གནས་ཚད་ལུ་གསོ་བའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་བྱིན་ཚུགས་པའི་ཐབས་ལུ་བདག་སྐྱོང་གི་ལཱ་འགན་ཚུ་རྫོང་ཁག་གསོ་བའི་འགོ་དཔོན་ཚུ་གིས་འབད་དགོཔ་སྦེ་ཞུ་ཡི། གནམ་བྱཱར་གྱི་ཚོགས་ཐེངས་སྐབས་གཞུང་སྐྱོང་ལེགས་ལྡན་ཚོགས་ཆུང་གིས་གསོ་བའི་ལྷན་ཁག་ལུ་ཁྱད་རིག་ཅན་གྱི་གསོ་བའི་ལཱ་འབད་མི་ཚུ་ལུ་བདག་སྐྱོང་གི་ལཱ་འགན་བཀལ་ནི་མེདཔ་སྦེ་བཟོ་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ཏེ་ད་CMO་གིས་འབད་རུང་ཁོ་རའི་གི་ཏེ་ད་སྨན་བཅོས་ཀྱི་ལཱ་འདི་གུ་ཤུགས་བཏོན་ཚུགསཔ་ཅིག་སྦེ་ཏེ་དེ་ལས་ཏེ་ང་བཅས་ར་མི་མང་གསོ་བའི་གི་ནང་ལུ་ཕྱག་ལཱ་མཛད་མི་གི་པབ་ལིག་ཧེལཐ་ཨོཕི་སར་འདི་ཚུ་ཁོང་གི་ནད་གཞི་བཀག་ནི་གུ་ཤུགས་བཏོན་ཚུགསཔ་ཅིག་སྦེ་ཏེ་རྫོང་ཁག་རེ་རེ་ནང་ལུ་ཏེ་ད་རྫོང་ཁག་ཧེལཐ་ཨོཕི་སར་ཟེར་ཏེ་འགོ་དཔོན་ཅིག་བཙུགས་ཏེ་བདག་སྐྱོང་དང་འབྲེལ་བའི་གི་ཕྱག་ལཱ་འདི་ཁོ་གིས་མཛད་ནི་སྦེ་ཏེ་ང་བཅས་ཀྱིས་ལམ་ལུགས་བཅའ་ནི་སྦེ་བཟོ་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་གཞུང་གིས་རྒྱལ་ཁབ་ནང་འཁོད་ལུ་སྨན་དང་སྨན་ཆས་ཚུ་མ་ཆད་པར་བཀྲམ་ཚུགས་ནིའི་དོན་ལས་བསམ་གྲུབ་ལྗོངས་མཁར་དང་སྤ་རོ་ལུ་སྨན་གྱི་མཛོད་ཁང་རེ་རེ་རྐྱབ་ནིའི་ལཱ་འགོ་ཡོདཔ་ཨིན་མས། གསོ་བའི་བློན་པོ་གིས་ཞུ་མི་ནང་གསོ་བའི་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ནིའི་དོན་ལུ་གསོ་བའི་ལྷན་ཁག་གིས་འབྲེལ་བ་ཡོད་པའི་ལས་སྡེ་ཚུ་དང་མཉམ་འབྲེལ་གྱི་སྒོ་ལས་ལཱ་ཚུ་འབད་འོང་ཟེར་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། སོ་ནམ་དང་སྒོ་ནོར་བློན་པོ་གིས་ལོ་ཐོག་དང་སྒོ་ནོར་གྱི་ཏེ་རྒུད་འཐུས་བློ་གཏད་མ་དངུལ་སྦེ་མེན་པར་ལོ་ཐོག་དང་སྒོ་ནོར་གྱི་ཏེ་རྒུད་འཐུས་ཀྱི་སྔོན་ཆད་ལམ་ལུགས་ཅིག་འགོ་བཙུགས་ནི་གི་གྲོས་འདེབས་ཕུལ། ཏེ་ད་རེས་རྒྱལ་ཡོངས་ཚོགས་འདུ་གི་ནང་ལུ་ཏེ་ཧེ་མའི་ཚོགས་ཐེངས་ནང་ལུ་ལོ་ཐོག་དང་སྒོ་ནོར་གྱི་རྒུད་འཐུས་བློ་གཏད་མ་དངུལ་གཞི་བཙུགས་འབད་ནི་གི་ཏེ་གྲོས་ཆོད་གུ་ལུ་དང་ལེན་སྙན་ཞུ་ཕུལ་བའི་སྐབས་ཞུ་ཡོདཔ་ཨིན། དང་ཞག་སྤྱི་ཟླ་6་པའི་ནང་གནམ་བྱཱར་གྱི་ཚོགས་ཐེངས་སྐབས་རྒྱལ་ཡོངས་ཚོགས་འདུ་གིས་གནམ་གཤིས་འགྱུར་བ་དང་རི་དྭགས་སེམས་ཅན་ཚུ་ལས་བརྟེན་ལོ་ཐོག་དང་སྒོ་ནོར་གྱི་གྱོང་གུད་ཕོག་མི་མི་སེར་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་ལོ་ཐོག་དང་སྒོ་ནོར་གྱི་རྒུད་འཐུས་བློ་གཏད་མ་དངུལ་དང་ཡང་ཅིན་ཉེན་བཅོལ་ལམ་ལུགས་གཞི་བཙུགས་འབད་ནིའི་གྲོས་འདེབས་ཕུལ་ཡོདཔ་ཨིན། ཏེ་ད་རེས་ཚོགས་ཁང་ནང་གྲོས་འདེབས་འདི་གུ་སྙན་ཞུ་ཕུལ་བའི་སྐབས་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་བློ་གཏད་མ་དངུལ་དང་ཕྱདཔ་ད་ཉེན་བཅོལ་གྱི་ལམ་ལུགས་འདི་གིས་མི་སེར་ཚུ་ལུ་དངུལ་གྱི་ཁེ་ཕན་དང་རྒུད་འཐུས་ཚུ་ཡང་དུས་ཚོད་ཁར་ཐོབ་ཚུགས་པའི་ཁེ་ཕན་ཡོདཔ་ལས་ལྷན་ཁག་གི་ཧོངས་ལས་ཉེན་བཅོལ་གྱི་ལམ་ལུགས་གཞི་བཙུགས་འབད་ནི་སྦེ་གདམ་ཁ་རྐྱབ་ཅི་ཟེར་ཨིན་མས། དེ་མེན་པར་བློ་གཏད་མ་དངུལ་སྦེ་བཞག་པ་ཅིན་ཡིབ་ཅིག་ལས་མ་དངུལ་མེདཔ་སྦེ་ཐོན་ནི་ཨིནམ་མ་ཚད་མི་སེར་ཚུ་ལུ་ཉེན་ཁ་འཛིན་སྐྱོང་ཡང་ཨུ་ཚུགས་བཀལ་མི་ཚུགས་ཟེར་ཨིན་མས། བློ་གཏད་མ་དངུལ་རྐྱངམ་ཅིག་སྦེ་ཊརསཊ་ཕཱནཌ་དང་ཨེན་ཌོ་མེནཊ་རྐྱངམ་ཅིག་སྦེ་འབད་བ་ཅིན་དེ་ཡུན་བརྟན་དུ་སྦེ་གནས་མི་ཚུགས་པས་ཟེར། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་གི་ཁ་ཐུག་ལས་རབ་བྱུང་པ་ཅིན་ཡང་མཉམ་འབྲེལ་སྦེ་དེ་མེན་པ་ཅིན་ཏེ་ཡུན་བརྟན་གྱི་དོན་ལས་ང་བཅས་ར་ཐུགས་བཞེད་གནངམ་འདྲཝ་ཅིག་འབད་བ་ཅིན་ཏེ་ཉེན་བཅོལ་གྱི་ལས་རིམ་འདི་ར་ཏེ་འདི་ཏེ་ང་བཅས་ར་ལུ་ཁེ་ཕན་སྦོམ་འོང་ནི་མས་ཟེར་དེ་གིས་སྦེ་ཏེ་ང་བཅས་ར་གིས་ཨ་ནི་སྦེ་ཐུགས་བཞེད་གནང་དོ་ཟེར། ཚོགས་ཁང་ནང་ཡང་འཐུས་མི་མང་ཤོས་ཅིག་གིས་ཉེན་བཅོལ་གྱི་ལམ་ལུགས་གཞི་བཙུགས་འབད་ནི་འདི་ལུ་རྒྱབ་སྐྱོར་ཕུལ་ཡོད་རུང་འཐུས་མི་ལེ་ཤ་ཅིག་གིས་ཚ་གྱང་ཡོད་ལུགས་ཚུ་ཞུ་ཡི། ཉེན་བཅོལ་འདི་གཞི་བཙུགས་འབད་དེ་ལས་མི་སེར་འདི་ཚུ་ལུ་མི་སེར་འདི་ཚུ་གིས་ཏེ་དཀའ་ངལ་སེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་འབྱུང་ཁུངས་མེད་པའི་གི་ཨ་ནི་འགྱོ་འོང་ཟེར་ཞུ་དོ་ལགས། ལོ་ཐོག་གི་ཉེན་བཅོལ་ཨིང་སྐད་ནང་འབད་བ་ཅིན་པི་རི་མི་ཡམ་འདི་མཐོ་སུ་སྦེ་བཀལ་འོང་ཟེར་དེ་སྦེ་ཞུ་ནི་ལགས། མར་ས་གནས་མཐའ་འབྱོར་གྱི་མི་སེར་ཉམ་ཆུང་ཚུ་གི་ཁ་ཐུག་ལས་ཉེན་བཅོལ་གྱི་འཐུས་འདི་བཀལ་ཚུགས་པས་ག། དངུལ་རྩིས་ཀྱི་ལྷན་ཁག་གི་ཁ་ཐུག་ལས་གནམ་མེད་ས་མེད་ཅིག་ཏེ་རྒྱབ་སྐྱོར་མེདཔ་བཟུམ་སྦེ་དེ་སྦེ་བཀོད་དེ་འདུག། ཏེ་ད་རེས་ཀྱི་ནང་ལུ་དངུལ་རྩིས་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་ག་དེ་སྦེ་ར་ཐོན་ཡི་ག། ངོས་ལེན་ག་དེ་སྦེ་ར་ཐོན་ཡི་ག། ཏེ་དེ་བཟུམ་སྦེ་ད་དཀྱིལ་འཁོར་ཐང་མཎྜལ་སྒང་གི་ཏེ་ཆོས་དད་ཅན་གྱི་འཐུས་མི་གིས་ཞུ་དོ་བཟུམ་སྦེ་དེ་ནང་ལུ་བརྒྱ་ཆ་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ཏེ་ཨ་ནི་ཉེན་བཅོལ་གྱི་འཐུས་འདི་ག་དེམ་ཅིག་རྒྱབ་སྐྱོར་གནང་ནི་ཨིན་ན། མཐར་འཁྱོལ་ཅན་ཅིག་དང་ཏེ་མི་སེར་ལུ་ཕན་རླབས་ཆེ་ཏོག་ཏོ་འབྱུང་དགོ་པ་ཅིན་གཙོ་བོ་ར་ང་བཅས་ར་གི་ཏེ་བློ་གཏད་ཀྱི་མ་དངུལ་ཨེན་ཌོ་མེནཊ་ཕཱནཌ་ཅིག་གཞི་བཙུགས་གནང་། དེ་ལས་མི་སེར་ཚུ་གཅིག་ཁར་ར་གྲོས་བསྟུན་འབད་དེ་གིས་ཏེ་ཉེན་བཅོལ་འདི་ཚུ་ཡང་ཏེ་ཁོ་ར་གཅིག་ཁར་ར་ཏེ་འབད་བ་ཅིན་ཏེ་མཐར་འཁྱོལ་ཅན་ཅིག་འབྱུང་འོང་ཟེར་ཞུ་ནི་ལགས། འཐུས་མི་ལ་ལུ་ཅིག་གིས་མི་སེར་ཚུ་ལུ་ཁེ་ཕན་ག་དེ་མང་མང་བྱིན་ནིའི་དོན་ལས་ཐབས་ལམ་གཉིས་ཆ་ར་གཞི་བཙུགས་འབད་ཚུགས་པ་ཅིན་ཟེར་བའི་གྲོས་འདེབས་ཕུལ། ལ་ལུ་ཅིག་ཏེ་དྲག་སྦེ་འབད་ཚུགས་མི་འདུག། ལ་ལུ་ཅིག་ཏེ་ད་ཞན་སྦེ་ལུས་མི་འདུག། ཨ་ནི་སྦེ་འབད་བའི་སྒོ་ལས་ད་རུང་དེ་ཚུ་གི་ཁེ་ཕན་དེ་ག་ལུ་ཐོབ་ནི་སྨོ་ཟེར་བ་ཅིན་ཏེ་ཨ་ཙི་ཅིག་དུམ་གྲ་ཅིག་ཏེ་ཉེན་བཅོལ་གྱི་མ་དངུལ་བཙུགས་ཚུགས་མི་ཚུ་ལུ་ཕན་ཐོགས་བྱུང་ནི་བཟུམ་ཅིག་དང་ཏེ་ཉེན་བཅོལ་གྱི་མ་དངུལ་བཙུགས་མ་ཚུགསཔ་བཟུམ་སྦེ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་དེ་ཚུ་གི་དོན་ལུ་སྦེ་ར་ང་བཅས་ར་གི་ཁ་ཐུག་ལས་བློ་གཏད་མ་དངུལ་ཅིག་ཟེར་ཏེ་ཞུ་བ་ཕུལ་དགོ་མི་གི་གནད་དོན་དེ་ཨ་ནི་ལགས། སོ་ནམ་དང་སྒོ་ནོར་ལྷན་ཁག་གིས་ལམ་ལུགས་འདི་སང་ཕོད་ལས་འགོ་བཙུགས་ནི་རྩིས་རྐྱབ་དོ་ཡོདཔ་ཨིན་མས། ཏེ་ཧེ་མ་སོ་ནམ་དང་ནགས་ཚལ་ལྷན་ཁག་གིས་སྤྱི་ལོ་2016ལས་རྒྱལ་ཡོངས་ལོ་ཐོག་དང་སྒོ་ནོར་གྱི་གི་ཐིག་ལམ་ལུགས་འགོ་བཙུགས་ཏེ་ཡོད་རུང་མ་དངུལ་ཚད་གཅིག་ལས་བརྒལ་མེདཔ་ལས་ལག་ལེན་འཐབ་མ་ཚུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སོ་ནམ་དང་སྒོ་ནོར་གྱི་ཞིབ་རྩིས་སྙན་ཞུ་2023ཅན་མ་དང་འཁྲིལཝ་ད་རྒྱལ་ཁབ་ནང་ཌེ་གོན་ཕུ་རུཊ་ཟེར་མི་འདི་ཤིང་འབྲས་ཀྱི་ལཱ་འབད་མི་མང་སུ་ཐོན་དོ་ཡོདཔ་ཨིན་པས། ཏེ་རྫོང་ཁག་མང་ཤོས་ཅིག་ནང་ལུ་མི་ཚུ་གིས་ཌེ་གོན་ཕུ་རུཊ་གི་ལཱ་ལུ་ཤུགས་བཏོན་མི་ཐོན་དོ་ཡོདཔ་ད་ཏེ་གསར་སྤང་ལུ་འབད་བ་ཅིན་བསམ་གཏན་གླིང་རྒེད་འོག་ནང་ལས་ཨམ་སྲུ་ཅིག་གིས་ཤིང་འབྲས་འདི་གི་ཏེ་ལཱ་ལུ་ཤུགས་བཏོན་ནི་འགོ་བཙུགས་ཏེ་འདུག། ཀ་བི་ཏ་གུ་རུང་གིས་སྤྱི་ལོ་2021ལུ་ས་ཆ་ཨེ་ཀར་3གླ་ཁར་ལེན་ཞིནམ་ལས་ཚོང་འབྲེལ་གྱི་དོན་ལུ་ཚོད་བསྲེ་གི་ལཱ་འབད་ནི་འགོ་བཙུགས་ནུག། ཨིན་རུང་ཚོང་ལམ་མེད་མི་དང་ལས་མི་ལངམ་སྦེ་མ་ཐོབ་པའི་དཀའ་ངལ་ཡོདཔ་ལས་དུས་ཅི་ལས་མོ་གིས་ཚོད་བསྲེ་གི་ལཱ་འབད་ནི་བཀོ་བཞག་སྟེ་ཌེ་གོན་ཕུ་རུཊ་ཟེར་མི་ཤིང་འབྲས་ཀྱི་ལཱ་འབད་ནི་འགོ་བཙུགས་ཡོདཔ་ཨིན་མས། ཏེ་ཤིང་འབྲས་དེ་གི་ལཱ་འབདཝ་ད་ལས་མི་གངམ་མ་དགོ་པའི་ཁར་མ་རྩ་ཡང་ཚར་གཅིག་ལས་བརྒལ་བཏོན་མི་དགོ་དོ་ཡོདཔ་མ་ཚད་ད་རེས་ཚོང་ལམ་ཡང་ལེགས་ཤོམ་ཡོདཔ་ཨིན་མས། ཌེ་གོན་ཕུ་རུཊ་ནང་འགྱོ་མི་འདི་ང་བཅས་ཧེ་མ་ལས་ར་ད་ཨེག་རི་ཀལ་ཅར་ལཱ་འདི་ཚུ་ཧེ་མ་འདི་ཚུ་ག་ར་འབད་ཚར་ཡི་པ། ཏེ་ཨ་ནི་ནང་འདི་ང་བཅས་ཀྱིས་ད་མར་ཀེ་ཊིང་མི་ཐོབ་པའི་ཅིག་སྨོ། ཨ་ནི་འབདཝ་ད་ལུ་ཧེ་མ་འདི་ཚུ་འདི་ང་བཅས་ཀྱིས་འབད་མི་ཚུགས་པས་པ། དེ་ལས་ང་བཅས་ཨ་ནི་སྦེ་འགྱོཝ་ད་ལུ་ད་GMC ཡང་འོང་ཨ་ནི་ག་ཅི་ལོ་སི་ཊཱཊ་འབད་ནི་ཨིན་ཟེར་སླབ་ད་ལུ་འདི་ད་ཧའི་ཝེ་ལུ་ཕུ་རུཊསི་ད་ཧའི་ཝེ་ལུ་ཨེག་རི་ཀལ་ཅར་ནང་འགྱོ་བ་ཅིན་དྲག་ནི་མས་ཟེར། མེན་ཨ་ནི་སི་ཊཱཊ་འབད་ནི་འདི་ད་ཨ་ནི་འདི་ཚར་གཅིག་བཙུགས་ཞིནམ་ད་ལས་སར་ཝའི་ཝལ་རེཊ་ཡང་20ཡརསི་འདུག། དེ་ལས་ཕཱསཊ་ཕུ་རུ་ཊིང་8མནཐསི་ནང་ལས་ལེགས་ཤོམ་སྦེ་ཀེར་འབད་སེབ་ལིང་ལེགས་ཤོམ་སྦེ་མེ་ཅུར་འགྱོ་ང་བཅས་ཀྱིས་ལེགས་ཤོམ་སྦེ་འབད་ཚུགས་པ་ཅིན་ཏེ་8མནཐསི་ནང་ལས་ཏེ་ཕུ་རུ་ཊིང་འབད་འོང་། ཏེ་ཨ་ནི་འདི་གཅིག་འདི་ཧའི་བི་རིཌ་ཝེ་རའི་ཊི་ཨིན། ཀ་བི་ཏ་གིས་སླབ་མི་ནང་ཤིང་འབྲས་ཀྱི་ལཱ་འབད་མི་ཚུ་ལུ་སྟབས་མ་བདེཝ་སྦོམ་ཤོས་ར་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མི་དང་ལས་མི་ལངམ་སྦེ་མ་ཐོབ་མི་ཚུ་ཨིན་ཟེར་བཤད་ཅི། ཏེ་ང་བཅས་ཀྱིས་ག་དེམ་ཅིག་སྦེ་ཨེ་ལི་ཕེནཊ་གི་པོརོ་ཊེཀ་ཤཱན་འབད་ཚུགསཔ་དང་ལེ་བར་འདི་ཚུ་ཡོད་པ་ཅིན་འདི་ང་བཅས་ཀྱིས་ད་ཨ་ནི་ལས་མངམ་སྦེ་འབད་ཚུགས་ནི་ཨིན་པས་པ་ལགས། མོ་གིས་སླབ་མི་ནང་ཌེ་གོན་ཕུ་རུཊ་གི་ཤིང་ལ་ལུ་ཅིག་རྡོག་མ་བཏང་ནི་འགོ་བཙུགས་ཡོདཔ་ལས་སང་ཕོད་ལས་ཤིང་ག་ར་གུ་ལས་རྡོག་མ་ཚུ་བཙོང་ཚུགས་པའི་རེ་བ་ཡོད་ཟེར་ཨིན་མས། ད་རུང་མོ་གིས་ཐིམ་ཕུག་དང་སྤ་རོ་དེ་ལས་སྤུ་ན་ཁ་ལུ་ཡོད་པའི་ཟ་ཁང་སྦོམ་ཚུ་དང་གཅིག་ཁར་ཚོང་ལམ་གྱི་འབྲེལ་བ་ཡང་བཟོ་སྟེ་ཡོདཔ་ད་ད་རེས་ཟ་ཁང་དེ་ཚུ་གིས་ཤིང་འབྲས་དེ་ཕྱི་ལས་ནང་འདྲེན་འབད་དོ་ཡོདཔ་སྦེ་བཤད་ཅི། མོ་གིས་ཌེ་གོན་ཕུ་རུཊ་གི་ཤིང་ཚུ་དུས་ཅི་སྤྱི་ཟླ་གསུམ་པའི་ནང་བཙུགས་ནུག། ནེགསིཊ་ཡར་ང་གིས་ཕུ་རུ་ཊིང་ཐོནམ་ད་ལུ་འདི་ད་མར་ཀེཊ་ལས་ཕྱདཔ་ད་ལུ་ཨ་ཙི་ཙི་ལེགས་ཤོམ་བལྟ་སྦེ་ང་བཅས་ཀྱིས་འབད་ནི་སྦེ་ཌིསི་ཀཱས་འབད་དོ། དེ་ལས་ཨ་ཙི་ཙི་པེ་ཀེ་ཇིང་འདི་ཚུ་ཡང་ལེགས་ཤོམ་སྦེ་འབད། ཏེ་ཐག་རིང་ས་བཏང་ནི་ཨིན་པ་ཅིན་ཝེ་ཀིའུམ་སིལ་འདི་ཚུ་ཡང་ག་ར་འབད་འབད། ཀ་བི་ཏ་གིས་ས་ཆ་ཨེ་ཀར་1ནང་ཌེ་གོན་ཕུ་རུཊ་གི་ལཱ་འབད་ནིའི་དོན་ལུ་མ་རྩ་དངུལ་ཀྲམ་འབུམ་བདུན་དེ་ཅིག་བཏང་ཡོདཔ་ད་ལྕངམ་ཚུ་ཡང་རྒྱ་གར་ཨ་སམ་ལས་ནང་འདྲེན་འབད་ནུག། ཏེ་ན་ཧིང་རྒྱལ་ཁབ་ནང་ལས་ཌེ་གོན་ཕུ་རུཊ་ཊཱན་4ལྷགཔ་ཅིག་བཏོན་ཡོདཔ་ད་དེ་ཡང་མང་ཤོས་ཅིག་ར་བསམ་གྲུབ་ལྗོངས་མཁར་དང་མོང་སྒར་ལས་ཐོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་ལུ་བཟོ་སྐྲུན་གྱི་ལཱ་འབད་མི་35དེ་ཅིག་ལུ་ཏེ་ཉེན་སྲུང་གི་གོ་བརྡ་སྤེལ་ནི་དང་ལཱ་འབད་སའི་ས་གོ་ནང་ལུ་ཐུགས་འགན་མ་ཕོགཔ་འབད་ནི་གི་དོན་ལས་ཏེ་ལཱ་གཡོག་དང་འཕྲོད་བསྟེན་ཉེན་སྲུང་གི་གཞི་རྟེན་སྦྱོང་བརྡར་ཅིག་བྱིན་ནུག། ཏེ་འབྲུག་བཟོ་སྐྲུན་ཚོགས་པ་དང་ལས་མི་ལས་ཁུངས་ཀྱིས་བྱིན་མི་སྦྱོང་བརྡར་ལས་རིམ་འདི་ད་རིས་མཇུག་བསྡུ་ཡོདཔ་ཨིན་མས། ལཱ་འབད་སའི་ས་གོ་ནང་ཐུགས་འགན་ཚུ་ཡང་འབག་ཡང་ཤོར་མི་དང་ཉེན་སྲུང་གི་ཐབས་ལམ་ཚུ་མེད་མི་ལུ་བརྟེན་བྱུང་དོ་ཡོདཔ་ཨིན་མས། ལས་མི་ལས་ཁུངས་ཀྱིས་བཀོད་མི་ནང་ལོ་ལྟར་བཞིན་དུ་ར་ཐུགས་འགན་གྱི་གྱངས་ཁ་ཡར་སེང་འགྱོ་དོ་ཡོདཔ་མ་ཚད་གནད་དོན་མང་ཤོས་ཅིག་ར་སྙན་ཞུ་མ་འབད་བར་ལུསཔ་མས་ཟེར་ཨིན་མས། དེ་གིས་སྦེ་བཟོ་སྐྲུན་གྱི་ལཱ་འབད་མི་དང་ལྟ་རྟོག་འབད་མི་ཚུ་ལུ་ལཱ་གི་ཉེན་ཁ་ཚུ་ངོས་འཛིན་འབད་དེ་ཐུགས་འགན་དང་སྟབས་མ་བདེཝ་ཚུ་སྔོན་འགོག་འབད་ནི་གི་དོན་ལས་ཉིནམ་བཞི་གི་སྦྱོང་བརྡར་ཅིག་བྱིན་ནུག། ད་རུང་ཁོང་ཆ་ཁྱབ་ལུ་ཐུགས་འགན་སྙན་ཞུ་འབད་ཐངས་དང་གློ་བུར་གྱི་གནས་སྟངས་ཚུ་ལུ་ངོས་ལེན་འབད་ཐངས་ཚུ་སྟོན་བྱིན་ནུག། ལུང་ཕྱོགས་ལས་ཕར་ང་བཅས་ཀྱི་ལྟ་རྟོག་པ་ལེ་ཤ་ཡོད་པ། དེ་དང་གཅིག་ཁར་ལུ་ང་བཅས་མཉམ་རུབ་ཀྱི་ཐོག་ལས་སྦེ་ད་ལས་ཕར་སྦྱོང་བརྡར་ཐོབ་མི་གི་ཡོན་ཏན་འདི་ཚུ་ཁོང་གི་ས་གོ་ནང་ར་ཕར་ལཱ་འབདཝ་ད་ལུ་དེ་ནང་ལུ་ལྟ་རྟོག་འབད་ནི་གི་སྤྱི་རུབ་ཀྱི་ཐོག་ལས་སྦེ་ད་རིས་ང་བཅས་ཁོང་ལུ་ངོས་འཛིན་འབད་སྦེ་ལག་ཁྱེར་སྤྲོད་མི་འདི་ཁོང་ར་གི་རིག་རྩལ་ང་བཅས་ཀྱིས་སྤྲོད་མི་འདི་ཚུ་ཁོང་དང་ང་བཅས་གཅིག་ཁར་ལགཔ་མཐུད་ཞིནམ་ལས་ང་བཅས་ཀྱི་བཟོ་སྐྲུན་ནང་ལུ་སྦེ་རྐྱེན་ངན་མི་འབྱུང་ནི་གི་དོན་ལས་ཏེ་ཨ་ནི་ལས་རིམ་འདི་ཚུ་བརྩམས་ཞིནམ་སྦེ་ང་བཅས་ར་གིས་དེ་ལས་ཕར་ཞིབ་དཔྱད་འབད་དགོཔ་འདི་ཁོང་གིས་ཡང་ང་བཅས་ལུ་ཞིབ་དཔྱད་འབད་ནི་གི་གྲོགས་རམ་ཅིག་ཏེ་ཁ་བཟེད་དེ་ཡོད། ཧེ་མ་འདི་ང་བཅས་ཀྱིས་འདི་ཧེལ་མེཊ་དང་སེཕ་ཊི་བུཊ་གི་རྐྱངམ་ཅིག་དང་སེཕ་ཊི་མེ་ཞརསི་ཨ་ནི་རྐྱངམ་ཅིག་ཨིན་ཟེར་སླབ་སྦེ་ཤེས་ཅི་པ་ལགས། དེ་འབདཝ་ད་ཨ་ནི་བཟུམ་མེན་པས་ལགས། ད་ཧའུསི་ཀི་པིང་དང་ལེ་ཤ་འདུག་པ་ལགས། ཨ་ནི་ཀེ་ཊ་གོ་རི་དང་ཨེག་སི་ཌེནཊ་དང་ཕིའུ་ཅར་ནང་ཨེག་སི་ཌེནཊ་འདི་ཚུ་ག་དེ་སྦེ་ཨ་ནི་འབད་ནི་ཨིན་ན་ང་བཅས་ཀྱིས་ཨེ་ལི་མི་ནེཊ་འབད་ནི་ཨིན་ན་ཨ་ནི་འདི་ཚུ་ཤེས་ཅི་ལགས། ད་ཨིན་ཀེསི་ང་བཅས་ཀྱི་སའིཊ་ནང་ཨེག་སི་ཌེནཊ་འགྱོ་རུང་ར་ ཨེམ་བུ་ལེནསི་མ་ཡོད་པ་ན་གི་ན་ཏེ་ག་ཅི་ར་ང་བཅས་ཀྱིས་ཨ་ནི་འབད་དགོ་པས་ན་ཨ་ནི་འདི་ཚུ་པུ་ར། ད་རུང་གྲལ་ཁར་གཏོགས་མི་ཚུ་ལུ་སྒྲིག་གཞི་ཚུ་ལུ་གནས་ཏེ་ཁྲིམས་ལུགས་ཀྱི་ཉེན་ཁ་དང་དངུལ་འབྲེལ་གྱི་གྱོང་གུད་ཚུ་ལས་འཛེམ་དགོ་པའི་སྐོར་ལས་ཡང་གོ་བརྡ་ཚུ་སྤེལ་ནུག། ད་ད་ལས་ཕར་ང་བཅས་ས་ཁོངས་ནང་ལུ་ཨ་ནི་ཚུ་མ་འབད་དྲགས་ཅིག་འབད་བ་ཅིན་ད་བརྒྱ་ཆ་ལས་འབད་བ་ཅིན་ཧ་ལམ་ད་90་དེ་ཅིག་ར་ང་བཅས་ལུ་ཉེན་ཁ་སྦོམ་འདུག་ཟེར་ཞུ་ནི་ལགས། ཁག་འབག་འདི་ལུ་ད་དང་པ་ཅིག་ལུ་ཅིག་ཉེས་ཁྲིམས་འདི་ཚུ་ཡང་བཏབ་དགོ་པས་པས། ཏེ་གཉིས་པ་ཟེར་བའི་སྒང་ལུ་སྟབས་མ་བདེཝ་ཏེ་རྐྱེན་ངན་རེ་བྱུང་སྲིད་པ་ཅིན་ཨ་ནི་མི་འདི་གི་གྱོང་གུད་འདི་ཚུ་ག་ར་ཏེ་ཚེ་སྲོག་ལུ་གནོད་ངན་བྱུང་པ་ཅིན་ཏེ་ག་ར་ང་བཅས་ཁག་འབག་གིས་འབད་དགོ་པས། ཨ་ནི་བཟུམ་གནམ་མེད་ས་མེད་ཉེན་ཁ་འདི་ཚུ་ག་ར་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི་ལགས། ཏེ་འབྲུག་བཟོ་སྐྲུན་ཚོགས་པ་དང་ལས་མི་ལས་ཁུངས་ཀྱིས་དུས་ཅི་སྤྱི་ཟླ་བདུན་པའི་ནང་ལས་རྒྱལ་ཁབ་ནང་འཁོད་ཀྱི་མི་500་དེ་ཅིག་ལུ་དེ་བཟུམ་གྱི་སྦྱོང་བརྡར་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་ལུ་གཞན་དང་མ་འདྲ་བའི་ལམ་སྲོལ་ཚུ་ཡོདཔ་ལས་འཛམ་གླིང་ནང་ལྟ་བཤལ་འོང་སའི་ས་གོ་ཅིག་ཨིན་མས། ཨིན་རུང་ཏེ་ལྟ་བཤལ་འོང་མི་གི་གྱངས་ཁ་ཡར་སེང་འགྱོ་མི་དེ་གིས་ལམ་སྲོལ་ཚུ་ཉམས་ནི་གི་ཉེན་ཁ་ཡོདཔ་ལས་ཐུན་མོང་མ་ཡིན་པའི་ལམ་སྲོལ་ཚུ་བདག་འཛིན་འཐབ་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་འདུག། ཏེ་གནས་སྟངས་འདི་ཚུ་གི་སྐོར་ལས་ལ་གི་མི་སེར་ཚུ་གིས་ཧ་གོ་སྟེ་ཁོང་ར་གི་ལམ་སྲོལ་ཚུ་ཉམས་མ་བཅུག་པར་ཏེ་བཞག་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཏེ་ཁོང་གིས་འབད་བ་ཅིན་ཏེ་ང་བཅས་ཀྱིས་འབད་བ་7000་ལགས། ཏེ་ད་ང་བཅས་ཀྱིས་ད་ ཨ་ནི་འདི་དང་ཞག་རྒྱལ་འཛིན་ལ་ཁའི་དུས་སྟོན་གྱི་སྐབས་ཨིནམ་ད་ཁོང་སློབ་ཕྲུག་ཚུ་ས་གནས་འདི་ནང་ཞྭ་མོ་ཟེར་སླབ་མི་ལ་ཡ་གི་ཨམ་སྲུ་ཚུ་གིས་བཙུགས་མི་ཞྭམོ་འདི་ཐག་པའི་སྒང་ཨིན་མས། བ་གིས་འཐག་དོ་ཡོད་མི་ཞྭམོ་འདི་གིས་ལ་ཁ་མཐོ་སའི་བསིལ་དང་ཉི་མའི་འོད་ལས་བཀག་ནི་དང་གཅིག་ཁར་ལ་ཡ་གི་རང་ལུགས་ལམ་སྲོལ་ཚུ་གསལ་སྟོན་འབདཝ་ཨིན་མས། ཏེ་ཁོང་སློབ་ཕྲུག་ཚུ་གིས་ཞྭམོ་འཐག་ཐངས་ཀྱི་རིག་རྩལ་ཚུ་ལྷབ་དོ་ཡོདཔ་ད་ཞྭམོ་ཅིག་འཐག་ཚར་ཚར་ལུ་ཉིནམ་གསུམ་དེ་ཅིག་འགོར་དོ་ཡོད་རུང་རང་སོའི་རིག་རྩལ་དང་ཞྭམོ་གི་བཟོ་བཀོད་དང་འཁྲིལ་ཏེ་དུས་ཚོད་ཀྱི་ཁྱད་པར་ཆགསཔ་ཨིན་མས། མི་རྒན་ཤོས་ཚུ་དང་འཁྲིལཝ་ད་ཞྭམོ་འདི་དང་ལ་ཡ་གི་གྱོན་ཆས་འདི་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་བཟོ་བཀོད་གནང་ཡོདཔ་སྦེ་ཡིད་ཆེས་བསྐྱེད་དོ་ཟེར་བཤད་ཅི། ད་ང་ཞྭམོ་འཐག་ནི་གི་གཙོ་བོ་འོང་དགོ་པའི་དོན་དག་ངོ་མ་འདི་ར་ང་བཅས་ཞྭམོ་འདི་ལས་བརྟེན་ཏེ་ང་བཅས་ལ་ཡ་གི་ལམ་སྲོལ་འདི་གནམ་མེད་ས་མེད་ཡར་འདུག་ཟེར་ཕྱི་གླིངཔ་དེ་ལས་ང་བཅས་རྒྱལ་ཁབ་ནང་ར་གནམ་མེད་ས་མེད་མིང་གཏམ་ཐོན་ཏེ་ཡོད་ལགས། དེ་འབདཝ་ད་ང་བཅས་ཀྱི་མི་སྡེ་ནང་ལུ་ཞྭམོ་འཐག་ཤེས་མི་མི་གཉིས་རྐྱངམ་ཅིག་འབདཝ་ལས་ང་ར་མ་འོངས་པ་ཨ་ནི་ཞྭམོ་ཟེར་བའི་མིང་འདི་ཆད་འགྱོ་ནི་མས་ཟེར་ང་ར་ཚ་གྱང་ཅིག་འབག་སྦེ་ཨ་ནཱ་ལས་ང་ཞྭམོ་འཐག་ནི་འདི་གཙོ་བོ་འོང་ཡི་ཟེར་ཞུ་ནི། ཞྭམོ་འཐགཔ་ད་སྤྲོ་བ་འདི་འདུག་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ཨ་ནི་ནང་ལུ་ཌི་ཛའིན་དང་ཨ་ནི་བཟུམ་ལེ་ཤ་མ་འདྲཝ་རང་གིས་མ་ཤེས་མི་ཚུ་ལེ་ཤ་ལྷབ་ནི་འདུག་ལགས། དེ་ལས་གཅིག་འདི་ང་བཅས་རའི་ཀལ་ཅར་འབད་ནི་འདི་ཨིནམ་ད་ལགས། ཨ་ནི་སྤྲོ་བ་ད་ལུ་གནམ་མེད་ས་མེད་སེམས་ཀྱི་གཏིང་ལས་ར་ཨ་ནི་ངལ་རངས་དང་ཨ་ཙི་ལྷབ་དགོ་མནོ་བའི་སེམས་ཅིག་འོང་འདུག་ཞུ་ནི་ལགས། གོང་ཚད་འབད་བ་ཅིན་6000་དང་7000་ཨ་ནེམ་ཅིག་རེ་བཙོང་ཡི་ཞུ་ནི་ལགས། ཁོ་ར་གི་ལམ་སྲོལ་ལ་སྦྱང་ད་པ་ཅིན་ཏེ་ང་བཅས་འབྲུག་རྒྱལ་ཁབ་ལས་སྦྱང་དོ་བཟུམ་ཅིག་ཨིན། ཨ་ནི་འབད་ནི་འདི་གིས་ང་བཅས་ཁ་ཐུག་བསླབ་བྱ་དང་རྒྱབ་སྐྱོར་འདི་ག་དེ་དྲག་དྲག་ཕུལ་དོ་ཏེ་ཁོ་རའི་ཁ་ཐུག་ལས་ཚ་གྱང་ཅིག་ལང་། ཁོང་ཁ་ཐུག་ལས་རྒྱབ་སྐྱོར་ཐེབས་ཅིག་གནང་དོ་ཞུ་ནི་ལགས། ཏེ་ཞྭམོ་འཐག་ཐངས་ཀྱི་རིག་རྩལ་འདི་ཡང་སྐྱེས་ལོ་49་ལང་མི་འཆི་མེད་སྒྲོལམ་གྱིས་སྟོན་བྱིན་དོ་ཡོདཔ་ཨིན་མས། ད་རེས་ནངས་པ་འདི་རུང་ཨ་ལུ་འདི་ཚུ་ག་ར་ལྷབ་ནི་གི་སྤྲོ་བ་འདུག་ལགས། ཨ་ལུ་ཁོང་ངེ་གི་འོག་ལུ་ཁ་ཁ་ནི་མ་ནི་སྦེ་ལྷབ། ང་གིས་སྟོན་བྱིནམ་ད་ཨ་ལུ་བདུན་བརྒྱད་དེ་ཅིག་ལགས་ཁོང་། ཏེ་བརྒྱད་འབདཝ་ད་བཞི་གིས་ཏེ་ལེགས་ཤོམ་སྦེ་ར་སྦྱང་ཅི་ལགས། ཏེ་དོ་རུང་ཨ་ལུ་འདི་ཚུ་ལྷབ་ནི་གི་སྤྲོ་བ་ཅིག་ཡོད་ཞིནམ་ལས་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱིས་སྟོན་བྱིན་མི་གིས་འབད་རུང་ཁོང་གིས་ཨ་ནེམ་ཅིག་སྤྲོ་བ་བསྐྱེདཔ་ད་འདི་ང་བཅས་སྟོན་བྱིན་མི་འབད་རུང་གནམ་མེད་ས་མེད་དཔའ་ཉམས་ཅིག་སྐྱེཝ་མས་ལགས། ད་རེས་ཞྭམོ་ཉོ་མི་མེད་པའི་དཀའ་ངལ་མེདཔ་མ་ཚད་རྒེད་འོག་འདི་ནང་གོ་བརྡ་བསྐྱལ་མི་ཚུ་ལུ་ར་མི་ལང་པས་ཟེར་ཨིན་མས། ཏེ་ད་རེས་ནངས་པ་མཐའ་ཟུར་གྱི་གཡུས་སྒོ་ཚུ་ནང་ཡང་གོང་འཕེལ་གྱི་འགྱུར་བ་ཚུ་མཐོང་དོ་ཡོདཔ་ལས་ལམ་སྲོལ་བདག་འཛིན་འཐབ་ནི་འདི་ག་ནི་བ་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་པའི་ཕོ་སྐྱེས་ཀྱི་རྒྱལ་ཡོངས་ཀྲི་ཀེཊ་སྡེ་ཚན་འདི་ICC Men's T20 World Cup Asia Sub Regional Qualifier B གི་ཏེ་གོ་སྐབས་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་ཀ་ཊར་ལུ་ཡོདཔ་ཨིན་མས། ཏེ་འགྲན་བསྡུར་འདི་གི་རྩེད་འགྲན་དང་པ་འདི་འབྲུག་དང་United Arab Emirates གི་བར་ན་ལུ་ནངས་པ་རྩེད་ནི་ཨིན་པས། ཏེ་འབྲུག་པའི་སྡེ་ཚན་འདི་གིས་ཀ་ཊར་ལུ་མ་འགྱོ་བའི་ཧེ་མ་ཏེ་རྒྱ་གར་གྱི་ས་གནས་Greater Noida ལུ་སྦེ་ཏེ་སྦྱང་བ་གི་རྩེད་འགྲན་ཚར་གསུམ་འབད་ནུག། ཏེ་གོ་སྐབས་འགྲན་བསྡུར་འདི་ནང་ལུ་འབྲུག་དང་ཀ་ཊར་དེ་ལས་བྷ་རེན་དང་ཀེམ་བོ་ཌི་ཡ་དེ་བཟུམ་སྦེ་སའུ་ཌི་ཨ་རེ་བི་ཡ་དང་ཐའི་ལེནཌ་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་ཚུ་བརྩིས་ཏེ་རྒྱལ་ཁབ་བདུན་གྱིས་དོ་འགྲན་འབད་ནི་ཨིན་པས། ཏེ་འགྲན་བསྡུར་འདི་ནང་ལས་དྲག་ཤོས་ཐོན་མི་སྡེ་ཚན་གཉིས་ཀྱིས་ཏེ་ཤུལ་མའི་སྐོར་ཐེངས་ཀྱི་ནང་ལུ་ལྷོད་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་བསམ་རྩེ་དང་དབང་འདུས་ཕོ་བྲང་གི་རྒྱལ་སྲུང་ལྟེ་བ་ཚུ་ནང་ལུ་གཟིགས་ཞིབ་གནང་ཡི། རྒྱལ་ཁབ་ནང་གི་སོ་ནམ་པ་ཚུ་གིས་ཏེ་སང་ཕོད་ལས་ལོ་ཐོག་དང་སྒོ་ནོར་གྱི་རྒུད་འཐུས་ཉེན་བཅོལ་འདི་ཐོབ་ནི་ཨིན་མས། འབྲུག་པའི་ཀྲི་ཀེཊ་སྡེ་ཚན་གྱིས་ཏེ་ ICC Men's T20 World Cup Asia Sub Regional Qualifier གི་གོ་སྐབས་འགྲན་བསྡུར་ནང་ལུ་ཏེ་ནངས་པ་ UAE དང་གཅིག་ཁར་ལུ་རྩེད་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ས་སྨུག་ཨ་ཙི་རེ་སྤུབས་ཏེ་ནུབ་དང་ཏེ་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་9་པའི་ཚེས་19་གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་གཤིན་པའི་མོ་རྩིས་བལྟ་ནི་དང་གཤིན་པའི་ལཱ་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་ཆུ་ཚོད་4་དང་སྐར་མ་49་ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9་པའི་ཚེས་20་གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟང་རུང་དུས་ཚོད་ངན་པ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ས་ཐག་རིང་སར་ལམ་འགྲུལ་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་ཕྱི་རུ་ཆུ་ཚོད་4་དང་སྐར་མ་49་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་མི་མང་ལུ་བརྡ་འཕྲིན་སྤེལ་ནི་འདི་ཡང་བསམ་གྲུབ་ལྗོངས་མཁར་གྱི་ཁྲོམ་སྡེ་ཚོགས་སྡེ་མ་བརྩི་བར་གཞན་ཐིམ་ཕུག་ཕུན་ཚོགས་གླིང་དང་དགེ་ལེགས་ཕུག་གི་ཁྲོམ་སྡེ་ཚོགས་སྡེ་ཚུ་གི་ད་ལྟོའི་འཐུས་མི་ཚུ་ཡི་ལོ་ལྔའི་གནས་ཡུན་འདི་སྤྱི་ལོ་2026་སྤྱི་ཟླ་5་པའི་ནང་ལུ་ཚང་ནི་ཨིནམ་ད་འབྲུག་གི་རྩ་ཁྲིམས་ཆེན་མོ་དང་འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མའི་དགོངས་དོན་དང་འཁྲིལ་འབྲུག་གི་བཙག་འཐུ་ལྷན་ཚོགས་ཀྱིས་གོང་འཁོད་ཁྲོམ་སྡེ་གསུམ་ནང་ས་གནས་གཞུང་བཞི་པའི་བཙག་འཐུ་གོ་རིམ་དང་པ་འདི་སྤྱི་ལོ་2026་ལུ་འགོ་འདྲེན་འཐབ་ནི་ཨིན་པས། བཙག་འཐུའི་ནང་བྱ་སྟབས་མ་བདེཝ་ག་ནི་ཡང་མ་ཐོན་པར་བཅའ་མར་གཏོགས་ཚུགས་ནི་གི་དོན་ལུ་ད་ལྟོ་ལས་གྲ་སྒྲིག་འབད་ནི་འགོ་བཙུགས་ཏེ་སྤྱི་ལོ་2025་སྤྱི་ཟླ་5་པའི་སྤྱི་ཚེས་30་ལུ་དང་ཡང་ན་དེའི་སྔ་གོང་ལས་མཇུག་བསྡུ་དགོ་པའི་དྲན་གསོ་ཕུལཝ་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཇའི་པྲ་ཀཱཤ་ཨེ་སོ་སི་ཨེཊསི་ལི་མི་ཊེཌ་གིས་སྦེ་སྤྱི་ཟླ་11་པའི་སྤྱི་ཚེས་19་ལས་ས་གནས་ཚེར་སྒོམ་ལུ་ཉིནམ་ཆུ་ཚོད་12་དང་སྐར་མ་30་ལས་ཉིནམ་ཆུ་ཚོད་1་དང་སྐར་མ་30་ཚུན་དེ་ལས་ཕྱི་རུ་ཆུ་ཚོད་5་ལས་6་ཚུན་ཉིནམ་རེའི་ནང་ལུ་རྫས་བམ་གྱི་ལཱ་ཚར་གཉིས་རེ་འབད་ནི་ཟེར་ཨིན་མས། ལཱ་འདི་འབད་བའི་སྐབས་ལུ་སྣུམ་འཁོར་དང་འགྲུལ་པ་ཚུ་རྒྱུན་འགྲུལ་འཐབ་ནི་ལས་བཀག་བཞག་ནི་དང་དེ་ཡང་ཟླ་ངོ་བཞི་དང་ཡང་ན་ལཱ་ག་འགྱོ་མི་འདི་ལུ་རག་ལས་འོང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12་པའི་སྤྱི་ཚེས་26་ལས་ཉིན་གྲངས་18་ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20་ལས་ཉིན་གྲངས་13་གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20་ལས་ཉིན་གྲངས་15་གི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་དང་དྲིན་ཅན་ཕམ་གྱི་ཉིནམ་བརྩི་སྲུང་དང་བསྟུན་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་9་པའི་ཚེས་22་ལས་24་ཚུན་ཉིན་གྲངས་གསུམ་གྱི་རིང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དང་ཚོགས་ཀྱི་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་གཉིས་ཀྱི་དབུ་བཞུགས་ཐོག་འཕགས་པའི་གནས་བརྟན་16་གི་གསུང་ཆོས་དང་ཞབས་དྲུང་རིན་ རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་འབདཝ་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17837738 དང་17999959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་ཊེམ་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་27 དེ་ལས་ཧོ་ཊེལ་89གི་གདོང་ཕྱོགས་ཀ་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་77663311དང་ཨེཊ་སོལ་ཀོསི་མེ་ཊིག་ལབ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་14གི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80གི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ད་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་20གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17791936 དང་17927588ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421 དང་777160177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17772052 དང་77463503གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་འདི་ཏེ་ནཱ་ལས་མར་ག་ཅི་སྐོར་ལས་ཕུལ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཨི་ཀོ་ནོ་མིག་སི་ཊི་མུ་ལས་པོརོ་གརམ་ཟེར་ད་ང་བཅས་ར་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྦེ་ད་ཀོན་སེ་ཤ་ནཱལ་ཀེ་རེ་ཌིཊ་ལའིན་ཟེར་ད་ང་བཅས་ར་སྐྱེད་ཕབ་ཆ་གི་ད་སྐྱིན་འགྲུལ་འདི་གི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་འདི་ནང་ལུ་གཙོ་བོ་ར་ད་རིས་ཁག་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་སྐྱིན་འགྲུལ་འདི་ལེན་པའི་གི་སྐབས་ལུ་ད་ཨ་ནི་ད་ང་བཅས་ར་ཞུ་ཡིག་འདི་ཨིན་མས་ཟེར་ཞུ་ནི་ལགས། ད་ཞུ་ཡིག་འདི་ནང་ལུ་ད་རང་གིས་འདི་ནང་ལུ་ཧིང་སངས་ས་སྦེ་ཏེ་ག་དེ་སྦེ་བཀང་ནི་ཨིན་ན་འདི་ཚུ་རེ་རེ་བཞིན་དུ་སྦེ་ད་ང་ནཱ་ལས་མར་ཕུལ་གེ་ཟེར་ཞུ་ནི། ད་ཞུ་ཡིག་ནང་ལུ་དང་པ་ར་ཏེ་ག་ཅི་འབད་དགོཔ་ཨིན་སྨོ་ཟེར་བ་ཅིན་ད་རང་གིས་འདི་ནང་ལུ་ཏེ་པར་ཅིག་རྐྱབ་དགོ་པས་ཟེར་ཞུ་ནི་ལགས། ད་འགོ་བཙུགས་པའི་སྒང་ལས་འདི་ནང་ལུ་དང་པ་ར་ད་ང་བཅས་ར་བོ་རོ་ཝརསི་ཌི་ཊེལ་ཟེར་འདི་ནང་ལུ་ད་སྐྱིན་འགྲུལ་ལེན་མི་གི་ད་ཁ་གསལ་འདི་ད་འདི་ནང་ལུ་བཀོད་དགོ་ཟེར་ཞུ་ནི་ལགས། ད་འདི་ནང་ལུ་ག་ཅི་ར་ཡོད་ཟེར་བ་ཅིན་ཏེ་དང་པ་ང་བཅས་ར་name of the applicant ཟེར་འདི་ནང་ལུ་ད་རང་གི་མིང་ཨིན་མས་ལགས། ད་འདི་ང་གིས་ནཱ་ལས་མར་ད་དཔྱེ་ཅིག་བཞག་སྟེ་གིས་སྦེ་འདི་ཚུ་ག་ར་ཏེ་རེ་རེ་བཞིན་དུ་སྦེ་ཕུལ་གེ་ཟེར་ཞུ་ནི་ལགས། ད་མིང་འབད་བ་ཅིན་རིག་འཛིན་སྒྲོལ་མ་མཐའ་ཡས་ཟེར་དེ་སྦེ་བཞག་སྟེ་གིས་སྦེ་ཡོད་ཟེར་ཞུ་ནི་ལགས། དེ་ལས་CID ནམ་བར་ཏེ་རང་གི་འདི་ནང་ལུ་ངོ་སྤྲོད་ལག་ཁྱེར་ཨང་འདི་འདི་ནང་ལུ་བཀོད་དགོ་ཟེར་ཞུ་ནི་ལགས། དེ་ལས་ཇེན་ཌར་ཟེར་ད་ཕོ་མོ་གི་དབྱེ་བ་ད་འདི་འདི་ནང་ལུ་བཀོད་དགོ་ཟེར་ཞུ་ནི་ལགས། དེ་ལས་ཀོན་ཊེཀཊ་ནམ་བར་ལགས། རང་གི་བརྒྱུད་འཕྲིན་ཨང་གྲངས་འདི་ཨིན་ལགས། འདི་ཡང་བཀོད་དགོ་པས་ཟེར་ཞུ་ནི་ལགས། དེ་ལས་ཨི་མེལ་འདི་ཨིན་མས་ལགས། ད་ད་རིས་ང་བཅས་ར་སྐྱིན་འགྲུལ་ལེན་མི་འདི་ཚུ་ཏེ་སོ་ནམ་པ་ཨིན་པ་ཅིན་འདི་ནང་ལུ་རང་གི་ཨི་མེལ་འདི་ཚུ་མེད་པ་ལས་བརྟེན་ཏེ་གིས་སྦེ་འདི་ནང་ལུ་མ་བཀོད་རུང་བཏུབ་ཟེར་ཨིན་མས་ཟེར་ཞུ་ནི། ད་ཨི་མེལ་འདི་ཡོད་པ་ཅིན་ད་འདི་ནང་ལུ་བཀོད་རུང་ར་འདི་གིས་ཏེ་ཕན་ཐོགས་ནི་མས་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ར་སེ་བིངསི་ད་ཀ་རེནཊ་ཨེ་ཀའུནཊ་ནམ་བར་ཟེར་འདི་ནང་ལུ་ད་ང་བཅས་ར་གི་དངུལ་ཁང་ནང་ལུ་རང་གི་རྩིས་ཁྲ་ཨང་ག་ཅི་ཡོདཔ་ཨིན་ན་འདི་ཕུལ་དགོ་པས་ཟེར་ཞུ་ནི་ལགས། དེ་ལས་པི་རེ་ཛེནཊ་ཨེ་ཌེ་རེསི་ལགས། ད་འདི་ནང་ལུ་པི་རེ་ཛེནཊ་ཨེ་ཌེ་རེསི་ནང་ལུ་འབད་བ་ཅིན་རང་ད་ལྟོ་ས་གནས་ག་ཏེ་སྡོད་དོ་ག། ད་དཔྱེ་འབད་བ་ཅིན་ཏེ་ནིར་ཀབ་ཨོ་ཕིསི་ར་དི་སྤང་ཐང་ཟེར་ར་དི་རྒེད་འོག་ཟེར་ད་ཨ་ནི་སྦེ་བཞག་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་འདི་གི་ཤུལ་ལས་ར་ད་ང་བཅས་ར་པར་མ་ནེནཊ་ཨེ་ཌེ་རེསི་འདི་ཨིན་ལགས། ད་པར་མ་ནེནཊ་ཨེ་ཌེ་རེསི་འབད་བ་ཅིན་འདི་ག་ཅི་སྨོ་ཟེར་བ་ཅིན་ད་རང་གི་མི་ཚེ་འདི་ཐོ་བཀོད་ག་ཏེ་ཡོདཔ་ཨིན་ན་ད་ཨ་ནི་ད་རྫོང་ཁག་དང་དེ་ལས་ཏེ་རང་གི་རྒེད་འོག་རང་གི་གཡུས་དེ་ལས་རང་གི་ཁྱིམ་གུང་གི་ཏེ་ཨང་དང་དེ་ལས་ཁྲམ་ཨང་འདི་ཚུ་ད་འདི་ནང་ལུ་ཏེ་བཀོད་དགོ་ཟེར་ཞུ་ནི་ལགས། དེ་ལས་དེ་གི་ཤུལ་ལས་ར་ང་བཅས་ར་ད་spouse དང་immediate family members name ཟེར་དེ་ནང་ལུ་ད་སྐྱིན་འགྲུལ་ལེན་མི་འདི་ང་འབད་བ་ཅིན་ང་གི་ཨམ་སྲུ་གི་མིང་འདི་བཙུགས་དགོ་ཟེར་ཞུ་ནི་ལགས། ད་སྐྱིན་འགྲུལ་ལེན་མི་འདི་ཨམ་སྲུ་འབད་བ་ཅིན་ཏེ་རྨགཔ་གི་མིང་འདི་དེ་ནང་ལུ་ཏེ་བཙུགས་དགོ་པས་ཟེར་ཞུ་ནི་ལགས། དེ་ལས་དེ་གི་ཤུལ་ལས་ར་relationship with immediate family member ཟེར་ཏེ་རང་སྐྱིན་འགྲུལ་ལེན་མི་གི་ཏེ་རང་རྨགཔ་ཨིན་པ་ཅིན་རྨགཔ་ཨིན་ཟེར་དེ་ནང་ལུ་ད་husband ཟེར་དེ་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་ལགས། དེ་ལས་མཇུག་ར་ཏེ་ང་བཅས་ར་contact number of spouse ཟེར་ཏེ་རང་སྐྱིན་འགྲུལ་ལེན་མི་གི་ད་རྨགཔ་རང་ཨིན་པ་ཅིན་ཏེ་རང་གི་བརྒྱུད་འཕྲིན་ཨང་གྲངས་འདི་དེ་ནང་ལུ་བཀོད་དགོ་པས་ཟེར་ཞུ་ནི་ལགས། ད་དང་པ་ར་ཨ་ནི་ད་སྐྱིན་འགྲུལ་ལེན་མི་གི་ད་ཁ་གསལ་འདི་ཨ་ནེམ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ད་ཞུ་ཡིག་གུ་ད་ང་བཅས་ར་གཉིས་པ་གི་ཐད་ཁར་ལུ་འབད་བ་ཅིན་ག་ཅི་ཡོད་ཟེར་བ་ཅིན་ད་ང་བཅས་ར་project ཟེར་ད་business detail ཟེར་དེ་ནང་ལུ་རང་གི་ཚོང་ལཱ་འདི་ག་ཅི་འབད་ནི་ཨིན་ན་ཚོང་ལཱ་གི་ད་ཁ་གསལ་འདི་དེ་ནང་ལུ་བཀོད་དགོ་པས་ཟེར་ཞུ་ནི་ལགས། ད་དེ་གི་འོག་ལུ་དང་པ་ར་ག་ཅི་ཡོད་ཟེར་བ་ཅིན་ད་name of the project business ཟེར་ད་རང་གི་ཚོང་ལཱ་གི་མིང་འབྲི་དགོ་པས་ཟེར་ཞུ་ནི་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ད་ར་དི་པོལ་ཊི་ཕཱརམ་ཟེར་ད་དེ་ནང་ལུ་དེ་སྦེ་བཞག་ཡི་ཟེར་ཞུ་ནི་ལགས། ད་དེ་ཚུ་ཁ་ཐུག་ལུ་ག་ཅི་ཡོད་ཟེར་བ་ཅིན་new upscale ཟེར་ཡོད་ཟེར་ཞུ་ནི་ལགས། ད་རང་གི་ཚོང་ལཱ་འདི་ཏེ་ད་རེས་སྐྱིན་འགྲུལ་ལེན་ཏེ་གི་སྦེ་ཚོང་ལཱ་གསརཔ་འགོ་བཙུགས་ནི་ཟེར་བ་ཅིན་ད་new འདི་གུ་ཏེ་རྟགས་བཀོད་དགོ་པས་ཟེར་ཞུ་ནི་ལགས། ཏེ་རང་གི་ཚོང་ལཱ་འདི་སྔོན་མ་ལས་ཡོདཔ་ཅིག་བཟུམ་ཅིག་འབད་བ་ཅིན་བྱ་གསོ་སྐྱོང་ཁང་འདི་སྔོན་མ་ལས་ཡོད། ཏེ་ད་རེས་ང་ར་གི་ད་བྱ་གསོ་སྐྱོང་ཁང་འདི་ད་འདི་རྒྱ་སྐྱེད་བཏང་ནི་ཨིན་ཟེར་བ་ཅིན་དེ་ལས་སྐྱིན་འགྲུལ་ལེན་མི་ལུ་བརྟེན་ཏེ་གི་སྦེ་ད་རྒྱ་སྐྱེད་བཏང་ནི་ཨིན་ཟེར་བ་ཅིན་དེ་ལས་upscale གུ་ཏེ་རང་གིས་འདི་བྲི་དགོ་པས་ཟེར་ཞུ་ནི་ལགས། དེ་ལས་broad sector ཟེར་འདི་ནང་ལུ་ད་ད་རེས་རང་གི་ཚོང་ལཱ་འབད་ནི་མི་འདི་ག་ཅི་གི་འོག་ལུ་ཚུདཔ་ཨིན་ན། ཏེ་ད་བྱ་གསོ་སྐྱོང་ཁང་འབད་བ་ཅིན་ད་འདི་ནང་ལུ་ད་རེས་ད་primary agriculture and livestock ད་ང་བཅས་ར་གི་ཏེ་སོ་ནམ་དང་ཏེ་སྒོ་ནོར་གྱི་ཏེ་ཐོན་ཁུངས་ཀྱི་འོག་ལུ་ཚུདཔ་ལས་བརྟེན་ཏེ་གི་སྦེ་ད་འདི་དེ་སྦེ་བྲིས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་འདི་ནང་ལུ་རང་ཏེ་བཟོ་གྲྭ་འཕྲུལ་ཁང་ནང་ལས་ཕར་ཏེ་འོག་ལུ་ཚུད་པ་ཅིན་རང་གི་ཚོང་ལཱ་འདི་འདི་ཚུ་ད་ང་བཅས་ར་ད་production and manufacturing ཟེར་མི་གི་ནང་ཏེ་འདི་ནང་ལུ་བྲི་དགོ་ཟེར་ཞུ་ནི་ལགས། དེ་ལས་nature of the business ད་business activity ཟེར་ཏེ་དེ་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ཀྱིས་ག་ཅི་བཙུགས་དགོཔ་སྨོ་ཟེར་བ་ཅིན་ག་ཅི་བཀང་དགོཔ་སྨོ་ཟེར་བ་ཅིན་ད་རེས་འདི་ནང་ལུ་བྱ་གསོ་སྐྱོང་ཁང་ཨིནམ་ལས་བརྟེན་ཏེ་གི་སྦེ་ད་རང་གི་འདི་ནང་ལུ་ཐོན་ཁུངས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ད་སྒོང་རྡོག་དང་ཏེ་བྱ་ཤ་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ག་ཅི་བཀོད་དེ་ཡོད་ཟེར་བ་ཅིན་meat and egg ཟེར་ཏེ་དེ་སྦེ་བཀོད་དགོ་ཟེར་ཞུ་ནི་ལགས། ད་དེ་ལས་estimated project cost investment size ཟེར་ད་རང་གི་ད་རེས་བྱ་གསོ་སྐྱོང་ཁང་འབད་ནི་ཨིན་ཟེར་ད་ད་ལྟོ་གི་ལས་འགུལ་འདི་ད་ཚོང་འབྲེལ་འདི་ཨ་ནི་གུ་གཞི་བཞག་སྟེ་གི་སྦེ་འབདཝ་ད་ལུ་ད་མ་དངུལ་འདི་ག་དེམ་ཅིག་འགྱོ་ནི་ཨིན་ན་ཚོད་རྩིས་ཅིག་རང་གིས་བཏོན་ཞིནམ་ལས་ཏེ་ད་ལྟོ་འབད་བ་ཅིན་ད་འབུམ་10 ཐམ་དེ་སྦེ་བཞག་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་ལས་ཚུ་ཁ་ཐུག་ལུ་CSI SM ཟེར་ད་ཨ་ནི་གསུམ་ཡོད་ལགས། ད་CSI ཟེར་མི་འདི་ད་cottage and small industry ད་ང་བཅས་ར་གི་ད་ནང་བཟོ་དང་བཟོ་གྲྭ་ཆུང་བ་འདི་ཨིན་མས་ཟེར་ཞུ་ནི་ལགས། དེ་གི་ཤུལ་ལས་ར་ག་ཅི་ཡོད་ཟེར་བ་ཅིན་ད་ང་བཅས་ར་loan amount ཟེར་ད་འདི་ནང་ལུ་ང་བཅས་ར་གི་ས་ཡ་གཅིག་ཏེ་མ་དངུལ་འདི་དེ་གུ་བཙུགས་ནི་ཨིན་ཟེར་བ་ཅིན་ད་ང་བཅས་ར་གི་སྐྱིན་འགྲུལ་གྱི་ཚོད་རྩིས་འདི་ག་དེམ་ཅིག་བཙུགས་དགོ་ཟེར་བ་ཅིན་ཏེ་འབུམ་དགུ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། དེ་ལས་equity amount ཟེར་ད་ང་བཅས་ར་གི་ལོན་འདི་ང་བཅས་ར་ག་དེམ་ཅིག་ལེན་ནི་སྨོ་ཟེར་བ་ཅིན་ད་འབུམ་10 ཐམ་བཞག་ཡི་སྨོ་ལགས། ཏེ་ང་བཅས་ར་གི་ཚོད་རྩིས་འདི་ཡང་ཏེ་ང་བཅས་ར་སྐྱིན་འགྲུལ་ལེན་ནི་ཨིན་མི་གི་མ་དངུལ་འདི་འབུམ་དགུ། དེ་ལས་མར་equity amount འདི་ད་འདི་ནང་ལུ་འབུམ་གཅིག་བཙུགས་ཏེ་གི་སྦེ་ཏེ་དེ་སྦེ་མཛད་དགོ་ཟེར་ཞུ་ནི་ལགས། ད་དེ་གི་ཤུལ་ལས་ར་ང་བཅས་ར་business license ཟེར་ད་ང་བཅས་ར་ཚོང་ལཱ་འབད་ཆོག་པའི་གི་ཏེ་ཆོག་ཐམ་གྱི་ད་ཨང་ཨིན་མས་ཟེར་ཞུ་ནི་ལགས། དེ་ལས་business TPN number ཟེར་ད་རང་ཚོང་ལཱ་འབད་ནི་ཨིན་མི་འདི་ཚུ་ད་འདི་ནང་ལུ་ང་བཅས་ར་taxpayers number སླབ་ཨིན་མས་སྨོ་ལགས། ད་རང་གི་ཁྲལ་བཏབ་མི་གི་ད་ཨང་ཨིན་མས། ད་ཨ་ནི་འདི་ཡང་བཙུགས་དགོ་པས་ཟེར་ཞུ་ནི་ལགས། དེ་ལས་date of commercial operation for existing only ཟེར་འདི་ང་བཅས་ར་ཚོང་ལཱ་སྔོན་མ་ལས་ཡོད་པ་ཅིན་ད་འདི་ཚུ་གི་སྐོར་ལས་འབད་བ་ཅིན་ད་འདི་ང་བཅས་ར་གི་ཏེ་ཁ་གསལ་ཅིག་ད་འདི་ཚུ་འབད་བ་ཅིན་ནམ་ལས་འགོ་བཙུགས་ནི་ཨིན་ན་འདི་ཚུ་འབྲི་དགོ་པས། ད་ཚོང་ལཱ་གསརཔ་འགོ་བཙུགས་མི་གི་དོན་ལས་འབད་བ་ཅིན་འདི་འབྲི་དགོཔ་མིན་འདུག་ཟེར་ཞུ་ནི་ལགས། དེ་ལས་business address ལགས་location། ད་འདི་ང་བཅས་ར་ད་ལྟོ་འབད་བ་ཅིན་near GAP office ར་དི་སྤང་ཐང་ར་དི་རྒེད་འོག་ཟེར་དེ་སྦེ་བཀོད་དེ་གི་སྦེ་འདུག་ལགས། ད་རང་གི་ས་གོ་འདི་ག་ཏེ་ཚོང་ལཱ་འདི་ག་ཏེ་ལུ་འབད་ནི་ཨིན་ན་འདི་ས་གོ་འདི་བཀོད། དེ་ལས་ས་གོ་གི་སྦོ་ལོགས་ཁ་ལུ་ཏེ་རང་གི་སློབ་གྲྭ་འདྲཝ་སྨན་ཁང་འདྲཝ་ཡོད་པ་ཅིན་འདི་བཀོད་པ་ཅིན་ཏེ་ཁོང་གིས་ཕྲང་ཕྲང་ས་ར་ཤེས་ནི་མས་པ་ལགས། ས་གོ་འདི་ད་ཚོང་ལཱ་འདི་འབད་ས་གི་ས་གོ་འདི་ག་ཏེ་ཨིན་ན་ཨ་ནི་འབད་ནི་གི་ད་ཚུ་ཁ་ཐུག་near GAP office ཟེར་གབ་ཀྱི་ཡིག་ཚང་གི་སྦོ་ལོགས་ཁར་ཨིན་ཟེར་བཙུགས་དགོ་མི་གི་གནད་དོན་འདི་འདི་ཨིན་མས་ཟེར་ཞུ་ནི་ལགས། དེ་ལས་རྫོང་ཁག་འབྲི་ནི་ཨིན་མས། དེ་ལས་རང་གི་ownership ལགས། ད་ownership ཟེརཝ་ད་ལུ་འདི་ང་བཅས་ར་གི་ཚོང་ལཱ་འདི་ཏེ་རང་རྐྱངམ་གཅིག་གིས་འབད་ནི་ཨིན་ན་ཡང་གཅིག་ཁར་སྦེ་སྤྱི་རུབ་ཀྱི་ཐོག་ལས་སྦེ་འབད་ནི་ཨིན་ན་འདི་ཚུ་ང་བཅས་ར་གིས་ཧིང་སངས་ས་སྦེ་བཀོད་དགོ་པས་ཟེར་ཞུ་ནི་ལགས། ད་individual ཟེར་partnership ཟེར་ད་limited company ཟེར་ཨ་ནི་སྦེ་འདུག། ད་ཨ་ནི་འབདཝ་ད་ལུ་རང་རྐྱངམ་གཅིག་འབད་ནི་ཨིན་པས་ཟེར་བ་ཅིན་ད་individual སྦེ། དེ་ལས་partnership ཟེར་ཏེ་ཆ་རོགས་འདི་ཚུ་གཅིག་ཁར་བསྡོམས་སྦེ་འབད་ནི་ཨིན་ཟེར་བ་ཅིན་ད་འདི་partnership གུ་ཏེ་རྟགས་བཀོད་དེ་གི་སྦེ་དེ་སྦེ་མཛད་དགོ་པས་ཟེར་ཞུ་ནི་ལགས། ད་གསུམ་པ་གི་ནང་ལུ་བཟུམ་ཅིག་འབད་བ་ཅིན་ད་description of the business ཟེར་ཨིན་ཟེར་ཞུ་ནི་ལགས། འདི་ང་བཅས་ར་ད་ཚོང་ལཱ་འདི་ག་ཅི་གི་སྐོར་ལས་འབད་ནི་ཨིན་ན་ དེ་བཅུད་བསྡུས་ཏེ་གི་སྦེ་དེ་ནང་ལུ་ད་ཚོང་ལཱ་གི་སྐོར་ལས་ད་དེ་ནང་ལུ་འབྲི་དགོ་པས་ཟེར་ཞུ་ནི་ལགས། ད་ཚོང་ལཱ་གསརཔ་འགོ་བཙུགས་ནི་ཨིན་པ་ཅིན་དེ་ནང་ལུ་བྲིས་ཏེ་གི་སྦེ་ད་ཨ་ནི་གི་ཏེ་ནང་འཁོད་ནང་མ་ཤོངམ་འདྲཝ་ཅིག་འབད་བ་ཅིན་དེ་ལས་རང་གི་ཤོག་གུ་སོ་སོ་གུ་ར་བྲིས་སྦེ་ད་དེ་ཨ་ནཱ་གཅིག་ཁར་ལུ་ད་རང་གི་ཞུ་ཡིག་གཅིག་ཁར་ལུ་སྦྱར་རུང་བཏུབ་ཟེར་ཏེ་ཁོང་གིས་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ཏེ་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ཁོང་གིས་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ད་will buy additional 3000 pullets ཟེར་ཏེ་རོགས་ཚོང་སྔོན་མ་ལས་ཡོད་པ་ཅིན་ད་རྒྱ་སྐྱེད་བཏང་ནི་ཨིན་མི་འདི་ཚུ་གི་སྐོར་ལས་ད་ཨ་ནི་ཏེ་ཁོང་གིས་བྲིས་ཏེ་གི་སྦེ་འདུག། ཏེ་ཚོང་ལཱ་འདི་གསརཔ་འགོ་བཙུགས་མི་ཨིན་པ་ཅིན་ད་འདི་ནང་ལུ་རང་གིས་བཅུད་བསྡུས་ཏེ་གི་སྦེ་འདི་ནང་ལུ་ཚོང་ལཱ་འདི་ག་ཅི་གི་སྐོར་ལས་ཨིན་ན་མ་དངུལ་འདི་ག་དེམ་ཅིག་འགྱོ་ནི་ཨིན་ན་འདི་ཚུ་བཅུད་བསྡུས་ཏེ་གི་སྦེ་ཨ་ནཱ་ལུ་ཏེ་འབྲི་དགོ་པས་ཟེར་ཞུ་ནི་ལགས། ད་བཞི་པ་གི་ནང་ལུ་འབད་བ་ཅིན་ད་details of the other existing business activities, source of income, loans availed ཟེར་ཏེ་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་འདི་ག་ཅི་སྨོ་ཟེར་བ་ཅིན་ཏེ་རང་གིས་ད་ལྟོ་སྐྱིན་འགྲུལ་ལེན་ནི་ཨིན་མས་སྨོ་ལགས། དེ་འབདཝ་ད་ལུ་རང་ལུ་ད་ལྟོ་ཚོང་ལཱ་ལས་སོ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 ་ཡོད་པ་ཅིན་ད་འདི་ཚུ་བཀོད་ནི་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ད་ལྟོ་རང་ལུ་ཚོང་ལཱ་ཡང་ག་ནི་ཡང་མེད་འབད་བ་ཅིན་འདི་བཀོད་དགོཔ་མེད་ཟེར་ཞུ་ནི་ལགས། དེ་ལས་ལྔ་པ་གི་ཐད་ཁར་ལུ་འབད་བ་ཅིན་the economic impact and value addition ཟེར་ལགས། Where would you get your product input, raw materials from ཟེར། ད་ད་རིས་ང་ར་ད་ཚོང་ལཱ་འབད་བ་ཅིན་བྱ་གསོ་སྐྱོང་ཁང་སྦེ་འབད་བཞག་ཡི་སྨོ་ལགས། ད་ཨ་ནི་འབདཝ་ད་ལུ་ད་བྱ་གསོ་སྐྱོང་ཁང་འདི་རྐྱབ་ནི་གི་དོན་ལས་ང་གིས་ཅ་ཆས་འདི་ག་ཏེ་ལས་འབག་དགོ་ནི་ལགས། ད་ཅ་ཆས་འདི་ཚུ་ད་མཁོ་སྒྲུབ་ག་ཏེ་ལས་འབད་ནི་ཨིན་ན་ཟེར་བ་ཅིན་ད་རང་གི་རྒྱལ་ཁབ་ཀྱི་ནང་འཁོད་ནང་ལས་ར་འབད་ནི་ཨིན་ཟེར་བ་ཅིན་ད་will get domestically ཟེར་ད་རང་གི་ནང་འཁོད་ནང་ལས་ར་ཐོན་ཚུགས་ཟེར། ཏེ་ནང་འཁོད་ནང་ལས་ཐོབ་མ་ཚུགས་པར་ཕྱི་ཁ་ལས་འབག་འོང་དགོཔ་ཐོན་པ་ཅིན་ད་will have to import ཟེར། ད་ཨ་ནི་གཉིས་ནང་ལས་ཏེ་རང་གི་ཅ་ཆས་འདི་ག་ཏེ་ལས་ཐོབ་ག་ནང་འཁོད་ནང་ལས་ཐོབ་ཟེར་བ་ཅིན་ཏེ་will get it domestically ཟེར་མི་འདི་ད་ནང་འཁོད་ནང་ལས་ཐོབ་ཟེར་མི་འདི་རང་གིས་རྟགས་བཀོད་དགོ་པས་ཟེར་ཞུ་ནི་ལགས། དེ་ལས་ཚུར་ཁ་ཐུག་ལུ་ང་བཅས་ར་your market for the product and share ཟེར། ཏེ་རང་གི་ཚོང་འདི་ག་ཏེ་ལས་བཙོང་ནི་སྨོ་ལགས། ད་རྒྱལ་ཁབ་ནང་འཁོད་ནང་ལུ་ར་བཙོང་ནི་ཟེར་བ་ཅིན་ད་domestic market share འདི་100%ཏེ་བརྒྱ་ཆ་ལས་100ང་བཅས་ར་རྒྱལ་ཁབ་ནང་ལུ་བཙོང་ནི་ཨིན་ཟེར་ཏེ་འདི་བཀོད་དགོ་པས་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་འདི་ནང་ལུ་རང་གི་ཚོང་འདི་ཕྱི་ཁ་ལུ་ཡང་ཏེ་བཙོང་ནི་ཨིན་ཟེར་བ་ཅིན་ད་བརྒྱ་ཆ་70འདི་ནང་ན་བཙོང་ནི་བརྒྱ་ཆ་30འདི་ཕྱི་ཁ་ལུ་བཙོང་ནི་ཨིན་ཟེར་བ་ཅིན་ཏེ་འདི་ཚུ་ནང་བཀོད་དགོ་པས་ཟེར་ཞུ་ནི་ལགས། དེ་ལས་འཕྲོ་མཐུད་དེ་གི་ར་ཅིག་ག་ཅི་ཨིན་ཟེར་བ་ཅིན་ད་if domestic, list the agent, business or economic sectors from where you will procure ཟེར། ད་འདི་ནང་ལུ་རང་གིས་ད་ཅ་ཆས་འདི་ཚུ་ད་དཔྱེ་བཟུམ་ཅིག་འབད་བ་ཅིན་ད་ད་རིས་ཏེ་བྱ་ཡི་གསོ་སྐྱོང་ཁང་ཨིན་མས། ཏེ་བྱ་ཡི་གསོ་སྐྱོང་ཁང་ཁྱིམ་རྐྱབ་ནི་གི་དོན་ལས་བྱ་ཡི་ཁྱིམ་རྐྱབ་ནི་གི་དོན་ལས་ད་ཅ་ཆས་འདི་ཚུ་ད་དཔྱེ་བཟུམ་ཅིག་འབད་བ་ཅིན་ད་སི་ཇ་ཡ་ཤིཊ་སྨོ་ལགས། ལྕགས་ཤོག་འབད་བ་ཅིན་ག་ཏེ་ལས་ཉོ་ནི་སྨོ་ཟེར་བ་ཅིན་ད་རང་གི་སྦོ་ལོགས་ཁ་ལུ་ཡོད་པའི་གི་ཉེ་འདབས་ལུ་ཡོད་པའི་གི་ད་རྫོང་ཁག་འབད་རུང་འདྲ་ད་རྒེད་འོག་ནང་ལས་འབད་རུང་ད་རང་གི་ཚོང་འདི་ག་ཏེ་ལས་ཐོབ་ཨིན་ན་ཅ་ཆས་འདི་ག་ཏེ་ཐོབ་ཨིན་ན་འདི་ཚུ་གི་མིང་བཀོད་དགོ་པས་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ལྕགས་ཤོག་འབད་བ་ཅིན་ད་སོ་ནམ་ཧཱརཌ་ཝེར་སྨོ། ཨ་ནཱ་ལས་ཐོབ་པ་ཅིན་ཨ་ནི་གི་མིང་ཅིག་བཀོད་དགོ་པས་ཟེར་ཞུ་ནི། བྱ་ཡི་ཁྱིམ་རྐྱབ་ནི་གི་དོན་ལས་ད་ང་བཅས་ར་གི་རྩི་ས་འདི་ཚུ་དགོ་པས་མས། ད་རྩི་ས་འདི་ག་ཏེ་ལས་འབག་དགོ་ནི་སྨོ་ཟེར་བ་ཅིན་ད་དུང་བསམ་ཨེ་ཇེན་སི་ད་རང་གི་སྦོ་ལོགས་ཁ་ལུ་རྫོང་ཁག་ནང་ལུ་འབད་རུང་ག་ཏེ་ལས་ད་རང་གི་རྩི་ས་འདི་ག་ཏེ་ལས་ཐོབ་ཨིན་ན་ཨ་ནི་ཚུ་གི་ད་ཚོང་ཁང་གི་མིང་འདི་ཚུ་འདི་ནང་ལུ་ཏེ་བཀོད་དགོ་པས་ཟེར་ཞུ་ནི་ལགས། དེ་ལས་ཚུར་ཁ་ཐུག་ནང་ག་ཅི་ཡོད་ཟེར་བ་ཅིན་ད་if domestic market, list the agents, business or economic sectors which will purchase, consume your product, services ཟེར་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་རང་གི་ད་ད་རིས་དཔྱེ་འདི་ད་བྱ་གསོ་སྐྱོང་ཁང་སྦེ་བཞག་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་བྱ་གསོ་སྐྱོང་ཁང་འབད་བ་ཅིན་འདི་ནང་ལས་བརྟེན་ཏེ་གི་སྦེ་རང་གི་གོང་དོ་དང་ཏེ་བྱ་ཤ་འདི་བཏོན་ནི་མས། འདི་ག་ཏེ་ལུ་བཙོང་ནི་སྨོ་ཟེར་བ་ཅིན་ད་འདི་ཚུ་རང་གིས་བཀོད་དགོ་པས་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ནཱ་ཏེ་ནཱ་བུ་གིས་གཟིགས་ས་ཨིན། ད་རྒེད་འོག་སོ་ནམ་ཚོང་ཁང་ནང་ལུ་དེ་ལས་བཙོང་ནི་མས། དེ་ལས་ཅིག་ད་སྦོ་ལོགས་ཁ་ལུ་རང་གི་ཏེ་མཐའ་འཁོར་ནང་ལས་ཕར་སློབ་གྲྭ་དང་སྨན་ཁང་འདི་ཚུ་ཡོད་པ་ཅིན་འདི་ཚུ་བཀོད་དེ་གི་སྦེ་ད་ང་བཅས་ར་གི་ཏེ་ཚོང་འདི་ཏེ་འདི་ནང་ལུ་བཙོང་ནི་ཨིན་ཟེར་ད་ཨ་ནི་གི་མིང་འདི་ཚུ་ནང་ལུ་བཀོད་དགོཔ་ཨིན་མས་ཟེར་ཞུ་ནི་ལགས། ཏེ་དེ་ལས་མཇུག་ར་ཏེ་འདི་ནང་ལུ་ཏེ་ག་ཅི་ཟེར་བ་ཅིན་ཏེ་རང་གི་ད་signature of the applicant ཟེར་ཏེ་རང་སྐྱིན་འགྲུལ་ལེན་མི་གི་ད་ས་ཡིག་མས་ལགས། རྟགས་འདི་འདི་ནང་ལུ་ཏེ་རྐྱབ་དགོ་པས་ཟེར་ཞུ་ནི་ལགས། ད་ཞུ་ཡིག་དང་པ་གུ་ཏེ་ཨ་ནེམ་ཅིག་ཡོད་ཟེར་ཞུ་ནི་ལགས། རང་གིས་བཀོད་དགོཔ་འདི། ལགས་སོ། ད་ད་ལྟོ་ཞུ་ཡིག་དང་པ་གུ་ཏེ་ང་བཅས་ཀྱིས་ཏེ་ག་དེ་སྦེ་འདི་ནང་ལུ་ཏེ་ཁ་གསལ་སྙན་ཞུ་འདི་ཚུ་ཏེ་བཀང་དགོཔ་ཨིན་ན་ང་གིས་ཞུ་ཚར་ཡི་ཟེར་ཞུ་ནི་ལགས། ད་ད་ལྟོ་གི་འབད་བ་ཅིན་ད་ང་བཅས་ར་ད་གཟུགས་སྒྲ་འདི་ཨིན་མས་ཟེར་ཞུ་ནི་ལགས། ད་འདི་ག་གིས་འདི་ནང་ལུ་བཀང་དགོཔ་སྨོ་ཟེར་བ་ཅིན་ད་ང་བཅས་ར་ཏེ་ད་རིས་སྐྱིན་འགྲུལ་འདི་ཏེ་སོ་ནམ་དང་ཏེ་སྒོ་ནོར་གྱི་ཐོན་ཁུངས་ནང་ལུ་ཏེ་ཨིནམ་འདྲཝ་ཅིག་འབད་བ་ཅིན་ད་འདི་ཚུ་གིས་ཏེ་ང་བཅས་ར་གིས་བཀང་དགོ་པས་ཟེར་ཞུ་ནི་ལགས། མ་དངུལ་འབད་བ་ཅིན་ཏེ་འབུམ་10གྱི་ཏེ་འོག་འཇུག་ལས་ཏེ་ང་བཅས་ར་ཏེ་སྐྱིན་འགྲུལ་ལེན་མི་འདི་ཚུ་གིས་ཏེ་བཀང་དགོ་པས་ཟེར་ཞུ་ནི་ལགས། ད་Annexure 1 ལགས། ད་གཟུགས་སྒྲ་དང་པ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གིས་འདི་ནང་ལུ་ད་འདི་ང་བཅས་ར་བྱ་ཡི་ཁྱིམ་རྐྱབ་པ་ཅིན་མ་དངུལ་འདི་ཏེ་ག་དེམ་ཅིག་འགྱོ་ནི་ཨིན་ན་འདི་ཚུ་ཧིང་སངས་ས་སྦེ་ད་བཀོད་དགོ་པས་ཟེར་ཞུ་ནི་ལགས། ད་ད་ལྟོ་ནཱ་དཔྱེ་ཅིག་སྦེ་ཞུ་གེ་ལགས། ད་བྱ་གསོ་སྐྱོང་ཁང་རྐྱབ་ནི་མས། ད་ཨ་ནི་འབདཝ་ད་ལུ་construction of hen house ཟེར་ད་ང་བཅས་ར་ ཏེ་བྱ་ཡི་ཁྱིམ་རྐྱབ་ནི་གི་དེ་ལས་མ་དངུལ་འདི་ག་དེམ་ཅིག་བཞག་ནུག་ཟེར་བ་ཅིན་ད་འབུམ་གསུམ་དང་སྟོང་ཕྲག་50་བཞག་ནུག་ཟེར་ཞུ་ནི་ལགས། དེ་ལས་པུ་ལེཊ་པར་ཅེསི་ཟེར་ད་འདི་ནང་ལུ་ང་བཅས་ར་གི་ད་བྱ་གསོ་སྐྱོང་ཁང་འདི་ཏེ་ཚོང་འབྲེལ་འདི་འབད་ནི་ཨིན་ཟེར་བ་ཅིན་ད་ང་བཅས་ར་བྱིའུ་ཅུང་འདི་ཚུ་ཉོ་དགོ་པས། ད་ཨ་ནི་འབདཝ་ད་ལུ་བྱིའུ་ཅུང་ཉོ་ནི་གི་དོན་ལས་མ་དངུལ་འབུམ་གསུམ་བཞག་ནུག་ཟེར་ཞུ་ནི་ལགས། ད་འདི་ཡང་ཁོ་གིས་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ད་བྱིའུ་ཅུང་འདི་3000་ཉོ་ནི་ཨིན་ཟེར། ད་བྱིའུ་ཅུང་རེ་རེ་ནང་ལུ་ཏེ་ཏི་རུ་300་རེ་ཏེ་གནས་སྦེ་འབདཝ་ད་ལུ་ཏེ་འབུམ་གསུམ་ཚད་རྩིས་བཏོན་ཏེ་གི་སྦེ་འདུག་ཟེར་ཞུ་ནི་ལགས། དེ་ལས་འདི་དང་འདྲ་བའི་གི་སྐར་མ་ཕུད་འདི་མས་ལགས། ད་སྐར་མ་ཕུད་འབུམ་གསུམ་དེ་ཅིག་གནས་པའི་གི་ད་སྐར་མ་ཕུད་ཉོ་ནི་ཟེར། དེ་ལས་གཞན་འདི་དང་འབྲེལ་བའི་གི་ང་བཅས་ར་ད་བྱ་ཡི་ཐོན་ཁུངས་ཀྱི་ད་ཚོང་འབྲེལ་འབད་བའི་གི་སྐབས་ལུ་འདི་དང་བསྟུན་པའི་གི་ཅ་ཆས་ལེ་ཤ་དགོ་པས་མས་ལགས། དཔྱེ་བཟུམ་ཅིག་འབད་བ་ཅིན་ད་ཨེག་ཊེ་སྨོ་ལགས། ད་ཨ་ནི་སྒོང་རྡོག་གི་ཊེ་ཨིན་མས། དེ་ལས་ཀར་ཊོན་བོགསི་ཟེར་ཏེ་ང་སྒམ་རྐྱབ་ནི་གི་ཅ་ཆས་འདི་ཚུ་དགོ་པས། འབདཝ་ད་ལུ་འདི་ནང་ལུ་མ་དངུལ་50000་བཞག་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་བསྡོམས་ཏེ་གི་སྦེ་ཚད་རྩིས་ད་འབུམ་10་ཐོན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་ད་ང་བཅས་ར་ཨེ་ནེག་ཤར་ཝན་ད་ཟུར་གྲངས་དང་པ་ནང་ལུ་འབད་བ་ཅིན་ད་འདི་ཁ་གསལ་སྙན་ཞུ་ཅིག་ད་ཨ་ནི་ཨིན་མས་ཟེར་ཞུ་ནི་ལགས། ད་ཨེ་ནེག་ཤར་ཊུ་ནང་ལུ་འབད་བ་ཅིན་ག་ཅི་ཡོད་ཟེར་བ་ཅིན་ད་Projected Actual Monthly Sales and Revenue ཟེར། ད་འདི་ང་བཅས་ར་ཟུར་གྲངས་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཟླ་རིམ་བཞིན་དུ་ང་བཅས་ར་གི་ཏེ་ཚོང་ལཱ་ལས་བརྟེན་ཏེ་གི་སྦེ་ད་ཟླ་རིམ་བཞིན་དུ་ག་དེམ་ཅིག་བཙོང་ཚུགསཔ་ཨིན་ན། ཟླ་རིམ་བཞིན་དུ་འདི་ནང་ལུ་འབབ་ཁུངས་ག་དེམ་ཅིག་བཟོ་ཡི་ན་འདི་ཚད་རྩིས་བཏོན་ཏེ་གི་སྦེ་ད་སྟོན་དགོཔ་འདུག་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ཨ་ནི་ཞུ་དགོ་པས་ལགས། ད་Items Product Description ཟེར་ཨིན་ཟེར་ཞུ་ནི་ལགས། ད་འདི་ནང་ལུ་ད་རིས་ད་སྒོང་རྡོག་ཨིན་མས་ལགས། ད་བྱ་ཡི་ཐོན་ཁུངས་འདི་ད་ངོ་མ་ར་ང་བཅས་ར་ཏེ་སྒོང་རྡོག་དང་བྱ་ཤ་འདི་ཨིན་མས། ད་ཨ་ནི་འབདཝ་ད་ལུ་ད་འདི་གཉིས་གུ་བཞག་སྟེ་གི་སྦེ་ད་ཚད་རྩིས་ཅིག་སྟོན་གེ་ཟེར་ཞུ་ནི་ལགས། ད་དང་པ་སྒོང་རྡོག་ཨིན་མས། ད་སྒོང་རྡོག་ཊེ་རེ་རེ་ནང་ལུ་ད་མ་དངུལ་འབད་བ་ཅིན་ད་སྒོང་རྡོག་ཊེ་རེ་རེ་ནང་ལུ་ཏི་རུ་འབད་བ་ཅིན་250་བཞག་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཚུར་ཁ་ཐུག་ལུ་འདི་ང་བཅས་ར་རི་མཱརཀསི་ཨེགསི་པི་ལེ་ནེ་ཤཱན་ཟེར་མི་ནང་ལུ་ད་ཚར་གཅིག་གཟིགས་གནང་ཟེར་ཞུ་གེ་ལགས། འདི་ནང་ལུ་ང་གིས་ད་ཚད་རྩིས་ཅིག་བཏོན་ཏེ་གི་སྦེ་ག་དེ་སྦེ་འབད་ནི་ཨིན་ན་འདི་ཚུ་ཧིང་སངས་ས་སྦེ་ཚར་གཅིག་སྟོན་གེ་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་བྱམོ་རེ་རེ་གིས་ཉིནམ་རེ་རེ་ནང་ལུ་སྒོང་རྡོག་རེ་རེ་བུ་ཨིན་མས་ཟེར་ཞུ་ནི་ལགས། ད་བྱམོ་1500་ཡོད་པ་ཅིན་ཉིནམ་གཅིག་ནང་ལུ་སྒོང་རྡོག་1500་ད་འདི་ནང་ལུ་བུ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྒོང་རྡོག་1500་འབད་བ་ཅིན་ད་ང་བཅས་ར་གི་སྒོང་རྡོག་ཊེ་50་ཐོནམ་ཨིན་མས་ལགས། ད་ཊེ་རེ་རེ་ནང་ལུ་སྒོང་རྡོག་30་འབདཝ་ད་ལུ་ཊེ་50། ད་ཉིནམ་རེ་རེ་ནང་ལུ་ཉིན་གྲངས་རེ་རེ་ནང་ལུ་སྒོང་རྡོག་ཊེ་50་ཐོནམ་ཨིན་མས་ཟེར་ཞུ་ནི་ལགས། ད་ཉིནམ་རེ་རེ་ནང་ལུ་སྒོང་རྡོག་ཊེ་50་འབད་བ་ཅིན་ཟླཝ་གཅིག་ནང་ལུ་སྒོང་རྡོག་ཊེ་1500་ཐོནམ་ཨིན་མས་ཟེར་ཞུ་ནི་ལགས། ད་ནཱ་བུ་གིས་ཧ་གོ་ཡི་སྨོ་ལགས། ད་ཟླཝ་གཅིག་ནང་ལུ་སྒོང་རྡོག་ཊེ་1500་འབད་བ་ཅིན་དེ་ལས་ཊེ་རེ་རེ་ལུ་མ་དངུལ་250་འབདཝ་ད་ལུ་བསྡོམས་ཏེ་གི་སྦེ་ག་དེམ་ཅིག་ཐོནམ་སྨོ་ཟེར་བ་ཅིན་ད་འབུམ་གསུམ་དང་སྟོང་ཕྲག་75། ད་ཨ་ནེམ་ཅིག་ཏེ་ཐོནམ་ཨིན་མས་ཟེར་ཞུ་ནི་ལགས། འབབ་ཁུངས་འདི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ད་ཤ་འདི་ཨིན་མས་ཟེར་ཞུ་ནི་ལགས། བྱ་ཤ་འདི་ཨིན་མས་ལགས། ད་བྱ་ཤ་ཀེ་ཇི་རེ་རེ་ནང་ལུ་ཏེ་མ་དངུལ་འབད་བ་ཅིན་ཏེ་ཏི་རུ་200་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཟླཝ་གཅིག་གུ་ཏེ་རྩིས་ཕབ་སྟེ་གི་སྦེ་ཞུ་གེ་ཟེར་ཞུ་ནི་ལགས། ད་བྱ་ཤ་སྦེ་ད་བཙོང་དགོ་པ་ཅིན་ད་ཉིན་གྲངས་45དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཉིན་གྲངས་45གི་ནང་འཁོད་ནང་ལུ་ད་དཔྱེ་བཟུམ་ཅིག་འབད་བ་ཅིན་ཏེ་ད་རིས་ནཱ་བཀོད་དེ་གི་སྦེ་ཡོད་ལགས། ད་ང་བཅས་ར་བྱ་1500་ཡོད་པ་ཅིན་ད་འདི་ནང་ལུ་མ་དངུལ་200་རེ་སྦེ་བཙོངམ་ད་ལུ་ད་འབུམ་གསུམ་ཐོབ་ཨིན་མས་ཟེར་ཞུ་ནི་ལགས། ད་འབུམ་གསུམ་འདི་ཉིན་གྲངས་45གི་ནང་འཁོད་ནང་ཨིན་མས་ལགས། ད་ཟླཝ་གཅིག་གུ་ཕབ་པའི་སྒང་ལས་ད་ཉིན་གྲངས་30གུ་ཕབ་པའི་སྒང་ལས་ད་འབུམ་གཉིས། ད་ཨ་ནི་འབདཝ་ད་ལུ་བྱ་ཤ་ལས་བརྟེན་ཏེ་གི་སྦེ་ད་འབུམ་གཉིས་ཐོབ་ཨིན་མས་ཟེར། ད་འབབ་ཁུངས་འདི་ད་ཨ་ནེམ་ཅིག་ཨིན་མས་ཟེར་ཞུ་ནི་ལགས། ད་ནཱ་བུ་གི་ཁ་ཐུག་ལས་ཧིང་སངས་ས་སྦེ་ར་ཏེ་ཧ་གོ་དགོ་འོང་ཟེར་ཞུ་ནི་ལགས། ད་གསུམ་པ་གི་ནང་ལུ་བཟུམ་ཅིག་འབད་བ་ཅིན་ད་ཨེ་ནེག་ཤར་3་ལགས། Monthly Expenditure Detail ཟེར་ལགས། ད་འདི་ནང་ལུ་ང་བཅས་ར་གི་ད་ཟུར་གྲངས་གསུམ་པ་ནང་ལུ་འབད་བ་ཅིན་ད་ཟླ་རིམ་བཞིན་དུ་ད་བྱ་གསོ་སྐྱོང་ཁང་ལས་བརྟེན་ཏེ་གི་སྦེ་ད་འདི་ནང་ལུ་ཟད་འགྲོ་གཏང་དགོཔ་ག་ཅི་ཡོད་ཟེར་བ་ཅིན་ད་སོ་སོ་གནམ་མེད་ས་མེད་ཅིག་ག་ནི་ཡང་མིན་འདུག། ད་དཔྱེ་བཟུམ་ཅིག་འབད་བ་ཅིན་ད་སྐར་མ་ཕུད་ཅིག་སྨོ་ལགས། ད་ང་བཅས་ར་བྱ་ཡི་གཟེབ་ཨིན་མས་ལགས། ད་ཟླཝ་གཅིག་ནང་ལུ་ཕད་ཙི་450་འབད་བ་ཅིན་ད་ཕད་ཙི་རེ་རེ་ལུ་ཏེ་མ་དངུལ་སྟོང་ཕྲག་གཉིས་འབདཝ་ད་ལུ་ད་འདི་ནང་ལུ་ཏེ་འབུམ་དགུ་ཚད་རྩིས་ཅིག་བཏོན་ཏེ་གི་སྦེ་ཏེ་ཟླ་རིམ་བཞིན་དུ་ཨ་ནེམ་ཅིག་འགྱོ་ནི་ཨིན་ཟེར་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། དེ་ལས་འདི་དང་འབྲེལ་བའི་གི་ད་ཟད་འགྲོ་ཅིག་ག་ཅི་ནང་འགྱོ་ནི་སྨོ་ཟེར་བ་ཅིན་ད་ང་བཅས་ར་Packaging and Others ཟེར་བཞག་སྟེ་གི་སྦེ་འདུག་ལགས། འདི་སྒམ་རྐྱབ་ནི་དང་དེ་ལས་སོ་སོ་ནང་ལུ་ཟེར་དེ་སྦེ་བཞག་སྟེ་གི་སྦེ་འདུག། འདི་ནང་ལུ་ག་ཅི་འདུག་ཟེར་བ་ཅིན་ད་ང་བཅས་ར་སྒོང་རྡོག་གི་ཊེ་ཨིན་མས་ལགས། དེ་ལས་ཏེ་ང་བཅས་ར་ཀར་ཊོན་བོགསི་ཟེར་ཏེ་སྒོང་རྡོག་འདི་ཚུ་སྒམ་རྐྱབ་སྟེ་གི་སྦེ་ད་བཙུགས་དགོ་པ་འདི་སྨོ་ལགས། ནང་ན་ཨ་ནི་གི་ཟད་རྩིས་བཏོན་ཏེ་གི་སྦེ་ད་འདི་ཚུ་ཏེ་ཁོང་གི་ཁ་ཐུག་ལས་ཨ་ནི་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་འདི་ཡང་ང་གིས་རེ་རེ་སྦེ་ཞུ་དགོཔ་ཅིག་འབད་བ་ཅིན་ད་སྒོང་རྡོག་གི་ཊེ་ནང་ལུ་བཟུམ་ཅིག་འབད་བ་ཅིན་ད་སྒོང་རྡོག་ཊེ་50་བཞག་ནུག་ལགས། ཉིནམ་རེ་རེ་ནང་ལུ་སྒོང་རྡོག་ཊེ་50་ནང་ལུ་ཊེ་རེ་རེ་ནང་ལུ་ཏེ་མ་དངུལ་འདི་ཏེ་12་བཞག་ནུག་ལགས། 12 དང་ཚག་གསུམ། ད་ཨ་ནི་འབདཝ་ད་ལུ་ཟླ་རིམ་བཞིན་དུ་རྩིས་རྐྱབ་སྟེ་གི་འབད་བ་ཅིན་སྟོང་ཕྲག་18་དང་499། ད་ཨ་ནེམ་ཅིག་ཚད་རྩིས་བཏོན་ཏེ་གི་སྦེ་འདུག་ཟེར་ཞུ་ནི་ལགས། ལགས་སོ། ད་མཇུག་ར་ཏེ་ད་རིས་ང་བཅས་ར་ཏེ་ཨི་ཀོ་ནོ་མིག་སི་ཊི་མུ་ལས་པོ་རོ་གརམ་ལགས། ད་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྦེ་དེ་ནང་ལུ་ད་སྐྱིན་འགྲུལ་འདི་ཏེ་བྱིནམ་ཨིན་མས། ཨིནམ་ད་ལུ་དེ་ནང་ལུ་གཙོ་བོ་ང་བཅས་ར་གི་དངུལ་ཁང་ག་ཏེ་ར་འགྱོ་རུང་ད་དེ་ནང་ལུ་ཏེ་ང་བཅས་ར་ཞུ་ཡིག་ནང་ལུ་འདི་ཏེ་ད་ལྟོ་ང་བཅས་ནཱ་ལས་མར་སྐྱེལ་མི་འདི་ཚུ་ད་ང་བཅས་ནཱ་ལས་ཕུལ་མི་འདི་ཚུ་ཏེ་རྐྱངམ་ཅིག་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དེ་ནང་ལུ་ང་བཅས་ར་གི་ཡིག་ཆ་ཚང་དགོཔ་ག་ཅི་འདུག་ཟེར་བ་ཅིན་འདི་ཚུ་ང་གིས་ནཱ་ལས་མར་ཧིང་སངས་ས་སྦེ་ལྷག་སྟེ་གི་སྦེ་ཚར་ཅིག་ཏེ་ཕུལ་གེ་ཟེར་ཞུ་ནི་ལགས། ད་དང་པ་ར་ང་བཅས་ར་ག་ཅི་འདུག་ཟེར་བ་ཅིན་ད་duly filled ESP application form signed on all pages ཟེར་ལགས། ད་ང་བཅས་ར་ཞུ་ཡིག་འདི་གུ་ལགས། སྐྱིན་འགྲུལ་གྱི་ཞུ་ཡིག་འདི་གུ་ཏེ་རང་རང་སོ་སོ་གི་དེ་ནང་ལུ་ཏེ་ས་ཡིག་འདི་ཏེ་ང་བཅས་ར་ཤོག་གྲངས་རེ་རེ་ནང་ལུ་ག་ར་ཏེ་བཀོད་དགོ་པས་ཟེར་ཞུ་ནི་ལགས། དེ་ལས་རང་རང་སོ་སོ་གི་ག་ཅི་དགོཔ་སྨོ་ཟེར་བ་ཅིན་ད་copy of valid citizenship identity ད་དེ་ནང་ལུ་རང་གི་ཏེ་ངོ་སྤྲོད་ལག་ཁྱེར་ཨང་འདི་ཏེ་དེ་ནང་ལུ་ཕུལ་དགོ་པས་ཟེར་ཞུ་ནི་ལགས། དེ་ལས་valid trade license ཟེར་ད་རང་ཚོང་རྐྱབ་ཆོག་པའི་གི་ད་ཆོག་ཐམ་འདི་ཨིན་མས་ཟེར་ཞུ་ནི་ལགས། འདི་སྟོན་དགོ་པས་ཟེར་ཞུ་ནི་ལགས། དེ་ལས་estimates for civil works, quotations for machinery and miscellaneous ཟེར། ད་འདི་ང་བཅས་ར་བྱ་ཡི་ཁྱིམ་རྐྱབ་པ་ཅིན་ད་རང་གི་ཚོད་རྩིས་ཅིག་སྟོན་དགོ་པས་ལགས། ཁྱིམ་ནང་ལུ་མ་དངུལ་ཨ་ནེམ་ཅིག་འགྱོ་ནི་མས་ཟེར་མི་འདི། ད་འདི་དང་འཁྲིལ་བའི་གི་དེ་ལས་གཞན་ཅ་ཆས་འདི་ཚུ་ག་ཅི་ར་མཁོ་སྒྲུབ་འབད་ནི་རུང་འདི་ཚུ་ད་ཅ་ཆས་འདི་ཚུ་ག་ཏེ་ག་ཏེ་ལས་ས་གནས་ས་གོ་ད་ཚོང་ཁང་འབད་བ་ཅིན་ཚོང་ཁང་ག་ཏེ་ལས་ཏེ་རང་རང་སོ་སོ་གི་འདི་ཏེ་མཁོ་སྒྲུབ་འབད་ནི་ན་འདི་གི་མིང་འདི་ཚུ་ཚོང་ཁང་གི་མིང་འདི་ཚུ་བཀོད་དེ་གི་སྦེ་ཏེ་བྱིན་དགོཔ་འདུག་ཟེར་ཞུ་ནི་ལགས། དེ་ལས་ལྔ་པ་ནང་ལུ་ག་ཅི་འདུག་ཟེར་བ་ཅིན་ownership certificate of the land lease agreement ཟེར་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ར་བྱ་གསོ་སྐྱོང་ཁང་གི་ད་ཁྱིམ་འདི་རང་གི་ས་ནང་ར་འབད་ནི་ཨིན་ཟེར་བ་ཅིན་ད་འདི་ཏེ་རང་གི་བདག་དབང་ཡོད་པའི་གི་ཁྲམ་ཅིག་ཏེ་རང་གི་ས་གི་ཁྲམ་ཅིག་ཕུལ་དགོ་པས་ཟེར་ཞུ་ནི་ལགས། ད་ཚོང་འདི་རང་གི་ས་ནང་ལུ་མེན་པར་ཏེ་རོགས་ཀྱི་ས་ནང་ལུ་རྐྱབ་ནི་ཨིན་ཟེར་བ་ཅིན་ག་གི་ས་གུ་རྐྱབ་དོ་ག་ཏེ་ཁོ་དང་གཅིག་ཁར་ལུ་དེ་ལས་རང་གིས་འདི་ནང་ལུ་གན་རྒྱ་ཅིག་བཟོ་སྟེ་གི་སྦེ་ཏེ་ཡི་གུ་ཅིག་ཕུལ་དགོཔ་འདུག་ཟེར་ཞུ་ནི་ལགས། ད་དྲུག་པ་ནང་ལུ་བཟུམ་ཅིག་འབད་བ་ཅིན་technical assessment from Dzongkhag or Thromde ཟེར། ད་རང་གིས་ད་རིས་བྱ་གསོ་སྐྱོང་ཁང་ནང་ལུ་ད་ཚོང་འབྲེལ་འདི་ནང་ལུ་འབད་ནི་ཨིན་ཟེར་བ་ཅིན་ད་སོ་ནམ་དང་འབྲེལ་བའི་ཚོང་ཨིན་ཟེར་བ་ཅིན་ད་སོ་ནམ་འགོ་དཔོན་འདི་ཚུ་ཡང་ད་ཁོང་གི་ཁ་ཐུག་ལས་སྦེ་འདི་ནང་ལུ་ཉོ་མི་གི་ཡི་གུ་ཅིག་ད་ཁོང་གི་ས་གོ་ནང་ལུ་ག་དེ་སྦེ་འདུག་ག་འདི་ཚུ་ལེགས་ཤོམ་སྦེ་ཏེ་དབྱེ་ཞིབ་རྐྱབ་སྟེ་གི་སྦེ་ད་ཁོང་གི་ཁ་ཐུག་ལས་འདི་ནང་ལུ་ཉོ་མི་གི་ཡི་གུ་ཅིག་ཡང་ཏེ་དགོཔ་འདུག་ཟེར་ཞུ་ནི་ལགས། ད་མཇུག་ར་technical clearance from the relevant agencies ཟེར་ད་གཞན་དང་གཞན་ད་འདི་ནང་ལུ་དགོ་པའི་གི་ད་སྐྱིན་འགྲུལ་ལེན་པའི་གི་སྐབས་ལུ་ཡིག་ཆ་འདི་ཚུ་ད་སོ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 ་ག་ཅི་དགོཔ་ཡོད་རུང་ཁོང་གིས་འབག་ཤོག་ཟེར་བ་ཅིན་ད་འདི་ཚུ་འབག་དགོ་པའི་གི། ལགས་སོ། ད་མཇུག་ར་ལོག་སྟེ་ཚར་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ད་Economic Stimulus Program ལགས། ཏེ་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྦེ་ད་Concessional Credit Line སྐྱེད་ཕབ་ཆ་གི་ད་སྐྱིན་འགྲུལ་བྱིན་མི་གི་ནང་ལུ་ད་གཙོ་བོ་ར་འདི་ནང་ལུ་ད་ང་བཅས་ར་ཞུ་ཡིག་བཙུགས་པའི་གི་སྐབས་ལུ་ད་ཞུ་ཡིག་ནང་ལུ་རེ་རེ་བཞིན་དུ་སྦེ་ག་དེ་སྦེ་བཀང་དགོཔ་ཨིན་ན་ད་འདི་ཚུ་གི་སྐོར་ལས་ང་བཅས་ནཱ་ལས་མར་ཕུལ་ཡི་ཟེར་ཞུ་ནི་ལགས། ད་སྐྱིན་འགྲུལ་འདི་ད་རིས་ང་བཅས་ར་ཏེ་དངུལ་ཁང་ག་ར་ནང་ལས་ཐོབ་ཟེར་ཞུ་ནི་ལགས། དེ་གིས་མ་དོ་བར་ད་ང་བཅས་ར་ཏེ་ཉེན་བཅོལ་གྱི་ཡིག་ཚང་ད་RICBL དང་ཏེ་Bhutan Insurance Limited ནང་ལས་ཡང་ཏེ་ཐོབ་ཚུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཞུ་ཡིག་འདི་ཏེ་དངུལ་ཁང་ག་ཏེ་འགྱོ་རུང་ད་ཞུ་ཡིག་འདི་གཅིག་ར་ཨིན་ཟེར་ཞུ་ནི་ལགས། ཨིན་རུང་མེན་རུང་རང་རང་སོ་སོ་གི་དངུལ་ཁང་གི་ད་འདི་ནང་ལུ་ཁོང་ར་གི་ངོ་རྟགས་འདི་ཚུ་ཡར་ལས་མར་སོ་སོ་འོང་ལགས། དེ་འབདཝ་ད་ལུ་ཞུ་ཡིག་ནང་ལུ་ད་རང་གི་ཁ་གསལ་སྙན་ཞུ་ཕུལ་དགོཔ་འདི་ཚུ་འདི་ག་ར་ཅོག་འཐད་ཟེར་ཏེ་ཁོང་གི་ཁ་ཐུག་ལས་དེ་སྦེ་ར་སླབ་སྟེ་འོངམ་ལས་བརྟེན་ཏེ་གིས་སྦེ་ཏེ་ང་གིས་ནཱ་ལས་མར་ཏེ་དེ་སྦེ་ཞུ་དོ་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། དུས་ཅི་གནམ་ལོ་ཤིང་འབྲུག་འདི་གི་ལོ་ལུ་གཞུང་གྲྭ་ཚང་གི་དབུ་འདྲེན་གྱི་ཐོག་ལུ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་འབྲུག་ལོ་དུས་མཆོད་ཟེར་ང་བཅས་ར་གི་དཔལ་ཡེ་ཤེས་མགོན་པོ་གི་ཆོ་ག་གི་སྒོ་ལས་སྦེ་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་སྦོམ་ཅིག་དང་པ་ཕར་སྤུ་ན་ཁ་ལུ་ཉིནམ་བདུན་གནང་ཡི། དེ་ལས་ང་བཅས་ནཱ་བཀྲ་ཤིས་རྫོང་གི་རྟེན་འབྲེལ་ཐང་ནང་སྦེ་ཉིནམ་ལྔ་འབད་མི་ཅིག་གནང་ཡི། ད་ང་བཅས་ས་མཚམས་ཁ་ལུ་དོ་རུང་འབྲུག་ལོ་དུས་མཆོད་དུས་ཅི་ཚར་གཅིག་གནང་ཚུགས་པ་ཅིན་ཟེར་ཏེ་ད་ང་བཅས་མར་ཕུན་ཚོགས་གླིང་བསང་གཏོར་དཔལ་རི་ས་གོ་ནང་ལུ་སྦེ་འབྲུག་ལོ་དུས་མཆོད་ཅིག་གནང་ནི་སྦེ། དེ་ཡང་གུ་རུ་རིན་པོ་ཆེ་གི་ལུང་བསྟན་ནང་ལུ་ང་བཅས་ར་གི་གནམ་ལོ་2030འདི་ལྕགས་ཁྱི་གི་ལོ་ཕོགཔ་ཨིན་པས། ཨ་ནི་ནང་ལུ་འཛམ་གླིང་ནང་དམག་ཆེན་སྦོམ་སྦེ་འབྱུང་ནི་གི་ཉེན་ཁ་ཡོད། ཨ་ནི་དམག་ཆེན་གྱི་འཇིགས་པ་འདི་བཟློག་ནི་གི་བཟློག་ཐབས་འདི་དུས་ཅི་གི་ཤིང་འབྲུག་གི་ལོ་ལུ་མཛད་ཚུགས་པ་ཅིན་བར་ཆད་འདི་ཚུ་བཟློག་ཚུགས་ཟེར་ལུང་བསྟན་ཡོད། ཨ་ནི་ལུང་བསྟན་འདི་དང་འཁྲིལ་ཏེ་སྦེ་གནམ་ལོ་2030གི་བར་ཆད་འདི་ཚུ་བཟློག་ནི་གི་ཐབས་ལུ་གཙོ་བོ་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་ད་རེས་ཕུན་ཚོགས་གླིང་དང་ས་གོ་ཨ་ནི་ཚུ་ནང་ལུ་འབྲུག་ལོ་དུས་མཆོད་བཏང་ནི་སྦེ་ཐག་བཅད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབད་ནི་འདི་གིས་ང་བཅས་ར་ག་ར་གིས་དེ་ནང་ལུ་ཐུགས་སྨོན་དང་སྙན་དར་འདི་ཚུ་གནང་སྟེ་སྦེ་མཛད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། བུམ་ཐང་ཆུ་སྨད་ཆོས་སྡེ་སྤུངས་གྲྭ་ཚང་ནང་ལུ་ཏང་རིན་པོ་ཆེ་དབུ་བཞུགས་ཐོག་བླ་སྤྲུལ་མཁན་སློབ་དགེ་འདུན་འདུས་པ་ཡོངས་ཀྱིས་རྒྱལ་བ་ལྷ་ལས་བབས་པའི་དུས་ཆེན་རང་ཟླ་9པའི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལུ་སྤྱིར་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་ཤིང་གང་ན་སུ་བཞུགས་པའི་སྐྱེས་ཆེན་རྣམས་ཀྱི་སྐུ་ཚེ་བརྟན་པའི་ཕྱིར་དང་དུས་ངན་ལྕགས་ཁྱིའི་འཇིགས་པ་ཞི་ཐབས། ལྷག་ཏུ་དཔལ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་སྲསམོ་ལྕམ་སོགས་ཀྱི་སྐུ་ཚེ་བར་ཆད་བཟློག། ཐུགས་ཀྱི་བཞེད་དོན་ལྷུན་གྱིས་གྲུབ་ཅིང་དབང་ཕྱུག་རྒྱལ་བརྒྱུད་ཀྱི་བསྟན་པ་ཡུན་དུ་གནས་ཏེ་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་སྦྱིན་བདག་ཕོ་མོ་རྣམས་ཀྱི་རྐྱེན་ངན་བར་ཆད་བཟློག་པའི་ཆེད་དུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་རྒྱལ་སྤྱིའི་སྐུ་རིམ་ཕུར་པའི་སྒྲུབ་མཆོད་དང་གེ་སར་གསོལ་སྒྲུབ་ཆེན་མོ་སོགས་གནང་ནི་དང་འབྲེལ་ཚེས་20ལས་22ཚུན་ཉིན་གྲངས་གསུམ་གྱི་རིང་ལུ་གླིང་བྲོ་བདེ་ཆེན་རོལ་མོ་གེ་སར་གྱི་སྐུ་འཆམ། 22རྒྱལ་བ་ལྷ་ལས་བབས་པའི་དུས་ཆེན་དང་འབྲེལ་གུ་རུ་མཚན་བརྒྱད་ཀྱི་སྐུ་འཆམ་མཇལ་ཁ་དང་ཚེ་འདས་གཤིན་པོ་ཚུ་གི་མིང་བྱང་གསལ་གནང་ནི་དང་མི་མང་ལུ་བཀའ་དབང་གནང་ཐོག་ལས་གྲོལ་ནི་ཨིནམ་ལས་དད་ལྡན་ཚུ་དུས་ཐོག་ཏུ་ཐུགས་སྨོན་གནང་བ་དང་སྐུ་འཆམ་མཇལ་བར་བྱོན་གནང་ཟེར་རྒྱུན་ལས་ཡིག་ཚང་གིས་ཞུ་བ་ཕུལཝ་ཨིན་མས། ཀྲོང་གསར་རྫོང་ཁག་ཏང་སྲིད་ཀྱི་རྒེད་འོག་བདག་སྐྱོང་དང་དཔྱོད་ལྡན་གྱི་བསམ་པ་ལྷུན་གྲུབ་བསྐྱེད་ཚོགས་ཀྱི་འགོ་འདྲེན་ཐོག་སྤྱིར་མཁའ་ཁྱབ་ཀྱི་སེམས་ཅན་ཐམས་ཅད་ཀྱི་དོན་ལུ་དམིགས་ཏེ་རང་ཟླ་9པའི་ཚེས་19ལས་23ཚུན་དཔྱོད་ལྡན་གྱི་མཆོད་རྟེན་ནང་ལུ་སྒང་སྟེང་དགོན་པ་ལས་མཁན་ཆེན་གྱིས་དབུ་གཙོས་དགེ་སློང་ཞལ་གྲངས་60དང་དཔྱོད་ལྡན་རྗེ་གི་དགེ་སློང་ཞལ་གྲངས་30དེ་ཅིག་གིས་ལོ་ལྟར་གནང་སྲོལ་ཡོད་པའི་བསམ་པ་ལྷུན་གྲུབ་ཀྱི་སྨོན་ལམ་གནང་ནི་དང་22རྒྱལ་བ་ལྷ་ལས་བབས་པའི་དུས་ཆེན་ལུ་སྒང་སྟེང་སྤྲུལ་སྐུ་རིན་པོ་ཆེ་དབུ་བཞུགས་མཛད་དེ་རྟ་ཕྱག་ཁྱུང་གསུམ་གྱི་དབང་གནང་ནི་ཨིནམ་ལས་བསམ་པ་ལྷུན་གྲུབ་བསག་ནི་གི་ཐུགས་འདོད་ཡོད་མི་ཚུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་དད་ལྡན་སྦྱིན་བདག་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་ག་ར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་778་856་དང་17616813ཡང་ཅིན་1792362་ནང་ལུ་འབྲེལ་བ་འཐབ་གནང་ཟེར་མས། ཆོས་འཁོར་གཞི་ཚོགས་ཀྱི་འགོ་འདྲེན་ཐོག་ལུ་རང་ཟླ་9པའི་21ལས་25ཚུན་ཉིན་གྲངས་ལྔའི་རིང་ལུ་དགེ་བསྙེན་ཁག་བཀྲ་ཤིས་བདེ་ལྡན་གླིང་གྲྭ་ཚང་ནང་ལུ་སྦེ་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་མཆོག་སྤྲུལ་འཇམ་དཔལ་བསྟན་པའི་འཁོར་ལོའི་དབུ་བཞུགས་ཐོག་དགེ་འདུན་ཞལ་གྲངས་30ལྷག་ཙམ་གྱིས་འཇའ་ཚོན་གཏེར་བྱོན་དཀོན་མཆོག་སྤྱི་འདུས་ཀྱི་སྒོ་ལས་ཚོགས་འབུམ་བསགས་གནང་ནི་ཨིནམ་ལས་དེའི་སྐབས་ལུ་དད་ལྡན་ཡོངས་ཀྱིས་གསོལ་ཚོགས་རེ་དྲང་འདོད་ཡོད་པ་ཅིན་དབུ་འཛིན་འཇིགས་མེད་ཆོས་རྒྱལ་དང་གཅིག་ཁར་17772268ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་9པའི་གི་22རྒྱལ་བ་ལྷ་ལས་བབས་པའི་གི་དུས་ཆེན་དང་འབྲེལ་སྤ་རོ་རྫོང་ཁག་རྡོ་དཀར་རྒེད་འོག་ཕུག་གྲུ་དགོན་པ་ལུ་མར་མེ་འབུམ་གྱི་སྡེ་ཚན་གྱིས་སྦེ་སྦྱིན་བདག་མཛད་ཐོག་ལས་སྦེ་ལོ་ལྟར་ཕུལ་སྲོལ་ཡོད་པའི་གི་དཔལ་ཆེན་རྡོ་རྗེ་ཕུར་པའི་གི་མཐོང་གྲོལ་ཆེན་མོ་དང་དགོན་པ་འདི་ནང་ལུ་བཞུགས་ཡོད་པའི་གི་ནང་རྟེན་བྱིན་ཅན་འདི་ཚུ་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་མང་ཡོངས་བྱོན་གནང་ཟེར་ཞུ་ནི་དང་གཅིག་ཁར་ཁ་གསལ་གྱི་དོན་ལུ་17759332ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དཔལ་འབྲུག་པའི་ལོ་འཁོར་ལྷན་ཚོགས་ཐེངས་10པ་འདི་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་1ཚུན་ཚོད་ནེ་པཱལ་འབྲུག་ཨ་མི་ཏཱ་བྷ་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དུས་སྟོན་ལས་རིམ་བརྩི་སྲུང་ནང་ལུ་བཅའ་མར་གཏོགས་འདོད་ཡོད་མི་ཚུ་གིས་འཛིན་སྐྱོང་དང་འབྲེལ་བའི་བཅའ་སྒྲིག་གི་དོན་ལུ་ཐོ་བཀོད་ངེས་པར་དུ་མཛད་དགོ་ཟེར་ཨིནམ་ད་ཐོ་བཀོད་དེ་སྤྱི་ཟླ་12པའི་སྤྱི་ཚེས་1གི་ནང་འཁོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17357388 དང་17118600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ annualdrukpacouncil@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་མི་མང་ལུ་བརྡ་འཕྲིན་སྤེལ་ནི་འདི་ཡང་བསམ་གྲུབ་ལྗོངས་མཁར་གྱི་ཁྲོམ་སྡེ་ཚོགས་སྡེ་མ་བརྩི་བར་གཞན་ཐིམ་ཕུག་ཕུན་ཚོགས་གླིང་དང་དགེ་ལེགས་ཕུག་གི་ཁྲོམ་སྡེ་ཚོགས་སྡེ་ཚུ་གི་ད་ལྟོའི་འཐུས་མི་ཚུ་ཡི་ལོ་ལྔའི་གནས་ཡུན་འདི་སྤྱི་ལོ་2026སྤྱི་ཟླ་ལྔ་པའི་ནང་ལུ་ཚང་ནི་ཨིནམ་ད་འབྲུག་གི་རྩ་ཁྲིམས་ཆེན་མོ་དང་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དགོངས་དོན་དང་འཁྲིལ་འབྲུག་གི་བཙག་འཐུ་ལྷན་ཚོགས་ཀྱིས་གོང་འཁོད་ཁྲོམ་སྡེ་གསུམ་ནང་ས་གནས་གཞུང་བཞི་པའི་བཙག་འཐུ་གོ་རིམ་དང་པ་འདི་སྤྱི་ལོ་2026ལུ་འགོ་འདྲེན་འཐབ་ནི་ཨིན་པས། བཙག་འཐུའི་ནང་བྱ་སྟབས་མ་བདེཝ་ག་ནི་ཡང་མ་ཐོན་པར་བཅའ་མར་གཏོགས་ཚུགས་ནི་གི་དོན་ལུ་ད་ལྟོ་ལས་གྲ་སྒྲིག་འབད་ནི་འགོ་བཙུགས་ཏེ་སྤྱི་ལོ་2025སྤྱི་ཟླ་ལྔ་པའི་སྤྱི་ཚེས་30ལུ་དང་ཡང་ན་དེའི་སྔ་གོང་ལས་མཇུག་བསྡུ་དགོ་པའི་དྲན་གསོ་ཕུལཝ་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཇའི་པྲ་ཀཱཤ་ཨེ་སོ་སི་ཨེཊསི་ལི་མི་ཊེཌ་གིས་སྦེ་སྤྱི་ཟླ་11པའི་སྤྱི་ཚེས་19ལས་ས་གནས་ཚེར་སྒོམ་ལུ་ཉིན་མ་ཆུ་ཚོད་12དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་དེ་ལས་ཕྱི་རུ་ཆུ་ཚོད་5ལས་6ཚུན་ཉིནམ་རེའི་ནང་ལུ་རྫས་བམ་གྱི་ལཱ་ཚར་གཉིས་རེ་འབད་ནི་ཟེར་ཨིན་མས། ལཱ་འདི་འབད་བའི་སྐབས་ལུ་སྣུམ་འཁོར་དང་འགྲུལ་པ་ཚུ་རྒྱུན་འགྲུལ་འཐབ་ནི་ལས་བཀག་བཞག་ནི་དང་དེ་ཡང་ཟླ་ངོ་བཞི་དང་ཡང་ན་ལཱ་ག་འགྱོ་མི་འདི་ལུ་རག་ལས་འོང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་15གི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཇིག་རྟེན་དབང་ཕྱུག་ཚོགས་པའི་འགོ་འདྲེན་ཐོག་སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་མཆོག་གིས་གཙོས་པའི་འཕགས་པའི་དགེ་འདུན་རྣམས་སྐུ་ཚེ་ཞབས་པད་བརྟན་ཐབས་དང་དྲིན་ཅན་ཕམ་གྱི་ཉིནམ་བརྩི་སྲུང་དང་བསྟུན་ལོ་ལྟར་གནང་སྲོལ་ཡོད་པའི་ལྷ་བབས་དུས་ཆེན་དང་འབྲེལ་རང་ཟླ་དགུ་པའི་ཚེས་22ལས་24ཚུན་ཉིན་གྲངས་གསུམ་གྱི་རིང་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དང་ཚོགས་ཀྱི་སློབ་དཔོན་སྐུ་བགྲེས་སློབ་དཔོན་རྡོ་རྗེ་རིན་ཆེན་གཉིས་ཀྱི་དབུ་བཞུགས་ཐོག་འཕགས་པའི་གནས་བརྟན་16གི་གསུང་ཆོས་དང་ཞབས་དྲུང་རིན་པོ་ཆེའི་སྒྲུབ་ཐབས་བཏང་ཐོག་ལས་ཞབས་དྲུང་གསོལ་འདེབས་དུང་སྒྲུབ་བསགས་གནང་ནི་ཨིནམ་ལས་དད་ཅན་སྦྱིན་བདག་དང་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཚོགས་པ་གིས་ཞུ་བ་འབདཝ་ཨིན་མས། ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་རེ་ཡོད་པ་ཅིན་17837738དང་17999959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིག་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིག་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་ཊེམ་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་ཀ་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་77663311དང་@SeoulCosmeticLove ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་14གི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་དགེ་སྤྱོད་ཀྱི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ད་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་20གི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་གྱི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་77716 ཀླད་ཀོར་177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1777252དང་774635_3གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, I'm Chuni Zukselden with the news in English in the headlines. His Majesty the King visits Gyalsung Academies in Samtse and Wangdue Phodrang. Affected farmers to receive crop and livestock compensation insurance from next year. And Bhutan men's cricket team to face UAE in opening match of T20 World Cup Asia sub-regional qualifiers. His Majesty the King visited the Gyalsung Academies in Jamtsoling Samtse and Khotokha Wangdue Phodrang, where His Majesty met with the Gyalsups of the inaugural Gyalsung training program. Announced on the 112th National Day of Bhutan in 2019, Gyalsung, Bhutan's national service, is a visionary initiative to empower Bhutanese youth and engage them in nation building. The program aims to enhance the security, peace, unity, harmony, and sovereignty of the nation by enabling youth to realize their potential and become productive citizens dedicated to the service of the Zao Sum. The National Council asked the Special Education Committee of the House to review two of the three recommendations presented today. The committee presented the review report on education-related legislation. The House accepted the recommendation on promoting policy coherence and coordination. It says there is a need for improved coordination between the Education Ministry and relevant institutions. But the other two recommendations, to enact comprehensive legislation and enhance implementation and monitoring mechanisms, required further review. The recommendations want Bhutan to prioritize the enactment of a formal Education Act and endorse and implement the National Education Policy 2024. Additionally, it also mentions establishing a dedicated body to oversee the implementation of the Education Policy Guidelines and Instructions, EPGI, and other strategic documents. གྲོས་འདེབས་ནང་ཨིན་པ་ཅིན་ཏེ་ངོ་མ་འདི་གསུམ། There are only three recommendations, or four if we include the section added to the first recommendation by the committee. I believe that just four recommendations will not be enough to address the significant challenges highlighted in the committee's findings. སྐབས་མ་ཚུགས་ཟེར་ཞུ་ནི་ཨིན། ཡང་ང་བཅས་ར་གི་ཤེས་རྟོགས་དང་ཞིབ་རྟོག་གི་སྡེ་ཚན་ནང་ལུ་གྲོས་འདེབས་གནམ་མེད་ས་མེད་ལེགས་ཤོམ་འདི་ཚུ་འདུག་ལགས། དེ་ནང་ལུ་ The committee's observations and findings highlight several important recommendations. However, as only four recommendations will be forwarded to the government, it would be helpful if the committee could incorporate key recommendations from the observations and findings sections. ནཱ་ལུ་གྲོས་འདེབས་འདི་ཚུ་ཡར་ཡོད་མི་འདི་ཚུ་ཡང་མར་ལུ་རྒཔོ་འདི་གིས་སྦེ་གཅིག་ཁར་སྦེ་ཕུལ་བ་ཅིན་འདི་ག་དེ་སྦེ་འཚམ་ག་ཟེར། Some members also suggested including separate recommendations on addressing challenges posed by merging schools. The committee will further review the recommendations for adoption next month. The education system has redundancies of policies and guidelines without an Education Act. Moreover, the National Education Policy has been in draft form for over a decade. This is Sonam Yuden for BBS News. The Health Ministry plans to acquire new diagnostic equipment and build a hospice facility for patients requiring long-term palliative care. Health Minister Thandi Wangchuk announced these plans in the National Assembly today while presenting the ministry's initiatives to improve health services in the country. The minister was presenting the ministry's report on implementation status, actions taken, and future plans for the resolutions passed by the first session of the fourth parliament. The government has submitted a proposal to the World Health Organization Country Office to procure an additional CT scan machine and an MRI system for the National Referral Hospital. The minister said the hospital's existing diagnostic equipment are insufficient for the increasing number of patients. ད་ཨ་ནི་འཕྲུལ་ཆས་འདི་ཚུ་ལངམ་སྦེ་མེད་པ་ལས་བརྟེན་ཏེ་ དང་པ། གཉིས་པ་ཚུ་ནང་ལ་ལུ་ཅིག་རྙིངམ་གནམ་མེད་ས་མེད་ཡར་སོང་། Firstly, such equipment is insufficient here, and as it is very expensive, we are unable to afford new equipment. Therefore, it hampers timely checkup and treatment. We are also worried about it. བྱིན་ནི་ལུ་ཏེ་ཐོ་ཕོག་སྟེ་ལ་ལུ་ཅིག་ཕར་འགྱངས་སྦེ་ལུས་ཌི་ལེ་སྦེ་ལུས་ཏེ་ཡོད། ད་ཨ་ནི་འབད་ནི་དེ་གིས་ཏེ་ང་བཅས་ར་འབད་རུང་དེ་གུ་ཚ་གྱང་ཡོད། The ministry will also be constructing a hospice facility in Thimphu for terminally ill patients. Hospice care or palliative care is provided to patients who are near the end of life and have stopped treatment to cure or treat their diseases. Speaking on actions taken on the resolutions passed by the first session of the fourth parliament, the minister said his ministry is proposing the district health officers or DHOs to carry out administrative works to ensure smooth healthcare services. The Good Governance Committee recommended Health Ministry to relieve healthcare professionals from administrative activities during the summer session of the parliament. ཏེ་ད་སི་ཨེམ་ཨོ་གིས་འབད་རུང་ཁོ་རའི་གི་ཏེ་ད་སྨན་བཅོས་ཀྱི་ལཱ་འདི་གུ། The chief medical officer or CMO will see the clinical functions and a public health officer will be responsible for public health initiatives and disease prevention. Therefore, for administrative related works, we will have DHOs in each district. དཔོན་ཅིག་ཚུ་ཏེ་བདག་སྐྱོང་དང་འབྲེལ་བའི་གི་ཕྱག་ལཱ་འདི་ཁོ་གིས་མཛད་ནི་སྦེ་ཏེ་ང་བཅས་ཀྱིས་ལམ་ལུགས་ཅིག་ཨ་ནི་སྦེ་བཟོ་ཡི་ཟེར་ཞུ་ནི་ལགས། In addition, the government plans to construct two new medical warehouses, one each in Samdrup Jongkhar and Paro, to mitigate any potential medical shortages. The minister said that the health ministry will work closely with relevant agencies and stakeholders to ensure effective delivery of healthcare services. For Sangay Chezom, this is Kinzang Lhaden, BBS News. The Agriculture and Livestock Minister will be implementing crop and livestock damage compensation insurance scheme from next year. The Agriculture and Livestock Minister proposed this today while presenting the action report on the National Assembly's previous resolution regarding a crop and livestock damage compensation trust fund. The proposed insurance scheme approved by the parliament is expected to ensure food security and self-sufficiency through enhanced agricultural productivity. In the last session in June this year, the National Assembly passed a motion to establish either a crop and livestock compensation trust fund or an insurance scheme to support farmers facing crop and livestock losses due to climate change and wildlife depredation. Presenting a report on the motion today, the minister said the ministry prefers an insurance scheme over a trust fund as it provides better financial protection for farmers and ensures timely compensation, among others. In contrast, the report says a trust fund can run out of money and does not push farmers to manage risks effectively. བློ་གཏད་མ་དངུལ་རྐྱངམ་ཅིག་སྦེ་ཊརསཊ་ཕཱནཌ་དང་ཨེན་ཌོ་མེནཊ་རྐྱངམ་ཅིག་སྦེ་འབད་བ་ཅིན། If we establish only a trust or an endowment fund, it will not be sustainable. We can either combine the two or establish the insurance scheme for sustainability. ཐུགས་བཞེད་གནངམ་འདྲཝ་ཅིག་འབད་བ་ཅིན་ཏེ་ཉེན་བཅོལ་གྱི་ལས་རིམ་འདི་ར་ཏེ་འདི་ཏེ་ང་བཅས་ར་ལུ་ཁེ་ཕན་སྦོམ་འོང་ནི་མས་ཟེར་དེ་གིས་སྦེ། While the majority of members supported the establishment of an insurance scheme, several members raised concerns about it. མི་སེར་འདི་ཚུ་ལུ། If the insurance scheme is established and fails to benefit farmers, it will be useless. Given the high premiums for insurance, will farmers be able to afford it? ཨིང་སྐད་ནང་འབད་བ་ཅིན་པི་རི་མི་ཡམ། ཏེ་ད་རེས་ཀྱི་ནང་ལུ་དངུལ་རྩིས་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་ག་དེ་སྦེ་ར་ཐོན་ཡི་ག། Considering the lack of support from the Finance Ministry in previous years, how are they going to provide assistance this time? What percentage of the insurance cost will be covered by the government? ཏེ་ཨ་ནི་ཉེན་བཅོལ་གྱི་འཐུས་འདི་ག་དེམ་ཅིག་རྒྱབ་སྐྱོར་གནང་ནི་ཨིན་ན། མཐར་འཁྱོལ་ཅན་ཅིག་དང་ཏེ་མི་སེར་ལུ་ཕན་རླབས། For any scheme to succeed, it is essential that all components are discussed with the farmers themselves. བློ་གཏད་ཀྱི་མ་དངུལ་ཨེན་ཌོ་མེནཊ་ཕཱནཌ་ཅིག་གཞི་བཙུགས་གནང་། Some members recommended implementing both mechanisms to maximize benefits for farmers. ལ་ལུ་ཅིག་ཏེ་དྲག་སྦེ་འབད་ཚུགས་མི་འདུག། ལ་ལུ་ཅིག་ཏེ་ད། While some farmers are thriving in agriculture, many are struggling. I believe the insurance scheme will only benefit those who can afford the premiums, whereas the trust fund will support those who cannot pay the insurance. ཏེ་དེ་ཚུ་གི་དོན་ལུ་སྦེ་ར་ང་བཅས་ར་གི་ཁ་ཐུག་ལས་བློ་གཏད་མ་དངུལ་ཅིག་ཟེར་ཏེ་ཞུ་བ་ཕུལ་དགོ་མི་གི་གནད་དོན་དེ་ཨ་ནི་ལགས། The Ministry of Agriculture and Livestock plans to initiate the scheme next year. Although the erstwhile Agriculture and Forest Ministry initiated the introduction of National Crop and Livestock Compensation Scheme since 2016, it could not be implemented due to limited budget. This is Deki Lhazom for BBS News. Dragon fruit is rapidly gaining popularity in the country, with its cultivation on the rise, as reported by the Integrated Agriculture and Livestock Census 2023. Mass cultivation has begun in several districts. Similarly, in Sarbang, a woman from Samtenling Gewog is among the newest farmers venturing into large-scale dragon fruit cultivation. Kabita Gurung began commercial vegetable farming in 2021 on 3 acres of state land under lease. However, due to a lack of market access and manpower shortages, she shifted away from vegetable farming this year. She turned to dragon fruit farming, which requires less labor, involves a one-time investment, and holds strong market potential. Dragon fruit ནང་འཛུལ་མི་འདི་ང་བཅས་ཧེ་མ་ལས་ར་ད་ཨེག་རི་ཀལ་ཅར་ལཱ་འདི་ཚུ་ཧེ་མ་འདི་ཚུ་ག་ར་འབད་ཚར། I was involved in large-scale chili farming previously, but there was no market for it. With the Gelephu Mindfulness City project starting, I saw an opportunity to invest in high-value agriculture. Dragon fruit is a one-time investment with a survival rate of 20 years. With proper care, it begins fruiting in just 8 months and it is a high-quality breed. ཏེ་ཨ་ནི་འདི་ཅིག་འདི་ཧའི་བི་རིཌ་ཝེ་རའི་ཊི། Kabita says wildlife conflicts and a shortage of labor are two major challenges the fruit growers face. ཏེ་ང་བཅས་ཀྱིས་ག་དེམ་ཅིག་སྦེ། If we can mitigate these issues by addressing elephants encroaching into our fields and have access to sufficient workers, we can scale up our farming. འབད་ཚུགས་ནི་མས་པ་ལགས། Kabita mentions that some of her plants have started bearing fruit and she expects her first commercial harvest next year. She has already established connections with high-end hotels and resorts in Thimphu, Paro and Punakha, who currently import dragon fruits from abroad. She planted the dragon fruits in March this year. Next year ང་གིས་ཕུརུ་ཊིང་ཐོནམ་ད་ལུ་འདི། Once the fruits begin to mature next year, we will try to sell them at a cheaper price compared to the ones in the market. We also plan to market it with proper packaging, including vacuum sealing for export. Vacuum seal འདི་ཚུ་ཡང་ག་ར་འབད་འབད། Kabita invested around 700,000 ngultrum to grow dragon fruit on an acre of land. She imported seedlings from Assam in India. The country harvested about 4 tons of dragon fruits last year, with Samdrup Jongkhar and Mongar producing the largest amount of the fruit. For Karma Wangdi in Sarpang, Phub Khyem, BBS News. Some 35 construction professionals of Trashigang and Trashiyangtse were provided basic occupational health and safety training. This is to create safety awareness and minimize worksite accidents. The Construction Association of Bhutan and the Department of Labour organized the training, which ended today. More often than not, worksite accidents happen due to recklessness and lack of safety measures. According to the Department of Labour, the number of mishaps is increasing annually and most of them go unreported. So, a 4-day training was conducted to help workers and supervisors recognize workplace hazards and to help prevent accidents, injuries, and illnesses. They were also trained on how to report accidents and respond to emergencies. Our workers, like our labor officers and inspectors, safety officer or construction officers, supervisor who are trained today will join together with us and will jointly supervise and monitor our the construction quality and also the safety of the constructions. ཧེ་མ་འདི་ང་བཅས་ཀྱིས་འདི་ཧེལ་མེཊ་དང་སེཕ་ཊི་བུཊ་གི་རྐྱངམ་ཅིག་དང་སེཕ་ཊི་མེ་ཞརསི་ཨ་ནི་རྐྱངམ་ཅིག་ཨིན་ཟེར་སླབ་སྦེ་ཤེས་ཅི་པ་ལགས། དེ་འབདཝ་ད་ཨ་ནི་བཟུམ་མེན་པས་ལགས། Whenever I thought about safety, I only imagined boots and helmets. But now I realize it is so much more than that. I have learned about the different components of safety, how to prevent accidents, and how to respond during emergencies. ང་བཅས་ཀྱི་སའིཊ་ནང་ཨེག་སི་ཌེནཊ་འགྱོ་རུང་ར་ཨེམ་བུ་ལེནསི་མ་ཡོད་པ་ན་གི་ན་ཏེ་ག་ཅི་ར་ང་བཅས་ཀྱིས་ཨ་ནི་འབད་དགོ་པས་ན་ཨ་ནི་འདི་ཚུ་པུ་ར། Besides, the participants were sensitized to comply with regulations and avoid legal risks and financial losses. ད་ད་ལས་ཕར་ང་བཅས་ས་ཁོངས་ནང་ལུ་ཨ་ནི་ཚུ་མ་འབད་དྲགས་ཅིག་འབད་བ་ཅིན་ད་བརྒྱ་ཆ་ལས་འབད་བ་ཅིན་ཧ་ལམ། If there are no safety measures at the site, 90% of the risk falls on the contractor. First, we are liable for penalties, and second, if an accident happens, we have to cover all the financial losses. བྱུང་པ་ཅིན་ཏེ་ག་ར་ང་བཅས་ཁག་འབག་གིས་འབད་དགོ་པས། ཨ་ནི་བཟུམ་གནམ་མེད་ས་མེད་ཉེན་ཁ་འདི་ཚུ་ག་ར་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི་ལགས། The Construction Association of Bhutan and the Department of Labour provided such training to about 500 people from across the country since July this year. For Sonam Dargay in Trashigang, this is Kinzang Lhaden, BBS News. Bhutan's strength lies not in its economy or technology, but in its unique culture and traditions. This soft power has made Bhutan one of the world's most sought-after tourist destinations. However, with increasing risks of cultural dilution, preserving these traditions has become more crucial than ever. The people of Laya understand this as they continue to uphold and protect their rich cultural heritage. Young hands are hard at work. It was during the recent Royal Highland Festival. These students are making the conical hat of Laya, known locally as a zhamu. It is a distinctive traditional headgear worn by the women here. Made from bamboo and decorated with unique patterns, the hat features a pointed top and a wide brim. It is not just a practical accessory for protection against the harsh mountain climate, but also a cultural symbol reflecting the identity and heritage of the people here. The zhamu is paired with the traditional woolen dress, completing the unique attire of this highland community. They are learning to weave as part of the Upshift program. It takes about 3 days to make one, but the time may vary depending on the skill of the weaver and the complexity of the design. Elders believe that the hat was designed along with other attires of Layap's by Guru Rinpoche in the 8th century. The main reason I took an interest in weaving the hat is its connection to Laya's unique culture and its growing popularity. However, only two individuals in our community still have the knowledge of weaving these hats. This made me worry about the possible decline of this tradition in our community. Hat weaving is quite interesting as it allows us to explore different designs and learn new techniques. Perhaps because it's such an integral part of our culture, I feel a sense of pride and growing interest in learning this craft. We sell each hat for 6,000 to 7,000 ngultrum. I often tell my students that losing our culture is akin to losing our identity as a nation. I constantly remind them of its importance and provide all the necessary support to preserve it. As a result, our children are also showing keen interest, keeping this concern close to their hearts. 49-year-old Chimi Dem is passing down the art of hat weaving to younger generations, ensuring this unique tradition is preserved for the future. Children are showing interest in learning hat weaving. I currently have eight students and four of them have already mastered the craft. It makes me happy to see young people coming forward to learn. As a trainer, I feel proud watching them embrace their tradition with enthusiasm. There is no dearth of customers. They said it is difficult to meet the demand in the Gewog. As modernization reaches this remote hamlet, preserving culture must remain a priority. For Changa Dorji in Gasa, this is Tanden Phuntsho for BBS News. The Bhutan senior men's cricket team is in Qatar for the ICC Men's T20 World Cup Asia Sub-Regional Qualifier B. Bhutan will face the United Arab Emirates in the opening match tomorrow. Prior to arriving in Doha, the team played three practice matches in Greater Noida, Uttar Pradesh, India. The qualifier features seven teams. Hosts Qatar, Bahrain, Bhutan, Cambodia, Saudi Arabia, Thailand and the UAE. The top two teams from Qualifier B will advance to the regional final. This tournament is part of the qualification pathway for the 2026 ICC T20 World Cup, which will be co-hosted by Sri Lanka and India. A reminder of the headlines now. His Majesty the King visits Gyalsung Academies in Samtse and Wangdue Phodrang. Affected farmers to receive crop and livestock compensation insurance from next year. And Bhutan men's cricket team to face UAE in opening match of T20 World Cup Asia Sub-Regional Qualifiers. In the weather forecast from the National Center for Hydrology and Meteorology, partly cloudy weather is expected over the country, with gusty wind likely over a few places in the northern and western parts of the country during the next 3 days. That is all from the newsroom. For more updates, visit bbs.bt and our social media pages. Thank you for joining us. Take care and bye-bye. The Election Commission of Bhutan informs the general public that, with the exception of the Thromde Tshogde of Samdrup Jongkhar, the incumbent members of the three Thromde Tshogdes in Thimphu, Phuentsholing and Gelephu will be completing their 5-year term in May 2026. In accordance with the provisions of the Constitution of the Kingdom of Bhutan and the Election Act of the Kingdom of Bhutan 2008, the ECB will be conducting the first phase of the fourth local government elections for the above three Thromde Tshogdes in 2026. The ECB urges all aspiring individuals to initiate and complete requirements on or before 30th May 2025, well in advance, for smooth participation in the elections. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours, or you may log on to www.bbs.bt. The Royal Institute of Management announces and invites the applications for University of Canberra MBA program under the Royal Government of Bhutan Scholarship 2025 intake for the civil servants at the Royal Institute of Management, Thimphu. The admission portal for MBA 2025 intake will remain up till 31st of December 2024. So prospective students may visit the RIM website at www.rim.edu.bt or contact Karma Tshomo at 1792 1835 during office hours. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. The Bhutan Broadcasting Service is pleased to announce that the Viva Voce for the post of 5 radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Good evening and welcome to the program. Today we are tackling a topic that's increasingly impacting young people and families worldwide, cyberbullying. With the rise of social media, online harassment has become common, making it more important than ever to understand the risks and solutions. To shed light on this issue, we have social media influencer Namgay Zam and Sonam Tshering, Associate Professor from the Jigme Singye Wangchuck School of Law. Thank you so much for joining us. To begin with, Namgay Zam, you have been cyberbullied. Can you share us the story? Yes, I think everywhere in the world, actually, there's also research that shows that when you are a woman and you have a large following on social media, you tend to get more harassed online than men. And I've had How many followers you have? Now it's about 97,000 on Facebook, and I have about 50-something on Instagram. And I don't get so much of that on Instagram because there was more degree of control. Like, I could make sure, you know, I could put off comments way before Facebook started it. So then on Facebook, I think for me, it was really at the time of my defamation suit. Anytime I would take a controversial stand. Which platform were you cyberbullied on? Facebook. Facebook, a lot. Right. So even now, to this day, my Facebook, you can't message me on my page because that's a protective mechanism that I have for myself in place. Because I would get, now if you would ask me, the kind of messages that would come through really were sexual assault threats, also a threat to my life. Like, people would just send me very graphic details of how they would want to stab me with a knife if they met me on the streets, what they would want to do to me physically. So in very graphic detail. So that is the extent, I mean, I would never wish this on anybody, but that is the kind of harassment that I faced online. What impact do you think it had on you? There's definitely, no matter, everybody tells you grow a thick skin, you know, like as if it's so easy. Like once you have thick skin, it's like your heart dies or something, and then you don't feel any pain, you don't feel any fear. But really, there's a bit of trauma. Like even to this day, I get, like, you know, if I'm walking outside, I always take this extra precaution. I have something in my hand. Everybody's watching you, huh? I know, yeah. It's like, then I check if my doors are locked when I'm inside the car, or I'm just very hyper vigilant. And apparently this is a result of having undergone certain situations. And hypervigilance is also a sign of mental, I don't want to say illness, but it's really an impact of that. Like, I'm very hypervigilant as a result of these things. Did you seek medical help? Not really, because I'm aware of this, that I'm acting in a manner that may not be considered normal for most people. But it didn't get out of hand. Or any legal help? Not so much. No, I didn't really have to. I think there was this one point. It wasn't online harassment, but it happened when I was at BBS. Like, there was a caller who, it was a call of sexual nature when I was doing a live program. That was the only time I think I sought help from the police, and they were very helpful at that point because I was obviously mentally distressed by that issue. But I think this happens when you're on a public platform. And like I said, women tend to get more of this than men, and it's backed by research. Why do you think so? Women are more harassed. It's always a power dynamic, right? Like, women are seen as easy prey. Like, a man won't go after a man. Like, even if this panel goes really badly, they'll probably attack me. Like, it's my fault and not, like, the fault of you two because y'all are privileged men, you see? Like, it's patriarchal, it's power dynamics, it's that mostly. Did it inspire you to speak out about cyberbullying? Of course, I think I've always been very outspoken about it, and even to this day, I feel very strongly about it because of my own experience and what it could result in. Like I said, for me, it's hypervigilance, but really it puts you through mental anguish, you get afraid, right? You worry for your loved ones, not only about yourself. So it really does put you in that position, so I can really empathize, and I would really advocate for this. How did your friends, family members help you? Did they help you in any way? No, I mean, my closest friends would always be like, "Would you need a friend to go with you anywhere? Is there any way that we can help?" And it's also because I reached out to certain friends, and certain friends were very intuitive and very empathetic, and I'm so grateful for their friendship because even without me asking, they knew that I may need something, you know, from them, some kind of help. And would you want us to come and stay with you? Are you feeling unsafe? So there were friends who reached out and would say these things. So I'm very grateful for that kind of friendship in my life, yes. How do you stay so motivated, still after being, you know, cyberbullied and all those negative comments? I think it's because I'm so empathetic by nature that I don't want somebody else to experience this. I think that is my biggest motivation. If there is any way that I can prevent this from happening to somebody or educate somebody to protect themselves better online, I would do it because I wouldn't want them to experience what I experienced. Sonam, can you give us a brief overview of the cyberbullying landscape in the country? I think I have not done studies to actually see the extent, yeah, extent of cyberbullying, but I think definitely I would say that it could be increasing. I just looked at number of mobile users in the country. And if I give you a number, from 2021 till 2024 October, police recorded 28 cases. I don't know if that is high or low. So if you look at the number of mobile users in the country, the vulnerability would be very high. One, because I think after the COVID, in the name of COVID, we went on technology as a means to educate children. And I think that is where we have, a lot of us have unintendedly exposed our children to cyber without, you know, giving them the opportunity to learn about risks, because everybody was forced to use technology, and children as young as 5 years, 6 years were, you know, given tablets, mobile phones. And then I think that is how a lot of teenagers got into TikTok and all of those, not realizing the risk factors, I think. And that would probably mainly because I think as a nation we fail to have the holistic approach in terms of policies to prevent these kind of things. We have let it happen as it is, and even today we don't have. And we don't have a social media policy, particularly on cyberbullying in the country, if you look at that perspective. So that means a lot of individuals, young people, if you look at the research, teenagers are the most affected people when they are on social media, because they are at experimenting age, they are at the curiosity age, which could also mean they are much more vulnerable to cyberbullying, because, you know, which means they could be, the bullies could also be, you know, at similar age, who doesn't understand the consequences of bullying, and they think it's a fun to, you know, post some comments or, you know, criticize people, or, you know, just now with artificial intelligence coming in, you have apps to, you know, replicate people and make their photos, you know, circulate and say that they are the ones. So I think this is a very high magnitude. I think if we are not late, we are not early. I think it is timely now. It is a time that our politicians, lawmakers really need to prioritize these areas. We know that there are other important aspects, but if you look at the small population of Bhutanese young people who are vulnerable, there are hardly any programs in the schools that, you know, advocates on cyberbullying or cyber security or risk. If you look at Code Monkey, for example, it's made as a mandatory course in all schools. Why can't we have another session, you know, attached to that and say that, and that what are the risks of access to internet? Yeah, so basically learning how to operate computers and all of those. So basically they are taught how to use technology, but they are not taught, digital. They are not taught how to avoid risks and what are the risks of being online. I think they are unchecked. And if you look at Australia, very, very recently, they're planning to ban, right? They banned, actually. The law has come into effect. And that is a way we really need to look at, because today people think that, you know, watching YouTube at home, the teachers send, you know, homeworks on mobile phone and say that, "Okay, watch this on YouTube, do this one online." And they think that is a use of technology. I would argue that is not the way. There are other ways to educate people on the, one is to, you know, first educate them on the risk factors, vulnerabilities of being online all the time. So you are saying that's not happening? That's not happening. Definitely, I think very, very rarely. You also wrote in one of your opinions saying that the Information, Communications and Media Act does not fully protect our youth from cyberbullying. What gaps do you see in our legislation, in our laws? So currently, we only have one law that is dedicated on computer-related things. That is Information and Communications Act, you know, 2018, and that is mostly geared towards looking at platforms such as like Bhutan Telecom, but it really doesn't have, you know, teeth to bite on Facebook, for example. We cannot handle things on the Facebook, social media, where a lot of bullies can take place, where vulnerable things are here. We don't have control over those things. And so that is why I would say that, like, if you're in America, you can control Facebook. Big countries can control these corporate giants, but small country like us, the only way is either we completely close these apps in the country, or we allow these apps. And the best alternate option is to vigorously educate, you know, and then put a requirement in the education system that that must be a priority first before they are taught how to use the, I think, devices. So the risk has to be, you know, first advocated to people. If you go and ask children today, do you know what are the risks? Children should not be allowed to use the apps. Yes. So I would say that it's a complex issue because, one, there are a lot of parents who are not educated. Ourselves, if you look at the literacy among Bhutanese general population on social media use, you can look at on Facebook, you know, people are trying to fight, which can be a criminal offense. You could be prosecuted, you could be, you know, charged for defamation, you could be, you know, prosecuted in different other laws, which people don't realize. And there are also the other, I think, major problem with us is the anonymity. Our country has never handled the anonymous properly, and it's unfortunate because our system is not receptive to open. What do you mean? So, I think the one of the reasons why anonymity is increasing is our system is not, you know, accepting and, you know, welcoming non-anonymous people. So let's say I write pieces, opinion pieces, and people are very, you know, they know who I am, and they can fix me. And there are instances that people have come after me, and that forces people to go behind anonymous. Once you are anonymous, you think that you are now behind, nobody would see you, and then you, I think, then tend to show, you know, vengeance against people, try to traumatize other people deliberately, knowing that, "Oh, nothing will happen to me." Unfortunately, just let the public know that it is not the case. Digital footprints, it never dies, which means if we require, we can track down any anonymous person, irrespective of where they are. I think people should be aware of that, because some people think that once you are anonymous, nothing will happen to you, which is, I think, is a false impression. But Sonam, you write interesting pieces in Kuensel and other newspapers. Do you get cyberbullied? I have not been, you know, fortunately, I think, as Namgay said, maybe I am a man and people don't tend to think that I am, challenge you. You have to prove here because he writes more inflammatory, controversial stuff than me, but he doesn't get any sexual assault threats, no? Yeah. See? So I think inherently, I think is a women, And with increasing number of, you know, women population in the country, which means then the vulnerabilities are very high. Also, I think people tend to know that if you bully women, because emotionally they are much more easy to break down in most cases, because they are much more, you know, we call it, women has a wisdom, so they tend to analyze and overthink, you know, think much more better than men. And that, I think, impacts their mental, you know, health very, very, you know, deeply, compared to men. Namgay, what did you write actually that you were cyberbullied for? Well, one was, I think, I mean, anywhere in the world, critical? It doesn't even have to be anything critical. I can just say I'm vegetarian and people who eat meat will get upset. No, I'm just making light of a situation. But really, it's, I think when you start asking accountability from people in positions of power, and there's just a lot of people who feel that it's not my place to be doing so, right? First of all, it's like, who am I? So every time I write anything, it could be critical, it could be taking a stand on the LGBT community in Bhutan, and they'll be like, "Who do you think you are to be saying something like this?" You know? It just could be anything, really, that somebody will come. Do you still write? I mean, yeah, I mean, if there's something I feel very... Or has it changed anything? No, I mean, recently I wrote about cyberbullying, of course. And there were some people who were like, "Who are you to lecture people on cyberbullying, et cetera?" No, but I was like, how people should be wary about how they conduct themselves online, that there is a person, there's a human being on the other side, right? That when you're just sitting in front of your computer or you're typing on your phone, I think you tend to forget that the other person also has feelings like you do, right? And the words are going to have an impact. But I feel like when people are online, they just seem to forget that all decency, and you just feel like you want to say whatever comes to your mind without any filter. And it's not a healthy discourse, because there's a way to go about doing these things, because you can engage in healthy discourse. You can disagree with a person, but you can still have a very civilized conversation on this. But in most often, you don't see this kind of civilized conversation. And I mean, I'm not surprised, because you were talking about this overview of social media in Bhutan, cyberbullying, not social media. So there's this study done by the Bhutan Media Foundation called Social Media Landscape in Bhutan. It came out in 2021. And then they found in the study that at least 50% of internet users in Bhutan have no idea about ethical conduct online, don't know anything about how to do things online, right? And so it just shows that there's a lot, like when Sonam was talking about how we need this awareness and education, basically it boils down to media literacy. And I feel like this should be an integral... The keyboard has become a weapon now, right? Yeah, so how do you become aware of how you use things that are available to you, the resources, right? Because we're looking at technology and the internet as a resource. But if you're not too careful, then it becomes a weapon, right? A weapon of destruction. So then you want this media literacy. I would really advocate for this to be a part of the school curriculum, because it's the younger generation that they're born into this world, right? Our generation is the one that was introduced to it, and we had some kind of, some amount of maturity. But of course, we have the illiterate population and the semi-literate population that just sort of felt like, "Wow, the world has come to me." And then they feel like they're the kings and the queens of this world, right? And they can say whatever to anybody online. And he was talking about how he was, I mean, you do get targeted for being very vocal in Bhutanese society because we're a small society. But I do feel that being able to uphold freedom of expression, to protect each other's rights, we don't have that institutional freedom as well, right? I mean, it's there in the civil service rules that you can't criticize the people that you work for, the institution that you work for. So there's an institutional acceptance and endorsement of the fact that your rights are limited, right? So I think we need to work on that. And I think that's what Sonam meant when he said, I mean, we've nurtured an environment where everybody is encouraged to speak under a cloak of anonymity. Namgay, how do we recognize that you're cyberbullied? How do I know? Because just, I read somewhere that just one comment is not considered cyberbullying. Yes. Maybe not just one comment, that might be unkind or it might be hate speech, but then it takes on a certain pattern. Now, speaking from my own experience, I'm no expert on cyberbullying, but I'm just speaking about it from experience. It's this non-stop, relentless assaults on you, your character, your family, and it's just basically negative from the start to the finish, and you've really not done anything to the person who is sending you these comments. It's anonymous, right? Yeah, and anonymous. Many of them. Oh, now there are some young people who do it, but they don't realize that this is online bullying. I think it also comes from a place of ignorance. So really, there's this very harsh, unkind words and unkind exchange. Or sometimes they just call you out. Like, they might say certain words that I can't say on BBS right now, and then you know that this is not meant to be engaged. It's not positive engagement at all. So then it's just really relentless, and it just keeps coming at you. How do you handle this? But then, you know, by law, in the penal code, it's anything that causes you mental distress and anguish. Am I correct or not? Right? This experience. So that is how you know that you've been bullied or harassed online. How do you handle that? I think I know myself very well, but I wouldn't say that for a lot of young people online, because now I'm almost, like, 40. My husband doesn't like this when I say my age, but I'm very comfortable saying it. But it comes from age, from experience. But for the younger population, I think you really need a support group. When you put yourself out there, you need to be aware that you're putting yourself on a public platform, and what is going to come back can't be controlled. But of course, now social media has regulatory mechanisms, like where you can turn off comments. So I have all my comments turned off on TikTok. So I think every social media app, they have a tool where you can seek support. Yes, right? And you don't have to, like, Is it helpful? Did you try that? It is very helpful. Like, I have my mental health intact because nobody can message me on Facebook. They can put comments, but if I feel like it's getting out of hand, I turn off the comments, and only people I follow can comment on certain posts of mine. But I feel like you shouldn't worry about protecting yourself. You can create content and put it out there, but as soon as somebody is unkind to you or rude to you, like I say, my house, my rules. What you can do? You can block the person? You block them. Yeah, I love blocking people, and I encourage young people to do this. It's the best for your mental health. Yes. So now, I mean, how do you compare our laws with, you know, other countries when it comes to cyberbullying? I think cyberbullying is a recent phenomenon, and a lot of countries are still trying to figure out what is the best way to, you know, legally regulate. Because this is a virtual space, and it depends on which country you are in. As I told you, let's say you are in United States, you have the control over the entire corporate itself. The Instagram corporate, or, you know, whoever is Meta company is based in US. So US legislatures can come up with a law, and that is why you see that in US they have a YouTube for kids, which is, if you in Bhutan, if you download, it says not available in your country, which means we don't have control over these corporate giants. And that means we need to have a different laws. Now, one way to have these laws is that, of course, we already have a penal code. Penal code in no way says that, you know, any bullying has to be done physically. Any form of bullying, whether on cyber or not, if it can fulfill the, you know, elements under the penal code, you can just use penal code. So we have laws in place, but we need to have more laws in terms of looking at how we can address this cyberbullying, because a lot of the technology laws has to be enhanced properly, because with AI coming in and a whole lot of things which are not, you know, can be ambiguous under the current laws. So which one of the ways is we can look at is to relook at penal code and insert provisions, you know, wherever necessary. So for example, if you look at particular amendments that you think we need to, you know, So for example, if you look at harassment, okay, so definition probably needs to be expanded how this harassment can include. For example, the current harassment law does not really say that if you put a negative comment repeatedly on somebody's social media, it amounts to harassment. So it is more difficult to prove. But if you add this, for example, in a harassment and say that harassment includes, besides the existing ones, also on social media or virtually or otherwise, could includes comments, likes, dislikes, for example. If everybody, today the social media has like, dislike. If everybody dislikes that post, there is a tendency that the person would then get into problem, because that person really feels that why everybody is disliking what I have posted. That could have an impact. So basically, if you look at the definition of what is cyberbullying or a bullying itself, it's not about how to define. It's a complex, you know, definition that internationally not agreed, but it is actually if other person is feeling hurt mentally or otherwise, including committing suicide, attempting to commit suicide, or, you know, getting into depression, or affected of his normal duties, not able to eat, for example, because, and he want to get isolated out of those, because there were comments that could actually, you know, constitute a bullying. So basically that definition has to be brought enough in our laws. Our current laws are, you know, designed, you know, 20 years ago to meet that requirement. Do you think we need to talk to youth in shaping policies? Is that happening right now? So the current system, I think not just us, I think globally, politicians think that, you know, it is their job to do, and also in our Bhutanese context, if you look at our time, you know, we never used to be in front of, you know, more older people. We think that, okay, we need, oh, these young people go out and play around. You don't, you know, come. We are talking something useful, and I think that, you know, still here. And I think our politicians, the politicians reach out to me, for example, "Oh, what do you want to talk? What do you want to tell about bullying, cyberbullying?" They might come to me because they know I am a lawyer, right? But not necessarily I may have experienced any kind of bullying. What would you tell the law, I mean, the parliamentarians, the So I would definitely tell them that, would you mind trying to find people who got bullied at a younger age and see what kind of problems they have, and then ask them what could be, you know, done. They may come up with a better idea, because today's young people have so much exposure to different technologies, and they sometimes are much better than us in terms of creativity, coming up with innovative ideas. We cannot rule out and say that, "Oh, we are the best." We will never be the best. They are the futures. They may be much ahead of us in terms of these technologies. So I think we have to take, you know, take the cognizance that the young people needs to be consulted. And there are a lot of youth groups today. In schools, you have, you know, school captains, counselors who has a huge knowledge, you know, and exposure. So I think we need to basically incorporate, and it has to be inclusive decision. All right. Namgay, final question. I think there is someone who's watching here who is cyberbullied and, you know, going through a lot of things. What advice or tips would you like to give them? I think first of all, if anything that causes you to lose sleep or causes you despair and anguish, you should be able to reach out to somebody you trust and have a conversation about this. And like I said, but the first step before you even reach out to people is to block these people and not allow them to come and abuse you on your platform. There is freedom of expression and there is hate speech, and you don't celebrate hate speech, right? And beyond that, if you're in that situation, I would urge you to reach out to people that you trust and talk to them about how you're feeling. I also urge you to reach out to authorities for mental health services, and also reach out for legal services, reach out to the police, and they can, I mean, it's just a petty misdemeanor at this point, so I hope that this can be revisited, and I support Sonam saying this. So yes, do take this course of action, but don't end your life. Don't feel like you are at fault for all the negativity that's coming to you. On that note, thank you so much for joining us. We'll see you next time. Thank you so much. The Election Commission of Bhutan informs the general public that, with the exception of the Thromde Tshogde of Samdrup Jongkhar, the incumbent members of the three Thromde Tshogdes in Thimphu, Phuentsholing and Gelephu will be completing their 5-year term in May 2026. In accordance with the provisions of the Constitution of the Kingdom of Bhutan and the Election Act of the Kingdom of Bhutan 2008, the ECB will be conducting the first phase of the fourth local government elections for the above three Thromde Tshogdes in 2026. The ECB urges all aspiring individuals to initiate and complete requirements on or before 30th May 2025, well in advance, for smooth participation in the elections. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours, or you may log on to www.pbs.bt. The Royal Institute of Management announces and invites the applications for University of Canberra MBA program under the Royal Government of Bhutan Scholarship 2025 intake for the civil servants at the Royal Institute of Management, Thimphu. The admission portal for MBA 2025 intake will remain up till 31st of December 2024. So prospective students may visit the RIM website at www.rim.edu.bt or contact Karma Thomo at 1792 1835 during office hours. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Soul Cosmetics Love, in Facebook, Instagram, and TikTok for skincare inquiry. The Bhutan Broadcasting Service is pleased to announce that the Viva Voce for the post of Fife radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, I'm Chuni Zukselden with the news in English in the headlines. His Majesty the King visits Gyalsung Academies in Samtse and Wangdue Phodrang. Affected farmers to receive crop and livestock compensation insurance from next year. And Bhutan men's cricket team to face UAE in opening match of T20 World Cup Asia sub-regional qualifiers. His Majesty the King visited the Gyalsung Academies in Jamtsoling Samtse and Khodakha Wangdue Phodrang, where His Majesty met with the Gyalsups of the inaugural Gyalsung training program. Announced on the 112th National Day of Bhutan in 2019, Gyalsung, Bhutan's national service, is a visionary initiative to empower Bhutanese youth and engage them in nation building. The program aims to enhance the security, peace, unity, harmony, and sovereignty of the nation by enabling youth to realize their potential and become productive citizens dedicated to the service of the Za Sum. The National Council asked the Special Education Committee of the House to review two of the three recommendations presented today. The committee presented the review report on education-related legislation. The House accepted the recommendation on promoting policy coherence and coordination. It says there is a need for improved coordination between the Education Ministry and relevant institutions. But the other two recommendations, to enact comprehensive legislation and enhance implementation and monitoring mechanisms, required further review. The recommendations want Bhutan to prioritize the enactment of a formal Education Act and endorse and implement the National Education Policy 2024. Additionally, it also mentions establishing a dedicated body to oversee the implementation of the Education Policy Guidelines and Instructions, EPGI, and other strategic documents. གྲོས་འདེབས་ནང་ཨིན་པ་ཅིན་ཏེ་ངོ་མ་འདི་གསུམ། There are only three recommendations, or four if we include the section added to the first recommendation by the committee. I believe that just four recommendations will not be enough to address the significant challenges highlighted in the committee's findings. སྐབས་མ་ཚུགས་ཟེར་ཞུ་ནི་ཨིན། ཡང་ང་བཅས་ར་གི་ཤེས་རྟོགས་དང་ཞིབ་རྟོག་གི་སྡེ་ཚན་ནང་ལུ་གྲོས་འདེབས་གནམ་མེད་ས་མེད་ལེགས་ཤོམ་འདི་ཚུ་འདུག་ལགས། དེ་ནང་ལུ་ The committee's observations and findings highlight several important recommendations. However, as only four recommendations will be forwarded to the government, it would be helpful if the committee could incorporate key recommendations from the observations and findings sections. ནཱ་ལུ་གྲོས་འདེབས་འདི་ཚུ་ཡར་ཡོད་མི་འདི་ཚུ་ཡང་མར་ལུ་རྒཔོ་འདི་གིས་སྦེ་གཅིག་ཁར་སྦེ་ཕུལ་བ་ཅིན་འདི་ག་དེ་སྦེ་འཚམ་ག་ཟེར། Some members also suggested including separate recommendations on addressing challenges posed by merging schools. The committee will further review the recommendations for adoption next month. The education system has redundancies of policies and guidelines without an Education Act. Moreover, the National Education Policy has been in draft form for over a decade. This is Sonam Yuden for BBS News. The Health Ministry plans to acquire new diagnostic equipment and build a hospice facility for patients requiring long-term palliative care. Health Minister Tandi Wangchuk announced these plans in the National Assembly today while presenting the ministry's initiatives to improve health services in the country. The minister was presenting the ministry's report on implementation status, actions taken, and future plans for the resolutions passed by the first session of the fourth parliament. The government has submitted a proposal to the World Health Organization Country Office to procure an additional CT scan machine and an MRI system for the National Referral Hospital. The minister said the hospital's existing diagnostic equipment are insufficient for the increasing number of patients. ད་ཨ་ནི་འཕྲུལ་ཆས་འདི་ཚུ་ལངམ་སྦེ་མེད་པ་ལས་བརྟེན་ཏེ་ དང་པ། གཉིས་པ་ཚུ་ནང་ལ་ལུ་ཅིག་དངུལ་གནམ་མེད་ས་མེད་ཡར་སོང་། Firstly, such equipment is insufficient here, and as it is very expensive, we are unable to afford new equipment. Therefore, it hampers timely checkup and treatment. We are also worried about it. ཅིག་ནི་ལུ་ཏེ་ཐོ་ཕོག་སྟེ་ལ་ལུ་ཅིག་ཕར་འགྱངས་སྦེ་ལུས་ཌི་ལེ་སྦེ་ལུས་ཏེ་ཡོད། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་འབད་རུང་དེ་གུ་ཚ་གྱང་ཡོད། The ministry will also be constructing a hospice facility in Thimphu for terminally ill patients. Hospice care or palliative care is provided to patients who are near the end of life and have stopped treatment to cure or treat their diseases. Speaking on actions taken on the resolutions passed by the first session of the fourth parliament, the minister said his ministry is proposing the district health officers or DHOs to carry out administrative works to ensure smooth healthcare services. The Good Governance Committee recommended Health Ministry to relieve healthcare professionals from administrative activities during the summer session of the parliament. ཏེ་ད་སི་ཨེམ་ཨོ་གིས་འབད་རུང་ཁོ་རའི་གི་ཏེ་ད་སྨན་བཅོས་ཀྱི་ལཱ་འདི་གུ། The chief medical officer or CMO will see the clinical functions and a public health officer will be responsible for public health initiatives and disease prevention. Therefore, for administrative related works, we will have DHOs in each district. དཔོན་ཅིག་ཚུ་ཏེ་བདག་སྐྱོང་དང་འབྲེལ་བའི་གི་ཕྱག་ལཱ་འདི་ཁོ་གིས་མཛད་ནི་སྦེ་ཏེ་ང་བཅས་ཀྱིས་ལམ་ལུགས་ཅིག་ཨ་ནི་སྦེ་བཟོ་ཡི་ཟེར་ཞུ་ནི་ལགས། In addition, the government plans to construct two new medical warehouses, one each in Samdrup Jongkhar and Paro, to mitigate any potential medical shortages. The minister said that the health ministry will work closely with relevant agencies and stakeholders to ensure effective delivery of healthcare services. For Sangay Chezom, this is Kinzang Lhaden, BBS News. The Agriculture and Livestock Minister will be implementing crop and livestock damage compensation insurance scheme from next year. The Agriculture and Livestock Minister proposed this today while presenting the action report on the National Assembly's previous resolution regarding a crop and livestock damage compensation trust fund. The proposed insurance scheme approved by the parliament is expected to ensure food security and self-sufficiency through enhanced agricultural productivity. In the last session in June this year, the National Assembly passed a motion to establish either a crop and livestock compensation trust fund or an insurance scheme to support farmers facing crop and livestock losses due to climate change and wildlife depredation. Presenting a report on the motion today, the minister said the ministry prefers an insurance scheme over a trust fund as it provides better financial protection for farmers and ensures timely compensation, among others. In contrast, the report says a trust fund can run out of money and does not push farmers to manage risks effectively. བློ་གཏད་མ་དངུལ་རྐྱངམ་ཅིག་སྦེ་ཊརསཊ་ཕཱནཌ་དང་ཨེན་ཌོ་མེནཊ་རྐྱངམ་ཅིག་སྦེ་འབད་བ་ཅིན། If we establish only a trust or an endowment fund, it will not be sustainable. We can either combine the two or establish the insurance scheme for sustainability. ཐུགས་བཞེད་གནངམ་འདྲཝ་ཅིག་འབད་བ་ཅིན་ཏེ་ཉེན་བཅོལ་གྱི་ལས་རིམ་འདི་ར་ཏེ་འདི་ཏེ་ང་བཅས་ར་ལུ་ཁེ་ཕན་སྦོམ་འོང་ནི་མས་ཟེར་འདི་གིས་སྦེ། While the majority of members supported the establishment of an insurance scheme, several members raised concerns about it. མི་སེར་འདི་ཚུ་ལུ། If the insurance scheme is established and fails to benefit farmers, it will be useless. Given the high premiums for insurance, will farmers be able to afford it? ཨིང་སྐད་ནང་འབད་བ་ཅིན་པི་རི་མི་ཡམ། ཏེ་ད་རེས་ཀྱི་ནང་ལུ་དངུལ་རྩིས་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་ག་དེ་སྦེ་ར་ཐོན་ཡི་ག། Considering the lack of support from the Finance Ministry in previous years, how are they going to provide assistance this time? What percentage of the insurance cost will be covered by the government? ཏེ་ཨ་ནི་ཉེན་བཅོལ་གྱི་འཐུས་འདི་ག་དེམ་ཅིག་རྒྱབ་སྐྱོར་གནང་ནི་ཨིན་ན། མཐར་འཁྱོལ་ཅན་ཅིག་དང་ཏེ་མི་སེར་ལུ་ཕན་རླབས། For any scheme to succeed, it is essential that all components are discussed with the farmers themselves. བློ་གཏད་ཀྱི་མ་དངུལ་ཨེན་ཌོ་མེནཊ་ཕཱནཌ་ཅིག་གཞི་བཙུགས་གནང་། Some members recommended implementing both mechanisms to maximize benefits for farmers. ལ་ལུ་ཅིག་ཏེ་ད་དྲག་སྦེ་འབད་ཚུགས་མི་འདུག། ལ་ལུ་ཅིག་ཏེ་ད། While some farmers are thriving in agriculture, many are struggling. I believe the insurance scheme will only benefit those who can afford the premiums, whereas the trust fund will support those who cannot pay the insurance. ཏེ་དེ་ཚུ་གི་དོན་ལུ་སྦེ་ར་ང་བཅས་ར་གི་ཁ་ཐུག་ལས་བློ་གཏད་མ་དངུལ་ཅིག་ཟེར་ཏེ་ཞུ་བ་ཕུལ་དགོ་མི་གི་གནད་དོན་དེ་ཨ་ནི་ལགས། The Ministry of Agriculture and Livestock plans to initiate the scheme next year. Although the erstwhile Agriculture and Forest Ministry initiated the introduction of National Crop and Livestock Compensation Scheme since 2016, it could not be implemented due to limited budget. This is Deki Lhazom for BBS News. Dragon fruit is rapidly gaining popularity in the country, with its cultivation on the rise, as reported by the Integrated Agriculture and Livestock Census 2023. Mass cultivation has begun in several districts. Similarly, in Sarpang, a woman from Samtenling Gewog is among the newest farmers venturing into large-scale dragon fruit cultivation. Kabita Gurung began commercial vegetable farming in 2021 on 3 acres of state land under lease. However, due to a lack of market access and manpower shortages, she shifted away from vegetable farming this year. She turned to dragon fruit farming, which requires less labor, involves a one-time investment, and holds strong market potential. ཌེ་གཱོན་ཕུརུཊ་ནང་འཛུལ་མི་འདི་ང་བཅས་ཧེ་མ་ལས་ར་ད་ཨེག་རི་ཀལ་ཅར་ལཱ་འདི་ཚུ་ཧེ་མ་འདི་ཚུ་ག་ར་འབད་ས། I was involved in large-scale chili farming previously, but there was no market for it. With the Gelephu Mindfulness City project starting, I saw an opportunity to invest in high-value agriculture. Dragon fruit is a one-time investment with a survival rate of 20 years. With proper care, it begins fruiting in just 8 months and it is a high-quality breed. ཏེ་ཨ་ནི་འདི་ཅིག་འདི་ཧའི་བི་རིཌ་ཝེ་རའི་ཊི། Kabita says wildlife conflicts and a shortage of labor are two major challenges the fruit growers face. ཏེ་ང་བཅས་ཀྱིས་ག་དེམ་ཅིག་སྦེ། If we can mitigate these issues by addressing elephants encroaching into our fields and have access to sufficient workers, we can scale up our farming. འབད་ཚུགས་ནི་མས་པ་ལགས། Kabita mentions that some of her plants have started bearing fruit and she expects her first commercial harvest next year. She has already established connections with high-end hotels and resorts in Thimphu, Paro and Punakha, who currently import dragon fruits from abroad. She planted the dragon fruits in March this year. Next year ང་གིས་ཕུརུ་ཊིང་ཐོནམ་ད་ལུ་འདི། Once the fruits begin to mature next year, we will try to sell them at a cheaper price compared to the ones in the market. We also plan to market it with proper packaging, including vacuum sealing for export. ཝེ་ཀིཡུམ་སིལ་འདི་ཚུ་ཡང་ག་ར་འབད་འབད། Kabita invested around 700,000 ngultrum to grow dragon fruit on an acre of land. She imported seedlings from Assam in India. The country harvested about 4 tons of dragon fruits last year, with Samdrup Jongkhar and Mongar producing the largest amount of the fruit. For Karma Wangdi in Sarpang, Phub Khyem, BBS News. Some 35 construction professionals of Trashigang and Trashiyangtse were provided basic occupational health and safety training. This is to create safety awareness and minimize worksite accidents. The Construction Association of Bhutan and the Department of Labour organized the training, which ended today. More often than not, worksite accidents happen due to recklessness and lack of safety measures. According to the Department of Labour, the number of mishaps is increasing annually and most of them go unreported. So, a 4-day training was conducted to help workers and supervisors recognize workplace hazards and to help prevent accidents, injuries, and illnesses. They were also trained on how to report accidents and respond to emergencies. Our workers, like our labour officers and inspectors, safety officer or construction officers, supervisor who have trained today will join together with us and will jointly supervise and monitor our the construction quality and also the safety of the constructions. ཧེ་མ་འདི་ང་བཅས་ཀྱིས་འདི་ཧེལ་མེཊ་དང་སེཕ་ཊི་བུཊ་གི་ཙམ་ཅིག་དང་སེཕ་ཊི་མེ་ཞརསི་ཨ་ནི་ཙམ་ཅིག་ཨིན་ཟེར་སླབ་སྦེ་ཤེས་ཅི་པ་ལགས། དེ་འབདཝ་ད་ཨ་ནི་བཟུམ་མེན་པས་ལགས། Whenever I thought about safety, I only imagined boots and helmets. But now I realize it is so much more than that. I have learned about the different components of safety, how to prevent accidents, and how to respond during emergencies. ང་བཅས་ཀྱི་སའིཊ་ནང་ཨེག་སི་ཌེནཊ་འགྱོ་རུང་ར་ཨེམ་བུ་ལེནསི་མ་ཡོད་པ་ན་གི་ན་ཏེ་ག་ཅི་ར་ང་བཅས་ཀྱིས་ཨ་ནི་འབད་དགོ་པས་ན་ཨ་ནི་འདི་ཚུ་པུ་ར། Besides, the participants were sensitized to comply with regulations and avoid legal risks and financial losses. ད་ད་ལས་ཕར་ང་བཅས་ས་གོ་ནང་ལུ་ཨ་ནི་ཚུ་མ་འབད་དྲགས་ཅིག་འབད་བ་ཅིན་ད་བརྒྱ་ཆ་ལས་འབད་བ་ཅིན་ཧ་ལམ་ If there are no safety measures at the site, 90% of the risk falls on the contractor. First, we are liable for penalties, and second, if an accident happens, we have to cover all the financial losses. བྱུང་པ་ཅིན་ཏེ་ག་ར་ང་བཅས་ཁག་འབག་གིས་འབད་དགོ་པས། ཨ་ནི་བཟུམ་གནམ་མེད་ས་མེད་ཉེན་ཁ་འདི་ཚུ་ག་ར་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི་ལགས། The Construction Association of Bhutan and the Department of Labour provided such training to about 500 people from across the country since July this year. For Sonam Dargay in Trashigang, this is Kinzang Lhaden, BBS News. Bhutan's strength lies not in its economy or technology, but in its unique culture and traditions. This soft power has made Bhutan one of the world's most sought-after tourist destinations. However, with increasing risks of cultural dilution, preserving these traditions has become more crucial than ever. The people of Laya understand this as they continue to uphold and protect their rich cultural heritage. Young hands are hard at work. It was during the recent Royal Highland Festival. These students are making the conical hat of Laya, known locally as a zhamu. It is a distinctive traditional headgear worn by the women here. Made from bamboo and decorated with unique patterns, the hat features a pointed top and a wide brim. It is not just a practical accessory for protection against the harsh mountain climate, but also a cultural symbol reflecting the identity and heritage of the people here. The zhamu is paired with the traditional woolen dress, completing the unique attire of this highland community. They are learning to weave as part of the Upshift program. It takes about 3 days to make one, but the time may vary depending on the skill of the weaver and the complexity of the design. Elders believe that the hat was designed along with other attires of Layap's by Guru Rinpoche in the 8th century. The main reason I took an interest in weaving the hat is its connection to Laya's unique culture and its growing popularity. However, only two individuals in our community still have the knowledge of weaving these hats. This made me worry about the possible decline of this tradition in our community. Hat weaving is quite interesting as it allows us to explore different designs and learn new techniques. Perhaps because it's such an integral part of our culture, I feel a sense of pride and growing interest in learning this craft. We sell each hat for 6,000 to 7,000 ngultrum. I often tell my students that losing our culture is akin to losing our identity as a nation. I constantly remind them of its importance and provide all the necessary support to preserve it. As a result, our children are also showing keen interest, keeping this concern close to their hearts. 49-year-old Chimi Dem is passing down the art of hat weaving to younger generations, ensuring this unique tradition is preserved for the future. Children are showing interest in learning hat weaving. I currently have eight students and four of them have already mastered the craft. It makes me happy to see young people coming forward to learn. As a trainer, I feel proud watching them embrace their tradition with enthusiasm. There is no dearth of customers. They said it is difficult to meet the demand in the Gewog. As modernization reaches this remote hamlet, preserving culture must remain a priority. For Chenga Dorji in Gasa, this is Tanden Phuntsho for BBS News. The Bhutan senior men's cricket team is in Qatar for the ICC Men's T20 World Cup Asia Sub-Regional Qualifier B. Bhutan will face the United Arab Emirates in the opening match tomorrow. Prior to arriving in Doha, the team played three practice matches in Greater Noida, Uttar Pradesh, India. The qualifier features seven teams hosts Qatar, Bahrain, Bhutan, Cambodia, Saudi Arabia, Thailand and the UAE. The top two teams from Qualifier B will advance to the regional final. This tournament is part of the qualification pathway for the 2026 ICC T20 World Cup, which will be co-hosted by Sri Lanka and India. A reminder of the headlines now. His Majesty the King visits Gyalsung Academies in Samtse and Wangdue Phodrang. Affected farmers to receive crop and livestock compensation insurance from next year. And Bhutan men's cricket team to face UAE in opening match of T20 World Cup Asia Sub-Regional Qualifiers. In the weather forecast from the National Center for Hydrology and Meteorology, partly cloudy weather is expected over the country, with gusty wind likely over a few places in the northern and western parts of the country during the next 3 days. That is all from the newsroom. For more updates, visit bbs.bt and our social media pages. Thank you for joining us. Take care and bye-bye. The Election Commission of Bhutan informs the general public that, with the exception of the Thromde Tshogde of Samdrup Jongkhar, the incumbent members of the three Thromde Tshogdes in Thimphu, Phuentsholing and Gelephu will be completing their 5-year term in May 2026. In accordance with the provisions of the Constitution of the Kingdom of Bhutan and the Election Act of the Kingdom of Bhutan 2008, the ECB will be conducting the first phase of the fourth local government elections for the above three Thromde Tshogdes in 2026. The ECB urges all aspiring individuals to initiate and complete requirements on or before 30th May 2025, well in advance, for smooth participation in the elections. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours, or you may log on to www.pbs.bt. The Royal Institute of Management announces and invites the applications for University of Canberra MBA program under the Royal Government of Bhutan Scholarship 2025 intake for the civil servants at the Royal Institute of Management, Thimphu. The admission portal for MBA 2025 intake will remain up till 31st of December 2024, so prospective students may visit the RIM website at www.rim.edu.bt or contact Karma Thomo at 1792 1835 during office hours. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Seoul Cosmetics Love, in Facebook, Instagram, and TikTok for skincare inquiry. The Bhutan Broadcasting Service is pleased to announce that the viva voce for the post of five radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Good evening and welcome to the program. Today we are tackling a topic that's increasingly impacting young people and families worldwide, cyberbullying. With the rise of social media, online harassment has become common, making it more important than ever to understand the risks and solutions. To shed light on this issue, we have social media influencer Namgay Zam and Sonam Tshering, Associate Professor from the Jigme Singye Wangchuck School of Law. Thank you so much for joining us. To begin with, Namgay Zam, you have been cyberbullied. Can you share us the story? Yes, I think everywhere in the world, actually, there's also research that shows that when you are a woman and you have a large following on social media, you tend to get more harassed online than men. And I've had my How many followers you have? Now it's about 97,000 on Facebook, and I have about 50-something on Instagram. And I don't get so much of that on Instagram because there was more degree of control. Like, I could make sure, you know, I could put off comments way before Facebook started it. So then on Facebook, I think for me, it was really at the time of my defamation suit. Anytime I would take a controversial stand. Which platform were you cyberbullied on? Facebook. Facebook, a lot. Right. So even now, to this day, my Facebook, you can't message me on my page because that's a protective mechanism that I have for myself in place. Because I would get, now if you would ask me, the kind of messages that would come through really were sexual assault threats, also a threat to my life. Like, people would just send me very graphic details of how they would want to stab me with a knife if they met me on the streets, what they would want to do to me physically. So in very graphic detail. So that is the extent, I mean, I would never wish this on anybody, but that is the kind of harassment that I faced online. What impact do you think it had on you? There's definitely, no matter, everybody tells you grow a thick skin, you know, like as if it's so easy. Like once you have thick skin, it's like your heart dies or something, and then you don't feel any pain, you don't feel any fear. But really, there's a bit of trauma. Like even to this day, I get, like, you know, if I'm walking outside, I always take this extra precaution. I have something in my hand. Everybody's watching you, huh? I know, yeah. It's like, then I check if my doors are locked when I'm inside the car, or I'm just very hyper vigilant. And apparently this is a result of having undergone certain situations. And hypervigilance is also a sign of mental, I don't want to say illness, but it's really an impact of that. Like, I'm very hypervigilant as a result of these things. Did you seek medical help? Not really, because I'm aware of this, that I'm acting in a manner that may not be considered normal for most people. But it didn't get out of hand. Or any legal help? Not so much. No, I didn't really have to. I think there was this one point, it wasn't online harassment, but it happened when I was at BBS. Like, there was a caller who, it was a call of sexual nature when I was doing a live program. That was the only time I think I sought help from the police, and they were very helpful at that point because I was obviously mentally distressed by that issue. But I think this happens when you're on a public platform. And like I said, women tend to get more of this than men, and it's backed by research. Why do you think so? Women are more harassed. It's always a power dynamic, right? Like, women are seen as easy prey. Like, a man won't go after a man. Like, even if this panel goes really badly, they'll probably attack me. Like, it's my fault and not, like, the fault of you two because y'all are privileged men, you see? Like, it's patriarchal, it's power dynamics, it's that mostly. Did it inspire you to speak out about cyberbullying? Of course, I think I've always been very outspoken about it, and even to this day, I feel very strongly about it because of my own experience and what it could result in. Like I said, for me, it's hypervigilance, but really it puts you through mental anguish, you get afraid, right? You worry for your loved ones, not only about yourself. So it really does put you in that position, so I can really empathize and I would really advocate for this. How did your friends, family members help you? Did they help you in any way? No, I mean, my closest friends would always be like, "Would you need a friend to go with you anywhere? Is there any way that we can help?" And it's also because I reached out to certain friends, and certain friends were very intuitive and very empathetic, and I'm so grateful for their friendship because even without me asking, they knew that I may need something, you know, from them, some kind of help. And would you want us to come and stay with you? Are you feeling unsafe? So there were friends who reached out and would say these things. So I'm very grateful for that kind of friendship in my life, yes. How do you stay so motivated still after being, you know, cyberbullied and all those negative comments? I think it's because I'm so empathetic by nature that I don't want somebody else to experience this. I think that is my biggest motivation. If there is any way that I can prevent this from happening to somebody or educate somebody to protect themselves better online, I would do it because I wouldn't want them to experience what I experienced. Sonam, can you give us a brief overview of the cyberbullying landscape in the country? I think I have not done studies to actually see the extent, yeah, extent of cyberbullying, but I think definitely I would say that it could be increasing. I just looked at number of mobile users in the country. And if I give you a number, from 2021 till 2024 October, police recorded 28 cases. I don't know if that is high or low. So if you look at the number of mobile users in the country, the vulnerability would be very high. One, because I think after the COVID, in the name of COVID, we went on technology as a means to educate children. And I think that is where we have, a lot of us have unintendedly exposed our children to cyber without, you know, giving them the opportunity to learn about risks, because everybody was forced to use technology, and kids, children as young as 5 years, 6 years were, you know, given tablets, mobile phones. And then I think that is how a lot of teenagers got into TikTok and all of those, not realizing the risk factors, I think. And that would probably mainly because I think as a nation we fail to have the holistic approach in terms of policies to prevent these kind of things. We have let it happen as it is, and even today we don't have. And we don't have a social media policy, particularly on cyberbullying in the country, if you look at that perspective. So that means a lot of individuals, young people, if you look at the research, teenagers are the most affected people when they are on social media, because they are at experimenting age, they are at the curiosity age, which could also mean they are much more vulnerable to cyberbullying, because, you know, which means they could be, the bullies could also be, you know, at similar age, who doesn't understand the consequences of bullying, and they think it's a fun to, you know, post some comments or, you know, criticize people, or, you know, just now with artificial intelligence coming in, you have apps to, you know, replicate people and make their photos, you know, circulate and say that they are the ones. So I think this is a very high magnitude. I think if we are not late, we are not early. I think it is timely now. It is a time that our politicians, lawmakers really need to prioritize these areas. We know that there are other important aspects, but if you look at the small population of Bhutanese young people who are vulnerable, there are hardly any programs in the schools that, you know, advocates on cyberbullying or cyber security or risk. If you look at Code Monkey, for example, it's made as a mandatory course in all schools. Why can't we have another session, you know, attached to that and say that what are the risks of access to internet? Yeah, so basically learning how to operate computers and all of those. So basically they are taught how to use technology, but they are not taught, digital. They are not taught how to avoid risks and what are the risks of being online. I think they are unchecked. And if you look at Australia, very, very recently, they're planning to ban, right? They banned, actually. The law has come into effect. And that is a way we really need to look at, because today people think that, you know, watching YouTube at home, the teachers send, you know, homeworks on mobile phone and say that, "Okay, watch this on YouTube, do this one online." And they think that is a use of technology. I would argue that is not the way. There are other ways to educate people on the, one is to, you know, first educate them on the risk factors, vulnerabilities of being online all the time. So you are saying that's not happening? That's not happening. Definitely, I think very, very rarely. You also wrote in one of your opinions saying that the Information, Communications and Media Act does not fully protect our youth from cyberbullying. What gaps do you see in our legislation, in our laws? So currently, we only have one law that is dedicated on computer-related things. That is Information and Communications Act, you know, 2018, and that is mostly geared towards looking at platforms such as like Bhutan Telecom, but it really doesn't have, you know, teeth to bite on Facebook, for example. We cannot handle things on the Facebook, social media, where a lot of bullies can take place, where vulnerable things are here. We don't have control over those things. And so that is why I would say that, like, if you're in America, you can control Facebook. Big countries can control these corporate giants, but small country like us, the only way is either we completely close these apps in the country, or we allow these apps. And the best alternate option is to vigorously educate, you know, and then put a requirement in the education system that that must be a priority first before they are taught how to use the, I think, devices. So the risk has to be, you know, first advocated to people. If you go and ask children today, do you know what are the risks? Children should not be allowed to use the apps. Yes. So I would say that it's a complex issue because, one, there are a lot of parents who are not educated. Ourselves, if you look at the literacy among Bhutanese general population on social media use, you can look at on Facebook, you know, people are trying to fight, which can be a criminal offense. You could be prosecuted, you could be, you know, charged for defamation, you could be, you know, prosecuted in different other laws, which people don't realize. And there are also the other, I think, major problem with us is the anonymity. Our country has never handled the anonymous properly, and it's unfortunate because our system is not receptive to open. What do you mean? So, I think the one of the reasons why anonymity is increasing is our system is not, you know, accepting and, you know, welcoming non-anonymous people. So let's say I write pieces, opinion pieces, and people are very, you know, they know who I am, and they can fix me. And there are instances that people have come after me, and that forces people to go behind anonymous. Once you are anonymous, you think that you are now behind, nobody would see you, and then you, I think, then tend to show, you know, vengeance against people, try to traumatize other people deliberately, knowing that, "Oh, nothing will happen to me." Unfortunately, just let the public know that it is not the case. Digital footprints, it never dies, which means if we require, we can track down any anonymous person, irrespective of where they are. I think people should be aware of that, because some people think that once you are anonymous, nothing will happen to you, which is, I think, is a false impression. But Sonam, you write interesting pieces in Kuensel and other newspapers. Do you get cyberbullied? I have not been, you know, fortunately, I think, as Namgay said, maybe I am a man and people don't tend to think that I am, challenge you. You have to prove here because he writes more inflammatory, controversial stuff than me, but he doesn't get any sexual assault threats, no? Yeah. See? So I think inherently, I think is a women, And with increasing number of, you know, women population in the country, which means then the vulnerabilities are very high. Also, I think people tend to know that if you bully women, because emotionally they are much more easy to break down in most cases, because they are much more, you know, we call it, women has a wisdom, so they tend to analyze and overthink, you know, think much more better than men. And that, I think, impacts their mental, you know, health very, very, you know, deeply, compared to men. Namgay, what did you write actually that you were cyberbullied for? Well, one was, I think, I mean, anywhere in the world, critical? It doesn't even have to be anything critical. I can just say I'm vegetarian and people who eat meat will get upset. No, I'm just making light of a situation. But really, it's, I think when you start asking accountability from people in positions of power, and there's just a lot of people who feel that it's not my place to be doing so, right? First of all, it's like, who am I? So every time I write anything, it could be critical, it could be taking a stand on the LGBT community in Bhutan, and they'll be like, "Who do you think you are to be saying something like this?" You know? It just could be anything, really, that somebody will come. Do you still write? I mean, yeah, I mean, if there's something I feel very... Or has it changed anything? No, I mean, recently I wrote about cyberbullying, of course. And there were some people who were like, "Who are you to lecture people on cyberbullying, et cetera?" No, but I was like, how people should be wary about how they conduct themselves online, that there is a person, there's a human being on the other side, right? That when you're just sitting in front of your computer or you're typing on your phone, I think you tend to forget that the other person also has feelings like you do, right? And the words are going to have an impact. But I feel like when people are online, they just seem to forget that all decency, and you just feel like you want to say whatever comes to your mind without any filter. And it's not a healthy discourse, because there's a way to go about doing these things, because you can engage in healthy discourse. You can disagree with a person, but you can still have a very civilized conversation on this. But in most often, you don't see this kind of civilized conversation. And I mean, I'm not surprised, because you were talking about this overview of social media in Bhutan, cyberbullying, not social media. So there's this study done by the Bhutan Media Foundation called Social Media Landscape in Bhutan. It came out in 2021. And then they found in the study that at least 50% of internet users in Bhutan have no idea about ethical conduct online, don't know anything about how to do things online, right? And so it just shows that there's a lot, like when Sonam was talking about how we need this awareness and education, basically it boils down to media literacy. And I feel like this should be an integral... The keyboard has become a weapon now, right? Yeah, so how do you become aware of how you use things that are available to you, the resources, right? Because we're looking at technology and the internet as a resource. But if you're not too careful, then it becomes a weapon, right? A weapon of destruction. So then you want this media literacy. I would really advocate for this to be a part of the school curriculum, because it's the younger generation that they're born into this world, right? Our generation is the one that was introduced to it, and we had some kind of, some amount of maturity. But of course, we have the illiterate population and the semi-literate population that just sort of felt like, "Wow, the world has come to me." And then they feel like they're the kings and the queens of this world, right? And they can say whatever to anybody online. And he was talking about how he was, I mean, you do get targeted for being very vocal in Bhutanese society because we're a small society. But I do feel that being able to uphold freedom of expression, to protect each other's rights, you don't have that institutional freedom as well, right? I mean, it's there in the civil service rules that you can't criticize the people that you work for, the institution that you work for. So there's an institutional acceptance and endorsement of the fact that your rights are limited, right? So I think we need to work on that. And I think that's what Sonam meant when he said, I mean, we've nurtured an environment where everybody is encouraged to speak under a cloak of anonymity. Namgay, how do we recognize that you're cyberbullied? How do I know? Because just, I read somewhere that just one comment is not considered cyberbullying. Yes. Maybe not just one comment, that might be unkind or it might be hate speech, but then it takes on a certain pattern. Now, speaking from my own experience, I'm no expert on cyberbullying, but I'm just speaking about it from experience. It's this non-stop, relentless assaults on you, your character, your family, and it's just basically negative from the start to the finish, and you've really not done anything to the person who is sending you these comments. It's anonymous, right? Yeah, and anonymous. There are many of them. Oh, now there are some young people who do it, but they don't realize that this is online bullying. I think it also comes from a place of ignorance. So really, there's this very harsh, unkind words and unkind exchange. Or sometimes they just call you out. Like, they might say certain words that I can't say on BBS right now, and then you know that this is not meant to be engaged. It's not positive engagement at all. So then it's just really relentless, and it just keeps coming at you. How do you handle this? But then, you know, by law, in the penal code, it's anything that causes you mental distress and anguish. Am I correct or not, right? This experience. So that is how you know that you've been bullied or harassed online. How do you handle that? I think I know myself very well, but I wouldn't say that for a lot of young people online, because now I'm almost, like, 40. My husband doesn't like this when I say my age, but I'm very comfortable saying it. But it comes from age, from experience. But for the younger population, I think you really need a support group. When you put yourself out there, you need to be aware that you're putting yourself on a public platform, and what is going to come back can't be controlled. But of course, now social media has regulatory mechanisms, like where you can turn off comments. So I have all my comments turned off on TikTok. So I think every social media app, they have a tool where you can seek support. Yes, right? And you don't have to, like, Is it helpful? Did you try that one? It is very helpful. Like, I have my mental health intact because nobody can message me on Facebook. They can put comments, but if I feel like it's getting out of hand, I turn off the comments, and only people I follow can comment on certain posts of mine. But I feel like you shouldn't worry about protecting yourself. You can create content and put it out there, but as soon as somebody is unkind to you or rude to you, like I say, my house, my rules. What you can do? You can block the person? You block them. Yeah, I love blocking people, and I encourage young people to do this. It's the best for your mental health. Yes. So now, I mean, how do you compare our laws with, you know, other countries when it comes to cyberbullying? I think cyberbullying is a recent phenomenon, and a lot of countries are still trying to figure out what is the best way to, you know, legally regulate. Because this is a virtual space, and it depends on which country you are in. As I told you, let's say you are in United States, you have the control over the entire corporate itself, the Instagram corporate, or, you know, whoever is Meta company is based in US. So US legislatures can come up with a law, and that is why you see that in US they have a YouTube for kids, which is, if you in Bhutan, if you download, it says not available in your country, which means we don't have control over these corporate giants. And that means we need to have a different laws. Now, one way to have these laws is that, of course, we already have a penal code. Penal code in no way says that, you know, any bullying has to be done physically. Any form of bullying, whether on cyber or not, if it can fulfill the, you know, elements under the penal code, you can just use penal code. So we have laws in place, but we need to have more laws in terms of looking at how we can address this cyberbullying, because a lot of the technology laws has to be enhanced properly, because with AI coming in and a whole lot of things which are not, you know, can be ambiguous under the current laws. So which one of the ways is we can look at is to relook at penal code and insert provisions, you know, wherever necessary. So for example, if you look at particular amendments that you think we need to, you know, So for example, if you look at harassment, okay, so definition probably needs to be expanded how this harassment can include. For example, the current harassment law does not really say that if you put a negative comment repeatedly on somebody's social media, it amounts to harassment. So it is more difficult to prove. But if you add this, for example, in a harassment and say that harassment includes, besides the existing ones, also on social media or virtually or otherwise, could includes comments, likes, dislikes, for example. If everybody, today the social media has like, dislike. If everybody dislikes that post, there is a tendency that the person would then get into problem, because that person really feels that why everybody is disliking what I have posted. That could have an impact. So basically, if you look at the definition of what is cyberbullying or a bullying itself, it's not about how to define. It's a complex, you know, definition that internationally not agreed, but it is actually if other person is feeling hurt mentally or otherwise, including committing suicide, attempting to commit suicide, or, you know, getting into depression, or affected of his normal duties, not able to eat, for example, because, and he want to get isolated out of those, because there were comments that could actually, you know, constitute a bullying. So basically that definition has to be brought enough in our laws. Our current laws are, you know, designed, you know, 20 years ago to meet that requirement. Do you think we need to talk to youth in shaping policies? Is that happening right now? So the current system, I think not just us, I think globally, politicians think that, you know, it is their job to do, and also in our Bhutanese context, if you look at our time, you know, we never used to be in front of, you know, more older people. We think that, okay, we need, oh, these young people go out and play around. You don't, you know, come, we are talking something useful. And I think that, you know, still here. And I think our politicians, the politicians reach out to me, for example, "Oh, what do you want to talk, what do you want to tell about bullying, cyber bullying?" They might come to me because they know I am a lawyer, right? But not necessarily I may have experienced any kind of bullying. What would you tell the law, I mean, the parliamentarians, the So I would definitely tell them that, would you mind trying to find people who got bullied at a younger age and see what kind of problems they have, and then ask them what could be, you know, done. They may come up with a better idea, because today's young people have so much exposure to different technologies, and they sometimes are much better than us in terms of creativity, coming up with innovative ideas. We cannot rule out and say that, "Oh, we are the best." We will never be the best. They are the futures. They may be much ahead of us in terms of these technologies. So I think we have to take, you know, take the cognizance that the young people needs to be consulted. And there are a lot of youth groups today. In schools, you have, you know, school captains, counselors who has a huge knowledge, you know, and exposure. So I think we need to basically incorporate, and it has to be inclusive decision. All right. Namgay, final question. I think there is someone who's watching here who is cyberbullied and, you know, going through a lot of things. What advice or tips would you like to give them? I think first of all, if anything that causes you to lose sleep or causes you despair and anguish, you should be able to reach out to somebody you trust and have a conversation about this. And like I said, but the first step before you even reach out to people is to block these people and not allow them to come and abuse you on your platform. There is freedom of expression and there is hate speech, and you don't celebrate hate speech, right? And beyond that, if you're in that situation, I would urge you to reach out to people that you trust and talk to them about how you're feeling. I also urge you to reach out to authorities for mental health services, and also reach out for legal services, reach out to the police, and they can, I mean, it's just a petty misdemeanor at this point, so I hope that this can be revisited, and I support Sonam saying this. So yes, do take this course of action, but don't end your life. Don't feel like you are at fault for all the negativity that's coming to you. On that note, thank you so much for joining us. We'll see you next time. Thank you so much. The Election Commission of Bhutan informs the general public that, with the exception of the Thromde Tshogde of Samdrup Jongkhar, the incumbent members of the three Thromde Tshogdes in Thimphu, Phuentsholing and Gelephu will be completing their 5-year term in May 2026. In accordance with the provisions of the Constitution of the Kingdom of Bhutan and the Election Act of the Kingdom of Bhutan 2008, the ECB will be conducting the first phase of the fourth local government elections for the above three Thromde Tshogdes in 2026. The ECB urges all aspiring individuals to initiate and complete requirements on or before 30th May 2025, well in advance, for smooth participation in the elections. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours, or you may log on to www.pbs.bt. The Royal Institute of Management announces and invites the applications for University of Canberra MBA program under the Royal Government of Bhutan Scholarship 2025 intake for the civil servants at the Royal Institute of Management, Thimphu. The admission portal for MBA 2025 intake will remain up till 31st of December 2024. So prospective students may visit the RIM website at www.rim.edu.bt or contact Karma Tshomo at 1792 1835 during office hours. Seoul Cosmetics Love deals exclusively with authentic Korean cosmetics. They also offer delivery services to customers in the whole of Bhutan through post, bus, taxi, and home delivery within Thimphu. Cater to both pre-orders and immediate purchases, also provide both wholesale and retail options. Seoul Cosmetics Love ensures that all their products are authentic and sourced directly from reputable Korean brands like Pretty Skin. In addition to offering a wide range of Korean cosmetics, Seoul Cosmetics Love provides excellent customer service. You can also visit our shops located in Thimphu, Clock Tower Building beside Tower Cafe, Building number 27 opposite to BOBL, Gapel Shopping Center, second floor, Thimphu Plaza Building, second floor, and in Paro, located next to 299 shop, Building number 26, in Punakha Khuruthang, opposite to Punakha Residency, in Phuentsholing, opposite to Druk PNB Bank, in Gelephu, Pelwang Complex, opposite to Old Truck Parking. For further inquiries, please call 77663311. You can also follow us, Soul Cosmetics Love, in Facebook, Instagram, and TikTok for skincare inquiry. The Bhutan Broadcasting Service is pleased to announce that the Viva Voce for the post of Five Radio Producer or Presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being.